ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ས་གནས་ཐིམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་ཕྲན་འཛོམས་ཀྱི་སྐུ་གཟུགས་བཟང་པོ་ལགས། ཏེ་ད་ལྟོ་གི་ལས་རིམ་འདི་ནང་དང་པ་ར་ཆོས་སྲིད་འབྲུག་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆོས་སྲིད་འབྲུག་གི་གནས་ཚུལ་གཙོ་དོན་འདི་ཞུ་གེ། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་ཏེ་ཉིནམ་དྲུག་གི་རིང་སྐུ་རིམ་གནང་མི་འདི་ད་རེས་གྲོལ་གནང་ནུག། དེ་ཡང་ཧེ་མའི་ཉིནམ་གསུམ་གྱི་རིང་རྒྱལ་ཁབ་ནང་རང་བཞིན་གྱི་རྐྱེན་ངན་ཚུ་བཟློག་ནི་གི་དོན་ལུ་སྐུ་རིམ་གནང་ཡོདཔ་མ་ཚད་ཤུལ་མའི་ཉིནམ་གསུམ་གྱི་རིང་ལུ་ཏེ་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་གྱི་དོན་ལུ་མགོན་པོ་ཚེ་དཔག་མེད་དང་གཅིག་ཁར་ཚེ་འགུགས་གཡང་འགུགས་ཀྱི་གསུང་ཆོག་ཡང་གནང་ནུག། ཏེ་སྐུ་རིམ་འདི་ཡང་གཞུང་གྲྭ་ཚང་ནང་ལས་བླམ་སློབ་དཔོན་དང་དགེ་སློང་ཚུ་གིས་གནང་ཡོདཔ་ད་སྐུ་རིམ་གནང་ས་ལུ་མི་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། ལམ་སྲོལ་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཁ་ཙ་རྫོང་ཁ་ནང་སྦེ་ཨ་ལུའི་སྤྲོ་གླུ་གསརཔ་26་གསར་བཏོན་འབད་མི་དང་བསྟུན་ཏེ་ཨ་ལུ་ཚུ་གིས་རྫོང་ཁའི་ཁ་སྐད་ལྷབ་ནི་ནང་ཕན་ཐོགས་ཚུགས་པའི་རེ་བ་འདུག། ཏེ་སྤྲོ་གླུ་ཚུ་ཡང་ཨ་ལུ་ཚུ་གིས་རྫོང་ཁའི་ཁ་སྐད་འདི་འཇམ་ཏོང་ཏོ་སྦེ་ལྷབ་ཚུགས་ནི་ལུ་དམིགས་ཏེ་བསྐྱེད་དེ་གསར་བཏོན་འབད་ཡོདཔ་ཨིན་མས། ཏེ་ལས་ཁུངས་འདི་གིས་སྤྱི་ལོ་2021ལུ་རྫོང་ཁ་གི་ཨ་ལུའི་སྤྲོ་གླུ་འགོ་དང་པ་འདི་གསར་བཏོན་འབད་མི་ལས་ཚུར་ཏེ་ད་ལྟོ་ཚུན་ཚོད་དེ་བཟུམ་གྱི་སྤྲོ་གླུ་40ལྷགཔ་ཅིག་གསར་བཏོན་འབད་དེ་འདུག། ཏེ་ཨ་ལུའི་སྤྲོ་གླུ་དང་འགུལ་བརྙན་དེ་ལས་ཀི་དེབ་དང་གཞན་མི་ལྷབ་སྦྱང་གི་མཁོ་ཆས་ཚུ་ཏེ་ལས་ཁུངས་ཀྱི་ཡོངས་འབྲེལ་འཆར་སྒོ་དང་ཡུ་ཊུབ་ཚུ་ནང་ལས་ཐོབ་ཚུགས་ནི་ཨིན་མས། ལུས་དང་སེམས་ཅན། ལུས་དང་སེམས་ཅན། དཔེ་ཆ་སྟོན་པ་ཅིན་ཨ་ལུ་ཚུ་གིས་ལྟ་ར་མི་བཏུབ་ཟེར་ཞུ་ནི་ཨིན་ལགས། ཨ་ནི་བརྙན་ཐུང་གི་ཐོག་ལས་སྦེ་བཟོ་སྦེ་ཁོང་ལུ་སྟོན་ཞུ་བ་ཅིན་དེ་ག་ཡང་འབད་ལགས་ཁོང་ཞབས་ཁྲ་དང་འཐེན་སྨོ་ལགས། དེ་ལས་ནང་ཁོ་ན་གུ་ར་སི་སི་བཟོ། ཏེ་ང་བཅས་ནང་ཁོ་ན་གི་ཨ་ནི་རྩེད་མི་འདི་ཚུ་ཡང་ག་ར་ཨ་ནི་གོང་མཐོ་རིག་རིག་ཆ་སི་སི་ཨ་ནི་བཟོ་དོ་ཡོད་ལགས། ག་ཅི་སྨོ་ཟེར་རུང་ཨ་ལུ་ཚུ་གི་མིག་ཏོ་ཁར་ར་དེ་འབབ་ནི་དེ་གིས་ད་རེས་ནངས་པ་གི་གནས་སྟངས་ནང་ག་བཟུམ་ཅིག་དགོ་ནི་ཨིན་ན། ཨ་ལུ་ཚུ་ལུ་ག་བཟུམ་ཅིག་དགོ་ནི་ཨིན་ན། ཨ་ལུ་ཚུ་ལུ་ད་རེས་ནངས་པ་སླབ་ཟེར་བ་ཅིན་ཨིང་སྐད་ནང་ལས་རྐྱངམ་ཅིག་སླབ་ཚོད་ཚོད་ཀྱི་མིང་ཅིག་ར་མི་ཤེས་པས་ལགས། རྒྱལ་ཁབ་ནང་ནང་བཟོ་དང་བཟོ་གྲྭ་ཆུང་བའི་ལས་སྡེ་འདི་གོང་འཕེལ་གཏང་ནི་གི་དོན་ལས་ཏེ་ཚོང་པ་སྡེ་ཚན་གཅིག་གིས་འབྲུག་གི་ནང་བཟོ་དང་བཟོ་གྲྭ་ཆུང་བའི་ཚོགས་པ་ཅིག་གཞི་བཙུགས་འབད་དེ་འདུག། ཏེ་ནང་བཟོ་དང་བཟོ་གྲྭ་ཆུང་བ་ལུ་རྒྱབ་སྐྱོར་འབད་ནི་གི་དོན་ལས་ཚོགས་པ་གཞི་བཙུགས་འབད་མི་འདི་རྒྱལ་ཁབ་ནང་ད་རེས་འགོ་དང་པ་ཨིན་པས། ཏེ་ཚོགས་པ་འདི་ཡང་ཤུལ་མའི་བདུན་ཕྲག་ནང་ལུ་ཞི་བའི་མི་སྡེ་ལས་ཚོགས་དབང་འཛིན་དང་གཅིག་ཁར་ཐོ་བཀོད་འབད་ནི་སྦེ་འདུག། ཚོགས་པ་གཞི་བཙུགས་འབད་མི་འདི་གིས་འབྲུག་པའི་ནང་བཟོ་དང་བཟོ་གྲྭ་ཆུང་བའི་ཚོང་པ་ཚུ་གིས་ད་ལས་ཕར་གཞུང་དང་གཅིག་ཁར་འབྲེལ་བ་ལེགས་ཤོམ་སྦེ་འཐབ་ཚུགས་ནི་ཨིན་མས། དེ་ཡང་ཁོང་ཚོང་པ་ཚུ་ཁོང་གི་དཀའ་ངལ་ཚུ་སེལ་ནི་གི་དོན་ལས་ཚོགས་པ་ཅིག་གཞི་བཙུགས་འབད་དགོ་པའི་སྐོར་ལས་ལོ་རྒྱུས་ཚུ་སླབ་སྟེ་གཞི་བཙུགས་འབད་ནུག། ཏེ་ཚོགས་པ་འདི་གིས་རྒྱལ་ཁབ་ནང་ནང་བཟོ་དང་བཟོ་གྲྭ་ཆུང་བ་དང་དེ་གི་ཚོང་འབྲེལ་ཡར་དྲག་གཏང་ནི་གི་དོན་ལུ་གཞུང་དང་གཅིག་ཁར་འབྲེལ་བ་འཐབ་ནི་གི་དམིགས་གཏད་བསྐྱེདཔ་ཨིན་མས། We felt that the government agencies basically make policies based on ང་བཅས་ཀྱི་བསམ་པ་ལུ་གཞུང་གི་ལས་སྡེ་ཚུ་གི་སྲིད་བྱུས་ཚུ་ང་བཅས་ལུ་དཀའ་ངལ་འབྱུང་མི་དང་འཁྲིལ་ཏེ་མེན་པར་ཁོང་ར་གིས་མནོ་མི་ཅིག་བཟོ་དོ་བཟུམ་སྦེ་ཚོར་ཡི། ཨིན་རུང་ང་བཅས་ལུ་དེ་བཟུམ་གྱི་ཚོགས་པ་ཅིག་ཡོད་པ་ཅིན་ང་བཅས་ཀྱི་དཀའ་ངལ་ངོ་མ་སྦེ་འབྱུང་མི་ཚུ་གཞུང་ལུ་ཞུ་ཚུགས་ནི་ཨིན་པའི་ཁར་གཞུང་གི་སྲིད་བྱུས་འདི་གིས་སྦེ་འབྲུག་པའི་ནང་བཟོ་དང་བཟོ་གྲྭ་ཆུང་བ་འདི་ཡར་དྲག་གཏང་ནི་ནང་ལྷན་ཐབས་འབད་ཚུགས་པའི་རེ་བ་བསྐྱེད་དོ། in building a very dynamic and vibrant CSA ecosystem. རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ཐོ་བཀོད་དང་འཁྲིལཝ་ད་རྒྱལ་ཁབ་ནང་ནང་བཟོ་དང་བཟོ་གྲྭ་ཆུང་བའི་ཚོང་ཁང་66000ལྷགཔ་ཅིག་འདུག། ཏེ་ཁོང་ཚོང་པ་ཚུ་གིས་ཚོགས་པ་གཞི་བཙུགས་འབད་མི་འདི་གིས་ཁོང་གི་དཀའ་ངལ་ཚུ་སེལ་ཚུགས་པའི་རེ་བ་ཡོད་ཟེར་བཤད་ཅི། I'm feeling excited. At the same time, I feel totally, you know. ཚོགས་པ་གཞི་བཙུགས་འབད་མི་འདི་གིས་ང་ར་སེམས་དགའཝ་མ་ཚད་སེམས་ཤུགས་ཡང་ཐོབ་ཅི། འདི་ཡང་ཚོགས་པ་འདི་གིས་སྦེ་ཁོང་གི་ཐོན་སྐྱེད་ཚུ་དར་ཁྱབ་བཏང་ཚུགས་པའི་རེ་བ་ཡོད། Small entrepreneur, they can take their product to the next level. དེ་བཟུམ་གྱི་ཚོགས་པ་དགོཔ་འདི་ཁག་ཆེ་ཏོག་ཏོ་ཅིག་ཨིན། དེ་ཡང་ང་བཅས་ཀྱི་དཀའ་ངལ་འབྱུང་མི་དང་རེ་བ་བསྐྱེད་མི་ཚུ་བཞུགས་སའི་ས་གོ་ནང་བཞུགས་ཚུགས་ནི་མས། དེའི་ནང་དོན་ཉིད་ལས་ད་ལྟོ་ཚུན་ང་བཅས་ནང་བཟོ་དང་བཟོ་གྲྭ་ཆུང་བའི་ཚོགས་པ་གྱངས་ཁ་ལེ་ཤ་ཡོད་རུང་ང་བཅས་ལུ་རྒྱབ་སྐྱོར་འབད་མི་ཚོགས་པ་ཅིག་ཡང་མེད། ཨིན་རུང་ད་རེས་ཚོགས་པ་གཞི་བཙུགས་འབད་མི་འདི་གིས་སེམས་དགའ་ཡི། ཏེ་ད་རེས་རྒྱལ་ཁབ་ནང་ནང་བཟོ་དང་བཟོ་གྲྭ་ཆུང་བ་འདི་མགྱོགས་མགྱོགས་སྦེ་གོང་འཕེལ་འགྱོ་དོ་ཡོད་རུང་ཁྲོམ་ཁ་ལུ་ཚོང་གི་གོང་ཚད་དམའ་སུ་སྦེ་ཐོབ་མི་དང་ཕྱི་ལས་ནང་འདྲེན་འཐབ་མི་ཐོན་སྐྱེད་ཚུ་གིས་སྦེ་ཁོང་གི་ཚོང་འབྲེལ་ལུ་སྟབས་མ་བདེཝ་བྱུང་སྟེ་ར་འདུག། དེ་བཟུམ་སྦེ་ནང་འཁོད་ཀྱི་ཐོན་སྐྱེད་ཚུ་བཟོཝ་ད་ཟད་འགྲོ་མཐོ་སུ་སྦེ་གནས་མི་དང་རིག་རྩལ་ཡོད་པའི་ལཱ་འབད་མི་ཐོབ་མ་ཚུགས་མི་དེ་ལས་ཚོང་བཙོང་སའི་ས་གོ་རྒྱ་སྦོམ་མེད་པའི་དཀའ་ངལ་ཡང་ཡོདཔ་ཨིན་པས། བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གཞལམ་སྒང་དང་དགེ་ལེགས་ཕུག་གི་གཞུང་ལམ་བདའ་སྟེ་རྩི་ནག་ལེགས་ཤོམ་སྦེ་མ་བཏང་པར་ལྷོད་མི་ལུ་བརྟེན་རྒྱུན་འགྲུལ་འཐབ་མི་ཚུ་དབུགས་སྐམ་དགོ་དོ་ཡོདཔ་ཨིན་མས། ཏེ་དེ་ཡང་མི་ཚུ་གིས་ལམ་རྩི་ནག་བཏང་ནི་གི་ལཱ་ཚུ་སྤུས་ཚད་མིན་འདུག་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཁག་འབག་སྟེ་ཏེ་ལམ་ལཱ་མགྱོགས་སུ་ཅིག་སྦེ་འབད་མ་བཏུབ་མི་དང་ཁག་འབག་གི་དུས་ཡུན་འདི་ལོག་ཅི་ར་ཕར་འཕུལ་རྐྱབ་དགོ་པའི་ཞུ་བ་འབད་མི་ལུ་བརྟེན་ཏེ་དུས་ཅི་སྤྱི་ཟླ་4པའི་ནང་ལས་ཆ་མེད་བཏང་ནུག། རྟ་མ་ལ་དང་རྟ་མ་དགོན་པའི་གཡུས་ཚན་གཉིས་ཀྱི་བར་ན་འཁོར་ལམ་ཀི་ལོ་མི་ཊར་11ལྷགཔ་ཅིག་ཡོད་མི་དེ་ནང་རྩི་ནག་བཏང་ནི་གི་ལཱ་འདི་སྤྱི་ལོ་2021མཇུག་བསྡུ་ཁམས་ཅིག་ཁར་འགོ་བཙུགས་ནུག། ལཱ་འདི་ན་ཧིང་སྤྱི་ཟླ་10པའི་ནང་མཇུག་བསྡུ་དགོཔ་ཅིག་ཨིན་རུང་ཁག་འབག་དེ་ལུ་ལཱ་མཇུག་བསྡུ་ནི་གི་དུས་ཚོད་དུས་ཅི་སྤྱི་ཟླ་5པ་ཚུན་ཚོད་དུས་ཚོད་ཕར་འཕུལ་རྐྱབ་ཅི་ནུག། ཨིན་རུང་ལཱ་ཚུ་དུས་ཚོད་ཕར་འཕུལ་རྐྱབ་མི་དེ་ནང་ཡང་མཇུག་བསྡུ་མ་ཚུགསཔ་ཨིན་མས། དེ་གིས་སྦེ་ད་རེས་ས་གོ་འདི་ཚུ་ནང་ལས་ཕར་ལམ་ཚུ་ཧ་ཀ་ཧོ་ཀ་སྦེ་ར་ཡོདཔ་ཨིན་མས། ཏེ་ལམ་འདི་ནང་ཨ་རྟག་ར་རྒྱུན་འགྲུལ་འཐབ་མི་ཚུ་གིས་སླབ་མི་ནང་ལམ་འདི་རྩི་ནག་བཏང་ཚརཝ་ཅིག་ར་མེདཔ་ཐལ་ནི་འགོ་བཙུགས་ཏེ་ཡོདཔ་སྦེ་བཤད་ཅི། ཏེ་ནངས་པ་འབད་བ་ཅིན་འདི་ལགས་ཕྱེད་ཀ་རྐྱབ་ཕྱེད་ཀ་མ་རྐྱབ་པར་ཨ་ནི་བཀོ་བཀོ་བཞག་ནི་ཡོད། ཨ་ནི་འདི་སྲིད་དོན་ཅིག་ཡང་མིན་འདུག། ཡང་ན་PWD ཨིན་ཟེར་མིན་འདུག། ཡང་ན་གཞུང་གི་ཨིན་ཟེར་མིན་འདུག། ཡང་ན་ཀོན་ཊེག་ཊར་གྱི་ཨིན་ཟེར་མིན་འདུག། ལོག་སྟེ་རྐྱབ་ནི་ཡང་མེན་པས། ད་ཨ་ནི་སྦེ་ར་བཀོ་བཞག་སྟེ་ཡོད། ཕར་བལྟ་སྟེ་དེ་ཙོགས་སུ་འདུག་ལགས། ད་ལོག་མར་བལྟ་སྟེ་དེ་ཙོགས་སུ་འདུག། ཨ་ནཱ་བར་ན་བཀོ་མ་ཅིག་ཨ་ནི་བཀོ་བཞག་སྟེ་ཡོད། ཏེ་ག་དེ་སྦེ་ཨིན་ན། ད་ཨ་ནི་ང་བཅས་ཏན་ཏན་འདི་ཌའི་རའི་ཝར་འདི་ཚུ་གིས་རྩ་ལས་མ་ཤེས་དཀའ་ངལ་འདི་སྦོམ་ཅིག་འདུག་སྦེ་ཞུ་ནི་ཨིན། ཀ་ར་བཏང་མི་འདི་ཡང་མ་པ་གཅིག་གིས་མི་ཚུགས་པས། ཏེ་ཁག་གཉིས་གཉིས་གསུམ་གསུམ་ལེ་ཤ་འདུག། གཞན་གྱིས་འབོག་མ་འགྱོ་བར་ཁོ་གིས་འབོག་འགྱོ། ཏེ་ཧེ་མ་ལས་བཏང་ནི་འདི་ཡང་འགྱོ་མ་བཏུབ། ཏེ་བཏང་མི་འདི་ཡང་འབོག་འགྱོ་ཟེར་བའི་སྒང་ལས་ཏེ་མ་པ་གཞན་འདི་ང་བཅས་རང་རང་སོ་སོ་གི་ཞིང་འབད་བ་ཅིན་ཞུ་དགོཔ་ཅིག་ཡང་མིན་ནུག། སོ་ག་རི་བཏང་མི་འདི་ཚུ་ག་ར་འགྱོ་ས་ལམ་འདི་ཁ་ལས་འགྱོ་ཟེར་བའི་སྒང་ལས་ཏེ་དུས་ཅི་བཟོ་ནི་གི་ལཱ་འདི་སང་ཕོད་ཡང་མ་བཟོ་ཟེར་བའི་སྒང་ལས་ཏེ་ང་བཅས་ག་རི་བདའ་མི་འདི་ཚུ་ལས་ག་ར་ལུ་གནོད་ནི་བཟུམ་ཅིག་ང་ར་གིས་བསམ་འཆར་འབད་བ་ཅིན་ཨ་ནི་བཟུམ་གནོད་མས་ལགས། ཨ་ལ་ཀ་ད་འདི་ད་ཁོང་གིས་ད་ལོ་གཅིག་ལོ་གཉིས་སྦེ་ད་སྡོད་ས་ཅིག་ཟེར་ཅིག་མིན་ནུག། ད་ལམ་འདི་ལེགས་ཤོམ་ཅིག་འདི་ཁོང་གིས་ལེགས་ཤོམ་ར་བཟོ་མ་ཚུགས། ཏེ་ཕྱེད་ཀ་ཕྱེད་ལོ་ཅིག་གཏོང་བཞག་སྦེ་ད་ཨ་ནི་ལམ་འདི་གནས་སྟངས་འདི་ཨ་ཙི་ལེགས་ཤོམ་ཅིག་ར་མིན་ནུག་ཟེར་ཞུ་ནི་ཨིན་ལགས། ད་ཨ་ནི་འདི་ང་བཅས་ཁོང་གིས་ལམ་འདི་ཨོ་ཏོག་ཏོ་སྦེ་བཟོ་བྱིན་པ་ཅིན་ཨ་ཙི་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། གཞུང་ལམ་འདི་གིས་ལྷོ་ཕྱོགས་དང་དབུས་ཕྱོགས་དེ་ལས་ཤར་ཕྱོགས་ལུང་ཕྱོགས་ཚུ་མཐུད་དོ་ཡོདཔ་ད་རྟ་མ་ལ་དང་རྟ་མ་དགོན་པའི་གཡུས་ཚན་གཉིས་ཀྱི་བར་ན་འཁོར་ལམ་རྩི་ནག་བཏང་ནི་གི་དོན་ལུ་དངུལ་ཀྲམ་ས་ཡ་30་དེ་ཅིག་བགོ་བཀྲམ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། བུམ་ཐང་ཤིང་མཁར་ལུ་ཡོད་པའི་འབྲུག་རི་རིན་ཆེན་འབྱུང་གནས་ལྷ་ཁང་གི་དོན་ལས་ཏེ་རྡོར་སེམས་སྟོང་སྐོར་བཞེངས་ནི་གི་ལས་འགུལ་འདི་མཇུག་བསྡུ་མི་དང་བསྟུན་ལྷ་ཁང་ནང་གདན་འདྲེན་ཞུ་ནི་གི་དོན་ལས་གྲ་སྒྲིག་ཚུད་དེ་འདུག། ཏེ་དངུལ་ཀྲམ་ས་ཡ་8་གནས་པའི་ལས་འགུལ་འདི་ཡང་ན་ཧིང་སྤྱི་ཟླ་6པའི་ནང་ལས་འགོ་བཙུགས་ནུག། ཏེ་ལས་འགུལ་འདི་ཡང་འགྲོ་བ་རིགས་དྲུག་གི་ཕན་བདེ་ལུ་དམིགས་ཏེ་བུམ་ཐང་ལུ་ཡོད་པའི་ཀློང་ཆེན་བསྟི་གནས་ཀྱིས་ཏེ་ཐིམ་ཕུག་ལུ་ཡོད་པའི་ཤིང་མཁར་བདེ་ཆེན་གླིང་ཕན་བདེ་ཚོགས་པ་དང་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་ཡོདཔ་ཨིན་མས། མཐོ་ཚད་ཨིན་ཆི་9་ལས་ཕིཊ་7་ཚུན་འབད་མི་རྡོ་རྗེ་སེམས་དཔའ་གི་སྐུ་འདྲ་ཚུ་ཡང་རྒྱུ་གསེར་དང་དངུལ་དེ་ལས་ཟངས་ཚུ་ལག་ལེན་འཐབ་སྟེ་བཞེངས་ཡོདཔ་ཨིན་མས། ཏེ་སྐུ་འདྲ་ཚུ་ཡང་རྒྱ་གར་ལྡི་ལི་ལུ་སྦེ་བཞེངས་ཡོདཔ་ད་ཐིག་ཚད་དང་བཟོ་བཀོད་ཀྱི་དཔེ་ཚད་ཚུ་འབྲུག་ལས་བཏང་ཡོདཔ་ཨིན་མས། ཏེ་ཀློང་ཆེན་བསྟི་གནས་ཀྱི་ཁྲི་འཛིན་དང་འཁྲིལཝ་ད་ལས་འགུལ་དེ་གིས་དབང་ཚུ་ཞུ་བའི་སྐབས་ཁས་བླངས་འབད་མི་ཚུ་སྒྲུབ་མ་ཚུགས་མི་ལུ་བརྟེན་མི་དགེ་བའི་ལཱ་དང་སྡིག་པ་བསགས་མི་ཚུ་སྦྱང་ནི་ནང་ཕན་ཐོགས་འབྱུང་འོང་ཟེར་བཤད་ཅི། ཀློང་ཆེན་བསྟི་གནས་དེ་ཡང་འབྲུག་གི་ཆོས་སྡེ་ལྷན་ཚོགས་དང་གཅིག་ཁར་ཐོ་བཀོད་འབད་དེ་ཡོདཔ་ཨིན་མས། དམ་ཚིག་ཆག་ཉམས་ལས་སྒྲིབ་ཉམས་སྒྲིབ་དག་བྱེད་པའི་ཟེར་སྨོ་པ་ལགས་ཚིག་ནང་། ཨ་ནི་འབདཝ་ལས་དམ་ཚིག་ཆག་ཉམས་འདི་བསྐང་ནི་གི་དོན་དག་ལས་འདི་གསོ་ནི་གི་དོན་དག་ལས་ ད་ང་བཅས་ར་གཙོ་བོ་འདི་རྡོ་རྗེ་སེམས་དཔའ་གི་ཉམས་ལེན་འདི་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་ད་ང་བཅས་ར་ནཱ་ལུ་ཀློང་ཆེན་བསྟན་འཛིན་དང་འདི་ཚུ་གིས་འབདཝ་ད་ཏེ་ད་དབང་ལུང་ལེ་ཤ་ཅིག་ཞུ། འདི་གི་དམ་ཚིག་ཆག་ཉམས་འདི་ཏེ་ད་ལེ་ཤ་འབྱུང་མི་ག་ལས་འདི་གསོ་ཐབས་ལུ་འབད་ཞིནམ་ལས་ཏེ་རྡོ་རྗེ་སེམས་དཔའ་སྟོང་སྐུ་བཞེངས་མི་འདི་ཡང་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། སྐུ་འདྲ་ཚུ་ཡང་སྒྲོམ་ནང་བཙུགས་ཏེ་གསར་བཞེངས་འབད་དེ་ཡོད་མི་གྲུབ་རི་རིན་ཆེན་འབྱུང་གནས་ལྷ་ཁང་ནང་གདན་འདྲེན་ཞུ་ནི་ཨིནམ་ད་ལྷ་ཁང་དེ་ནང་སྐུ་འདྲ་ཚུ་ཡང་གཟའ་ཟླཝ་གི་ཚེ་ཕུལ་ནི་ཨིན་མས། ཏེ་གྲུབ་རི་རིན་ཆེན་འབྱུང་གནས་ལྷ་ཁང་དེ་ཡང་སྤྱི་ལོ་1300་གི་ལོ་གྲངས་ནང་བཞེངས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཏེ་ལྷོ་ནུབ་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་སྐྱེམ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་5་པའི་ཚེས་5་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་དམག་དཔོན་ས་བསྐོ་འབད་ནི་དམག་སྦྱོང་འབད་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་ས་བསྐོ་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་རྩིས་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཨིན་པས། ཏེ་ཕྱི་རུ་ཆུ་ཚོད་3་དང་སྐར་མ་13་ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5་པའི་ཚེས་6་གཟའ་ཉིམ་ལུ་ཡང་གཟའ་སྐར་འཕྲོད་སྦྱོར་བཟངམ་ལས་ཁང་བཟང་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་ས་བསྐོ་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དང་གོང་མའི་ཞབས་སར་བཅར་ནི་ལས་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཁྱིམ་ཐོག་བཀབ་ནི་དང་ཀླུ་མཆོད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་ཏེ་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། གྲངས་བཅད་ལྟ་ཞིབ་རིམ་ལུགས། གྲངས་བཅད་ལྟ་ཞིབ་རིམ་ལུགས་ཟེར་མི་འདི་ག་ཅི་སྨོ། གྲངས་བཅད་ལྟ་ཞིབ་རིམ་ལུགས་ཟེར་མི་འདི་མི་ངོམ་གང་རུང་ཅིག་གི་སྐོར་ལས་གྲངས་བཅད་ལྟ་ཞིབ་འབད་ནི་དང་མི་ངོམ་དེའི་ཐད་ཁར་གྲངས་བཅད་ལྟ་ཞིབ་སྙན་ཞུ་བཏོན་ནི་ནང་ལག་ལེན་འཐབ་ནི་གི་དོན་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་བདག་གཉེར་ལུ་ཡོད་པའི་བརྡ་དོན་དང་ཡིག་ཐོག་གི་གནད་དོན་གཞི་བཙུགས་ཅིག་སྦེ་གཞི་བཙུགས་འབད་ཡོད་པའི་བདེན་ཁུངས་ཅན་གྱི་ཡོངས་འབྲེལ་ཐོག་གི་རིམ་ལུགས་ཅིག་ཨིན། གྲངས་བཅད་ལྟ་ཞིབ་སྙན་ཞུ་འདི་ག་ཅི་སྦེ་ལེན་དགོཔ་སྨོ། གྲངས་བཅད་ལྟ་ཞིབ་ཀྱི་སྙན་ཞུ་འདི་གིས་ལས་སྡེ་ཚུ་གིས་གཤམ་འཁོད་གནད་དོན་ཚུ་གིས་མ་དོ་བར་གནད་དོན་གཞན་གྱི་དོན་ལུ་གྲངས་བཅད་ཀྱི་གནས་ཚད་མཐོ་ཤོས་ཡོད་པའི་མི་ངོམ་ཚུ་ཆ་འཇོག་འབད་ནི་ནང་ཕན་ཐབས་འབདཝ་ཨིན། དེ་ཡང་མི་མང་ལས་སྡེ་དང་སྒེར་སྡེའི་ཡིག་ཚང་ཚུ་ནང་གོ་གནས་ཀྱི་གནས་རིམ་ཁ་འཛིན་དང་པ་ལས་ཡན་ཆད་དང་འདྲ་མཉམ་གདམ་འཐུ་རྐྱབ་ནི། གསར་བཙུགས་འབད་ནི། གོ་གནས་ཡར་སེང་འབད་ནི། གདམ་ངོ་བཏོན་ནི་དང་བསྐོ་བཞག་འབད་ནི། སྤྱི་ཚོགས་ཀྱི་ཚོགས་ཁང་གོང་འོག་གཉིས་དང་ས་གནས་གཞུང་གི་བཙའ་ཐོ་ནང་བཅའ་མར་གཏོགས་ནི། ཁག་འབག་གི་དངུལ་འབོར་དེ་མཁོ་སྒྲུབ་བཅའ་ཡིག་དང་སྒྲིག་གཞིའི་དགོངས་དོན་བཞིན་མི་མང་རིན་བསྡུར་གྱི་ཐད་ཁར་ཆེད་དུ་བཀོད་ཡོད་པའི་ཉུང་མཐའི་དངུལ་འབྲེལ་ཚད་གཞི་ལས་མ་ཉུང་བའི་མི་མང་ཁག་འབག་གི་ལཱ་སྤྲོད་ནི་ཡང་ན་འགན་འཛིན་ཐོག་ལས་འགྲེལ་བརྗོད་འཐབ་ནི་ནང་ལྷན་ཐབས་འབདཝ་ཨིན། གྲངས་བཅད་བརྟག་ཞིབ་ཀྱི་སྙན་ཞུ་འདི་བཙག་འཐུའི་དོན་ལས་མེན་པར་གནད་དོན་གཞན་གྱི་དོན་ལུ་འབད་བ་ཅིན་དབྱེ་བ་བཞི་ཡོདཔ་ཨིན། དེ་ཡང་ཐོ་མེད་པའི་གྲངས་བཅད་ལྟ་ཞིབ་སྙན་ཞུ་འདི་གྲངས་བཅད་ལྟ་ཞིབ་རིམ་ལུགས་ནང་ཐོ་བཀོད་དེ་མེད་པའི་སྐབས་སྤྲོད་ནི་ཨིནམ་ད་དེ་བཟུམ་གྱི་སྙན་ཞུ་འདི་བརྡ་དོན་གྱི་དོན་ལུ་སྤྲོད་ནི་ཨིན། གནས་སྐབས་ཀྱི་ཐོ་ཡོད་པའི་གྲངས་བཅད་ལྟ་ཞིབ་ཀྱི་སྙན་ཞུ་འདི་མི་ངོ་གཅིག་གི་སྟེང་ཁར་ཉོགས་བཤད་བཀོད་ཡོད་པའི་སྐབས་ལུ་དང་མི་ངོ་འདི་ཞིབ་དཔྱད་འབད་བཞིན་ཡོད་པའི་སྐབས་བདག་སྐྱོང་དང་འབྲེལ་བའི་ལག་ལེན་འབད་བཞིན་ཡོད་པའི་སྐབས་དེ་ལས་རྩོད་བཤེར་འབད་བཞིན་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་གྲོས་བསྟུན་གྱི་དོན་ལུ་བྱིནམ་ཨིནམ་ད་མི་ངོམ་དེའི་སྟེང་ཁར་བཀོད་ཡོད་པའི་རྩོད་རྙོག་འདི་ལུགས་མཐུན་ཡང་ན་ཁྲིམས་མཐུན་གྱི་སྒོ་ལས་མཐའ་རྟོགས་མ་འབད་ཚུན་ཚོད་གནད་དོན་འདི་ཆ་འཇོག་འབད་ནི་ལས་འཛེམ་ནི་ཡང་ན་ཕར་འགྱངས་འབད་དེ་བཞག་ཆོག། ཐོ་ཡོད་པའི་གྲངས་བཅད་ལྟ་ཞིབ་སྙན་ཞུ་འདི་ཉེས་པ་ཡང་ཕྲ་དང་དེ་ལས་དམའ་བའི་ཉེས་ཁྲིམས་སྨིན་ཡོད་མི་དང་གཞི་གནས་གསལ་སྟོན་བཅའ་ཡིག་ལས་འགལ་ཡོད་མི་དེ་ལས་ལས་སྡེ་གིས་སྒྲིག་ཁྲིམས་དང་འབྲེལ་བའི་དང་ལེན་འབད་ཡོད་མི་ཐོ་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་ལམ་སྟོན་གྱི་དོན་ལུ་བྱིནམ་ཨིནམ་ད་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ནང་སྙན་ཞུ་འདི་བརྩི་འཇོག་འབད་དགོ། ཉེས་ཐོ་ཡོད་པའི་གྲངས་བཅད་ལྟ་ཞིབ་སྙན་ཞུ་འདི་ཉེས་ཕྲ་དང་དེ་ལས་མཐོ་བའི་ཉེས་ཁྲིམས་སྨིན་ཡོད་མི་གི་ཐོ་ཡོད་པའི་སྐབས་བྱིནམ་ཨིན། དེ་བཟུམ་མའི་སྙན་ཞུ་འདི་ངེས་པར་དུ་ལག་ལེན་འཐབ་ནི་གི་དོན་ལུ་བྱིནམ་ཨིནམ་ད་སྙན་ཞུ་ལེན་མི་ལས་སྡེ་གིས་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ལས་བཀག་སྡོམ་འབདཝ་ཨིན། ངན་ལྷད་ལུ་བརྟེན་ཁྲིམས་གཅོད་གྲུབ་ཡོད་ན་མ་གཏོགས་དེ་མེན་ལྷན་ཚོགས་ཀྱིས་ཆ་འཇོག་འབད་ཡོད་མི་བསྐྱར་གསོའི་དྲང་ཁྲིམས་ཀྱི་སྲིད་བྱུས་དང་བསྟུན་ལེགས་ལྡན་གྱི་སྤྱོད་ལམ་སྟོན་ཡོད་མི་ཡང་ན་ཚུལ་མིན་གྱི་བྱ་སྤྱོད་ལོག་ཅི་ར་འཐབ་ཡོད་པའི་གནད་དོན་ཚུ་གུ་གཞི་བཞག་ཐོག་གྲངས་བཅད་ལྟ་ཞིབ་ཀྱི་སྙན་ཞུ་འདི་ དབྱེ་བ་ག་བཟུམ་ཅིག་བྱིན་ནི་ཨིན་ན་བསྐྱར་ཞིབ་འབད་དེ་འགྱུར་བཟོ་འབད་ནི་ཨིན། ལས་སྡེ་ཚུ་གིས་དམིགས་གཏད་ཅན་གྱི་གནད་དོན་འདིའི་ཐད་གྲོས་ཐག་མ་བཅད་པའི་ཧེ་མ་དྲང་སྤྱོད་ལྟ་བཤལཔ་སྙན་ཞུ་ལེན་དགོཔ་དང་སྙན་ཞུ་འདི་དམིགས་གཏད་ཅན་གྱི་གནད་དོན་འདིའི་དོན་ལུ་རྐྱངམ་ཅིག་ལག་ལེན་འཐབ་དགོ། དྲང་སྤྱོད་ལྟ་བཤལཔ་སྙན་ཞུ་འདི་ག་དེ་སྦེ་ཐོབ་ཚུགས། ལས་སྡེ་ནང་ཡོད་པའི་དབང་ནུས་ལྡན་པའི་དབང་འཛིན་གྱི་འགོ་འཛིན་གྱིས་གཞུང་འབྲེལ་བཀའ་རྒྱའི་ཐོག་ལས་ལས་སྡེའི་ངོ་ཚབ་ལུ་དམིགས་གཏད་ཅན་གྱི་གནད་དོན་འདིའི་ཐད་ཁར་ལྷན་ཚོགས་ལས་དྲང་སྤྱོད་ལྟ་བཤལཔ་སྙན་ཞུ་ལེན་དགོ་པའི་བཀོད་རྒྱ་བྱིན་དགོ། ལྷན་ཚོགས་ཀྱིས་བདེན་དཔྱད་འབད་དེ་ལས་སྡེའི་ངོ་ཚབ་ལུ་གློག་རིག་གསང་ཡིག་སྤྲོད་ནི་ཨིནམ་ད་དེ་ཡང་ལས་སྡེའི་ངོ་ཚབ་ཀྱིས་དྲང་སྤྱོད་ལྟ་བཤལཔ་སྙན་ཞུའི་དོན་ལུ་ཞུ་བ་ཕུལ་ནི་དང་དྲང་སྤྱོད་ལྟ་བཤལཔ་སྙན་ཞུ་ཐོབ་སྤྱོད་འབད་ཚུགས་ནིའི་དོན་ལུ་ཨིན། སྙན་ཞུ་འདི་ལྷན་ཚོགས་ཀྱིས་དྲང་སྤྱོད་ལྟ་བཤལཔ་སྙན་ཞུ་སྤྲོད་པའི་ཉིནམ་ལས་འགོ་བཟུང་སྟེ་བདུན་ཕྲག་གཅིག་གི་རིང་ལུ་རྐྱངམ་ཅིག་ཐོབ་སྤྱོད་འབད་ཚུགས། དྲང་སྤྱོད་ལྟ་བཤལཔ་སྙན་ཞུ་དང་འདི་ནང་འཁོད་ཡོད་པའི་བརྡ་དོན་ཚུ་གསང་བ་དང་ཁྱད་དབང་ཅན་གྱི་བརྡ་དོན་སྦེ་བརྩི་འཇོག་འབད་དགོ། སྤ་རོ་བྲག་དཀར་པོ་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་སྤྱིར་འཛམ་གླིང་ཞི་བདེ་དང་སྒོས་སུ་རང་རིགས་སྨན་གྱི་ལྗོངས་འདིར་མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་སྐུ་འཁོར་ལྷན་རྒྱས་རྣམས་དེ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་5པའི་ཚེས་6ལས་ཚེས་8ཚུན་བཛྲ་གུ་རུ་དུང་སྒྲུབ་འཚོགས་ནི་དང་ཚེས་8ལུ་གུ་རུའི་མཐོང་གྲོལ་མཇལ་ཁ་དང་གུ་རུ་དྲག་དམར་གྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་ཚེས་5གི་ཕྱི་རུ་ལྷོད་སྦེ་བྱོན་གནང་ཟེར་ཞུ་བ་ཕུལཝ་མས། ཁ་གསལ་གྱི་དོན་ལུ་77227878ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་5པའི་ཚེས་6ལས་10 སྤྱི་ཟླ་6པའི་སྤྱི་ཚེས་24ལས་28ཚུན་ཐིམ་ཕུག་ཧོངས་མཚོ་དགོན་པ་ལུ་ཡོན་ཏན་སློབ་དཔོན་སྐུ་བགྲེས་སློབ་དཔོན་རྟ་མགྲིན་ཚེ་དབང་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བཙུགས་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་176352ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་ཚུ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་6པའི་སྤྱི་ཚེས་29གཟའ་པ་སངས་ལུ་འགོ་འདྲེན་འཐབ་ནི་ཨིན། ཕྱིར་བསལ་གྲུབ་མི་ཚུ་གིས་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཙུགས་ཏེ་ཡོདཔ་ད་ག་ར་གིས་གོང་འཁོད་དུས་ཚོད་ཁར་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དབང་པོ་སྐྱོན་ཅན་ཚུ་ལུ་དབང་ཆ་བྱིན་ནི་གི་དོན་ལས་གཞུང་གི་ཁ་ཐུག་ལས་སློབ་གྲྭ་དང་སྤེལ་ཁང་ཚུ་མང་རབས་ཅིག་བཙུགས་ཏེ་ཡོདཔ་ཨིན་རུང་ཁོང་ཚུ་གི་དོན་ལུ་གཞི་རྟེན་མཐུན་རྐྱེན་ཚུ་ལངམ་སྦེ་མེདཔ་ལས་བརྟེན་དཀའ་ངལ་ཚུ་བྱུང་སྟེ་ཡོདཔ་ཨིན། ཨིན་རུང་ད་རེས་ཐིམ་ཕུག་གསར་པའི་ཐང་སྐྱེད་ཚལ་ལྡུམ་ར་ནང་ལུ་སྦེ་ཁོང་དབང་པོ་སྐྱོན་ཅན་ཚུ་གི་དོན་ལས་སྣུམ་འཁོར་ནང་ལས་ཕྱི་ཁར་འཐོནམ་ཅིག་ར་ལྡུམ་ར་འདི་ནང་འགྱོ་ཚུགས་པའི་མཐུན་རྐྱེན་ཚུ་བཙུགས་ཏེ་ཡོདཔ་ཨིན། ཏེ་ལམ་འགྱོ་མ་ཚུགས་མི་རྐང་ཁྲི་འཁོར་ལོ་ཅནམ་ནང་ལུ་འགྱོ་མི་ཚུ་གི་དོན་ལས་སྣུམ་འཁོར་ནང་ལས་ཕྱི་ཁར་འཐོནམ་ཅིག་ར་ཁོ་ར་རྐང་ཁྲི་འཁོར་ལོ་ཅནམ་འདི་ནང་ལས་སྐྱེད་ཚལ་ལྡུམ་ར་ནང་ལུ་འགྱོ་ཚུགས་དོ་ཡོདཔ་ཨིན། དེ་བཟུམ་སྦེ་ལྟ་བའི་དབང་པོ་ལུ་ཐོ་ཕོག་མི་ཚུ་གིས་འབད་རུང་ལམ་འདི་སྟབས་བདེ་ཏོག་ཏོ་ཡོདཔ་ལས་བརྟེན་ཉམས་དགའ་ཏོག་ཏོ་སྦེ་འགྱོ་ཚུགས་པས་ཟེར་ཨིན་མས། ཧེ་མ་འབད་བ་ཅིན་དབང་པོ་ལུ་སྐྱོན་ཡོད་མི་ཚུ་མང་ཤོས་ར་ཁྱིམ་ནང་བཞག་དོ་ཡོདཔ་ཨིན་རུང་དུས་ཀྱི་འགྱུར་བ་དང་འཁྲིལཝ་ད་ད་རེས་འབད་བའི་སྒང་ལས་ཕྱི་ཁ་ལུ་ལཱ་མང་ཤོས་འཐོན་དོ་ཡོདཔ་ལས་དེ་བཟུམ་མའི་ལམ་ཚུ་ཁག་ཆེ་བས་ཟེར་ཨིན་མས། ད་མ་གཞི་ད་ང་བཅས་ཀྱི་ནང་ལུ་ཏེ་ད་ཐིམ་ཕུག་ཏེ་ང་བཅས་ར་བ་བི་ས་ཏེ་བོ་ཊ་ནི་ཀལ་གར་ཌེན་ནང་ལུ་ང་བཅས་ཀྱི་ ཏེ་མ་པ་ཨིན་ནི་འདི་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་རྫོང་ཁག་གིས་འབད་དེ་འབད་ཞུ་རུང་འདྲ་ཁྲོམ་སྡེ་གིས་འབད་དེ་འབད་ཞུ་རུང་འདྲ་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་མ་འདྲཝ་ལེ་ཤ་འདུག་ལགས། པཱརཀ་ཟེར་ཨ་ནི་བཟུམ་སྦེ་ཏེ་ང་བཅས་ར་མེ་ཏོག་དང་ཤིང་འདི་ཚུ་གི་རིགས་འདི་ཚུ་ཨ་ནི་སྦེ་ཏེ་བདག་འཛིན་འཐབ་སྦེ་ལེ་ཤ་འདུག་ཞུ་ནི་ལགས། ཨིན་རུང་ང་བཅས་ར་ལྟ་བའི་དབང་པོ་ལུ་ཏེ་ང་བཅས་ར་ཡན་ལག་ལུ་ཐོ་ཕོག་མི་གི་འདི་ཚུ་གི་དབང་པོ་ལུ་ཐོ་ཕོག་མི་འདི་ཚུ་གི་ཆ་ཁྱབ་ཀྱི་དོན་ལུ་འདི་ད་ཨ་ནི་སྦེ་སྟབས་བདེ་ཏོག་ཏོ་སྦེ་ཏེ་མིན་འདུག་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ང་བཅས་ཏེ་ད་ང་བཅས་ར་ཨ་ནི་གི་ཅིག་ད་ཨ་ནི་སྦེ་དགོ་པས་ཟེར་ང་བཅས་ཀྱིས་ག་དེ་སྦེ་ད་ང་བཅས་ར་གིས་མནོ་བསམ་བཏང་ཡི་ཟེར་བ་ཅིན་ད་ང་བཅས་ར་གཙོ་བོ་ར་ཏེ་ད་ནཱ་བོ་ཊ་ནི་ཀལ་གཱར་ཌེན་ནང་ལུ་ད་ཨ་ནི་སྦེ་སྟབས་བདེ་ཏོག་ཏོ་བཟོ་དགོ་མི་འདི་གཙོ་བོ་ར་ང་བཅས་ཀྱིས་རྒྱབ་སྐྱོར་གནང་མི་འདི་ཡང་ཏེ་འབྲུག་གཞུང་དང་དེ་ལས་འབྲུག་གཞུང་དང་གཅིག་ཁར་ལུ་མཉམ་འབྲེལ་སྦེ་ང་བཅས་ར་འཛམ་གླིང་སྤྱི་ཚོགས་ཀྱི་ཏེ་UNDP SGP ཟེར་ཞུཝ་མས་ལགས། ཏེ་ཨ་ནི་གིས་སྦེ་ང་བཅས་མ་དངུལ་གྱི་རྒྱབ་སྐྱོར་གནང་སྟེ་གིས་སྦེ་ཏེ་ང་བཅས་ཀྱིས་ད་ལྟོ་ཚུན་ཚོད་ཨ་ནེམ་ཅིག་ཏེ་ད་སྟབས་བདེ་ཏོག་ཏོ་སྦེ་བཟོ་ཚུགསཔ་ཅིག་ཞུ་ནི་ལགས། ཏེ་ག་ར་སྟབས་བདེ་ཏོག་ཏོ་སྦེ་བཟོ་ཚུགསཔ་ཅིག་ག་ཟེར་ད་ག་ར་འདི་བཟོ་མ་ཚུགས་ཞུ་ནི་ལགས། ཏེ་ནཱ་ལུ་ས་གི་རྒྱ་ཚད་འབད་བ་ཅིན་ཨེ་ཀར་ཏེ་32འདུག་ལགས། ཏེ་ག་ར་བཟོ་བ་ལུ་ཏེ་མ་དངུལ་ཧ་ལམ་ཅིག་འགྱོ་ནི་མས་ལགས། ཨིན་རུང་ད་ང་བཅས་ཀྱིས་ག་ར་ཏེ་བཟོ་སྟེ་གིས་ཨ་ནི་མ་དངུལ་འདི་ཚུ་མ་ཐོབ་སྟེ་འབད་ཞུ་རུང་ཏེ་ང་བཅས་ར་གི་ནཱ་ལུ་ཏེ་ད་ནཱ་གཱར་ཌེན་གྱི་ནང་ལུ་ཨིན་ཕོར་མེ་ཤཱན་སེན་ཊར་ཟེར་ཏེ་ཁོང་ར་གི་ནང་ལྟེ་བ་གི་ནང་འཁོད་ནང་ལྷོད་ཚུགསཔ་ཅིག་ཏེ་ང་བཅས་ཀྱིས་བཟོ་སྟེ་ཡོད་ཞུ་ནི་ལགས། ད་ང་བཅས་ཀྱིས་མར་ལས་ག་རི་ནང་སྣུམ་འཁོར་ནང་འོང་པའི་སྐབས་སུ་ལུ་ད་གེཊ་ནང་ལས་འཐོན་སྦེ་ད་ཨ་ནཱ་ལས་འོང་པའི་སྐབས་སུ་ལུ་ད་ཨ་ནཱ་ལས་ང་བཅས་ཀྱིས་ད་ང་བཅས་ར་ལྟ་བའི་དབང་པོ་དང་དེ་ལས་ཝིལ་ཅེར་ཡུ་ཟར་རྐང་ཁྲི་འཁོར་ལོ་ཅནམ་གྱི་དོན་ལུ་ཏེ་ང་བཅས་ཀྱིས་ལམ་འབདན་ཏེ་ག་དེམ་ཅིག་བཟོ་སྟེ་ཡོད་ཟེར་བ་ཅིན་ཕར་དང་ཚུར་རྒྱ་ཚད་རིམ་ཏེ་མི་ཊར་210ཏེ་བཟོ་སྟེ་ཡོད་ཞུ་ནི་ལགས། དེ་ལས་ང་བཅས་ལྟ་བའི་དབང་པོ་འདི་ཚུ་གི་དོན་ལུ་ད་རང་མགོ་རང་འདྲོངས་སྦེ་སྔོན་མ་འབད་བ་ཅིན་ནཱ་ལུ་ཏེ་ལམ་འདི་ཚུ་འདི་སྡོད་ནི་འདི་ཏེ་འབདཝ་ད་ཝིལ་ཅེར་ཡུ་ཟར་དང་ང་བཅས་ཀྱི་ལྟ་བའི་དབང་པོ་ལུ་ཐོ་ཕོག་མི་ཆ་ཁྱབ་ཀྱིས་ཏེ་ནང་ན་ལྷོད་ཚུགསཔ་ཨ་ཙི་ཅིག་ལཱ་ཁག་སྡོད་ཅི་ཞུ་ནི་ལགས། ཏེ་ད་ལྟོ་འབདན་ང་བཅས་ཀྱིས་ཕུཊ་པཱཐ་འདི་ཚུ་ཡང་ལེགས་ཤོམ་སྦེ་བཟོ། ཏེ་ཨ་ནཱ་ལུ་ཏེ་ལྟ་བའི་དབང་པོ་ང་ར་བཟུམ་ཅིག་ལུ་འབད་བ་ཅིན་ད་ང་བཅས་ཀྱི་དོན་ལུ་ག་ཅི་ཡོད་ཟེར་བ་ཅིན་ཏེ་ཨ་ནཱ་ལུ་ཕུཊ་པཱཐ་ལུ་ཏེ་ཊེག་ཊའིལ་ཟེར་བཙུགས་ཏེ་ཡོད་པས་ལགས། ཏེ་ག་ཏེ་ག་ཏེ་འགྱོ་ནི་ཨིན་ན། དེ་ལས་ཅིག་ང་བཅས་ལགཔ་བཤེད་ས་གི་རེ་ལིང་ཟེར་ཏེ་ཨ་ནི་སྦེ་བཙུགས་ཏེ་ཡོད་པས་ལགས། ཏེ་ཨ་ནི་བཟུང་སྟེ་ཨ་ནི་རེ་ལིང་ལུ་བཟུང་སྟེ་གིས་སྦེ་ང་བཅས་ཀྱིས་ལམ་སྟོན་ཁ་བཀབ་སྟེ་ལག་ལེན་འཐབ་སྦེ་འོང་པ་ཅིན་ང་བཅས་ཀྱིས་ཏེ་ཆ་རོགས་མ་དགོ་པར་སྦེ་ཏེ་ནང་ན་ལྷོད་ཚུགསཔ་ཞུ་ནི་ལགས། ད་ཧེ་མ་འབད་བ་ཅིན་ང་རོ་ཡལ་བོ་ཊ་ནི་ཀལ་གཱར་ཌེན་ཟེར་མི་མིང་རྐྱངམ་ཅིག་ཡོད་ལགས། ཏེ་ཨ་ནཱ་ལུ་སྦེ་ང་བཅས་ཀྱིས་ཨ་ནི་བཟུམ་ཅིག་གཞི་བཙུགས་འབད་ཨ་ནི་བཟུམ་ཅིག་བཟོ་རོགས་རྒྱབ་སྐྱོར་གནང་མི་ཨིན་ན་འབདཝ་ད་ལུ་ཏེ་ཆ་རོགས་འདི་ཚུ་འདི་ང་འདི་ཕྲང་ཞུ་ཡི་ལགས། ཏེ་བདུན་ཕྲག་གཅིག་ནང་ལུ་ཐད་རི་སྐབས་སེ་ཊར་ཌེ་སན་ཌེ་ཨ་ནི་འོང་ཚུགས་པ་ཅིན་འདི་ཚར་གཉིས་དེ་རེ་འོང་དོ་ལགས། འོང་མ་ཚུགས་ཏེ་འབད་རུང་བདུན་ཕྲག་གཉིས་དེམ་ཅིག་ཡར་འདི་ཚར་གཅིག་མ་པ་ལས་ནཱ་ཕར་ཚུར་འོང་ཨ་ནི་ཡར་མར་བཤལ་ཨ་ནི་ཅིག་འབད་འབདཝ་ད་ལུ་སེམས་ཁར་ལུ་སྤྲོ་བ་མ་འདྲཝ་ཅིག་ར་འབྱུང་ནི་འདི་གིས་འདི་ནང་དུ་བྱོན་ལས་མི་འདྲ་མིན་སྣ་ཚོགས་མཇལ་ནི་འདུག་ལགས། ནཱ་ཕར་ཚུར་ཨ་ནི་ཅིག་འབད་ཏེ་ང་གིས་ཡང་སླབ་ཨིན་ལགས། གཞན་མི་ཆ་རོགས་ཚུ་ལུ་ཡང་ང་བཅས་ཡར་ད་བོ་ཊ་ནི་ཀལ་གཱར་ཌེན་ནང་ལུ་འགྱོ་བ་ཅིན་ཨ་ནི་སྦེ་ད་སྟབས་བདེ་ཏོག་ཏོ་ཨ་ནི་སྦེ་འདུག། ཁྱེད་ར་ནང་འཁོད་ནང་ར་སྡོད་ག་ཏེ་ཡང་འགྱོ་མ་ཚུགས། ཨོམ་ནི་ཨ་ཙི་ཅིག་ཨ་ནི་ཅིག་འབད་འབདཝ་ད་ལུ་ཕར་ལས་ཕར་བྱོན་ག་དེ་འབད་རུང་ད་འདི་སྟབས་བདེ་ཏོག་ཏོ་འདུག་ཟེར་ཞུ་ཡི་ལགས། ཧེ་མ་འབད་བ་ཅིན་ང་བཅས་དབང་པོ་ནང་ཐོ་ཕོག་མི་འདི་ཚུ་འགྱོ་ནི་སླབ་རུང་རང་འགྱོ་དགོ་མནོ་རུང་ལྷོད་མ་ཚུགས་པར་ཨ་ནི་བཟུམ་ལམ་ལེགས་ཤོམ་མེད། དེ་ལས་ནཱ་བོ་ཊ་ནི་ཀལ་གཱར་ཌེན་འདི་ཧེ་མ་ལས་ར་སྡོད་པ། དེ་འབདཝ་ད་ང་བཅས་དབང་པོ་སྐྱོན་ཅན་འདི་ཚུ་གིས་མངམ་གིས་ར་ལྷོད་མ་ཚུགས། འགྱོ་ནི་སླབ་པ་ཅིན་ཊེག་ཊར་འདི་ཚུ་ལེགས་ཤོམ་མེད། ནཱ་འགྱོ་ནི་སླབ་པ་མི་གི་དབང་པོ་ནང་ཐོ་ཕོག་མི་འདི་ཚུ་གི་དེ་ལས་ཊེག་ཊར་འདི་ཚུ་ལེགས་ཤོམ་མེད། ཆ་རོགས་དགོ། དེ་ལས་ཝིལ་ཅེར་ཡུ་ཟར་འདི་ཚུ་ནང་ཏེ་ཆ་རོགས་ཁོང་འདི་ཚུ་ང་ཕུལ་ནི་གི་དགོ། དེ་ལས་ལམ་ཡང་ལེགས་ཤོམ་མ་སྡོད་པར་དེ་ལས་ང་བཅས་མི་ཤན་ཕན་སྡེ་ཚན་གྱིས་སྦེ་ག་ཅི་ལོ་ཡི་གུ་ཚུ་ཤན་ཕན་སྡེ་ཚན་གྱིས་ང་བཅས་ཤན་ཕན་སྡེ་ཚན་འདི་ཚུ་ཁ་རུ་ཨ་ནི་བཟོ་སྦེ་ས་ཆའི་ཆ་རོགས་འདི་ཚུ་གིས་སླབ་སྡོད་པ། ང་བཅས་བོ་ཊ་ནི་ཀལ་གཱར་ཌེན་ནང་ཧེ་མ་ང་བཅས་འོངམ་ད་ལུ་ལམ་འདི་ཚུ་ལེགས་ཤོམ་མེད། པིག་ནིག་ནང་ཚར་གཅིག་འོངམ་ད་ལམ་འདི་ཚུ་ལེགས་ཤོམ་མེད། ང་བཅས་ཀྱིས་རྒྱབ་སྐྱོར་ཐོབ་པ་ཅིན་ཨ་ནི་བོ་ཊ་ནི་ཀལ་གཱར་ཌེན་བཟོ་གེ་ཟེར་སྨོ། བོ་ཊ་ནི་ཀལ་གཱར་ཌེན་གྱི་ལམ་འདི་ཚུ་གི་དོན་ལས་རྒྱབ་སྐྱོར་འདི་ཚུ་ཟེར་རྒྱབ་སྐྱོར་འདི་མངམ་ར་DPO་དེ་ལས་UNDP་འདི་ཚུ་གི་རྒྱབ་སྐྱོར་ལས་སྦེ་ལམ་འདི་ཚུ་ལེགས་ཤོམ་སྦེ་བཟོ། དེ་ལས་ཧེ་མ་འབད་བ་ཅིན་ཨ་ནཱ་འོངམ་ད་ལུ་ཨེན་ཊི་ཕི་བཟུམ་སྦེ་དབང་པོ་སྐྱོན་ཅན་ཨིན་རུང་ག་མི་སོ་སོ་ཨིན་རུང་ཨེན་ཊི་ཕི་སྤྲོད་དགོ་པ། ད་འབདན་ཏེ་ང་བཅས་དབང་པོ་ནང་ཐོ་ཕོག་མི་འདི་ཚུ་ཨེན་ཊི་ཕི་སྤྲོད་མི་དགོ་ལགས། ད་རེས་དབང་པོ་སྐྱོན་ཅན་གྱི་ལཱ་གཡོག་འབད་དགོ་པ་ཅིན་འབྲུག་པའི་གཙུག་སྡེ་ཚུ་ནང་གཞི་རྟེན་ཐོན་མཁན་ཚུ་གཙུག་སྡེ་མིན་འདུག་ཟེར་ཨིནམ་ད་གནས་སྟངས་འདི་དེ་སྦེ་ར་བཞག་པ་ཅིན་དཀའ་ངལ་སེལ་ནི་མེན་པར་ལཱ་ཁག་ཅིག་ལུ་འགྱུར་ནི་ཨིན་མས། ཨིན་རུང་དཀའ་ངལ་སེལ་ཐབས་ཀྱི་དོན་ལུ་ཐབས་ཤེས་བཏོན་དགོཔ་ཨིནམ་ད་གཞུང་གིས་འབད་རུང་དབང་པོ་སྐྱོན་ཅན་ཚུ་ལུ་འབྲུག་ལུ་ལཱ་འབད་དགོ་པ་ཅིན་ལཱ་གི་ས་ཁོངས་ནང་མཐུན་རྐྱེན་ཚུ་བཙུགས་བྱིན་དགོཔ་འདུག་ཟེར་ཨིན་མས། ཏེ་ད་རེས་གསར་སྦས་ཐང་སྐྱེད་ཚལ་ལྡུམ་ར་ནང་ལུ་དེ་སྦེ་བཟོ་མི་འདི་གིས་གནམ་མེད་ས་མེད་སེམས་དགའ་ཡི་ཟེར་ཨིན་མས། ང་བཅས་ཀྱིས་ད་ལྟོ་ཚུན་ཚོད་ཀྱི་བར་ན་ལུ་འབྲུག་རྒྱལ་ཁབ་མཐའ་ཡས་མེད་པ་ང་གིས་ཨ་ནི་བཟུམ་ཅིག་ད་ལྟོ་ཕེ་སི་ལི་ཊི་ཟེར་སླབ་མས་ལགས། རྫོང་ཁ་ལས་འབད་བ་ཅིན་ཨིང་སྐད་ལས་འབད་བ་ཅིན་ལགས་ཌིས་ཨེ་བཱལ་ཕེ་རེནཌ་ལི་ཨ་ནི་འདི་ག་ཏེ་ཡང་ཨ་ནི་པཱརཀ་ལེ་ཤ་ཅིག་ར་འདུག་ལགས། གཱར་ཌེན་དང་ཨ་ནི་ག་ཏེ་འདུག། ཨ་ནི་བཟུམ་ཅིག་ག་ཏེ་མ་མཐོང་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གི་ཏེ་ང་བཅས་སྡེ་ཚན་གྱིས་སྦེ་ཨ་ནི་བཟུམ་ཅིག་བཟོ་སྟེ་ཡར་རྒྱབ་སྐྱོར་གནང་མི་གིས་གནང་ཨ་ནི་སྦེ་འབདཝ་ད་ལུ་ང་བཅས་གནམ་མེད་ས་མེད་ཚོར་བ་འདི་སེམས་ཀྱི་གཏིང་ལས་ར་དགའ་སྟེ་འོང་མས། རོགས་ཀྱིས་ང་བཅས་ཨ་ནི་གཞན་ཁ་ལས་ཕར་ནེ་ཅར་ནང་ལས་ཕར་ཨ་ནི་ག་ཅི་ལོ་ད་བྱ་གི་སྐད་ལོ་ཆུ་གི་སྐད་ལོ་ཤིང་གི་སྐད་ལོ་འདྲ་མིན་སྣ་ཚོགས་ང་བཅས་ཀྱིས་དངོས་སུ་སྦེ་མིག་གིས་མ་མཐོང་སྟེ་འབད་རུང་ལགས། ཏེ་ང་བཅས་ནཱ་ཨ་ནི་བོ་ཊ་ནི་ཀཱལ་གཱར་ཌེན་ནང་ལུ་རང་མགོ་རང་འདྲོངས་སྦེ་འོང་། ཏེ་ཨ་ནི་བཟུམ་ཅིག་ཡོད་འབདཝ་ད་ལུ་ང་བཅས་ཀྱིས་དེ་ནང་ལུ་ཨ་ནི་ཉམས་མྱོང་འདི་ཚུ་ཚོར་བ་གཞན་དང་མ་འདྲཝ་ཨ་ཙི་དགའ་ཧིང་ར་ཨ་ཙི་མ་འདྲཝ་ཅིག་སྦེ་ར་འོང་མས་ལགས། སེམས་ཀྱི་གཏིང་ལས་ར་སྤྲོ་བ་ར་མ་འདྲཝ་ཅིག་སྦེ་ར་འོང་བྱུང་མས་ཟེར་ཞུ་ནི་ཨིན་ལགས། ང་བཅས་དབང་པོ་སྐྱོན་ཅན་ཆ་རོགས་འདི་ཚུ་ཤེས་པ་འོང་ལགས། ཁྲིད་དེ་སྐབས་སམ་ག་ཅི་སེ་ཊར་ཌེ་སན་ཌེ་ང་བཅས་གེ་ད་རིང་འདི་ཚུ་གེ་ད་རིང་ག་ཅི་གུ་ཅི་སྦེ་ད་དཔེར་ན་དབང་པོ་ནང་ཐོ་ཕོག་མི་འདི་ལམ་གྱི་ཨ་ནི་ར་བལྟ་དགོ་པས་པ། ང་བཅས་ཀྱི་ཐོག་ནང་ཧེ་མ་འབད་བ་ཅིན་བོ་ཊ་ནི་ཀཱལ་གཱར་ཌེན་ལེགས་ཤོམ་མ་བདེ་ལགས། ད་ང་ཧེ་མ་ཧེ་མ་སླབ་རུང་2015་དེམ་ཅིག་ཁར་ང་ཕཱསཊ་ཊའིམ་འོངམ་ད་འདི་ཧ་ཀ་ཧོ་ཀ་མམ་དེ་པ་དེ་འབདཝ་ད་ང་གིས་ཨེམ་ཅིག་ནང་འདི་ངེའི་ཆ་རོགས་འདི་ཚུ་འོང་མ་ཚུགས་ལགས། ང་གི་དབང་པོ་ནང་ཐོ་ཕོག་མི་ཆ་རོགས་ཅིག་ཡོད་པ་རྡོ་རྗེ་དབང་། ཏེ་ང་དང་མོ་ཨིན་པ། དེ་འབདཝ་ད་མོ་གིས་ཨ་ནཱ་ལམ་ཁ་ལས་འགྱོ་ནི་གི་ལཱ་ཁག་བཏང་ཡི་ལགས། འདམ་འདི་ཚུ་གིས་འདམ་འདི་ཚུ་མོ་གིས་ག་ཅི་མོ་གིས་སི་ཊིཀ་ཡོད་པ་ཨ་ནི་ཡུས་འབད་རུང་ཡང་འདམ་འདི་ཚུ་དེ་ལས་སྐམ་ནང་ལས་ང་བཅས་མོ་འབག་སྦེ་འགྱོ་དགོ་ཐོན། ད་འབདན་འདི་མོ་ཁ་ཙ་ཁ་ཉིནམ་ཚར་ཅིག་ད་ང་བཅས་ཀྱིས་ཨ་ནི་ལམ་འདི་ཚུ་བཟོ་ཚར་སྦེ་ང་བཅས་འོང་པ། ཨ་ནི་ག་འདི་མོ་ར་གིས་མོ་ར་འགྱོ་ཚུགས་འགྱོ་ཚུགས་པའི་སེམས་དགའཝ་མས་ལགས། ཆ་རོགས་འདི་ཚུ་གིས་ཡང་འབད་ཚུགས་པའི་ལེགས་ཤོམ་འགྱོ་ནུག་ཟེར་ཨ་ནི་བཟུམ་སླབ་སྟེ་ལགས། ཁོང་དབང་པོ་སྐྱོན་ཅན་ཚུ་གི་གཞན་ཕན་སྡེ་ཚན་ཟེར་མི་ཅིག་བཟོ་སྟེ་ཡོདཔ་ད་ད་རེས་སྐྱེད་ཚལ་ལྡུམ་ར་ནང་ལུ་དེ་སྦེ་མཐུན་རྐྱེན་བཙུགས་ནིའི་དོན་ལས་ཞུ་བ་ཕུལ་བཞིན་དུ་རྒྱལ་ཡོངས་སྐྱེ་ལྡན་རིག་གནས་ལྟེ་བའི་ཁ་ཐུག་ལས་འབད་རུང་དབང་པོ་སྐྱོན་ཅན་ཚུ་གི་དོན་ལས་དེ་བཟུམ་སྦེ་མཐུན་རྐྱེན་ཚུ་བཙུགས་ཏེ་ཞབས་ཏོག་བྱིན་ནི་འདི་ཁག་ཆེཝ་ཅིག་ཨིནམ་གཟིགས་ཏེ་སྐྱེད་ཚལ་ལྡུམ་ར་ནང་ལུ་ཁོང་དབང་པོ་སྐྱོན་ཅན་ཚུ་གི་དོན་ལས་ལམ་ཚུ་བཟོ་ནི་འགོ་བཙུགས་ཏེ་ད་རེས་བཟོ་ཚར་ཏེ་ཡོདཔ་ཨིན། ཏེ་ཁོང་དབང་པོ་སྐྱོན་ཅན་ཚུ་སྐྱེད་ཚལ་ལྡུམ་ར་ནང་ལྷོདཔ་ཅིག་ར་ལྡུམ་རའི་ས་བཀྲ་ཚུ་མིག་ཏོ་མ་མཐོང་མི་ཚུ་གིས་བྲེལ་གྱི་ཡི་གུ་ཐོག་ལས་ཤེས་ཚུགས་དོ་ཡོདཔ་ཨིནམ་ད་ཆབ་གསང་ཚུ་ཡང་རྐྱབ་སྟེ་ཡོདཔ་ཨིན་མས། ད་དང་པ་ར་ང་བཅས་ར་NBC་སྨོ་ལགས། National Biodiversity Centre གི་Vision་2030་ཟེར་ཅིག་ཡོད་པ་ལགས། ང་བཅས་ར་ཌོ་ཀུ་མེནཊ་ཅིག། སོ་ཨ་ནཱ་ཡང་ང་བཅས་བོ་ཊ་ནི་ཀཱལ་གཱར་ཌེན་འདི་ད་accessible to all་ཟེར་ལགས། དབང་པོ་སྐྱོན་ཅན་ཡོད་མི་ག་ར་ལུ་ཨ་ནི་ཁོང་འདི་ཚུ་ཡང་འོང་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ནི་གི་རེ་བ་ཅིག་འདི་ཧེ་མ་ལས་དེ་ལགས། ཨ་ནི་བཟུམ་བི་ཞཱན་ཅིག་འདི་ལགས། ཏེ་ད་ཨ་ནཱ་ལས་གནམ་ལོ་2020་ནང་ཨིན་པས་ལགས། སོ་ཨ་ནཱ་ལུ་ང་བཅས་གཞན་ཕན་གུ་རུབ་ཀྱིས་ང་བཅས་ལུ་ཅིག་འོང་དེ་ལགས། ཨ་ནི་བཟུམ་པོརོ་པོ་ཟཱལ་ཅིག། སོ་ཁོང་གིས་ཨ་ནཱ་ལུ་ག་ཅི་འདུག་ཟེར་བ་ཅིན་ད་ཁོང་people with disability་ཟེར་སྨོ་ལགས། དབང་པོ་སྐྱོན་ཅན་གྱི་མི་ཚུ་འབད་ནི་དེ་གིས་སོ་ཁོང་གིས་ནཱ་ལུ་བོ་ཊ་ནི་ཀཱལ་གཱར་ཌེན་ནང་ལུ་ཨ་ནི་བཟུམ་ཅིག་བཟོ་བ་ཅིན་ཟེར་སླབ་སྦེ་ཁོང་ར་གི་UNDP SGP པོརོ་གརམ་ནང་ལས་པོརོ་ཇེཀཊ་ཅིག་ཐོབ་ནུག་པ་ལགས། སོ་ཨ་ནི་པོརོ་ཇེཀཊ་གི་ཐུ་རུ་སྦེ་ང་བཅས་ནཱ་ལུ་ཨ་ནི་བཟུམ་ཅིག་བཟོ་བ་ཅིན་ཟེར་སླབ་སྦེ་ང་བཅས་གཅིག་ཁར་སྡོད་སྦེ་དེ་ལས་ཌིསི་ཀཱས་འབད་ཡི་ལགས་ཨ་ནཱ་ལས། སོ་ཨ་ནཱ་ལས་ཌིསི་ཀཱས་འབད་སྦེ་ད་འཆར་གཞི་ག་དེ་སྦེ་བརྩམས་ཅི་ཟེར་བ་ཅིན་ད་མེན་ར་ཅིག་འདི་ང་བཅས་ཨ་ནི་ཀོ་རོ་ན་བཱའི་རཱསི་ཐོན་མི་ཊའིམ་ནང་ཨིན་ལགས། སོ་ཨ་ནཱ་འདི་མི་ག་ར་ཁྱིམ་ནང་བསྡམས་ཏེ་ཨ་ནི་འབདཝ་ད་ལུ་ག་དེམ་ཅིག་ཧིང་ཚུ་ཁག་ཁ་སྦེ་སྡོད་པས་ན་ག་ར་གིས་ཤེས་པས་སྨོ་ལགས། སོ་ཨ་ནི་འབདཝ་ད་ལུ་ཁོང་གི་རེ་བ་འདི་ཡང་ད་ཁོང་དབང་པོ་སྐྱོན་ཅན་འབད་ནི་འདི་གིས་ཚལ་མ་ནང་ག་ཏེ་གུ་ཏེ་འགྱོཝ་ད་ལུ་ལམ་འདི་ཚུ་བདེ་ཏོག་ཏོ་མེད། ཨ་ནི་བཟུམ་འབདཝ་ད་ལུ་ཨ་ཙི་སྟབས་མི་བདེ་ཟེར། ཏེ་ང་བཅས་བོ་ཊ་ནི་ཀཱལ་གཱར་ཌེན་འདི་འབད་བ་ཅིན་ད་ཨ་ཙི་ཙི་ནེ་ཅུ་རཱལ་སྦེ་ལགས། ཧེ་མ་ལས་ར་ཤིང་དང་མེ་ཏོག་འདི་ཚུ་ག་ར་ཚང་། ཏེ་ཁོང་སྟབས་བདེ་ཏོག་ཏོ་སྦེ་འོང་ཚུགསཔ་ཅིག་ཡོད་པ་ཅིན་ཟེར་ལགས། སོ་ཨ་ནི་གི་ནང་ལས་འཕྲོ་མཐུད་སྦེ་ང་བཅས་ཀྱིས་འཆར་གཞི་བརྩམས་ཅི་ལགས་ཨ་ནི་བཟོ་ནི་གི། སོ་འགོ་དང་པ་ར་ག་ཅི་བཟོ་ཡི་ཟེར་བ་ཅིན་ང་བཅས་ཀྱིས་ལམ་འདི་དགོ་པས་པ་ལགས། སོ་མི་ག་ར་འབད་རུང་ལམ་བདེ་ཏོག་ཏོ་མེད་པ་ཅིན་ལམ་འགྱོ་མི་ཚུགས་པས་ཟེར་སླབ་སྦེ། ཏེ་ང་བཅས་ཀྱིས་ཕུཊ་པཱཐ་ཟེར་ལགས་ལམ་འདི་བཟོ་ནི་གི་འགོ་བཙུགས་ཡི་ལགས། སོ་ཨ་ནི་འདི་འབད་བ་ཅིན་ད་ང་བཅས་རྐང་ཁྲི་འཁོར་ལོ་ཅནམ་ཟེར་སླབ་མས་སྨོ་ལགས། ཨ་ནི་འདི་ཡང་ཝིལ་ཅེར་ཡུ་ཟར་འདི་ཚུ་ལུ་ཨེག་སེ་སི་བཱལ་ཡོདཔ་སྦེ་དེ་ལས་ མིག་གིས་མ་མཐོང་མི་འདི་ཚུ་གིས་ཨ་ནི་ལགཔ་གིས་བཤེད་སྦེ་རེ་ལིང་ཟེར་སླབ་མས་ལགས། ཨ་ནི་རེ་ལིང་གུ་ལས་ལགཔ་བཤེད་སྦེ་འགྱོ་ཚུགསཔ་སྦེ་ལགས། སོ་ཨ་ནི་ཚུ་ག་ར་བཟོ་ཚུགསཔ་སྦེ་ང་བཅས་ཀྱིས་ཨ་ནི་འདི་བཟོ་ཡི་ལགས་ཅིག། ད་མ་པ་ཨ་ནི་ལགས་ཅིག་འདི་ད་འགོ་དང་པ་འགོ་བཙུགསཔ་ད་འདི་ང་བཅས་ཆུང་ཀུ་སྦེ་འགོ་བཙུགས་ཡི་ལགས། ལམ་ཆུང་ཀུ་ཅིག་བཟོ་ཡི་སྨོ་ལགས། དེ་ལས་ཨ་ནཱ་ལས་ད་རུང་ང་བཅས་ར་གིས་མ་དངུལ་རྒྱབ་སྐྱོར་འཚོལ་ཏེ་ལགས་ཡུ་རོ་པི་ཡན་ཡུ་ནི་ཡན་དང་དེ་ལས་ཨོསི་ཊྲེ་ལི་ཡན་ཝོ་ལན་ཊི་ཡརསི་པོ་རོ་གརམ་ནང་ལས་རྒྱབ་སྐྱོར་ཆུང་ཀུ་སྦེ་བསྡོམས་སྦེ་འཚོལ་ཡི་ལགས། ང་བཅས་ཀྱིས་རུབ་སྦེ་དེ་ལས་UNDP SGP འདི་ཧེ་མ་ལས་ར་དེ་ང་བཅས་ལུ་རྒྱབ་སྐྱོར་འབད་མི་སྦེ་ཏེ་ང་བཅས་ཨ་ནཱ་ལས་བསྡོམས་སྦེ་འཚོལ། དེ་ལས་ང་བཅས་ཀྱིས་ཨ་ནི་ཅིག་ཡང་བཟོ་ཡི་ལགས། ད་ང་བཅས་ར་བྲེ་ལ་ཟེར་སླབ་མས་སྨོ་ལགས། མིག་གིས་མ་མཐོང་མི་ཚུ་གི་དོན་ལུ། སོ་དེཊ་ང་བཅས་གཱར་ཌེན་ནང་འོངམ་ད་ལུ་ད་ཤིང་འབད་བ་ཅིན་གཱར་ཌེན་ད་བེམ་བོ་གི་གཱར་ཌེན་འབད་བ་ཅིན་བེམ་བོ་གཱར་ཌེན་གྱི་སྐོར་ལས་ག་ཅི་ར་ཡོད་ག་ཨ་ནི་ཁོང་གིས་ལགཔ་གིས་ཨ་ནི་སྦེ་ནུམ་བལྟཝ་ད་ལུ་ཧ་གོ་ཚུགསཔ་སྦེ་ཨ་ནི་བཟུམ་སྦེ་སའིན་བོཌ་འདི་ཚུ་ཡང་བཙུགས་ཡི་ལགས། དེ་ལས་ཅིག་འདི་ད་རུང་ང་བཅས་ཀྱིས་ད་དབང་པོ་སྐྱོན་ཅན་གྱི་མི་ཚུ་འོངམ་ད་ལུ་ཆབ་གསང་ཅིག་ཡང་ཁག་ཆེ་བས་ཟེར་ལགས། སོ་ང་བཅས་ཀྱིས་ཕར་སྒོ་ལས་འཛུལཝ་ཅིག་ར་དེ་ལས་ཨ་ནཱ་ཡང་མ་དངུལ་རྒྱབ་སྐྱོར་ཅིག་འཚོལ་སྦེ་ལགས། སོ་ང་བཅས་ཀྱིས་ཕར་ལུ་ཆབ་གསང་ཡང་ཨ་ནི་ཁོང་ཚུ་ལུ་སྟབས་བདེ་ཏོག་ཏོ་སྦེ་ལགས། སོ་དབང་པོ་སྐྱོན་ཅན་མི་ཚུ་གིས་ཡང་ལག་ལེན་འཐབ་བཏུབ་སྦེ་ཡོད་མི་གི་ཆབ་གསང་ཅིག་ཡང་བཟོ་ཡི་ལགས། སོ་ཨ་ནི་བཟུམ་སྦེ་ད་ལྟོ་ཆུང་ཀུ་ཆུང་ཀུ་སྦེ་བཟོ་སྟེ་ར་ད་ང་བཅས་ཀྱི་འཆར་གཞི་འབད་བ་ཅིན་ད་ཆུང་ཀུ་ལས་འགོ་བཙུགས་དགོ་པས་པ་ལགས། འགོ་དང་པ་ར་ཆུང་ཀུ་ཅིག་ལས་འགོ་བཙུགས་སྦེ་དེ་ལས་ད་དེ་ཅིག་དེ་ཅིག་ར་ཨ་ཙི་མངམ་སྦེ་བཟོ་ནི་གི་ལགས། ད་ཤུལ་མ་ལས་ང་བཅས་ཀྱིས་མ་དངུལ་རྒྱབ་སྐྱོར་རེ་ཐོབ་ཨ་ནི་བཟུམ་འབད་བ་ཅིན་འདི་ད་བོ་ཊ་ནི་ཀཱལ་གཱར་ཌེན་ག་ར་ལགས། ད་ལྟོ་འདི་ཆུང་ཀུ་ནང་ནང་ཚུན་ཚོད་ཙམ་ཅིག་ཡོད་པ་ལགས། ཨ་ནི་ལམ་བདེ་ཏོག་ཏོ་སྦེ། སོ་ད་མ་དངུལ་རྒྱབ་སྐྱོར་ཐོབ་པ་ཅིན་འདི་ནཱ་ལས་ཕར་ད་ཡོད་ལགས། སོ་ནཱ་ལས་ཕར་ད་འགྱོཝ་ད་མངམ་སྦེ་ར་ཡོད་ལགས། ས་གོ་འདི་སྦོམ་སྦེ་ར་ཡོད། སོ་དེ་ལས་ནཱ་ལས་ཡར་ཨིན་ཊར་པི་ཊེ་ཤཱན་སེན་ཊར་ནང་འགྱོ་རུང་ལམ་ད་ལྟོ་འདི་སི་ཊེཔསི་སྦེ་སྦེ་ཨ་ནི་རྐང་ཁྲི་འཁོར་ལོ་ཅནམ་དང་ཨ་ནི་ཚུ་ལུ་སྟབས་མི་བདེ་བས་ལགས། སོ་མ་དངུལ་རྒྱབ་སྐྱོར་ཡོད་པ་ཅིན་འདི་ད་ནཱ་ལས་ཡར་ད་ཡང་ག་ར་ཨ་ནི་བཟོ་ནི་གི་འཆར་གཞི་ཅིག་འདི་ཡོད་ལགས། འབྲུག་ལུ་འབད་བ་ཅིན་དབང་པོ་སྐྱོན་ཅན་ཚུ་གི་གྲས་ལས་མིག་ཏོ་མ་མཐོང་མི་དང་རྣམ་ཅོ་མ་གོ་མི་སྐྱོན་འདི་མཐོ་ཤོས་ཡོདཔ་ལས་ཁོང་ཡང་མི་གྲལ་ཁར་ཚུད་ནིའི་འཆར་གཞི་ཚུ་བཟོ་དགོཔ་འདུག་ཟེར་ཨིན་མས། ཁོང་ལུ་གོ་སྐབས་བྱིན་པ་ཅིན་ག་ར་ལུ་ལྕོགས་གྲུབ་ཡོད་ཟེར་བཤད་པའི་ཁར་དཀའ་ངལ་འདི་རྒྱལ་སྤྱིའི་དཀའ་ངལ་སྦེ་ངོས་འཛིན་འབད་དེ་བཞག་ནི་མེན་པར་གཅིག་གིས་གཅིག་ལུ་གྲོགས་རམ་འབད་དེ་ཁོང་ཚུ་གི་དོན་ལས་ཞི་དོན་མཐུན་རྐྱེན་ཚུ་བཙུགས་གནང་དགོཔ་འདུག་ཟེར་ཨིན་མས། ད་ད་ལྟོ་གི་ཚུན་ཚོད་ཧེ་མ་ཨ་ནི་འཆར་གཞི་དང་ཨ་ནི་ཧེ་མ་ལས་གྲུབ་ཚར་མི་འདི་ཚུ་ད་what happen happen is happen ར་ཨིན་མས་པ་ལགས། ཧེ་མ་བཟོ་ཚར་མི་འདི་བཟོ་ཚརཝ་སྦེ་ར་ཨིན་མས། ད་ལས་ཡར་ད་འབད་བ་ཅིན་འདི་ད་ལྟོ་ཧེ་མ་གི་ཨ་ནི་འདི་ད་ག་ཅི་ལོ་ད་ཕེ་སི་ལི་ཊི་དང་ཨ་ནི་ལྟར་དུ་འབད་བ་ཅིན་འདི་ད་སྟབས་མ་བདེཝ་འདི་ཏེ་བརྒྱ་ཆ་ལས་བརྒྱ་སྦེ་ར་འདུག་ཟེར་ཞུ་ནི་ཨིན་ལགས། ང་བཅས་དབང་པོ་སྐྱོན་ཅན་ཟེརཝ་ད་ལུ་ད་ལྟ་བའི་མིག་གི་དབང་པོ་ལུ་ཐོ་ཕོག་མི་དེ་ལས་ཞབས་ལུ་ཨ་ནི་ཐོ་ཕོག་མི་མངམ་ར་ཨ་ནི་ལུ་པོརོབ་ལེམ་ཐོན་མས་པ་ལགས། ག་ཅི་སྦེ་ཟེར་བ་ཅིན་ལ་ལུ་ཅིག་ནང་ལུ་ཨ་ནི་ང་བཅས་ཕུཊ་པཱཐ་ནང་ལས་ཕར་ལེགས་ཤོམ་སྦེ་འགྱོ་སྡོདཔ་ད་ར་ཨ་ནི་མི་ཊར་བོགསི་ཅིག་ལམ་ཁ་ལས་ཕར་འོང་མས་ལགས། ལ་ལུ་ཅིག་པོལ་ནང་ལས་ཕར་འོང་མས་ལགས། ང་བཅས་ཨ་ཙི་རེ་ད་ཕྲང་ཞུ་ད་མིག་ཏོ་མཐོང་མི་འབད་བ་ཅིན་འདི་བཏུབ་པས། རོགས་མ་པ་ལས་མ་མཐོང་མི་འབད་རུང་བཏུབ་པས་ལགས། ག་ཅི་སྦེ་ཟེར་བ་ཅིན་རོགས་མཐོང་མི་ཅིག་གིས་འཁྱིད་སྦེ་ཤར་ར་འགྱོཝ་མས་ལགས། ཨ་ནཱ་ཌེན་ཅིག་འདུག་ཨ་ནཱ་པོལ་ཅིག་འདུག་ཟེར། ཏེ་ང་བཅས་ཨ་ཙི་རེ་མཐོང་མི་འདི་ཡར་མཐོང་མི་གྲལ་ཁར་ཡང་མེད། མ་མཐོང་མི་གྲལ་ཁར་མེད་འབདཝ་ད་འདི་ནང་ལུ་ཅེ་ལེན་ཇེསི་མ་འདྲཝ་ཅིག་ར་འདུག་ལགས། ག་ཅི་སྦེ་ཟེར་བ་ཅིན་མཐོང་མི་ཟེར་འགྱོ་རོགས་ཀྱི་རྟིང་བདའ་སྟེ་འགྱོ་སོང་པ་རོགས་ཀྱིས་ག་ནི་ཡང་མ་སླབ་ཧོ་ཀ་ཅིག་ནང་ལས་ཕར་གཟིགས་ཡར་སོང་མས་ལགས། ཐད་རི་ག་བ་ར་ཏེ་ལམ་ལེགས་ཤོམ་ཅིག་མེད་པས། ཐད་རི་ག་བ་ར་རོགས་ཅིག་ཨ་ནི་རོགས་ཅིག་གུ་ལས་ཕར་རྐངམ་བཏབ་འགྱོཝ་མས་ལགས། ཏེ་ཕུཊ་པཱཐ་འདི་ཚུ་འབད་དེ་འབད་རུང་ཏེ་ཐད་རི་ག་བ་ར་ཨ་ནཱ་ཨིས་ཊེཔ་ཅིག་འདུག་ས་ཨིས་ཊེཔ་བཟོ་སོངམ་འོང་མས་ལགས། ཀ་ལར་ཡང་འདྲ་མིན་སྣ་ཚོགས་སྦེ་འོང་མས་ལགས། ཨ་ནི་ཅིག་འབདཝ་ད་ཉིནམ་ཤར་འབདཝ་ད་ལུ་ཏེ་ཚོས་གཞི་ཡང་ང་བཅས་ཀྱིས་ཨེ་ཝ་ཅིག་ལེགས་ཤོམ་རྐྱབ་མ་ཚུགས། ད་ཨིས་ཊེཔ་ཨིན་ན་ཕུཊ་པཱཐ་ཨིན་ན་ལེགས་ཤོམ་ཅིག་ཨ་ནི་འགྱོ་མ་ཚུགས་པས། འབདཝ་ད་ལུ་ཨ་ཙི་སྟབས་མ་བདེཝ་འདི་ར་འདུག་ལགས། ཨ་ནི་འབད་འབད་ནི་ད་གཞུང་གིས་ད་འཆར་གཞི་ག་ཅི་ར་མཛད་དེ་འབད་རུང་ཨ་ནི་ཅིག་འབད་འབདཝ་ད་ལུ་མ་འོངས་པའི་དོན་ལུ་དབང་པོ་སྐྱོན་ཅན་ག་ར་གི་མཐའ་དོན་ལུ་ཨ་ནི་ཨ་ཙི་ཕུཊ་པཱཐ་འདི་ཚུ་འབད་རུང་ཨ་ཙི་ཌིས་ཨེ་བལ་ཕེརེནཌ་ལི་ཅིག་ཡོདཔ་ད་ཅིག་འབད་བ་ཅིན་ག་དེ་ཅིག་དཀའ་ངལ་ཆེ་ནི་མས་ཟེར་ཞུ་ནི་ལགས། ཐིམ་ཕུག་ནང་ཏེ་མངམ་ར་ད་ལྟོ་ལམ་ལེགས་ཤོམ་ཡོད་ལགས། ཨ་ནི་ལམ་ཁ་ལས་འགྱོ་གེ་ད་འབདན་ལམ་ལེགས་ཤོམ་ཡོད་མས་ལགས། ནངས་པ་འགྱོཝ་ད་ཧ་ཧོ་ཀ་འདི་ཚུ་མངམ་སྡོདཔ་མས་ལགས། ཨ་ནི་ཌེན་འདི་ཚུ་ནང་ལས་འགྱོ་བ་ཅིན་ཌེན་ནི་མ་ལེགས་ཤོམ་སྡོད་མི་ཌེན་ཡང་སྨོ། ཌེན་ཁ་ཕྱེ་སྦེ་ཧ་ཀ་ཧོ་ཀ་ཤར། དེ་ལས་ང་བཅས་ང་བཟུམ་འབད་བ་ཅིན་ལྟོ་ཧེ་མ་སའིཌ་ནང་ལས་འགྱོ་རུང་ར་དེ་འབདཝ་ད་ངེ་གི་ཆ་རོགས་དབང་པོ་ནང་ཐོ་ཕོག་མི་མིག་ཏོ་གི་དེ་ལས་ཝིལ་ཅེར་འདི་ཚུ་དེ་ལཱ་ཁག་བཏང་མས་ལགས། དེ་མངམ་ར་ང་གི་ཆ་རོགས་དབང་པོ་ནང་མིག་ཏོ་གི་ཨ་ནི་སྐྱོན་ཡོད་མི་འདི་ཚུ་དེ་ཨ་ནི་ལམ་ནང་ལས་འགྱོཝ་ད་ཕུཊ་པཱཐ་འདི་བཟོ་ནུག་པ། དེ་འབདཝ་ད་ཕུཊ་པཱཐ་ནང་ལས་ལམ་ལེགས་ཤོམ་ཡོད་ཟེར་སླབ་ད་ར་ནངས་པ་སླབ་ད་ལེགས་ཤོམ་ཨིན་པས་ལགས། ཁོང་འབོ་ད་རེས་འགྱོ་ཡི་ཨ་ནི་བཟུམ་གྱི་བློ་འདི་ཚུ་ཧ་གོ་མས་ལགས་ང་བཅས་ཀྱིས། དེ་ཁྲོམ་སྡེ་གི་ནང་ལུ་ད་ང་བཅས་ད་ ང་བཅས་ཀྱིས་ཡར་ལུ་ཏེ་ང་བཅས་ཀྱི་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་འབྲུག་དབང་པོ་སྐྱོན་ཅན་གྱི་ཚོགས་སྡེ་ཟེར་མི་ཅིག་གཞི་བཙུགས་ཅིག་འབད་དེ་ཡོད་པས་ལགས། ཏེ་ཁོང་གི་ཚོགས་པའི་གི་ཧོངས་ལས་ཏེ་ད་གཞུང་གི་ཏེ་ད་གཞུང་སྒེར་འདི་ཚུ་ནང་ལས་སྦེ་ཏེ་ཕར་དང་ཚུར་ཏེ་ཨ་ནི་སྦེ་ཏེ་ཁོང་གིས་ཞུ་ཞུ་ས་ར་འདུག་ཞུ་ནི་ལགས། ཏེ་ང་བཅས་ར་གིས་འབད་དེ་འབད་ཞུ་རུང་ང་བཅས་དང་གཅིག་ཁར་འབྲེལ་བ་འཐབ་མི་ཏེ་ང་བཅས་ར་གི་ཨ་ནི་ཡོད་མི་འདི་ཚུ་ང་བཅས་ཀྱིས་དེ་སྦེ་ར་ཞུ་དོ་ལགས། ཏེ་ཕར་དང་ཚུར་ཏེ་ད་ལས་རིམ་འདྲ་བ་མ་འདྲཝ་འདི་ཚུ་ནང་ལས་བཅའ་མར་གཏོགས་ཏེ་འབད་ཞུ་རུང་ཏེ་ང་བཅས་ཀྱིས་དེ་སྦེ་ར་ཞུ་དོ་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཁྲོམ་ལམ་བདའ་སྟེ་འགྱོ་བའི་སྐབས་སུ་ལུ་ཏེ་ད་ལམ་སྟབས་བདེཝ་མ་བདེཝ་འདི་ལེ་ཤ་ར་འདུག་ལགས། ཏེ་ང་བཅས་བཟུམ་ཅིག་འབད་བ་ཅིན་ད་ཕུཊ་པཱཐ་འདི་ཚུ་ལེགས་ཤོམ་ཅིག་སྦེ་ཏེ་མི་འོང་མས། ཏེ་ད་ཕུཊ་པཱཐ་བདའ་སྟེ་ད་ང་བཅས་ར་གློག་མེ་གི་ཀཝ་འདི་ཚུ་ཡང་འོང་། འབདཝ་ད་ལུ་ཨ་ནཱ་ལུ་ཉེན་ཁ་གནམ་མེད་ས་མེད་སྦོམ་སྦེ་འདུག་ལགས། དེ་ལས་ཅིག་ང་བཅས་ར་གི་ཁྲོམ་འདི་ཚུ་ཡར་རྒྱས་བཏང་བའི་གི་སྐབས་འབད་ནི་འདི་གིས་འོང་ནི་མས། ཏེ་ལ་ལུ་ཅིག་གི་ནང་ལུ་ཏེ་ཨ་རྟག་ར་འགྱོ་ས་ནང་ལུ་ད་ཨ་ནི་བཟུམ་རག་རོག་གུ་ཡོད་ཟེར་མནོ་སྦེ་སྡོདཔ་ད་ར་ཡང་ཁྲོམ་འདི་གི་ཧོངས་ལས་ཡང་གདོང་སྦེ་སྦེ་ཡང་ག་ཅི་གུ་ཅི་སྦེ་སྦེ་འོང་མས་ལགས། ཏེ་ང་ར་གི་ཆ་རོགས་ཧེ་མ་ཏེ་ཡར་བོ་ཊ་ནི་ཀལ་གཱར་ཌེན་གོ་མ་ཁྲི་ལགས། ཨོ་ལོ་ཁ་ལུ་ཚར་གཅིག་ཏེ་ཁོ་ར་སེཕ་ཊི་ཊེང་ཀི་ནང་གཟིགས་འགྱོ་ནི་ར་འབད་ནུག་ལགས། ཏེ་ཨ་ཙི་ཅིག་གིས་གཟིགས་མ་ཚུགས་པས། གཟིགས་མ་འགྱོ་ཡི་ལགས། ཏེ་ཨ་ནི་བཟུམ་སྦེ་གི་ཏེ་ད་དཀའ་ངལ་འདི་ད་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ད་ལྟོ་འདི་འདུག་ཞུ་ནི་ལགས། ཏེ་དཀའ་ངལ་སེལ་ཐབས་ཀྱི་དོན་ལུ་ཏེ་ད་གཞུང་གི་ཧོངས་ཏེ་འབད་དོ་ག་ནཱ་བུ་གིས་ག་དེ་སྦེ་མཛད་དོ་ལགས། ད་ཨ་ནི་ཏེ་ང་བཅས་ཀྱིས་ད་འབདཝ་འབད་ས་ར་ཨིན་ལགས། ད་གཞུང་གི་ཧོངས་ལས་འབད་དེ་འབད་ཞུ་རུང་དེ་སྦེ་ར་ཏེ་ང་བཅས་ད་ལྟ་བའི་དབང་པོ་ལུ་ཐོ་ཕོག་མི་ཆ་ཁྱབ་ཀྱི་དོན་ལུ་ཨིན་ཟེར་ད་ཨ་ནི་བཟུམ་ཅིག་འབད་དགོ་ཟེར་མི་ཅིག་ཏེ་ང་བཅས་ད་སྲིད་བྱུས་ཀྱི་ནང་ལུ་བཙུགས་ཏེ་གི་སྦེ་ལེགས་ཤོམ་སྦེ་ད་ཨ་ནི་སྦེ་ད་གཞུང་གིས་འབད་དེ་འབད་ཞུ་རུང་རྒྱབ་སྐྱོར་གནང་། ཏེ་ཁྲོམ་སྡེ་གིས་འབད་དེ་འབད་ཞུ་རུང་རྒྱབ་སྐྱོར་གནང་སྟེ་གི་སྦེ་རབ་རུབ་བཏང་སྟེ་སྦེ་རྒྱབ་སྐྱོར་གནང་པ་ཅིན་ཏེ་ད་ང་བཅས་ཀྱི་དོན་ལུ་འདི་བཟོ་མ་ཚུགསཔ་དང་འབད་མ་ཚུགསཔ་འདི་མ་པ་ལས་ར་མི་འོང་ཟེར་དེ་སྦེ་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་ད་ཅི་ཞུ་དོ་བཟུམ་སྦེ་ག་ཏེ་ར་འགྱོ་སྟེ་འབད་ཞུ་རུང་དེ་སྦེ་བཟོ་གནང་ཟེར་ང་བཅས་ཀྱིས་དེ་སྦེ་ར་ཞུ་དོ་ཞུ་ནི་ལགས། ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་དང་གཅིག་ཁར་ལུ་ནཱ་ཏེ་སློབ་དཔོན་ཕུརབ་འཕྲིན་ལས་ཡོད་ཟེར་ཞུ་ནི་ལགས། ད་ཁོ་ར་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཏེ་རྐང་རྩེད་འཁོར་ལོ་ཅནམ་གུ་ཏེ་དེ་སྦེ་གི་གནས་སྟངས་ནང་ལུ་ཏེ་ང་བཅས་ར་རྐངམ་འདི་ཚུ་གིས་ཨ་ཙི་ཅིག་དེ་ནང་ལུ་ཏེ་སྤར་མ་ཚུགས་པར་འབདཝ་ལས་བརྟེན་ཏེ་གིས་སྦེ་དེ་ནང་ལུ་ཏེ་ད་ལྟོ་རྐང་རྩེད་འཁོར་ལོ་ཅནམ་གུ་ཏེ་ད་ཨ་ནི་སྦེ་འབདཝ་ད་ལུ་ད་རིས་དེ་ནང་ཏེ་ང་བཅས་ར་བོ་ཊ་ནི་ཀལ་གཱར་ཌེན་ནང་ལུ་སྦེ་ཏེ་འོང་བའི་གི་སྐབས་ལུ་ཁོང་དེ་ཚུ་གི་ཁ་ཐུག་ལས་སྦེ་དེ་ནང་ལུ་ག་དེ་སྦེ་སྟབས་བདེ་ཏོག་ཏོ་ཅིག་ག་དེ་སྦེ་བྱུང་སྟེ་ཡོདཔ་ཨིན་ན་ཏེ་དེ་ཚུ་ང་བཅས་ཀྱིས་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་ནཱ་ལུ་འབད་རུང་ད་དྲི་བ་ཟེར་ཨ་ནི་ཞུ་དགོ་པའི་དང་པ་ར་ལགས། ཏེ་ད་རིས་ནཱ་ཏེ་བོ་ཊ་ནི་ཀལ་གཱར་ཌེན་ཏེ་ང་བཅས་ར་སྐྱེད་ཚལ་ལྡུམ་ར་ནང་ལུ་ཏེ་གཱར་ཌེན་ནང་ལས་ཐེངས་གཅིག་ར་ཏེ་ནཱ་འབད་བ་ཅིན་ཏེ་རྐང་རྩེད་འཁོར་ལོ་ཅནམ་གུ་བཞུགས་མི་ཅིག་ཨིན་མས། ཏེ་ཨ་ནི་འབདཝ་ད་ལུ་དེ་ཚུ་ཏེ་སྟབས་བདེ་ཏོག་ཏོ་སྦེ་བཟོ་འབདཝ་ད་ལུ་ནཱ་གི་ཁ་ཐུག་ལས་ཏེ་མནོ་བསམ་ཅིག་ག་དེ་སྦེ་དང་ཚོར་སྣང་ཅིག་ག་དེ་སྦེ་འོང་མས་ལགས། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་གོ་སྐབས་དེ་བཟུམ་གནང་མི་འདི་ལུ། ཏེ་ད་ཨ་ནི་ད་རིས་ཨ་ནི་གཱར་ཌེན་གྱི་སྐོར་ལས་ཏེ་ང་ར་གིས་གོ་དོ་དང་པ་ཨིན་ཟེར་ཞུ་ནི་ལགས། ལགས། ཏེ་ང་གིས་ཏེ་གོ་ཡང་མ་གོ། ཏེ་ད་རིས་ཆ་རོགས་ཅིག་གིས་ནཱ་འགྱོ་གེ་ཟེར་ད་ཨ་ནི་བཟུམ་ལས་རིམ་ཅིག་ཡོད་ཟེར་ཏེ་སླབ་བཞིན་དུ་ཏེ་ད་ང་འོང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ད་རིས་གོ་ཐོག་དང་པ་ད་ཨ་ནི་གཱར་ཌེན་གྱི་སྐོར་ལས་ད་ཧ་གོ་ཡི་ཟེར་ཞུ་ནི། ཏེ་ཨ་ནི་བཟུམ་ལམ་འདི་ང་གིས་ཧེ་མ་ཡོད་མེད་སྦེ་མི་ཤེས་ལགས། ཏེ་ད་རིས་ཁོ་ལུ་དྲིས་འབདཝ་ད་ལུ་ད་རིས་ཁོང་གིས་སྦེ་ཏེ་འགོ་འདྲེན་འཐབ་སྦེ་དེ་སྦེ་བཟོ་བཟོ་གི་ལོ་རྒྱུས་ཅིག་མས། ད་ཨ་ནི་འབདཝ་ད་ང་བཅས་ཝིལ་ཅེར་རྐང་རྩེད་འཁོར་ལོ་ཅནམ་གུ་སྡོད་མི་འདི་ཚུ་ལུ་ཏེ་ཕར་ག་རི་ནང་ལས་རླུང་འཁོར་ནང་ལས་ཐོནམ་ཅིག་ར་ཏེ་དེ་སྦེ་ནཱ་ཚུན་ཚོད་བར་ན་ཚུན་ཚོད་ཏེ་ཨ་ནི་སྦེ་སྟབས་བདེ་ཏོག་ཏོ་སྦེ་བཟོ་གནང་ནུག། ཏེ་ད་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་བཅས་ད་དབང་པོ་སྐྱོན་ཅན་འདི་ཚུ་ལུ་ཏེ་ད་ཁྲིག་ཁྲི་སྨོ་ལགས། ཁྱིམ་ནང་ར་སྡོད་འབདཝ་ད་ལུ་འོངམ་ནི་མས། ད་ཨ་ནི་བཟུམ་ནང་ལས་ཕར་བཤལ་ཏེ་ར་འོང་འབདཝ་ད་ལུ་ཏེ་ད་རང་ལུ་ཆ་རོགས་ཅིག་མེད་པའི་སྒང་ལས་ཏེ་ལམ་ཡང་མེད། ཨ་ནི་བཟུམ་སྦེ་འབདཝ་ད་ལུ་ཨ་ཙི་ཅིག་སྟབས་མི་བདེ་ལགས། ཏེ་ཨ་ནི་བཟུམ་ལམ་ཅིག་ཡོད་འབད་བ་ཅིན་རང་གིས་ཡང་ཏེ་ད་འོང་ཚུགས་པས་ལགས། ཏེ་ག་ཅི་སྨོ་ཟེར་བ་ཅིན་ག་རི་ནང་སྣུམ་འཁོར་ནང་ལས་ཐོནམ་ཅིག་ཏེ་རང་གིས་སྦེ་ཨ་ནི་སྦེ་འོང་ཚུགས་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་གནམ་མེད་ས་མེད་ཏེ་ལེགས་ཤོམ་བྱུང་ནུག་ཟེར་ཞུ་ནི་ལགས། ད་ནཱ་ཅིག་ཨ་ནི་ཞུ་དགོ་པས། ད་ཨ་ནི་བཟུམ་མའི་གི་ད་གནས་སྟངས་ཅིག་ལགས། ད་ཨ་ནི་བཟུམ་མའི་གི་ཏེ་འཇིག་རྟེན་མཁོ་ཆས་འདི་ཚུ་ད་ང་བཅས་ར་ཁྲོམ་ཁ་ནང་ལས་འབད་རུང་ནཱ་བུ་གི་ཁ་ཐུག་ལས་ཏེ་དཀའ་ངལ་རེ་ག་དེ་སྦེ་བྱུང་དོ་ལགས། ད་རིས་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཐིམ་ཕུག་ཁྲོམ་བཟུམ་ཅིག་ནང་ལས་འབད་བ་ཅིན་དེ་བཟུམ་མའི་གི་ས་གོ་ཏེ་ཁྲོམ་ཁ་ལས་ཕར་འགྱོ་དགོཔ་ཅིག་རེ་ཐོན་འབད་བ་ཅིན་ཏེ་ག་རི་ནང་ལས་ཐེངས་གཅིག་ར་ནཱ་བུ་ཏེ་དེ་སྦེ་འགྱོ་སྟེ་ཆོག་ཆོག་སྦེ་ཡོད་ག་མེད་ག། ད་མེད་པ་ཅིན་དེ་བཟུམ་བཟོ་དགོཔ་ཁག་ཆེ་ག་དེ་སྦེ་འདུག་ག། ཐིམ་ཕུག་ཁྲོམ་ཁ་གི་ད་དེ་སྦེ་ཧེ་མ་དང་ཕྱདཔ་ད་འདི་ད་རེས་ནངས་པ་ཨ་ཙི་ཅིག་དྲག་པས་ལགས། ད་དྲག་པས་ཟེར་རུང་ད་ཆ་མཉམ་འདི་བཟོ་མ་ཚུགས་པས་སྨོ་ལགས། ད་ཨ་ཙི་ཅིག་ད་ང་བཅས་ཀྱི་ཐོག་ཁ་ལས་ཕར་ས་ཕར་ད་ཨ་ནི་བཟུམ་འགྱོ་ནི་ཡོད་དེ་ར་འབད་རུང་ཏེ་ཕར་མཐའ་མ་ལས་འབབ་ད་ལུ་ཏེ་མི་ཊར་1་དེ་ཅིག་འདུག་ལགས། ད་ཨ་ནཱ་ལུ་ཆ་རོགས་མེདཔ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་ལཱ་ཁག་བཏངམ་མས་ལགས། ཨ་ནི་འབདཝ་ད་ཨེ་ཁུ་ཡི་ཨ་ནཱ་ལུ། དེ་ལས་གཅིག་འདི་ང་བཅས་ཀྱི་ད་ མར་ཁྲོམ་ཁར་འབད་བ་ཅིན་ཏེ་ཚོང་ཁང་གི་སྒོ་ཁ་ལས་ཕར་འགྱོ་སྟེ་ར་འབད་རུང་ཏེ་ད་ང་བཅས་ཀྱི་རྐང་འགྲུལ་འཁོར་ལོ་ཅིག་ད་ལྟོ་འདི་འགྱོ་མི་ཚུགས་པས་ལགས། ག་ཅི་སྨོ་ཟེར་བ་ཅིན་ཨ་ནི་ཨིས་ཊེབ་འདུག་པ་ལགས། ད་ཨ་ནི་ཨིས་ཊེབ་ནང་ལུ་ཆ་རོགས་ཅིག་དགོ་ར་དགོ་པས་ལགས། ཏེ་ཚོང་ཁང་ནང་འབད་དེ་ར་འབད་རུང་ཡང་ཚོང་ཁང་འདི་ནང་ལས་ཏེ་ཨེ་ཀུ་ཟི་དགོ་པས་ལགས། ད་ཨ་ནི་འབདཝ་ད་ང་བཅས་ཚོང་ཁང་ནང་ལུ་རང་གི་དགོ་མི་འདི་རང་གིས་ཉོ་མི་ཚུགས་པས་ལགས། ཏེ་ཆ་རོགས་འདི་ཚུ་བཏང་དགོ་པས། ཏེ་ཆ་རོགས་ཡོད་པ་ཅིན་ཨིན་མས། མེད་པ་ཅིན་ཏེ་རོགས་ལུ་སླབ་སྦེ་ར་བཏང་དགོ་པས་ཟེར་ཞུ་ནི། ད་ད་རིས་ཏེ་མ་པ་ནཱ་ཏེ་ལྡུམ་ར་ནང་ལུ་ཁྱོད་ར་འབད་རུང་ད་རིས་འགོ་དང་པ་ཤེས་སྦེ་འོངམ་ཨིན་མས། ཏེ་ད་ནཱ་ལས་ཕར་འབད་བ་ཅིན་ད་ད་རིས་ནཱ་འོངམ་ཅིག་ར་ཁྱོད་ར་ནཱ་འོང་ཆོག་ཆོག་ཆ་རོགས་ཡང་མེད་རུང་སྨོ་ཤིག་ལགས། ད་སྣུམ་འཁོར་ཊེག་སི་ཅིག་ནང་འོང་ནི་འབད་དེ་འབད་ཞུ་ར་རང་ཁྱོད་ར་སྤུན་ཆ་གི་ཏེ་སྣུམ་འཁོར་ནང་བསྐྱལ་ཏེ་གི་འབད་དེ་ཞུ་ནཱ་བསྐྱལ་ཆ་བ་ཅིན་ཁྱོད་ར་ཤེས་ཚུགས་ནི་མས། འདི་ཚུ་ག་དེ་སྦེ་འདུག་ག་དེ་སྦེ་འབད་ནི་འདི་ལགས་མནོ་ས་ཅིག་ད་ཐེ་ཐེ་ར་ནཱ་འོང་ཚུགས་པས་པ་ལགས། དེ་ལས་རང་བཞིན་གནས་སྟངས་ཀྱིས་ཏེ་ནང་ན་ཡང་གཟིགས་སྨོ་ལགས། ད་སྐད་ཡང་མ་འདྲཝ་གོ་ད་ཨ་ནི་བཟུམ་སྦེ། ལགས་སོ་ལགས། ད་ད་རིས་ལས་འདི་ཧ་གོ་ཡི་ཟེར་ཞུ་ནི་ལགས། ད་ང་ར་གི་ཆ་རོགས་འདི་ཚུ་ལུ་ཡང་དེ་སྦེ་སླབ་སྦེ་ཏེ་ཁྲིད་ཁྲིད་ཁྲིད་ར་དེ་སྦེ་འོང་ནི་གི་ཤེས་པ་འོང་ནི་གི་རེ་བ་ཅིག་ཡོད་ཟེར་ཞུ་ནི་ལགས། ད་ད་ལྟོ་འགོ་ཐོག་དང་པ་སྦེ་ཨིན་སྨོ་ལགས། ཏེ་ད་ནཱ་ལས་ཕར་ཡང་དོ་རུང་ལམ་ཨ་ནི་བཟུམ་སྦེ་ར་ཏེ་ཕར་ད་ཏེ་ཡོདཔ་ཅིག་ས་ཨེ་ཀར་32་དེ་ཅིག་ཡོད་པའི་གི་ལོ་རྒྱུས་མས་ལགས། ད་ཨ་ནི་འབདཝ་ད་ཨ་ནི་ལས་ཕར་ཡང་ཨ་ཙི་དོ་རུང་བཟོ་ཚུགས་པ་ཅིན་ཏེ་ད་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་མས་ལགས། ནཱ་ལུ་ལྷོདཔ་ད་ལུ་ཏེ་ད་ཤིང་འདི་ཚུ་ཨ་ནི་བཟུམ་བལྟ་ནི་ཐོབ། ཏེ་ད་དེ་ནང་ལུ་འདྲ་མ་འདྲ་ལེ་ཤ་འདུག་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་སེམས་ར་དགའ་ཏོག་ཏོ་ཅིག། ད་ཅི་ཨ་ནི་ཞུ་དགོ་པས། ཁྱོད་ར་མ་པ་ག་དེ་སྦེ་འདི་ནང་ལུ་ད་རིས་ཁྱོད་ར་གི་རྐངམ་ད་ཨ་ནཱ་ལས་ཕར་ཏེ་མ་ད་མ་པ་ལས་སྤར་མ་བཏུབ་པའི་ཏེ་གནས་སྟངས་ཅིག་ལུ་འགྱུར་ཏེ་གི་སྦེ་འདུག། འདི་ཚུ་ག་དེ་སྦེ་བྱུང་ཡི་ག་ཨ་ནི་ཅིག་སླབ་གནང་མས་ལགས། ལགས་སོ་ལགས། ད་ཧེ་མ་འདི་ང་ར་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་ལགས། ལགས། ཏེ་གནམ་ལོ་2014ནང་ལུ་ཏེ་ད་ང་ར་ལཱ་ཅིག་འབད་སྦེ་ཏེ་ཨེ་པཱལ་གྱི་ཤིང་གུ་ལས་མར་དེ་སྦེ་བུད་སྦེ་ཏེ་ད་པེ་ར་ལའིཛ་ཚུ་ཁུ་སྟེ་མར་ཨ་ནི་ད་ཕྱེད་ཀ་ཅིག་སྤར་མ་ཚུགས་པར་དེ་སྦེ་ཡར་སོ་ཡི་ཟེར་ཞུ་ནི་ལགས། མ་པ་ལས་སྤར་མ་ཚུགས་པས་ན་ལགས། ད་ལྟོ་ག་དེ་སྦེ་ཨིན་ལགས། ད་མ་པ་ལས་ར་སྤར་མ་ཚུགས་པར་ར་ཨིན་ལགས། ལགས། ད་ཨ་ནི་ག་ཅི་ལོ་ཕྱེད་ཀ་ཅིག་གཟུགས་ཕྱེད་ཀ་ཅིག་ད་ཨ་ནི་ང་བཅས་ར་དཀྲོག་རུང་ར་ཏེ་མ་པ་ལས་ར་མ་ཤེས་པར་ཏེ་ཤི་ཤིཝ་བཟུམ་སྦེ་ར་ཨ་ནི་སྦེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ག་དེ་སྦེ་ཏེ་ཁྱོད་ར་འདི་ནང་ལུ་ད་ག་དེ་སྦེ་ཧེ་མ་ད་ཁྱོད་ར་གི་ད་གཉེན་འདི་ཚུ་ཡང་ག་དེ་སྦེ་ཏེ་ག་དེ་ལས་ད་ལྟོ་ཏེ་ག་དེ་སྡོད་དོ་ག་ག་དེ་སྦེ་ད་འབད་དོ་ག་ཨ་ནི་ཅིག་སླབ་གནང་མས་ལགས། ལགས་སོ་ལགས། ད་གཉེན་འདི་ཡོད་ཟེར་ཞུ་ནི་ལགས། ལགས། མ་འབད་ཏེ་ཨ་ལུ་ཡང་གཉིས་ཡོད་ཟེར་ཞུ་ནི་ལགས། ཏེ་ད་ལྟོ་འབད་བ་ཅིན་ཏེ་ད་ཨ་ཙི་ཅིག་སོ་སོ་སྦེ་སྡོད་དོ་ཟེར་ཞུ་ནི། ལགས་ལགས། ཏེ་ད་ལྟོ་ག་དེ་སྦེ་ག་ཏེ་སྡོད་དོ་ལགས་ཨ་ནི་ཚུ། སྡོད་ནི་འདི་ནཱ་ཐིམ་ཕུག་ར་སྡོད་དོ་ལགས། ལགས་ལགས། ད་ཨ་ནི་འབདཝ་ད་ལུ་གཅིག་ཁར་འདི་མེད། ཏེ་ད་སོ་སོ་སྦེ་ཨ་ཙི་ཅིག་སོ་སོ་སྦེ་སྡོད་དོ་ཟེར། ལགས། ད་མཇུག་ཅིག་ད་རིས་ནཱ་གི་སྐོར་ལས་ཅིག་ད་ད་རིས་ནཱ་དབང་པོ་སྐྱོན་ཅན་འདི་ཚུ་ལུ་ཐོ་ཕོག་མི་འདི་ཚུ་གི་དོན་ལས་ད་ཨ་ནི་བཟུམ་སྦེ་གི་ཏེ་ས་གོ་ཏེ་གླིང་ག་བཤལ་ཚུགས་པའི་སྦེ་བཟོ་འབདཝ་ད་ལུ་ནཱ་གི་སེམས་ཁ་ལུ་ད་དགའ་བ་དང་སྤྲོ་བ་ཚུ་ག་དེ་སྦེ་བྱུང་དོ་ག་ཨ་ནི་ཅིག་ཞུ་ལགས། ལགས་སོ་ལགས། ད་དགའ་བ་དང་སྤྲོ་བ་འདི་ད་གནམ་མེད་ས་མེད་བྱུང་ཡི་སེམས་དགའ་ཡི་ཟེར་ཞུ་ནི་ལགས། ད་རིས་ཨ་ནཱ་ལུ་ཏེ་འགོ་ཐོག་དང་པ་ང་ར་གི་འགོ་ཐོག་དང་པ་བཤལ་འབདཝ་ད་ལུ་ཏེ་འདི་ནང་ལུ་ས་གོ་དགའ་ཏོག་ཏོ་སྦེ་ཏེ་ཤིང་འདི་དང་འདི་ཚུ་རིགས་རྣམ་པ་ལེ་ཤ་འདུག་ལོ་སྨོ། ད་ཨ་ནི་འབདཝ་ད་ལུ་གནམ་མེད་ས་མེད་ཏེ་ད་སེམས་དགའ་ཡི་ཟེར་ཞུ་ནི་ལགས། ད་ལས་ཕར་འབད་རུང་ང་ར་གི་ཆ་རོགས་འདི་ཚུ་ལུ་ཡང་ཏེ་མ་ཤེས་མི་རེ་ཡོད་པ་ཅིན་ཏེ་དེ་སྦེ་གོ་བ་ཅིག་འབད་སྦེ་ཏེ་ང་ར་ཏེ་ཏེ་ཏེ་ར་དེ་སྦེ་འོང་ནི་གི་ཏེ་རེ་བ་ཡོད་ཟེར་ཞུ་ནི་ལགས། སེམས་ཡོད་ཟེར་ཞུ་ནི་ལགས། དབང་པོ་སྐྱོན་ཅན་ཚུ་གི་དོན་ལས་ད་ལྟོ་རྒྱལ་ཁབ་གོང་འཕེལ་འགྱོ་བའི་གི་ནམ་དུས་ལུ་ཁྲོམ་ཁ་ལུ་གོང་འཕེལ་གྱི་ལས་སྣ་ཚུ་བཟོ་བའི་གི་སྐབས་མཐུན་རྐྱེན་ཚུ་ཡང་བཙུགས་དགོཔ་ཁག་ཆེཝ་ཨིནམ་ལས་བརྟེན་ཐིམ་ཕུག་ཁྲོམ་དཔོན་གྱིས་སླབ་དོ་བཟུམ་འབད་བ་ཅིན་འཆར་གཞི་ནང་ག་ཡོདཔ་ཅིག་འབད་དོ་ཟེར་ཨིན་མས། ཁོ་དབང་པོ་སྐྱོན་ཅན་ཚུ་གིས་འབད་རུང་ཁོ་ར་ཚུ་གི་རེ་བ་ཟེར་རུང་ཁྲོམ་ཁ་ལུ་ལམ་འགྱོ་ཚུགསཔ་སྦེ་བཟོ་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཨིན་མས། རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་5པའི་ཚེས་10ལས་15ཚུན་སྤ་རོ་རྫོང་དྲ་ཁ་ཚེས་10ཐང་ནང་ལུ་སྦེ་སྤ་རོ་བླམ་གནས་བརྟན་དབུ་བཞུགས་ཐོག་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་དང་བཛྲ་གུ་རུ་དུང་སྒྲུབ་གསག་གནང་ནི་ཨིནམ་ལས་དད་པ་ཅན་གྱི་སྐྱེ་བོ་ཕོ་མོ་ཡོངས་ཞལ་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་7ལས་22ཚུན་ཉིན་གྲངས་16གི་རིང་ཏི་རུ་དངུལ་ཀྲམ་1,90,000སྦེ་ལྷ་སའི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་176135དང་ཡང་ན་ drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་6པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་ཆགས་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་176125དང་774872823དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། སློབ་དཔོན་འཇམ་དཔལ་རྡོ་རྗེའམ་འཇམ་དཔལ་རྡོ་རྡོ་གི་གསུང་འབུམ་འབྲུག་རྒྱལ་ཡོངས་དཔེ་མཛོད་ཀྱིས་ཕྱོགས་སྒྲིག་མཛད་མི་འདི་སྤྱི་ཟླ་7པའི་སྤྱི་ཚེས་16ལུ་སྤ་རོ་ཤར་པ་གཡུ་ཐོག་དགོན་པའི་ལྷ་ཁང་འོག་མ་ནང་ལུ་སྦེ་སྒོ་འབྱེད་རྟེན་འབྲེལ་བརྩི་སྲུང་ཞུ་ནི་ཨིནམ་ལས་སྤྱི་ལོ་1973ལས་སྤྱི་ལོ་1985ཚུན་གྱི་རྫོང་ཁ་ལྷབ་མི་སློབ་ཕྲུག་རྒྱ་གར་རྡོ་རྗེ་གླིང་ལོ་རེ་ཊུ་ཀོན་བེན་དང་སེན་ཇོ་སེབ་ནོརཐ་པོའིནཊ་སེན་པོལ་སློབ་གྲྭ་དེ་ལས་ཐིམ་ཕུག་དབྱངས་ཅན་ཕུག་སློབ་གྲྭའི་ནང་རྫོང་ཁ་ལྷབ་མི་སློབ་ཕྲུག་དད་དམ་ཅན་ག་ར་གོང་གི་སྤྱི་ཚེས་16ལུ་གསུང་འབུམ་སྒོ་འབྱེད་དང་སྤྱི་ཚེས་17ལུ་སློབ་དཔོན་མཆོག་གི་སྐུ་ཆས་དང་ཐུགས་རྟེན་མཆོད་རྟེན་མཇལ་ཁ་གནང་ནི་ཨིནམ་ལས་མཇལ་འདོད་ཡོད་མི་ཚུ་འགོ་འདྲེན་པ་དང་གཅིག་ཁར་17644535གི་ནང་ལུ་ཐོ་བཀོད་མཛད་གནང་ཟེར་བུ་སློབ་རྣམས་ཀྱིས་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏོ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། Amaron Superpower Battery. Amaron, Amaron, Amaron གི་བེ་ཊི་རི་ལག་ལེན་འཐབ་གནང་། ཨེ་མ་རོན་གྱི་བེ་ཊི་རི་བཞེས་གནང་། དུས་ཚོད་དང་ཤུགས་ཚད་གཞན་དང་མི་འདྲ། ཨེ་མ་རོན་ལུ་ཧམ་པ་མ་འདྲཝ་ལེ་ཤ་ཡོད། ང་བཅས་ར་རྒྱལ་ཁབ་ནང་ཨེ་མ་རོན་བེ་ཊི་རི་གི་རིགས་ཨེ་མ་རོན་པྲོ། ཨེ་མ་རོན་ཕློ། ཨེ་མ་རོན་གོ། ཨེ་མ་རོན་བེལེཀ། ཨེ་མ་རོན་ཧའི་ཝེ་ཚུ་ཐོབ་ཚུགསཔ་ཨིན། རྫོང་ཁག་20ག་ཏེ་ལས་ཡང་ཐོབ་ཚུགས། ས་ག་ཏེ་འགྱོ་རུང་སྟབས་མ་བདེཝ་མི་འབྱུང་། ཨེ་མ་རོན་བློ་གཏད་ཚུགས་པའི་ཨེ་མ་རོན། ཐིམ་ཕུག་ལུ་འབད་བ་ཅིན་ལྕང་སྦྱིས་ཀྱི་ཧེ་ལི་པེཌ་ཀྱི་གདོང་ཕྱོགས་ལུ་ཡོད་པའི་ཡུ་ནི་ཝར་སཱལ་བེ་ཊི་རིས་ནང་ལས་ཐོབ་ཚུགསཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ། Amaron Superpower Battery. འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་རྐང་འཁོར་བཏང་མི་དང་རྐང་འགྲུལ་དེ་ལས་གཞན་མི་འཁོར་ལམ་ལག་ལེན་འཐབ་མི་ཚུ་གི་དོན་ལུ་ཉེན་སྲུང་ཐབས་ལམ་སྟོན་ཐབས་ལུ་དབང་འཛིན་གྱིས་འགག་སྡེ་དང་མཉམ་འབྲེལ་འབད་དེ་ལམ་ལུགས་ཚུ་ལག་ལེན་འཐབ་ནི་ཨིན་ཟེར་མས། རྐང་འཁོར་གྱི་ལམ་ལུགས་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.bcta.gov.bt ནང་ལུ་གཟིགས་གནང་ཟེར་མས། དེ་འབདཝ་ལས་རྐང་འཁོར་བཏང་མི་ཚུ་གིས་རང་དང་གཞན་མི་ཉེན་སྲུང་གི་དོན་ལུ་ལམ་ལུགས་ཚུ་ངོས་ལེན་འབད་གནང་ཟེར་ཨིནམ་ད་འཐུས་ཤོར་བྱུང་མི་ཚུ་ལམ་ལུགས་དང་འཁྲིལ་ངོས་ལེན་འབད་འོང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ High Quality Enterprise གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། High Quality Enterprise སྤུས་ཚད་ཅན་གྱི་ཚོང་ལས། གྲངས་བཅད་ལྟ་ཞིབ་རིམ་ལུགས། གྲངས་བཅད་ལྟ་ཞིབ་རིམ་ལུགས་ཟེར་མི་འདི་ག་ཅི་སྨོ། གྲངས་བཅད་ལྟ་ཞིབ་རིམ་ལུགས་ཟེར་མི་འདི་མི་ངོམ་གང་རུང་ཅིག་གི་སྐོར་ལས་གྲངས་བཅད་ལྟ་ཞིབ་འབད་ནི་དང་མི་ངོམ་དེའི་ཐད་ཁར་གྲངས་བཅད་ལྟ་ཞིབ་སྙན་ཞུ་བཏོན་ནི་ནང་ལག་ལེན་འཐབ་ནི་གི་དོན་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་བདག་གཉེར་ལུ་ཡོད་པའི་བརྡ་དོན་དང་ཡིག་ཐོག་གི་གནད་དོན་གཞི་བཟུང་ཅིག་སྦེ་གཞི་བཙུགས་འབད་ཡོད་པའི་བདེན་ཁུངས་ཅན་གྱི་ཡོངས་འབྲེལ་ཐོག་གི་རིམ་ལུགས་ཅིག་ཨིན། གྲངས་བཅད་ལྟ་ཞིབ་སྙན་ཞུ་འདི་ག་ཅི་སྦེ་ལེན་དགོཔ་སྨོ། གྲངས་བཅད་ལྟ་ཞིབ་ཀྱི་སྙན་ཞུ་འདི་གིས་ལས་སྡེ་ཚུ་གིས་གཤམ་འཁོད་གནད་དོན་ཚུ་གིས་མ་དོ་བར་གནད་དོན་གཞན་གྱི་དོན་ལུ་གྲངས་བཅད་ཀྱི་གནས་ཚད་མཐོ་ཤོས་ཡོད་པའི་མི་ངོམ་ཚུ་ཆ་འཇོག་འབད་ནི་ནང་ཕན་ཐབས་འབདཝ་ཨིན། དེ་ཡང་མི་མང་ལས་སྡེ་དང་སྒེར་སྡེ་ཡིག་ཚང་ཚུ་ནང་གོ་གནས་ཀྱི་གནས་རིམ་ཁ་འཛིན་དང་པ་ལས་ཡན་ཆད་དང་འདྲ་མཉམ་གདམ་འཐུ་རྐྱབ་ནི། གསར་བཙུགས་འབད་ནི། གོ་གནས་ཡར་སེང་འབད་ནི། གདམ་ངོ་བཏོན་ནི་དང་བསྐོ་བཞག་འབད་ནི། སྤྱི་ཚོགས་ཀྱི་ཚོགས་ཁང་གོང་འོག་གཉིས་དང་ས་གནས་གཞུང་གི་བཙའ་ཐོ་ནང་བཅའ་མར་གཏོགས་ནི། ཁག་འབག་གི་དངུལ་འབོར་དེ་མཁོ་སྒྲུབ་བཅའ་ཡིག་དང་སྒྲིག་གཞིའི་དགོངས་དོན་བཞིན་མི་མང་རིན་བསྡུར་གྱི་ཐད་ཁར་ཆེད་དུ་བཀོད་ཡོད་པའི་ཉུང་མཐའི་དངུལ་འབྲེལ་ཚད་གཞི་ལས་མ་ཉུང་བའི་མི་མང་ཁག་འབག་གི་ལཱ་སྤྲོད་ནི་ཡང་ན་འགན་འཛིན་ཐོག་ལས་འགྲེལ་བརྗོད་འཐབ་ནི་ནང་ལྷན་ཐབས་འབདཝ་ཨིན། གྲངས་བཅད་བརྟག་ཞིབ་ཀྱི་སྙན་ཞུ་འདི་བཙག་འཐུའི་དོན་ལས་མེན་པར་གནད་དོན་གཞན་གྱི་དོན་ལུ་འབད་བ་ཅིན་དབྱེ་བ་བཞི་ཡོདཔ་ཨིན། དེ་ཡང་ཐོ་མེད་པའི་གྲངས་བཅད་ལྟ་ཞིབ་སྙན་ཞུ་འདི་གྲངས་བཅད་ལྟ་ཞིབ་རིམ་ལུགས་ནང་ཐོ་བཀོད་དེ་མེད་པའི་སྐབས་སྤྲོད་ནི་ཨིནམ་ད་དེ་བཟུམ་གྱི་སྙན་ཞུ་འདི་བརྡ་དོན་གྱི་དོན་ལུ་སྤྲོད་ནི་ཨིན། གནས་སྐབས་ཀྱི་ཐོ་ཡོད་པའི་གྲངས་བཅད་ལྟ་ཞིབ་ཀྱི་སྙན་ཞུ་འདི་མི་ངོ་གཅིག་གི་སྟེང་ཁར་ཉོགས་བཤད་བཀོད་ཡོད་པའི་སྐབས་ལུ་དང་མི་ངོ་འདི་ཞིབ་དཔྱད་འབད་བཞིན་ཡོད་པའི་སྐབས། བདག་སྐྱོང་དང་འབྲེལ་བའི་ལག་ལེན་འབད་བཞིན་ཡོད་པའི་སྐབས། དེ་ལས་རྩོད་བཤེར་འབད་བཞིན་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་གྲོས་བསྟུན་གྱི་དོན་ལུ་བྱིནམ་ཨིནམ་ད་མི་ངོམ་དེའི་སྟེང་ཁར་བཀོད་ཡོད་པའི་རྩོད་རྙོགས་འདི་ལུགས་མཐུན་ཡང་ན་ཁྲིམས་མཐུན་གྱི་སྒོ་ལས་མཐའ་རྟོགས་མ་འབད་ཚུན་ཚོད་གནད་དོན་འདི་ཆ་འཇོག་འབད་ནི་ལས་འཛེམ་ནི་ཡང་ན་ཕར་འགྱངས་འབད་དེ་བཞག་ཆོག། ཐོ་ཡོད་པའི་གྲངས་བཅད་ལྟ་ཞིབ་སྙན་ཞུ་འདི་ཉེས་པ་ཡང་ཕྲ་དང་དེ་ལས་དམའ་བའི་ཉེས་ཁྲིམས་སྨིན་ཡོད་མི་དང་གཞི་གནས་གསལ་སྟོན་བཅའ་ཡིག་ལས་འགལ་ཡོད་མི། དེ་ལས་ལས་སྡེ་གིས་སྒྲིག་ཁྲིམས་དང་འབྲེལ་བའི་དང་ལེན་འབད་ཡོད་མི་ཐོ་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་ལམ་སྟོན་གྱི་དོན་ལུ་བྱིནམ་ཨིནམ་ད་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ནང་སྙན་ཞུ་འདི་བརྩི་འཇོག་འབད་དགོ། ཉེས་ཐོ་ཡོད་པའི་གྲངས་བཅད་ལྟ་ཞིབ་སྙན་ཞུ་འདི་ཉེས་ཕྲ་དང་དེ་ལས་མཐོ་བའི་ཉེས་ཁྲིམས་སྨིན་ཡོད་མི་གི་ཐོ་ཡོད་པའི་སྐབས་བྱིནམ་ཨིན། དེ་བཟུམ་མའི་སྙན་ཞུ་འདི་ངེས་པར་དུ་ལག་ལེན་འཐབ་ནི་གི་དོན་ལུ་བྱིནམ་ཨིནམ་ད་སྙན་ཞུ་ལེན་མི་ལས་སྡེ་གིས་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ལས་བཀག་སྡོམ་འབདཝ་ཨིན། ངན་ལྷད་ལུ་བརྟེན་ཁྲིམས་གཅོད་གྲུབ་ཡོད་ན་མ་གཏོགས་དེ་མེན་ལྷན་ཚོགས་ཀྱིས་ཆ་འཇོག་འབད་ཡོད་མི་བསྐྱར་གསོའི་དྲང་ཁྲིམས་ཀྱི་སྲིད་བྱུས་དང་བསྟུན་ལེགས་ལྡན་གྱི་སྤྱོད་ལམ་སྟོན་ཡོད་མི་ཡང་ན་ཚུལ་མིན་གྱི་བྱ་སྤྱོད་ལོག་ཅི་ར་འཐབ་ཡོད་པའི་གནད་དོན་ཚུ་གུ་གཞི་བཞག་ཐོག་གྲངས་བཅད་ལྟ་ཞིབ་ཀྱི་སྙན་ཞུ་འདི་དབྱེ་བ་ག་བཟུམ་ཅིག་བྱིན་ནི་ཨིན་ན་བསྐྱར་ཞིབ་འབད་དེ་འགྱུར་སོར་འབད་ནི་ཨིན། ལས་སྡེ་ཚུ་གིས་དམིགས་གཏད་ཅན་གྱི་གནད་དོན་འདིའི་ཐད་གྲོས་ཐག་མ་བཅད་པའི་ཧེ་མ་གྲངས་བཅད་ལྟ་ཞིབ་སྙན་ཞུ་ལེན་དགོཔ་དང་སྙན་ཞུ་འདི་དམིགས་གཏད་ཅན་གྱི་གནད་དོན་འདིའི་དོན་ལུ་རྐྱངམ་ཅིག་ལག་ལེན་འཐབ་དགོ། གྲངས་བཅད་ལྟ་ཞིབ་སྙན་ཞུ་འདི་ག་དེ་སྦེ་ཐོབ་ཚུགས། ལས་སྡེ་ནང་ཡོད་པའི་དབང་ནུས་ལྡན་པའི་དབང་འཛིན་གྱི་འགོ་འཛིན་གྱིས་གཞུང་འབྲེལ་བཀའ་རྒྱའི་ཐོག་ལས་ལས་སྡེའི་ངོ་ཚབ་ལུ་དམིགས་གཏད་ཅན་གྱི་གནད་དོན་འདིའི་ཐད་ཁར་ལྷན་ཚོགས་ལས་གྲངས་བཅད་ལྟ་ཞིབ་སྙན་ཞུ་ལེན་དགོ་པའི་བཀོད་རྒྱ་བྱིན་དགོ། ལྷན་ཚོགས་ཀྱིས་བདེན་དཔྱད་འབད་དེ་ལས་སྡེའི་ངོ་ཚབ་ལུ་གློག་རིག་གསང་ཡིག་སྤྲོད་ནི་ཨིནམ་ད་དེ་ཡང་ལས་སྡེའི་ངོ་ཚབ་ཀྱིས་གྲངས་བཅད་ལྟ་ཞིབ་སྙན་ཞུའི་དོན་ལུ་ཞུ་བ་ཕུལ་ནི་དང་གྲངས་བཅད་ལྟ་ཞིབ་སྙན་ཞུ་ཐོབ་སྤྱོད་འབད་ཚུགས་ནིའི་དོན་ལུ་ཨིན། སྙན་ཞུ་འདི་ལྷན་ཚོགས་ཀྱིས་གྲངས་བཅད་ལྟ་ཞིབ་སྙན་ཞུ་སྤྲོད་པའི་ཉིནམ་ལས་འགོ་བཟུང་སྟེ་བདུན་ཕྲག་གཅིག་གི་རིང་ལུ་རྐྱངམ་ཅིག་ཐོབ་སྤྱོད་འབད་ཚུགས། གྲངས་བཅད་ལྟ་ཞིབ་སྙན་ཞུ་དང་དེ་ནང་འཁོད་ཡོད་པའི་བརྡ་དོན་ཚུ་གསང་བ་དང་ཁྱད་དབང་ཅན་གྱི་བརྡ་དོན་སྦེ་བརྩི་འཇོག་འབད་དགོ། སྤ་རོ་བྲག་དཀར་པོ་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་སྤྱིར་འཛམ་གླིང་ཞི་བདེ་དང་སྒོས་སུ་རང་རིགས་སྨན་གྱི་ལྗོངས་འདིར་མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་སྐུ་འཁོར་ལྷན་རྒྱས་རྣམས་དེ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་5པའི་ཚེས་6ལས་ཚེས་8ཚུན་བཛྲ་གུ་རུ་དུང་སྒྲུབ་ཚོགས་ནི་དང་ཚེས་8ལུ་གུ་རུའི་མཐོང་གྲོལ་མཇལ་ཁ་དང་གུ་རུ་དྲག་དམར་གྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་ཚེས་5གི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་མས། ཁ་གསལ་གྱི་དོན་ལུ་77227878ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་5པའི་ཚེས་6ལས་10ཐམ་སྤྱི་ཟླ་6པའི་སྤྱི་ཚེས་24ལས་28ཚུན་ཐིམ་ཕུག་ཧོངས་མཚོ་དགོན་པ་ལུ་ཡོན་ཏན་སློབ་དཔོན་སྐུ་བགྲེས་སློབ་དཔོན་རྟ་མགྲིན་ཚེ་དབང་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བཙུགས་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་176352ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་ཚུ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་6པའི་སྤྱི་ཚེས་29གཟའ་པ་སངས་ལུ་འགོ་འདྲེན་འཐབ་ནི་ཨིན། ཕྱིར་བསལ་གྲུབ་མི་ཚུ་གིས་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཙུགས་ཏེ་ཡོདཔ་ད་ག་ར་གིས་གོང་འཁོད་དུས་ཚོད་ཁར་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Drongyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་རྒྱལ་ཁབ་ཀྱི་སྐུ་རིམ་གནང་མི་འདི་ད་རེས་གྲོལ་གནང་ནུག། གྲོང་གསེབ་གཡུས་སྒོ་ཚུ་ནང་ལུ་ཁྱིམ་ཐོག་གཅིག་འབད་མི་ཚུ་རྐྱབ་དགོ་པ་ཅིན་ས་ཁྲ་ཚུ་མི་དགོ་ནི་ཨིན་རུང་ཐོག་གཉིས་ལས་ལྷག་སྟེ་རྐྱབ་མི་ཚུ་ལུ་གཞུང་གིས་ས་ཁྲ་ཚུ་སྟོང་པ་སྦེ་བཀྲམ་ནི་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་ཉིནམ་དྲུག་གི་རིང་སྐུ་རིམ་གནང་མི་འདི་ད་རེས་གྲོལ་གནང་ནུག། དེ་ཡང་ཧེ་མའི་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་རང་བཞིན་གྱི་རྐྱེན་ངན་ཚུ་བཟློག་ནིའི་དོན་ལུ་སྐུ་རིམ་གནང་ཡོདཔ་མ་ཚད་ཤུལ་མའི་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་གྱི་དོན་ལུ་ཏེ་མགོན་པོ་ཚེ་དཔག་མེད་དང་གཅིག་ཁར་ཚེ་འགུགས་གཡང་འགུགས་ཀྱི་གསུང་ཆོག་གནང་ནུག། ཏེ་སྐུ་རིམ་འདི་ཡང་གཞུང་གྲྭ་ཚང་ནང་ལས་བླ་སློབ་བླམ་སློབ་དཔོན་དང་ཏེ་དགེ་སློང་ཚུ་གིས་གནང་ཡོདཔ་ད་སྐུ་རིམ་གནང་ས་ལུ་མི་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། བུམ་ཐང་ཤིང་མཁར་ལུ་ཡོད་པའི་གྲུབ་རི་རིན་ཆེན་འབྱུང་གནས་ལྷ་ཁང་གི་དོན་ལས་ཏེ་རྡོར་སེམས་སྟོང་སྐོར་བཞེངས་ནི་གི་ལས་འགུལ་འདི་མཇུག་བསྡུ་མི་དང་བསྟུན་ཏེ་ལྷ་ཁང་ནང་གདན་འདྲེན་ཞུ་ནི་གི་དོན་ལས་གྲ་སྒྲིག་ཚུད་དེ་འདུག། ཏེ་དངུལ་ཀྲམ་ས་ཡ་8གནས་པའི་ལས་འགུལ་འདི་ཡང་ན་ཧིང་སྤྱི་ཟླ་6པའི་ནང་ལས་འགོ་བཙུགས་ནུག། ལས་འགུལ་འདི་ཡང་འགྲོ་བ་རིགས་དྲུག་གི་ཕན་བདེ་ལུ་དམིགས་ཏེ་ཏེ་བུམ་ཐང་ལུ་ཡོད་པའི་ཀློང་ཆེན་བསྟི་གནས་ཀྱིས་ཐིམ་ཕུག་ལུ་ཡོད་པའི་ཤིང་མཁར་བདེ་ཆེན་གླིང་ཕན་བདེ་ཚོགས་པ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཡོདཔ་ཨིན་མས། མཐོ་ཚད་ཨིན་ཆི་9ལས་ཕིཊ་7ཚུན་འབད་མི་རྡོ་རྗེ་སེམས་དཔའ་གི་སྐུ་འདྲ་ཚུ་ཡང་རྒྱུ་གསེར་དང་དངུལ་དེ་ལས་ཟངས་ཚུ་ལག་ལེན་འཐབ་སྟེ་བཞེངས་ཡོདཔ་ཨིན་མས། ཏེ་སྐུ་འདྲ་ཚུ་ཡང་རྒྱ་གར་ལྡི་ལི་ལུ་སྦེ་བཞེངས་ཡོདཔ་ད་ཐིག་ཚད་དང་བཟོ་བཀོད་ཀྱི་དཔེ་ཚད་ཚུ་འབྲུག་ལས་བཏང་ཡོདཔ་ཨིན་མས། ཏེ་ཀློང་ཆེན་བསྟི་གནས་ཀྱི་ཁྲི་འཛིན་དང་འཁྲིལཝ་ད་ལས་འགུལ་དེ་གིས་དབང་ཚུ་ཞུ་བའི་སྐབས་ཁས་བླངས་འབད་མི་ཚུ་སྒྲུབ་མ་ཚུགས་མི་ལུ་བརྟེན་མི་དགེ་བའི་ལཱ་དང་སྡིག་པ་བསགས་མི་ཚུ་སྦྱང་ནི་ནང་ཕན་ཐོགས་འབྱུང་འོང་ཟེར་བཤད་ཅི། ཀློང་ཆེན་བསྟི་གནས་དེ་ཡང་འབྲུག་གི་ཆོས་སྡེ་ལྷན་ཚོགས་དང་གཅིག་ཁར་ཐོ་བཀོད་འབད་དེ་ཡོདཔ་ཨིན་མས། དམ་ཚིག་ཆག་ཉམས་ལས་སྒྲིབ་ཉམས་སྒྲིབ་དག་བྱེད་པའི་ཟེར་སྨོ་པ་ལགས་ཚིག་ནང་། ཨ་ནི་འབདཝ་ལས་དམ་ཚིག་ཆག་ཉམས་འདི་བསྐང་ནི་གི་དོན་དག་ལས་འདི་གསོ་ནི་གི་དོན་དག་ལས་ད་ང་བཅས་ར་གཙོ་བོ་འདི་རྡོ་རྗེ་སེམས་དཔའ་གི་ཉམས་ལེན་འདི་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་ད་ང་བཅས་ར་ནཱ་ལུ་ཀློང་ཆེན་བསྟི་གནས་དང་འདི་ཚུ་གིས་འབདཝ་ད་ཡང་ད་དབང་ལུང་ལེ་ཤ་ཅིག་ཞུ། འདི་གི་དམ་ཚིག་ཆག་ཉམས་འདི་ཏེ་ད་ལེ་ཤ་འབྱུང་མི་ག་ལས་འདི་གསོ་ཐབས་ལུ་འབད་ཞིནམ་ལས་ཏེ་རྡོ་རྗེ་སེམས་དཔའ་སྟོང་སྐོར་བཞེངས་མི་འདི་ཡང་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། སྐུ་འདྲ་ཚུ་ཡང་སྒྲོམ་ནང་བཙུགས་ཏེ་གསར་བཞེངས་འབད་དེ་ཡོད་མི་གྲུབ་རི་རིན་ཆེན་འབྱུང་གནས་ལྷ་ཁང་ནང་གདན་འདྲེན་ཞུ་ནི་ཨིནམ་ད་ལྷ་ཁང་དེ་ནང་སྐུ་འདྲ་ཚུ་ཡང་གཟའ་ཟླཝ་གི་ཚེ་ཕུལ་ནི་ཨིན་མས། ཏེ་གྲུབ་རི་རིན་ཆེན་འབྱུང་གནས་ལྷ་ཁང་དེ་ཡང་སྤྱི་ལོ་1300གི་ལོ་གྲངས་ནང་བཞེངས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ལམ་སྲོལ་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཁ་ཙ་རྫོང་ཁ་ནང་སྦེ་ཨ་ལུའི་སྤྲོ་གླུ་གསརཔ་26གསར་བཏོན་འབད་མི་དང་བསྟུན་ཏེ་ཨ་ལུ་ཚུ་གིས་རྫོང་ཁའི་ཁ་སྐད་ལྷབ་ནི་ནང་ཕན་ཐོགས་ཚུགས་པའི་རེ་བ་འདུག། ཏེ་སྤྲོ་གླུ་ཚུ་ཡང་ཨ་ལུ་ཚུ་གིས་རྫོང་ཁའི་ཁ་སྐད་འདི་འཇམ་ཏོང་ཏོ་སྦེ་ལྷབ་ཚུགས་ནི་ལུ་དམིགས་གཏད་བསྐྱེད་དེ་གསར་བཏོན་འབད་ཡོདཔ་ཨིན་མས། ཏེ་ལས་ཁུངས་དེ་གིས་སྤྱི་ལོ་2021ལུ་རྫོང་ཁ་གི་ཨ་ལུའི་སྤྲོ་གླུ་འགོ་དང་པ་འདི་གསར་བཏོན་འབད་མི་ལས་ཚུར་ད་ལྟོ་ཚུན་ཚོད་དེ་བཟུམ་གྱི་སྤྲོ་གླུ་40ལྷགཔ་ཅིག་གསར་བཏོན་འབད་དེ་འདུག། ཏེ་ཨ་ལུའི་སྤྲོ་གླུ་དང་འགུལ་བརྙན་དེ་ལས་ཀི་དེབ་དང་གཞན་མི་ལྷབ་སྦྱང་གི་མཁོ་ཆས་ཚུ་ལས་ཁུངས་ཀྱི་ཡོངས་འབྲེལ་འཆར་སྒོ་དང་ཡུ་ཊུབ་ཚུ་ནང་ལས་ཐོབ་ཚུགས་ནི་ཨིན་མས། དཔེ་ཆ་སྟོན་པ་ཅིན་ཨ་ལུ་ཚུ་གིས་ལྟ་ར་མི་བཏུབ་ཟེར་ཞུ་ནི་ཨིན་ལགས། ཨ་ནི་བརྙན་ཐུང་གི་ཐོག་ལས་སྦེ་བཟོ་སྦེ་ཁོང་ལུ་སྟོན་ཞུ་བ་ཅིན་དེ་ག་ཡང་འབད་ལགས་ཁོང་ཞབས་ཁྲ་དང་འཐེན་སྨོ་ལགས། དེ་ལས་ནང་འཁོད་ནང་གུ་ར་སི་སི་བཟོ། ཏེ་ང་བཅས་ནང་འཁོད་ནང་གི་ཨ་ནི་རྩེད་མི་འདི་ཚུ་ཡང་ག་ར་ཨ་ནི་གོང་མཐོ་རིག་རིག་ཆ་སི་སི་ཨ་ནི་བཟོ་དོ་ཡོད་ལགས། ག་ཅི་སྨོ་ཟེར་རུང་ཨ་ལུ་ཚུ་གི་མིག་ཏོ་ཁར་ར་དེ་འབབ་ནི་དེ་གིས་ད་རེས་ནངས་པ་གི་གནས་སྟངས་ནང་ག་བཟུམ་ཅིག་དགོ་ནི་ཨིན་ན། ཨ་ལུ་ཚུ་ལུ་ག་བཟུམ་ཅིག་དགོ་ནི་ཨིན་ན། ཨ་ལུ་ཚུ་ལུ་ད་རེས་ནངས་པ་སླབ་ཟེར་བ་ཅིན་ཨིང་སྐད་ནང་ལས་རྐྱངམ་ཅིག་སླབ་ཚུགས་ཚུགས་ཀྱི་མིང་ཅིག་ར་མི་ཤེས་པས་ལགས། རྒྱལ་ཁབ་ནང་ནང་བཟོ་དང་བཟོ་གྲྭ་ཆུང་བའི་ལས་སྡེ་འདི་གོང་འཕེལ་གཏང་ནི་གི་དོན་ལས་ཏེ་ཚོང་པ་སྡེ་ཚན་ཅིག་གིས་འབྲུག་ནང་བཟོ་དང་བཟོ་གྲྭ་ཆུང་བའི་ཚོགས་པ་ཅིག་གཞི་བཙུགས་འབད་དེ་འདུག། ཏེ་ནང་བཟོ་དང་བཟོ་གྲྭ་ཆུང་བ་ལུ་རྒྱབ་སྐྱོར་འབད་ནི་གི་དོན་ལས་ཚོགས་པ་གཞི་བཙུགས་འབད་མི་འདི་རྒྱལ་ཁབ་ནང་ད་རེས་འགོ་དང་པ་ཨིན་མས། ཏེ་ཚོགས་པ་འདི་ཡང་ཤུལ་མའི་བདུན་ཕྲག་ནང་ཞི་གཡོག་མི་སྡེ་ལས་ཚོགས་དབང་འཛིན་དང་གཅིག་ཁར་ཐོ་བཀོད་འབད་ནི་སྦེ་འདུག། ཚོགས་པ་གཞི་བཙུགས་འབད་མི་འདི་གིས་འབྲུག་པའི་ནང་བཟོ་དང་བཟོ་གྲྭ་ཆུང་བའི་ཚོང་པ་ཚུ་གིས་ད་ལས་ཕར་གཞུང་དང་གཅིག་ཁར་འབྲེལ་བ་ལེགས་ཤོམ་སྦེ་འཐབ་ཚུགས་ནི་ཨིན་མས། དེ་ཡང་ཁོང་ཚོང་པ་ཚུ་ཁོང་གི་དཀའ་ངལ་ཚུ་སེལ་ནི་གི་དོན་ལས་ཚོགས་པ་ཅིག་གཞི་བཙུགས་འབད་དགོ་པའི་སྐོར་ལས་ལོ་རྒྱུས་ཚུ་སླབ་སྟེ་གཞི་བཙུགས་འབད་ནུག། ཏེ་ཚོགས་པ་འདི་གིས་རྒྱལ་ཁབ་ནང་ནང་བཟོ་དང་བཟོ་གྲྭ་ཆུང་བ་དང་དེ་གི་ཚོང་འབྲེལ་ཡར་དྲག་གཏང་ནི་གི་དོན་ལུ་གཞུང་དང་གཅིག་ཁར་འབྲེལ་བ་འཐབ་ནི་གི་དམིགས་གཏད་བསྐྱེདཔ་ཨིན་མས། We felt that the government agencies basically make policies based on ང་བཅས་ཀྱི་བསམ་པ་ལུ་གཞུང་གི་ལས་སྡེ་ཚུ་གི་སྲིད་བྱུས་ཚུ་ང་བཅས་ལུ་དཀའ་ངལ་འབྱུང་མི་དང་འཁྲིལ་ཏེ་མེན་པར་ཁོང་ར་གིས་མནོ་མི་ཅིག་བཟོ་དོ་བཟུམ་སྦེ་ཚོར་ཡི། ཨིན་རུང་ང་བཅས་ལུ་དེ་བཟུམ་གྱི་ཚོགས་པ་ཅིག་ཡོད་པ་ཅིན་ང་བཅས་ཀྱི་དཀའ་ངལ་ངོ་མ་སྦེ་འབྱུང་མི་ཚུ་གཞུང་ལུ་ཞུ་ཚུགས་ནི་ཨིན་པས་ཁར་གཞུང་གི་སྲིད་བྱུས་འདི་གིས་སྦེ་འབྲུག་པའི་ནང་བཟོ་དང་བཟོ་གྲྭ་ཆུང་བ་འདི་ཡར་དྲག་གཏང་ནི་ནང་ལྷན་ཐབས་འབད་ཚུགས་པའི་རེ་བ་བསྐྱེད་དོ། In building a very dynamic and vibrant CSI ecosystem. རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ཐོ་བཀོད་དང་འཁྲིལཝ་ད་རྒྱལ་ཁབ་ནང་ནང་བཟོ་དང་བཟོ་གྲྭ་ཆུང་བའི་ཚོང་ཁང་260,000ལྷགཔ་ཅིག་འདུག། ཏེ་ཁོང་ཚོང་པ་ཚུ་གིས་ཚོགས་པ་གཞི་བཙུགས་འབད་མི་འདི་གིས་ཁོང་གི་དཀའ་ངལ་ཚུ་སེལ་ཚུགས་པའི་རེ་བ་ཡོད་ཟེར་བཤད་ཅི། I'm feeling excited, at the same time I feel totally, you know. ཚོགས་པ་གཞི་བཙུགས་འབད་མི་འདི་གིས་ང་ར་སེམས་དགའཝ་མ་ཚད་སེམས་ཤུགས་ཡང་ཐོབ་ཅི། དེ་ཡང་ཚོགས་པ་འདི་གིས་སྦེ་ཁོང་གི་ཐོན་སྐྱེད་ཚུ་དར་ཁྱབ་གཏང་ཚུགས་པའི་རེ་བ་ཡོད། Small entrepreneur, they can take their product to the next level. དེ་བཟུམ་གྱི་ཚོགས་པ་དགོཔ་འདི་ཁག་ཆེ་ཏོག་ཏོ་ཅིག་ཨིན། དེ་ཡང་ང་བཅས་ཀྱི་དཀའ་ངལ་འབྱུང་མི་དང་རེ་བ་བསྐྱེད་མི་ཚུ་ཞུ་སའི་ས་གོ་ནང་ཞུ་ཚུགས་ནི་མས། དེའི་ནང་དོན་ཉིད་ལས་ད་ལྟོ་ཚུན་ང་བཅས་ནང་བཟོ་དང་བཟོ་གྲྭ་ཆུང་བའི་ཚོགས་པ་གྱངས་ཁ་ལེ་ཤ་ཡོད་རུང་ང་བཅས་ལུ་རྒྱབ་སྐྱོར་འབད་མི་ཚོགས་པ་ཅིག་ཡང་མེད། ཨིན་རུང་ད་རེས་ཚོགས་པ་གཞི་བཙུགས་འབད་མི་འདི་གིས་སེམས་དགའ་ཡི། ཏེ་ད་རེས་རྒྱལ་ཁབ་ནང་ནང་བཟོ་དང་བཟོ་གྲྭ་ཆུང་བ་འདི་མགྱོགས་མགྱོགས་སྦེ་གོང་འཕེལ་འགྱོ་དོ་ཡོད་རུང་ཁྲོམ་ཁ་ལུ་ཚོང་གི་གོང་ཚད་དམའ་སུ་སྦེ་ཐོབ་མི་དང་ཕྱི་ལས་ནང་འདྲེན་འཐབ་མི་ཐོན་སྐྱེད་ཚུ་གིས་སྦེ་ཁོང་གི་ཚོང་འབྲེལ་ལུ་སྟབས་མ་བདེཝ་བྱུང་སྟེ་ར་འདུག། དེ་བཟུམ་སྦེ་ནང་འཁོད་ཀྱི་ཐོན་སྐྱེད་ཚུ་བཟོཝ་ད་ཟད་འགྲོ་མཐོ་སུ་སྦེ་གནས་མི་དང་རིག་རྩལ་ཡོད་པའི་ལཱ་འབད་མི་ཐོབ་མ་ཚུགས་མི་དེ་ལས་ཚོང་བཙོང་སའི་ས་གོ་རྒྱ་སྦོམ་མེད་པའི་དཀའ་ངལ་ཡང་ཡོདཔ་ཨིན་པས། བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གྲོང་གསེབ་གཡུས་སྒོ་ཚུ་ནང་ཁྱིམ་ཐོག་གཅིག་འབད་མི་ཚུ་རྐྱབ་དགོ་པ་ཅིན་ཏེ་ས་ཁྲ་ཚུ་མི་དགོ་ནི་ཨིན་རུང་ཐོག་གཉིས་ལས་བརྒལ་ལྷག་སྟེ་རྐྱབ་མི་ཚུ་ལུ་གཞུང་གིས་ས་ཁྲ་ཚུ་སྟོང་པ་སྦེ་བཀྲམ་ནི་ཨིན་མས། ཏེ་གནད་དོན་འདི་ཡང་ད་རེས་རྒྱལ་ཡོངས་ཚོགས་འདུ་ནང་ལུ་སྤྱི་ཚོགས་ཀྱི་འཐུས་མི་ཅིག་གིས་ཏེ་གྲོས་འདུན་ཕུལ་ཡོད་མི་འདི་ཚོགས་མང་གིས་མོས་མཐུན་གྱི་སྒོ་ལས་ཆ་འཇོག་གནང་ནི་དེ་གིས་ཨིན་མས། ཏེ་དེ་སྦེ་གྲོས་ཐག་བཅད་མི་དེ་ཡང་གྲོང་གསེབ་ལས་ཕར་ཏེ་སྤུས་ཚད་ཡོད་པའི་སྡོད་ཁྱིམ་རྐྱབ་ནི་ནང་ལུ་དབང་ཆ་བྱིན་ནི་དང་གྲོང་གསེབ་ལས་ཁྲོམ་ཁར་གནས་སྤོ་འོང་མི་གི་གནད་དོན་འདི་མར་ཕབ་འབད་ཐབས་ལུ་ཨིན་མས། གྲོས་འདུན་དེ་ཡང་བདེ་བ་ཐང་སྒོམ་དར་གྱི་འཐུས་མི་གིས་ཕུལ་མི་དང་བསྟུན་འཐུས་མི་དེ་གིས་ཞུ་མི་ནང་ད་རེས་གྲོང་གསེབ་ཀྱི་ས་གོ་ཚུ་ནང་དེང་སང་གི་རྒྱུ་ཆ་ཚུ་ལག་ལེན་འཐབ་སྟེ་སྡོད་ཁྱིམ་རྐྱབ་ནི་ནང་ས་ཁྲ་ཚུ་བཟོ་ནི་གི་དོན་ལས་དངུལ་ཀྲམ་50,000ལས་70གི་བར་ན་གནསཔ་མས་ཟེར་ཨིན་མས། དེ་གིས་སྦེ་འཐུས་མི་དེ་གིས་བཟོ་རིག་པའི་ས་ཁྲ་དགོཔ་སྦེ་ཡོད་མི་དེ་ཆ་མེད་བཏང་ནི་དང་ཡང་ཅིན་གཞུང་གི་ཁ་ཐུག་ལས་ས་ཁྲ་ཚུ་རིན་མ་ཕོགཔ་སྦེ་བཀྲམ་དགོ་པའི་གྲོས་འདུན་ཕུལ། གྲོང་གསེབ་ནང་ལས་ཕར་སྡོད་མི་མིན་འདུག་ལགས། ད་རྒྱུ་དཔེ་ཤ་བཏབ་ཅིག་ཕར་གཡུས་ཁ་གི་མི་གིས་ཡང་ན་གྲོང་གསེབ་ནང་འོང་མས། ད་རུང་ལཱ་ཁག་སྦེ་ར་ཕར་ཏེ་ཐོག་གཉིས་གཉིས་གསུམ་གསུམ་རྐྱབ་མི་རེ་ཡོདཔ་འདྲཝ་ཅིག་འབད་བ་ཅིན་རྩི་ས་དང་ཏེ་སྒྲིང་ཁྱིམ་རྩི་ས་དང་ལྕགས་ལག་ལེན་འཐབ་སྟེ་གིས་རྐྱབ་མི་ཡོད་པ་ཅིན་ཏེ་ང་བཅས་གཞུང་གི་ཁ་ཐུག་ལས་ཁོ་ར་སེམས་ཤུགས་བསྐྱེད་ནི་གི་ནང་ལས་ཏེ་མཐུན་རྐྱེན་སྤྲོད་དགོཔ་གཞན་ག་ནི་ཡང་མེད་རུང་ཡང་ད་ཨ་ནི་བཟུམ་ཅིག་ཏེ་ཁོ་ར་གི་ས་ཁྲ་ཅིག་ཏེ་རིན་མེད་སྟོང་པ་སྦེ་སྤྲོད་པ་ཅིན་ཏེ་ང་བཅས་ཕར་གུང་སྟོང་འཐེན་ནི་ལོ་དེ་ལས་ཕར་གྲོང་གསེབ་ནང་ལས་ད་ཁྲོམ་ཁ་ལུ་གནས་སྤོ་སྟེ་འོང་ནི་ལོ་ཟེར་མི་འདི་ཚུ་ཡང་ཏེ་གྱངས་ཁ་འདི་མར་ཏེ་འབབ་འགྱོ་ནི་མས་ཟེར་ཞུ་ནི། ཏེ་གྲོས་འདུན་འདི་གུ་གསུང་གྲོས་གནང་བའི་སྐབས་ས་ཁྲ་དགོཔ་སྦེ་ཡོད་མི་འདི་ཆ་མེད་བཏང་ནི་ཨིན་ན་དང་མེན་ན་གི་ཐད་ཁར་འཐུས་མི་ཚུ་གིས་བསམ་འཆར་འདྲ་མིན་སྣ་ཚོགས་སྦེ་ཞུ་སྟེ་ཡོདཔ་ཨིན། དེ་ཡང་འཐུས་མི་ལེ་ཤ་ཅིག་གིས་ར་གྲོས་འདུན་འདི་ལེགས་བཅོས་འབད་དགོཔ་སྦེ་ཞུ་ཡི། ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཡང་འབྲུག་གི་སྒྲིང་ཁྱིམ་སྒྲིག་གཞི་འདི་གིས་མི་སེར་ཚུ་ལུ་སྟབས་མ་བདེཝ་བཟོ་ནི་མེན་པར་མི་སེར་ཚུ་གི་ཉེན་སྲུང་ལུ་གཙོ་རིམ་བཟུངམ་ཨིན་ཟེར་ཞུ་ཡི། ད་རུང་བློན་པོ་གིས་ཞུ་མི་ནང་བཟོ་རིག་པའི་ས་ཁྲ་ཚུ་ཡང་སྒྲིང་ཁྱིམ་ཚུ་རྐྱབ་ནི་གི་དོན་ལུ་རྐྱངམ་ཅིག་མ་གཏོགས་རང་ལུགས་ཀྱི་ཁྱིམ་ཚུ་རྐྱབ་པ་ཅིན་དགོཔ་མེད་ཟེར་ཨིན་མས། དེ་བཟུམ་སྦེ་བློན་པོ་གིས་འབད་བ་ཅིན་ལྷན་ཁག་གི་ཁ་ཐུག་ལས་འབྲུག་གི་སྒྲིང་ཁྱིམ་སྒྲིག་གཞི་2018ཅན་མ་འདི་བསྐྱར་ཞིབ་འབད་ནི་འགོ་བཙུགས་ཏེ་ཡོདཔ་ལས་ཐོག་གཉིས་ལས་ལྷག་སྟེ་སྒྲིང་ཁྱིམ་རྐྱབ་མི་ཚུ་ལུ་ས་ཁྲ་ཚུ་སྟོང་པ་སྦེ་སྤྲོད་ནི་གི་གྲོས་ཐག་འདི་ཡང་བཙུགས་ནི་ལུ་བལྟ་འོང་ཟེར་ཨིན་མས། གཤམ་སྤང་ཁ་གི་འཐུས་མི་གིས་གསུངས་དོ་བཟུམ་སྦེ་ཏེ་ད་དགའ་ཐོབ་རྐྱབ་ནི་གི་མེན་པར་འབད་ཞིནམ་ལས་རོགས་ཉུང་མཐའ་གི་ཏེ་དང་པོ་གི་ལུགས་སྲོལ་ཅིག་འདི་ཏེ་ཨིན་ཅི་མིན་ཅི་ཚང་དགོ་པས། དེ་སྦེ་ར་ང་བཅས་ད་ལྟོ་བསྐྱར་ཞིབ་འབདཝ་ནང་ཨ་ནི་སྦེ་ཚུད་དེ་ཡོད་ཞིནམ་ལས་ཨ་ནི་འབདཝ་ད་ལུ་དེ་འབདཝ་ད་ལུ་སི་ཊག་ཅར་ཌོ་ཡིང་འདི་ཚུ་འདི་མ་དགོ་པས། མ་དགོ་མི་འདི་གནད་དོན་འདི་ག་ཅི་སྨོ་ཟེར་བ་ཅིན་འདི་ལུ་གནམ་མེད་ས་མེད་ཉེན་ཁ་སྦོམ་སྦེ་ར་མིན་འདུག་ཟེར། ཐོག་གཉིས་ལས་ཡར་ད་འགྱོ་བ་ཅིན་དེ་འབདན་ཏེ་ཉེན་ཁ་གནམ་མེད་ས་མེད་སྦོམ་ཐོན་ནི་མས། ང་བཅས་ཀྱིས་དེ་སྦེ་མཁས་པ་འདི་ཚུ་གིས་དེ་སྦེ་སླབ་པ་ལས་བརྟེན་ཏེ་གིས་སྦེ་ཐོག་གཅིག་གི་འོག་འཇུག་འདི་ཏེ་ད་ཌོ་ཡིང་མི་དགོ་པས། སི་ཊག་ཅར་ཌོ་ཡིང་མི་དགོ་པས་བཞག་དགོ་མི་འདི་དོན་ཨ་ནི་ལས་ཨིན་ཞུ་ནི་ལགས། ཏེ་ཚོགས་ཁང་གི་གསུང་གྲོས་རྒྱས་ཤིང་རྒྱསཔ་སྦེ་གནང་བའི་ཤུལ་མ་ཐོག་གཅིག་འབད་མི་ཁྱིམ་ཚུ་རྐྱབ་པ་ཅིན་བཟོ་རིག་པའི་ས་ཁྲ་མ་དགོ་པས་དང་ཐོག་གཉིས་ལས་ལྷག་སྟེ་རྐྱབ་པ་ཅིན་ས་ཁྲ་ཚུ་གཞུང་གིས་སྟོང་པ་སྦེ་སྤྲོད་ནི་སྦེ་ཐག་བཅད་ནུག། ཚོགས་ཁང་གི་གྲོས་དོན་འདི་ཡང་ཕྱག་ཡར་སེང་གི་སྒོ་ལས་ཆ་འཇོག་གནང་ཡི། དེ་དང་གཅིག་ཁར་ཚོགས་ཁང་གིས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལུ་རྒྱབ་སྐྱོར་གྱི་ཞབས་ཏོག་དང་ལྟ་རྟོག་གི་གནད་དོན་ཚུ་ཡར་དྲག་གཏང་ནི་གི་དོན་ལས་ས་ཁྲ་གི་དཔེ་ཚུ་བརྩིས་ཏེ་ཞབས་ཏོག་ཚུ་ཡོངས་འབྲེལ་བརྒྱུད་དེ་སྤྲོད་དགོ་པའི་བཀའ་རྒྱ་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། གཞལམ་སྒང་དང་དགེ་ལེགས་ཕུག་གི་གཞུང་ལམ་བདའ་སྟེ་རྩི་ནག་ལེགས་ཤོམ་སྦེ་མ་བཏང་པར་ལྷོད་མི་ལུ་བརྟེན་ཏེ་རྒྱུན་འགྲུལ་འཐབ་མི་ཚུ་དབུགས་སྐམ་དོ་ཡོདཔ་ཨིན་མས། དེ་ཡང་མི་ཚུ་གིས་ལམ་རྩི་ནག་བཏང་ནི་དེ་སྤུས་ཚད་མིན་ནུག་ཟེར་ཨིན་མས། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཁག་འབག་འདི་ལཱ་མགྱོགས་སུ་སྦེ་འབད་མ་བཏུབ་མི་དང་ཏེ་ཁག་འབག་གི་དུས་ཡུན་འདི་ལོ་གཅིག་ར་ཕར་འཕུལ་རྐྱབ་དགོ་པའི་ཞུ་བ་འབད་མི་ལུ་བརྟེན་དུས་ཅི་སྤྱི་ཟླ་བཞི་པའི་ནང་ལས་ཆ་མེད་བཏང་ནུག། རྟ་མ་ལ་དང་རྟ་མ་དགོན་པའི་གཡུས་ཚན་གཉིས་ཀྱི་བར་ན་འཁོར་ལམ་ཀི་ལོ་མི་ཊར་11ལྷགཔ་ཅིག་ཡོད་མི་དེ་ནང་རྩི་ནག་བཏང་ནི་གི་ལཱ་འདི་སྤྱི་ལོ་2021མཇུག་བསྡུ་ཁམས་ཅིག་ཁར་འགོ་བཙུགས་ནུག། ལཱ་འདི་ན་ཧིང་སྤྱི་ཟླ་10པའི་ནང་མཇུག་བསྡུ་དགོཔ་ཅིག་ཨིན་རུང་ཁག་འབག་དེ་ལུ་ལཱ་མཇུག་བསྡུ་ནི་གི་དུས་ཚོད་དུས་ཅི་སྤྱི་ཟླ་ལྔ་པ་ཚུན་ཚོད་དུས་ཚོད་ཕར་འཕུལ་རྐྱབ་ཅི་ནུག། ཨིན་རུང་ལཱ་ཚུ་དུས་ཚོད་ཕར་འཕུལ་རྐྱབ་མི་དེ་ནང་ཡང་མཇུག་བསྡུ་མ་ཚུགསཔ་ཨིན་མས། དེ་གིས་སྦེ་ད་རེས་ས་གོ་འདི་ཚུ་ནང་ལས་ཕར་ལམ་ཚུ་ཧ་ཀ་ཧོ་ཀ་སྦེ་ར་ཡོདཔ་ཨིན་མས། ཏེ་ལམ་འདི་ནང་ཨ་རྟག་ར་རྒྱུན་འགྲུལ་འཐབ་མི་ཚུ་གིས་སླབ་མི་ནང་ལམ་འདི་རྩི་ནག་བཏང་ཚརཝ་ཅིག་ར་མེདཔ་ཐལ་ནི་འགོ་བཙུགས་ཏེ་ཡོདཔ་སྦེ་བཤད་ཅི། ཏེ་ནངས་པ་འབད་བ་ཅིན་འདི་ལགས་ཕྱེད་ཀ་རྐྱབ་ཕྱེད་ཀ་མ་རྐྱབ་པར་ཨ་ནེམ་བཀོ་བཞག་ནི་འདི་ཨ་ནི་འདི་སྲིད་དོན་ཅིག་ཡང་མིན་འདུག། ཡང་ན་PWD་ཨིན་ཟེར་མིན་འདུག། ཡང་ན་གཞུང་གི་ཨིན་ཟེར་མིན་འདུག། ཡང་ན་ཀོན་ཊེག་ཊར་གྱི་ཨིན་ཟེར་མིན་འདུག། ལོག་སྟེ་རྐྱབ་ནི་ཡང་མེན་པས། ད་ཨ་ནེ་སྦེ་ར་བཀོ་བཞག་སྟེ་ཡོད། ཕར་བལྟ་སྟེ་དེ་ཙོགས་སུ་འདུག་ལགས། ད་ལོག་མར་བལྟ་སྟེ་དེ་ཙོགས་སུ་འདུག། ཨ་ནཱ་བར་ན་བཀོ་མ་ཅིག་ཨ་ནེ་བཀོ་བཞག་སྟེ་ཡོད། ཏེ་ག་དེ་སྦེ་ཨིན་ན། ད་ཨ་ནི་ང་བཅས་ཏན་ཏན་འདི་ཌའི་བར་འདི་ཚུ་གི་རྩ་ལས་མ་ཤེས་དཀའ་ངལ་འདི་སྦོམ་ཅིག་འདུག་སྦེ་ཞུ་ནི་ཨིན། ཀ་ར་བཏང་མི་འདི་ཡང་མ་པ་གཅིག་གིས་མི་ཚུགས་པས། ཏེ་ཁག་གཉིས་གཉིས་གསུམ་གསུམ་ལེ་ཤ་འདུག། གཞན་གྱིས་འབོག་མ་འགྱོ་བར་ཁོ་གིས་འབོག་འགྱོ། ཏེ་ཧེ་མ་ལས་བཏང་ནི་འདི་ཡང་འགྱོ་མ་བཏུབ། ཏེ་བཏང་མི་འདི་ཡང་འབོག་འགྱོ་ཟེར་བའི་སྒང་ལས་ཏེ་མ་པ་གཞན་འདི་ང་བཅས་རང་རང་སོ་སོ་གི་ཞིང་འབད་བ་ཅིན་ཞུ་དགོཔ་ཅིག་མིན་ནུག། ཚུ་ག་རི་བཏང་མི་འདི་ཚུ་ག་ར་འགྱོ་ས་ལམ་འདི་ཁ་ལས་འགྱོ་ཟེར་བའི་སྒང་ལས་ཏེ་དུས་ཅི་བཟོ་ནི་གི་ལཱ་འདི་སང་ཕོད་ཡང་མ་བཟོ་ཟེར་བའི་སྒང་ལས་ཏེ་ང་བཅས་ག་རི་བདའ་མི་འདི་ཚུ་ལས་ག་ར་ལུ་གནོད་ནི་བཟུམ་ཅིག་ང་ར་གི་བསམ་འཆར་འབད་བ་ཅིན་ཨ་ནི་བཟུམ་གནོད་མས་ལགས། ཨ་ལ་ཀ་ད་འདི་ད་ཁོང་གིས་ད་ལོ་གཅིག་ལོ་གཉིས་སྦེ་ད་སྡོད་ས་ཅིག་མིན་ནུག། ད་ལམ་འདི་ལེགས་ཤོམ་ཅིག་འདི་ཁོང་གིས་ལེགས་ཤོམ་ར་བཟོ་མ་ཚུགས། ཏེ་ཕྱེད་ཀ་ཕྱེད་ལོག་ཅིག་གཏོང་བཞག་སྦེ་ད་ཨ་ནི་ལམ་འདི་གནས་སྟངས་འདི་ཨ་ཙི་ལེགས་ཤོམ་ཅིག་ར་མིན་ནུག་ཟེར་ཞུ་ནི་ཨིན་ལགས། ད་ཨ་ནི་འདི་ང་བཅས་ཁོང་གིས་ལམ་འདི་ཨོ་ཏོག་ཏོ་སྦེ་བཟོ་བྱིན་པ་ཅིན་ཨ་ཙི་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། གཞུང་ལམ་འདི་གིས་ལྷོ་ཕྱོགས་དང་དབུས་ཕྱོགས་དེ་ལས་ཤར་ཕྱོགས་ལུང་ཕྱོགས་ཚུ་མཐུད་དོ་ཡོདཔ་ད་རྟ་མ་ལ་དང་རྟ་མ་དགོན་པའི་གཡུས་ཚན་གཉིས་ཀྱི་བར་ན་འཁོར་ལམ་རྩི་ནག་བཏང་ནི་གི་དོན་ལུ་དངུལ་ཀྲམ་ས་ཡ་30་དེ་ཅིག་བགོ་བཀྲམ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། སྤུ་ན་ཁ་མཆོད་རྟེན་སྙིང་པོ་གཡུལ་ས་ཁ་སྤྱི་འོག་གི་མི་སེར་ཚུ་གིས་ཆུའི་ཡུར་བ་གསརཔ་བཏོན་ནི་ཡོད་མི་དེ་ནང་ལས་ཞིང་ཆུ་ལངམ་སྦེ་མིན་ནུག་ཟེར་ཨིན་མས། ཏེ་ད་རུང་མི་ཚུ་གིས་ཆུ་དུང་ནང་ལུ་ཆུ་མ་ཤོང་ཤོངམ་སྦེ་བཏང་སྟེ་འབད་རུང་ཏེ་རྒྱ་གཞི་ནང་ལུ་ཆུ་ལང་མི་ཚུགས་པས་ཟེར་བཤད་ཅི། དེ་འབདཝ་ལས་ཁོང་ཆ་ཁྱབ་ལྕང་ལཱ་རྐྱབ་ནི་གི་དུས་ཚོད་དེ་ཡང་ཕྱིས་སོ་ཡི་ཟེར་ཨིན་མས། དཀར་སྦི་ས་རྒེད་འོག་དཀར་སྦི་ཧོ་ཀ་ཚོ་ལས་ཀི་ལོ་མི་ཊར་8འབད་མི་ཞིང་ཆུ་བཏོན་ནིའི་ལས་འགུལ་གྱི་ལཱ་འདི་ཧེ་མའི་ཟླཝ་གི་ཟླ་མཇུག་ཁམས་ཅིག་ཁར་མཇུག་བསྡུ་ནུག། དེ་ལས་ཞིང་ཆུའི་ཡུར་བ་འདི་མོ་བཏབ་སྦེ་བལྟ་བའི་སྐབས་ལུ་ཆུ་དུང་དུམ་གྲ་རེ་འབད་དེ་ཡོད་རུང་ཤུལ་ལས་བཅོ་ཁ་རྐྱབ་ནི་གི་ལཱ་ཚུ་འབད་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ཞིང་ཆུ་འདི་ད་རེས་ཀྱི་ཆུའི་ཡུར་བ་གསརཔ་འདི་དང་ཕྱདཔ་ད་ཧེ་མ་ཆུའི་ཡུར་བ་རྙིངམ་འདི་དྲག་དོ་ཡོད་རུང་ཧེ་མའི་ཆུའི་ཡུར་བ་ག་ར་ད་རེས་ཀྱི་ལས་འགུལ་འདི་གིས་བསུབ་ད་ནུག་ཟེར་ཨིན་མས། ནཱ་མི་སེར་ཆ་ཁྱབ་ཀྱི་དོན་ལུ་སྔོན་མ་ལས་ར་ཁོང་རའི་ཞིང་ཆུ་བཀྲམ་སྤེལ་འབད་སའི་ཆུ་རྙིངམ་ཅིག་ཡོད་པའི་གུ་ལུ་ཏེ་ཞིང་ཆུ་ཚུ་ཡང་དུས་ཚོད་ཁར་ལུ་བཀྲམ་སྤེལ་འབད་ཚུགས་ཏེ་སྦེ་སྡོད་ཅི་ཟེར་ཨིན་པས། ཨིན་རུང་ཤུལ་ལས་ལས་འགུལ་འདི་འོང་མི་གི་ཤུལ་ལུ་ཆུ་དུང་པའིཔ་འདི་ཁོང་གིས་ཆུ་རྙིངམ་ནང་ལས་ཕར་བཙུགས་ཞིནམ་ལས་ཐོག་ཁ་ལས་ཕར་ག་ར་ས་གིས་བཀབ་བཞག་ཅི་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་མི་སེར་ཆ་ཁྱབ་ཀྱིས་སླབ་དོ་བཟུམ་འབད་བ་ཅིན་ཏེ་གལ་སྲིད་ལས་འགུལ་ཁོང་ར་གི་ཆུ་དུང་པའིཔ་འདི་ཏེ་ཆུ་ཡུར་བ་གི་ལྟག་ལས་ཕར་ཡང་ན་འོག་ལས་ཕར་སྦེ་སོ་སོ་སྦེ་བཏོན་ཞིནམ་ལས་ཏེ་ད་ཆུ་ཡུར་བ་རྙིངམ་འདི་དེ་སྦེ་ར་བཞག་དཔ་འདྲཝ་ཅིག་འབད་བ་ཅིན་ད་རེས་ཏེ་ལས་འགུལ་འདི་ལས་བརྟེན་ཏེ་གིས་སྦེ་ཁོང་མི་སེར་ཆ་ཁྱབ་ལུ་ཕན་མ་ཐོགས་ཏེ་ར་འབད་ས་ཅིག་རུང་ཁོང་ར་གི་ཐབས་ལམ་ཚུ་བཏོན་ཏེ་གིས་སྦེ་ཆུ་ཡུར་རྙིངམ་ནང་ལས་ཕར་ཏེ་ཨ་རྟག་ག་ཨིན་པའི་ཆུ་འཐེན་ཏེ་གིས་སྦེ་ཏེ་ཁོང་ཆ་ཁྱབ་ལུ་ཕན་ཐོགས་ཐོགསཔ་འོང་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། ཏེ་ཆུའི་ཡུར་བ་གསརཔ་འདི་བཅོ་ཁ་རྐྱབ་ཚར་བའི་ཤུལ་ད་རུང་ར་ཚར་གཅིག་ཆུ་བཏང་ད་ནུག། ཨིན་རུང་ས་གནས་ཀྱི་མི་སེར་ཚུ་ལས་འགུལ་འདི་ནང་ལས་འོང་མི་ཆུ་འདི་ལུ་བལྟ་སྟེ་སེམས་དང་མ་ལྡན་ཟེར་བཤད་ཅི། ད་ཆུ་འདི་སྦོམ་སྦོམ་ཆུང་ཆུང་ཅིག་ཁ་ཙ་ལས་བརྒལ་ལྷོད་མ་ཚུགས། ཁ་ཙ་ལྷོདཔ་ད་ད་རེས་ལས་ཏེ་ག་ར་ཁེམ་མ་འཆམ་རུང་འཆམ་དོ་བཟུམ་བཟོ། ནང་འཁོད་ནང་ཁ་སླབ་སྦེ་སྦེ་ཁོང་ཙོག་གསུམ་གསུམ་སྦེ་བགོ་རྐྱབ་བཅུག་ཅི་ལགས། ཧེ་མ་འབད་བ་ཅིན་ཙོག་བདུན་བདུན་བརྒྱད་བརྒྱད་རེ་རྐྱབ་དགོ་པས་ལགས། ཕྱི་རུ་ཆུ་ཚོད་6ལས་འགོ་མི་འདི་གིས་ནཱ་དེ་ནངས་པ་ཆུ་ཚོད་6སོང་སོང་ཨ་ནེམ་ཅིག་རྐྱབ་དགོ་ལགས། མེན་ཞག་གཅིག་ཉིནམ་གཅིག་ལུ་ང་བཅས་གུང་པ་བདུན་རྐྱབ་ཨིན་ལགས། བགོ་བཤའ་རྐྱབ་སྟེ་ཉིནམ་གཅིག་ནང་། ཕྱི་རུ་ཀེ་ཏེ་ཕྱི་རུ་ལས་འགོ་བཞག་སྦེ་ཏེ་དྲོ་པ་ང་བཅས་ཨ་ནེ་ཅིག་ཏེ་ལྕང་ལཱ་རྐྱབ་ཨིན། ཏེ་ཉིནམ་རེ་ཏེ་རྣོ་རྣོ་རྐྱབ་ས་ད་དུས་ཅི་འབད་ག་ལས་ཏེ་གུང་པ་གསུམ་རྐྱབ་རུང་རྐྱབ་མི་ཚུགས་པས་ཏེ་ལགས། པ་ད་དུས་ཅི་མེནམ་སང་ཕོད་རྐྱབ་མི་ཚུགས་ནི་མས་མེན་ན་ལགས། དེ་སྦེ་ར་སྡོད་པ་ཅིན་ཏེ་ཆུ་འདི་གིས་ང་བཅས་ལུ་འདི། ཏེ་རུང་ག་ར་རྐྱབ་ནི་སྦེ་མཐོང་པ་ཅིན་ཏེ་ཨ་ཙི་ར་ཨ་ཙི་འགོ་ག་ལས་ཏེ་ང་གིས་ད་རུང་མར་གཡུས་ཀྱི་མཇུག་མཇུག་འབད་ནི་འདི་གིས་ཏེ་ནམ་ནངས་ལུ་ཆུ་མར་ཨར་ཁ་མི་ལྷོད་པས། ཏེ་ཉིན་མ་ཁ་སྦེ་རྐྱབ་པ་ལགས། ད་ཨ་ནི་གི་ཚེས་15འོ་དུ་རྐྱབ་སོང་པ་ཅིན་འདི་ཏེ་ཨ་ཙི་དྲག། ཏེ་ཚེས་15བྱོན་ག་ལས་འདི་ཏེ་དེ་འོ་དེ་མ་རྐྱབ་དྲག་ལགས། ད་ཏེ་ཏེ་གླ་བར་དོ་བཏང་ཨམ་སྲུ་གི་གླ་སྤྲོད་ཕོ་གི་གླ་སྤྲོད་བར་དོ་ཨིན། ད་ཆུ་འདི་ཡར་ཀ་ཁ་ལས་ཀྱི་ཆུ་སྦོམ་ར་འདུག་ལགས་སྨོ་ལགས། ཏེ་དང་ཆ་འབད་བ་ཅིན་ཆུ་མིན་ནུག་ལགས། དེ་ལས་ཏེ་ཆརཔ་རྐྱབ་སྟེ་ནི་ཆུ་སྦོམ་ར་ཐོན་སོ་ནུག་པ་ལགས། དེ་འབདཝ་ད་དཀའ་ངལ་ཅིག་འདི་ད་ཕར་ལས་ཚུར་འདི་ཀ་ཁ་ལས་འདི་ཚུར་ཊང་ཀི་ནང་འདི་སྦོམ་སྦེ་ར་བཙུགས་བཙུགས་ནུག་པ་ལགས། ད་ཊང་ཀི་ནང་ལས་མར་ད་ཏེ་འོང་མི་འདི་པའིཔ་འདི་ཆུང་སུ་མེན་ན་ཟེར་དོགས་པ་ང་ལུ་ཨ་ནི་ཆགས་མས་ལགས། ཞིང་ཆུའི་གཡུར་བ་གསརཔ་དེ་ཡང་སྔོ་ལྗང་གནམ་གཤིས་མ་དངུལ་ནང་ལས་དངུལ་ཀྲམ་ས་ཡ་30་ལྷགཔ་ཅིག་རྒྱབ་སྐྱོར་འབད་དེ་རྐྱབ་ནུག། ཏེ་ལས་འགུལ་འཛིན་སྐྱོང་པ་གིས་སླབ་མི་ནང་ལྕང་ལཱ་ཕྱེ་མི་དེ་ཡང་ཞིང་ཆུའི་ལས་འགུལ་འདི་ལུ་བརྟེན་མེན་ཟེར་ཨིན་མས། དེ་ཡང་འཕྲལ་ཁམས་ཅིག་ཁར་རྒྱལ་ཁབ་ནང་འཁོད་ལུ་ཆར་ཆུ་མེད་པར་ཆུའི་རྐ་ར་སྐམ་སྟེ་ཡོད་ནི་དེ་གིས་སོ་ནམ་དང་འབྲེལ་བའི་ལཱ་ག་ར་ཕྱེ་སྟེ་ཡོདཔ་སྦེ་བཤད་ཅི། ཁྱད་ཆོས་ཀྱི་ཁ་ཐུག་ལས་ཨེ་ཀར་86་ཡོད་པ་ཅིན་དེ་ནང་ལུ་ཆུ་གི་པའིཔ་གི་ཚད་གཞི་དེ་ག་དེམ་ཅིག་བཏང་དགོ་ག། ད་ཨ་ནི་ག་ར་ང་བཅས་ཀྱིས་བལྟཝ་ད་ལུ་ཏེ་པའིཔ་དེ་ཅིག་ཏེ་ང་བཅས་ཀྱི་པའིཔ་གི་སྦོམ་ཤོས་དེ་ཏེ་ཌའི་མི་ཊར་200་སླབ་ཨིན་200་ཡོད་ལགས། སྦོམ་ཤོས་དེ་ཏེ་གནམ་མེད་ས་མེད་སྦོམ་ར་ཨིན། ད་ཨ་ནི་འབདཝ་ད་ལུ་ང་བཅས་ཁ་ཐུག་ལས་ཏེ་བཟོ་བཀོད་དང་མི་སེར་གྱི་མ་གི་ཆུ་ཞིང་དང་འཁྲིལ་ཏེ་གིས་སྦེ་ཆུ་ག་དེམ་ཅིག་དགོ་ག་ཨ་ནི་ཚད་གཞི་དང་འཁྲིལ་ཏེ་གིས་ང་བཅས་ཀྱིས་ཏེ་བཟོ་སྐྲུན་འབད་འབདཝ་ཨིན་ཟེར་ཞུ་དོ་ལགས། ནཱ་ལུ་ཆུ་ཞིང་ག་དེམ་ཅིག་ཨ་ནི་འཁྲིལ་ཏེ་གིས་བཟོ་བཟོཝ་ཨིན། ཏེ་འདི་ལང་ར་ལང་ཏེ་ང་བཅས་ཁ་ཐུག་ལས་ལངམ་ར་ཨིན་ལགས། ད་རུང་ཁོ་གིས་སླབ་མི་ནང་ད་རེས་ཀྱི་ཆུ་དུང་ཚུ་མེདཔ་ཐལ་མ་བཅུག་པར་བཞག་ནི་གི་དོན་ལུ་ཧེ་མའི་ཞིང་ཆུའི་གཡུར་བ་ཚུ་ནང་བཙུགས་དགོཔ་ཐོན་ཟེར་ཨིན་མས། དེ་བཟུམ་སྦེ་ཞིང་ཆུ་བཏོན་སའི་ས་གོ་དེ་ཉེན་སྲུང་གི་ས་གོ་ནང་ཚུད་དེ་ཡོདཔ་ལས་དེ་ནང་ལས་ཉོགས་མེད་ཐོབ་མ་ཚུགས་པར་ཆུའི་གཡུར་བ་གསརཔ་སེལ་མ་ཚུགས་ཟེར་བཤད་ཅི། ཏེ་ཞིང་ཆུའི་ལས་འགུལ་གསརཔ་དེ་ཡང་སྤྱི་འོག་དེ་ནང་གི་ཁྱིམ་གུང་པ་50་ལྷགཔ་ཅིག་ལུ་ཕན་ཐོགས་ཚུགས་པའི་རེ་བ་ལུ་བརྟེན་ཡོདཔ་ཨིན་མས། མི་སེར་སོ་ནམ་པ་ཚུ་གིས་ཏེ་ཁོང་རའི་ཞིང་ཆུ་གི་ཀ་ཁ་ལུ་ཏེ་ད་ཆུ་ཡང་ཏེ་ད་མ་ལང་ལངམ་སྦེ་འགྱོ་འགྱོཝ་སྦེ་ཡོད་དེ་ར་འབད་ས་ཅིག་རུང་ད་རེས་ཁོང་ར་ནཱ་ལཱ་འབད་བའི་ས་གོ་དེ་ནང་ལས་ཕར་ཆུ་ལངམ་སྦེ་མ་ལྷོད་མི་དེ་ཡང་ཏེ་ཁོ་ར་ཆུ་བཀྲམ་སྤེལ་འབད་སའི་བསག་མཛོད་ཁང་ལས་མར་ཏེ་ཆུ་འབག་འོང་མི་གི་ཆུ་དུང་པའིཔ་གི་ཚད་གཞི་དེ་ར་ཆུང་སོཔ་མེན་ན་མནོ་བའི་གི་དོགས་པ་ཡོད་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། ཨིན་རུང་ལས་འགུལ་གྱི་འགོ་དཔོན་ཚུ་གིས་སླབ་དོ་བཟུམ་འབད་བ་ཅིན་སྔོན་མ་ཞིབ་འཚོལ་འབད་དེ་གིས་སྦེ་ཏེ་ད་ཐོ་བཀོད་འབད་དེ་ཡོད་པའི་ས་གི་རྒྱ་ཚད་དང་འཁྲིལ་ཏེ་ཆུའི་ཐོབ་ལམ་ཚུ་རྩིས་རྐྱབ་སྟེ་གིས་སྦེ་བཏོན་བཏོནམ་ཨིན་མི་གི་ཏེ་ད་ཆུ་དུང་པའིཔ་དེ་ར་ཨིནམ་ལས་ད་རེས་ཁོང་མི་སེར་ཆ་ཁྱབ་ཀྱིས་དེ་སྦེ་སླབ་མི་དེ་མི་བདེནམ་འོང་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། ད་རེས་སྤྱི་འོག་འདི་ནང་ལུ་ཏེ་རྒྱ་ཞིང་མང་ཤོས་ཅིག་ར་སྟོངམ་སྦེ་ར་ལུས་ཏེ་ཡོད་ས་མཐོངམ་ལས་མི་སེར་སོ་ནམ་པ་ཚུ་གིས་སླབ་དོ་བཟུམ་འབད་བ་ཅིན་ད་དུས་ཅི་ཁོང་གི་རྒྱ་གི་ཐོན་ཤུགས་དེ་ག་དེ་སྦེ་འོང་ག་ཟེར་བའི་ཚ་གྱང་ལངས་ཏེ་ཡོད་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་བྱང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་བཀྲ་ཤིས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་རྒྱལ་ཁབ་ཀྱི་སྐུ་རིམ་གནང་མི་དེ་ད་རེས་གྲོལ་གནང་ནུག། གྲོང་གསེབ་གཡུས་སྒོ་ཚུ་ནང་ལུ་ཁྱིམ་ཐོག་གཅིག་འབད་མི་ཚུ་རྐྱབ་དགོ་པ་ཅིན་ས་ཁྲ་ཚུ་མི་དགོ་ནི་ཨིན་རུང་ཁྱིམ་ཐོག་གཉིས་ལས་ལྷག་སྟེ་རྐྱབ་མི་ཚུ་ལུ་གཞུང་གིས་ས་ཁྲ་ཚུ་སྟོང་ར་སྦེ་བཀྲམ་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ལྷོ་ནུབ་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་འགེངས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ད་ནངས་པ་རང་ཟླ་5པའི་ཚེས་5་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་མ་བུན་ས་བསྐོ་འབད་ནི་དམག་སྦྱོང་འབད་ནི་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་ས་བསྐོ་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་དེ་ལུ་བཅུག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཨིན་པས། ཏེ་ཕྱི་རུ་ཆུ་ཚོད་3དང་སྐར་མ་13ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་ཚེས་6གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཁང་བཟང་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་ས་བསྐོ་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དང་གོང་མའི་ཞབས་སར་བཅར་ནི་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་ཨིན་རུང་ཁྱིམ་ཐོག་བཀབ་ནི་དང་ལུད་བྱུག་ནི་དེ་ལས་སོན་ཤིང་གི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་ཞུ་ཚརཝ་ཨིན། ད་ད་རུང་ར་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་ལས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། གྲངས་བཅད་ལྟ་ཞིབ་རིམ་ལུགས། གྲངས་བཅད་ལྟ་ཞིབ་རིམ་ལུགས་ཟེར་མི་འདི་ག་ཅི་སྨོ། གྲངས་བཅད་ལྟ་ཞིབ་རིམ་ལུགས་ཟེར་མི་འདི་མི་ངོམ་གང་རུང་ཅིག་གི་སྐོར་ལས་གྲངས་བཅད་ལྟ་ཞིབ་འབད་ནི་དང་མི་ངོམ་དེའི་ཐད་ཁར་གྲངས་བཅད་ལྟ་ཞིབ་སྙན་ཞུ་བཏོན་ནི་ནང་ལག་ལེན་འཐབ་ནི་གི་དོན་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་བདག་གཉེར་ལུ་ཡོད་པའི་བརྡ་དོན་དང་ཡིག་ཐོག་གི་གནད་དོན་གཞི་བཙུགས་ཅིག་སྦེ་གཞི་བཙུགས་འབད་ཡོད་པའི་བདེན་ཁུངས་ཅན་གྱི་ཡོངས་འབྲེལ་ཐོག་གི་རིམ་ལུགས་ཅིག་ཨིན། གྲངས་བཅད་ལྟ་ཞིབ་སྙན་ཞུ་འདི་ག་ཅི་སྦེ་ལེན་དགོཔ་སྨོ། གྲངས་བཅད་ལྟ་ཞིབ་ཀྱི་སྙན་ཞུ་འདི་གིས་ལས་སྡེ་ཚུ་གིས་གཤམ་འཁོད་གནད་དོན་ཚུ་གིས་མ་དོ་བར་གནད་དོན་གཞན་གྱི་དོན་ལུ་གྲངས་བཅད་ཀྱི་གནས་ཚད་མཐོ་ཤོས་ཡོད་པའི་མི་ངོམ་ཚུ་ཆ་འཇོག་འབད་ནི་ནང་ཕན་ཐབས་འབདཝ་ཨིན། དེ་ཡང་མི་མང་ལས་སྡེ་དང་སྒེར་སྡེའི་ཡིག་ཚང་ཚུ་ནང་གོ་གནས་ཀྱི་གནས་རིམ་ཁ་འཛིན་དང་པ་ལས་ཡན་ཆད་དང་འདྲ་མཉམ་གདམ་འཐུ་རྐྱབ་ནི། གསར་བཙུགས་འབད་ནི། གོ་གནས་ཡར་སེང་འབད་ནི། གདམ་ངོ་བཏོན་ནི་དང་བསྐོ་བཞག་འབད་ནི། སྤྱི་ཚོགས་ཀྱི་ཚོགས་ཁང་གོང་འོག་གཉིས་དང་ས་གནས་གཞུང་གི་བཙག་འཐུ་ནང་བཅའ་མར་གཏོགས་ནི། ཁག་འབག་གི་དངུལ་འབོར་དེ་མཁོ་སྒྲུབ་བཅའ་ཡིག་དང་སྒྲིག་གཞིའི་དགོངས་དོན་བཞིན་མི་མང་རིན་བསྡུར་གྱི་ཐད་ཁར་ཆེད་དུ་བཀོད་ཡོད་པའི་ཉུང་མཐའི་དངུལ་འབྲེལ་ཚད་གཞི་ལས་མ་ཉུང་བའི་མི་མང་ཁག་འབག་གི་ལཱ་སྤྲོད་ནི་ཡང་ན་འགན་འཛིན་ཐོག་ལས་གྲོས་ཆོད་འཐབ་ནི་ནང་ལྷན་ཐབས་འབདཝ་ཨིན། གྲངས་བཅད་བརྟག་ཞིབ་ཀྱི་སྙན་ཞུ་འདི་བཙག་འཐུའི་དོན་ལས་མེན་པར་གནད་དོན་གཞན་གྱི་དོན་ལུ་འབད་བ་ཅིན་དབྱེ་བ་བཞི་ཡོདཔ་ཨིན། དེ་ཡང་ཐོ་མེད་པའི་གྲངས་བཅད་ལྟ་ཞིབ་སྙན་ཞུ་འདི་གྲངས་བཅད་ལྟ་ཞིབ་རིམ་ལུགས་ནང་ཐོ་བཀོད་དེ་མེད་པའི་སྐབས་སྤྲོད་ནི་ཨིནམ་ད་དེ་བཟུམ་གྱི་སྙན་ཞུ་འདི་བརྡ་དོན་གྱི་དོན་ལུ་སྤྲོད་ནི་ཨིན། གནས་སྐབས་ཀྱི་ཐོ་ཡོད་པའི་གྲངས་བཅད་ལྟ་ཞིབ་ཀྱི་སྙན་ཞུ་འདི་མི་ངོ་གཅིག་གི་སྟེང་ཁར་ཉུང་ཤས་བཀོད་ཡོད་པའི་སྐབས་ལུ་དང་མི་ངོ་འདི་ཞིབ་དཔྱད་འབད་བཞིན་ཡོད་པའི་སྐབས་བདག་སྐྱོང་དང་འབྲེལ་བའི་ལག་ལེན་འབད་བཞིན་ཡོད་པའི་སྐབས་དེ་ལས་རྩོད་བཤེར་འབད་བཞིན་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་གྲོས་བསྟུན་གྱི་དོན་ལུ་བྱིནམ་ཨིནམ་ད་མི་ངོམ་དེའི་སྟེང་ཁར་བཀོད་ཡོད་པའི་རྩོད་རྙོག་འདི་ལུགས་མཐུན་ཡང་ན་ཁྲིམས་མཐུན་གྱི་སྒོ་ལས་མཐའ་རྟོགས་མ་འབད་ཚུན་ཚོད་གནད་དོན་འདི་ཆ་འཇོག་འབད་ནི་ལས་འཛེམ་ནི་ཡང་ན་ཕར་འགྱངས་འབད་དེ་བཞག་ཆོག། ཐོ་ཡོད་པའི་གྲངས་བཅད་ལྟ་ཞིབ་སྙན་ཞུ་འདི་ཉེས་པ་ཡང་ཕྲ་དང་དེ་ལས་དམའ་བའི་ཉེས་ཁྲིམས་སྨིན་ཡོད་མི་དང་གཞི་གནས་གསལ་སྟོན་བཅའ་ཡིག་ལས་འགལ་ཡོད་མི་དེ་ལས་ལས་སྡེ་གིས་སྒྲིག་ཁྲིམས་དང་འབྲེལ་བའི་དང་ལེན་འབད་ཡོད་མི་ཐོ་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་ལམ་སྟོན་གྱི་དོན་ལུ་བྱིནམ་ཨིནམ་ད་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ནང་སྙན་ཞུ་འདི་བརྩི་འཇོག་འབད་དགོ། ཉེས་ཐོ་ཡོད་པའི་གྲངས་བཅད་ལྟ་ཞིབ་སྙན་ཞུ་འདི་ཉེས་ཕྲ་དང་དེ་ལས་མཐོ་བའི་ཉེས་ཁྲིམས་སྨིན་ཡོད་མི་གི་ཐོ་ཡོད་པའི་སྐབས་བྱིནམ་ཨིན། དེ་བཟུམ་མའི་སྙན་ཞུ་འདི་ངེས་པར་དུ་ལག་ལེན་འཐབ་ནི་གི་དོན་ལུ་བྱིནམ་ཨིནམ་ད་སྙན་ཞུ་ལེན་མི་ལས་སྡེ་གིས་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ལས་བཀག་སྡོམ་འབདཝ་ཨིན། ངན་ལྷད་ལུ་བརྟེན་ཁྲིམས་གཅོད་གྲུབ་ཡོད་ན་མ་གཏོགས་དེ་མེན་ལྷན་ཚོགས་ཀྱིས་ཆ་འཇོག་འབད་ཡོད་མི་བསྐྱར་གསོའི་དྲང་ཁྲིམས་ཀྱི་སྲིད་བྱུས་དང་བསྟུན་ལེགས་ལྡན་གྱི་སྤྱོད་ལམ་སྟོན་ཡོད་མི་ཡང་ན་ཚུལ་མིན་གྱི་བྱ་སྤྱོད་ལོག་ཅི་ར་འཐབ་ཡོད་པའི་གནད་དོན་ཚུ་གུ་གཞི་བཞག་ཐོག་གྲངས་བཅད་ལྟ་ཞིབ་ཀྱི་སྙན་ཞུ་འདི་དབྱེ་བ་ག་བཟུམ་ཅིག་བྱིན་ནི་ཨིན་ན་བསྐྱར་ཞིབ་འབད་དེ་འགྱུར་སོར་འབད་ནི་ཨིན། ལས་སྡེ་ཚུ་གིས་དམིགས་གཏད་ཅན་གྱི་གནད་དོན་འདིའི་ཐད་གྲོས་ཐག་མ་བཅད་པའི་ཧེ་མ་གྲངས་བཅད་ལྟ་ཞིབ་སྙན་ཞུ་ལེན་དགོཔ་དང་སྙན་ཞུ་འདི་དམིགས་གཏད་ཅན་གྱི་གནད་དོན་འདིའི་དོན་ལུ་རྐྱངམ་ཅིག་ལག་ལེན་འཐབ་དགོ། གྲངས་བཅད་ལྟ་ཞིབ་སྙན་ཞུ་འདི་ག་དེ་སྦེ་ཐོབ་ཚུགས། ལས་སྡེ་ནང་ཡོད་པའི་དབང་ནུས་ལྡན་པའི་དབང་འཛིན་གྱི་འགོ་འཛིན་གྱིས་གཞུང་འབྲེལ་བཀའ་རྒྱའི་ཐོག་ལས་ལས་སྡེའི་ངོ་ཚབ་ལུ་དམིགས་གཏད་ཅན་གྱི་གནད་དོན་འདིའི་ཐད་ཁར་ལྷན་ཚོགས་ལས་གྲངས་བཅད་ལྟ་ཞིབ་སྙན་ཞུ་ལེན་དགོ་པའི་བཀོད་རྒྱ་བྱིན་དགོ། ལྷན་ཚོགས་ཀྱིས་བདེན་དཔྱད་འབད་དེ་ལས་སྡེའི་ངོ་ཚབ་ལུ་གློག་རིག་གསང་ཡིག་སྤྲོད་ནི་ཨིནམ་ད་དེ་ཡང་ལས་སྡེའི་ངོ་ཚབ་ཀྱིས་གྲངས་བཅད་ལྟ་ཞིབ་སྙན་ཞུའི་དོན་ལུ་ཞུ་བ་ཕུལ་ནི་དང་གྲངས་བཅད་ལྟ་ཞིབ་སྙན་ཞུ་ཐོབ་སྤྱོད་འབད་ཚུགས་ནིའི་དོན་ལུ་ཨིན། སྙན་ཞུ་འདི་ལྷན་ཚོགས་ཀྱིས་གྲངས་བཅད་ལྟ་ཞིབ་སྙན་ཞུ་སྤྲོད་པའི་ཉིནམ་ལས་འགོ་བཟུང་སྟེ་བདུན་ཕྲག་གཅིག་གི་རིང་ལུ་རྐྱངམ་ཅིག་ཐོབ་སྤྱོད་འབད་ཚུགས། གྲངས་བཅད་ལྟ་ཞིབ་སྙན་ཞུ་དང་དེ་ནང་འཁོད་ཡོད་པའི་བརྡ་དོན་ཚུ་གསང་བ་དང་ཁྱད་དབང་ཅན་གྱི་བརྡ་དོན་སྦེ་བརྩི་འཇོག་འབད་དགོ། སྤ་རོ་བྲག་དཀར་པོ་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་སྤྱིར་འཛམ་གླིང་ཞི་བདེ་དང་སྒོས་སུ་རང་རིགས་སྨན་གྱི་ལྗོངས་འདིར་མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་སྐུ་འཁོར་ལྷན་རྒྱས་རྣམས་དེ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་5པའི་ཚེས་6ལས་ཚེས་8ཚུན་བཛྲ་གུ་རུ་དུང་སྒྲུབ་ཚོགས་ནི་དང་ཚེས་8ལུ་གུ་རུའི་མཐོང་གྲོལ་མཇལ་ཁ་དང་གུ་རུ་དྲག་དམར་གྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་ཚེས་5གི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་མས། ཁ་གསལ་གྱི་དོན་ལུ་77227878ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་ལྔ་པའི་ཚེས་6ལས་10 སྤྱི་ཟླ་དྲུག་པའི་སྤྱི་ཚེས་24ལས་28ཚུན་ཐིམ་ཕུག་ཕུན་ཚོགས་དགོན་པ་ལུ་ཡོན་ཏན་སློབ་དཔོན་སྐུ་བགྲེས་སློབ་དཔོན་རྟ་མགྲིན་ཚེ་དབང་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བཙུགས་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་176352ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་ཚུ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་དྲུག་པའི་སྤྱི་ཚེས་29གཟའ་པ་སངས་ལུ་འགོ་འདྲེན་འཐབ་ནི་ཨིན། ཕྱིར་བསལ་གྲུབ་མི་ཚུ་གིས་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཙུགས་ཏེ་ཡོདཔ་ད་ག་ར་གིས་གོང་འཁོད་དུས་ཚོད་ཁར་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་སྤྱི་ཚོགས་ཚོགས་པའི་སྒང་ར་ཡོདཔ་ལས་བརྟེན་ཏེ་གིས་སྦེ་རྒྱལ་ཡོངས་ཚོགས་སྡེ་ནང་ལུ་རྒྱལ་ཡོངས་ཚོགས་འདུ་ནང་ལུ་བྱུང་སྟེ་ཡོད་པའི་གི་གནད་དོན་ཅིག་གདམ་ཁ་རྐྱབ་སྦེ་ཞུ་གྲོས་བསྡུར་འབད་ནི་གི་ལས་རིམ་ཅིག་སྒྲིག་སྟེ་གིས་སྦེ་ཡོད་ཟེར་ཞུ་ནི། ད་རེས་སྐབས་སུ་བབས་པའི་གི་གནད་དོན་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་ཀྱི་དཔྱད་ཡིག་2023ཅན་མ་གུ་གཞི་བཟུང་སྦེ་ཞུ་དེ་ནང་ལུ་ད་རེས་ཀྱི་དཔྱད་ཡིག་འདི་ང་བཅས་ར་གི་རྒྱལ་ཁབ་ནང་མ་ཚད་ད་རེས་འཛམ་བུ་གླིང་གི་གནས་སྟངས་ནང་ར་འདི་དཔྱད་ཡིག་གསརཔ་ཅིག་འབདཝ་ད་དེ་ང་བཅས་མི་སྡེ་གིས་ཧ་གོ་ནི་གི་དོན་ལུ་གོ་བརྡ་གི་ལས་རིམ་ཅིག་གྲ་སྒྲིག་རྐྱབ་སྟེ་གིས་སྦེ་ཡོད་ཟེར་ཞུ་ནི། དེ་གི་དོན་ལུ་ང་རའི་སྐུ་མགྲོན་འདི་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་ཨིན་པས། ཁ་ཐུག་ལ་ཡ་གི་འཐུས་མི་བསྟན་འཛིན་ནང་བཞུགས་ཏེ་གིས་སྦེ་ཡོད་ཟེར། གཉིས་པ་ང་བཅས་ར་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་ཀརྨ་རྡོ་རྗེ་བྱོན་ཏེ་གིས་སྦེ་ཡོད། བློན་པོ་ཁོ་ར་བཟུམ་ཅིག་འབད་བ་ཅིན་ད་རེས་དཔྱད་ཡིག་གི་འགོ་འཛིན་པ་སྦེ་དཔྱད་ཡིག་གི་གཞུང་གི་དཔྱད་ཡིག་གི་འགོ་འཛིན་པ་སྦེ་ཏེ་མི་རྗེ་བློན་པོ་ཀརྨ་རྡོ་རྗེ་ཨིན་པས་ཟེར་ཞུ་ནི། དེ་བཟུམ་སྦེ་ཏེ་གཞུང་སྐྱོང་ལེགས་ལྡན་ཚོགས་ཆུང་གི་འཐུས་མི་ལྡོག་ཕྱོགས་ཀྱི་ངོ་ཚབ་སྦེ་འཐུས་མི་ཨོ་རྒྱན་དབང་འདུས་ནཱ་བྱོན་ཏེ་གིས་སྦེ་ཡོད་ཟེར། ཁོ་ར་བཟུམ་ཅིག་འབད་བ་ཅིན་དགྲ་མེད་རྩེ་སྔ་སང་གི་འདེམས་ཁོངས་ཀྱི་འཐུས་མི་ཨིན་ཟེར། ད་རེས་སྤྱི་ཚོགས་ཀྱི་འཐུས་མི་སྦེ་ཕྱག་ཞུ་བཞིན་པ་སྦེ་ར་ཡོད་ཟེར་ཞུ་ནི། ད་དང་པ་ར་ངེ་གི་ལས་རིམ་འདི་འགོ་ནཱ་དཔྱད་ཡིག་གི་འགོ་འཛིན་པ་མི་རྗེ་བློན་པོ་ལས་སྦེ་འགོ་བཙུགས་གེ་ཟེར་ཞུ་ནི་ལགས། ད་རེས་དཔྱད་ཡིག་འདི་གསརཔ་ཅིག་འབདཝ་ད་དང་པ་ར་ང་བཅས་ར་མི་སྡེ་གིས་ཤེས་དགོཔ་འདི་དཔྱད་ཡིག་འདི་གི་རྒྱབ་ཁུངས་དུམ་གྲ་ཅིག་ཤེས་ཚུགས་གནང་པ་ཅིན་བཀའ་དྲིན་ཆེ་ཟེར་ལགས། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་གོ་སྐབས་དེ་བཟུམ་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི། ད་མ་གཞི་དཔྱད་ཡིག་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་ཀྱི་དཔྱད་ཡིག་འདི་ཏེ་གཞི་བཙུགས་འབད་དགོ་མི་གི་དོན་དག་དམིགས་ཡུལ་ངོ་མ་འདི་ར་ག་ཅི་ཨིན་ན་ཟེར་བ་ཅིན་ང་བཅས་ར་གི་ད་ངོ་རྟགས་ཨང་གནས་ཅན་གྱི་ངོ་རྟགས་ཅིག་ཏེ་གནམ་མེད་ས་མེད་ཁག་ཆེཝ་ཡར་སོ་ཡི་ཟེར་ཞུ་ནི། ད་འདི་གིས་ག་དེ་སྦེ་ཁག་ཆེཝ་ག་ཟེར་བ་ཅིན་ང་བཅས་ར་གི་གློག་རིག་གི་ཞབས་ཏོག་ག་ཅི་ར་ནཱ་ད་རེས་ནངས་པ་ཕུལ་ཏེ་འབད་རུང་ད་མི་ངོམ་ཏན་ཏན་ཨིན་མི་གི་ཏེ་ཨང་གནས་ཅན་གྱི་ངོ་རྟགས་དགོ་པའི་གི་ཁག་ཆེཝ་འདི་ཏེ་མི་ངོམ་ཏན་ཏན་ཨང་གནས་ཅན་གྱི་ས་གོ་ནང་ཌི་ཇི་ཊལ་ཝརལཌ་ནང་འབད་བ་ཅིན་ཏེ་ད་ང་བཅས་ར་གི་ད་ངོ་མ་སྦེ་ད་ལྟོ་ང་བཅས་ར་མི་ཡོད་པའི་སྐབས་ལུ་ད་ངོ་མ་ག་ཅི་དགོ་ཟེར་བ་ཅིན་ངོ་སྤྲོད་ལག་ཁྱེར་ཅིག་ད་འབྲུག་པའི་མི་ཨིན་ཟེར་བ་ཅིན་ཏེ་ངོ་རྟགས་ཅིག་དགོ་པའི་གི་འདི་བཟུམ་ཅོག་ར་འཐདཔ་སྦེ་ཨང་གནས་ཅན་གྱི་ས་གོ་ནང་ད་ཁོ་མི་ངོ་མ་ཨིན། ད་ཞབས་ཏོག་ག་ཅི་ར་ལག་ལེན་འཐབ་སྟེ་འབད་རུང་ཡང་ཅིན་བྱིན་ཏེ་འབད་རུང་ད་ངོ་མ་ཨིན་ཟེར་མི་གི་རྟགས་མཚན་ཅིག་ཏེ་ཨང་གནས་ཅན་གྱི་ངོ་རྟགས་ཀྱིས་ཕུལ་ཡི། ད་འདི་གིས་གློག་རིག་གི་ཞབས་ཏོག་ག་ཅི་ར་ཕུལ་ཏེ་འབད་རུང་ཏེ་འདི་གིས་སྟབས་བདེ་ཏོག་ཏོ་སྦེ་འགྱོ་ནི། ད་ལྟོ་སྟབས་མ་བདེ་ཁག་ཁ་འདི་ད་གློག་རིག་ནང་ལག་ལེན་འཐབ་མི་འདི་ཚུ་མི་ངོམ་ངོ་མ་ཨིན་ན་ག་ཨིན་ན་ཏེ་ཞབས་ཏོག་ཕུལ་མི་ཡང་ག་ཨིན་ན་ལེགས་ཤོམ་སྦེ་བརྟན་ཏོག་ཏོ་མེད་ནི་འདི་གིས་སྟབས་མ་བདེཝ་ལེ་ཤ་ཅིག་ར་བྱུང་སྟེ་ཡོད། ད་འདི་དཔྱད་ཡིག་འདི་གིས་ད་དཔྱད་ཡིག་གི་ཁྲིམས་མཐུན་སྦེ་ཏེ་ཨང་གནས་ཅན་གྱི་ངོ་རྟགས་ལུ་རྒྱབ་སྦེ་ཏེ་ཁྲིམས་ཅིག་ཡོད་པ་ཅིན་ད་འདི་ལག་ལེན་འཐབ་པ་གནམ་མེད་ས་མེད་འཇམ་ཏོང་ཏོ་སྦེ་ད་དུས་རབས་21པ་ནང་ག་ཏེ་ར་འབད་རུང་གློག་རིག་གི་ཞབས་ཏོག་ཏེ་མང་རབས་ཅིག་ཡོད་ནི་འདི་གིས་ད་ཨ་ནི་འདི་ཁག་ཆེཝ་སྦེ་ཡར་སོ་ཡི། ད་འདི་ལུ་ཁྲིམས་མཐུན་སྦེ་བཟོ་ནི་གི་དོན་ལུ་འདི་གི་རྒྱབ་ལས་ཁྲིམས་ཅིག་ཡོད་པ་ཅིན་ཏེ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་ཏེ་ང་བཅས་རའི་དཔྱད་ཡིག་འདི་འགོ་འཛིན་འབད་མི་འདི་འདི་ཨིན་ཟེར་ཞུ་ནི་ལགས། ལགས་ལགས། ད་དཔྱད་ཡིག་འགོ་འཛིན་པ་གིས་འདི་ཚེ་ཚོགས་ཁང་ནང་ངོ་སྤྲོད་ཕུལ། དེ་ལས་དཔྱད་ཡིག་འདི་གི་བསྐྱར་ཞིབ་གནང་ནི་འདི་ཨིནམ་འདྲཝ་ཅིག་འབད་བ་ཅིན་གཞུང་སྐྱོང་ལེགས་ལྡན་ཚོགས་ཆུང་ལུ་གནང་སྟེ་གིས་སྦེ་ཡོད་ཟེར། ཏེ་ད་ཅི་ང་གོང་ལས་ངོ་སྤྲོད་ཕུལ་དོ་བཟུམ་སྦེ་ཨིན་ལགས། དཔྱད་ཡིག་འདི་ད་རེས་གསརཔ་ཅིག་འབདཝ་ད་འདི་གི་ནང་དོན་ནི་ལས་གཞུང་གིས་དཔྱད་ཡིག་ཕུལཝ་ད་ལུ་འཕྲལ་མཁོའི་དཔྱད་ཡིག་ཅིག་སྦེ་ཕུལཝ་ད་འཕྲལ་མཁོའི་དཔྱད་ཡིག་སྦེ་ངོས་ལེན་ཚུགས་པའི་གི་ཡིད་ཆེས་ཅིག་ག་དེ་སྦེ་བྱུང་ཡི་ག་ཟེར་ཚོགས་ཆུང་གི་ཁ་ཐུག་ལས། ནཱ་ཁྲི་འཛིན་གྱིས་སྦེ་གསན་གནང་ཞིག། ལགས་བཀའ་དྲིན་ཆེ་ལགས། ང་བཅས་ར་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་ཀྱི་དཔྱད་ཡིག་གནམ་ལོ་2023ཅན་མ་འདི་ཏེ་ཚོགས་ཁང་ཕན་ཚུན་གཉིས་ཀྱིས་སྦེ་ཏེ་འདི་འཕྲལ་མཁོ་བའི་གི་དཔྱད་ཡིག་སྦེ་ཏེ་གསུང་གྲོས་གནང་ནི་གི་གོ་སྐབས་ཅིག་ཐོབ་མི་འདི་ལུ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་སྦེ་ཨིན་ལགས། སྐལ་བ་བཟང་དགོ་མི་འདི་ ཏེ་དང་པ་ར་དེ་གི་རྒྱབ་ཁུངས་ཆུང་ཀུ་ཅིག་ཞུ་བ་ཅིན་ང་བཅས་ར་དཔལ་ལྡན་འབྲུག་པའི་གི་རྒྱལ་ཁབ་ནང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་གིས་སྦེ་དབྱིན་ཟླ་གཉིས་པའི་གི་དབྱིན་ཚེས་21ལུ་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་ཆེན་43པའི་གི་དུས་སྟོན་དང་འཁྲིལ་ཏེ་གི་སྦེ་རྒྱལ་སྲས་མཆོག་གིས་ཨང་གནས་ཅན་གྱི་མི་ཁུངས་དམ་པ་སྦེ་བཞེས་གནང་ཡི་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཨང་གནས་ཅན་གྱི་བཅའ་ཡིག་འདི་ཏེ་བཅའ་ཁྲིམས་ལུ་བསྒྱུར་ཏེ་གི་མི་སེར་ལུ་ཞབས་ཏོག་ངེས་དོན་གྱི་ཐོག་ལས་དུས་ཚོད་ཐུང་ཀུ་ནང་ལུ་སྤུས་ཚད་ཅན་གྱི་ཞབས་ཏོག་བྱིན་ནི་དང་འཛམ་གླིང་ནང་ལུ་གཞན་རྒྱལ་ཁབ་ནང་ལས་ཕར་ཡང་འཕྲུལ་རིག་གི་ཏེ་ཁྱད་ཆོས་དང་ཁྱད་རིག་ལས་བཏོན་པའི་གི་ཏེ་ཞབས་ཏོག་འདི་ཚུ་བཙོང་སྟེ་གི་སྦེ་དུས་རབས་21པའི་ནང་ལུ་འབྲུག་རྒྱལ་ཁབ་ལུ་ལེགས་ཤོམ་སྦེ་ར་ཕན་ཐོགས་པའི་གི་སྨོན་ལམ་ཡོད་ཟེར་ཞུ་ནི་སྦེ་ཨིན་ལགས། ད་འཕྲལ་མཁོ་བའི་གི་བཅའ་ཡིག་སྦེ་ངོས་ལེན་ཕུལ་དགོ་པ་ཅིན་ཏེ་ཚོགས་ཆུང་ལུ་དབྱེ་ཞིབ་གནང་མི་གི་དུས་ཚོད་ནང་ལུ་ཏེ་གཅིག་ང་བཅས་ར་ཉེན་སྲུང་ཨིན་མས། གཅིག་དཔལ་འབྱོར་ལུ་ཕན་ཐོགས་དགོ་པས། གཅིག་མི་སྡེ་ལུ་ཕན་ཐོགས་དགོ་པས་ཟེར་ཞུ་ནི། ཨ་ནི་ཁྱད་ཚད་འདི་ཨ་ནི་གསུམ་ཨིན་མས་ཟེར་ཞུ་ནི་སྦེ་ཨིན། ད་ཉེན་སྲུང་ལུ་ཏེ་ད་ལྟོ་ཚུན་ཚོད་ང་བཅས་ར་རྩ་ཁྲིམས་ཆེན་པོའི་གི་དགོངས་དོན་དང་འཁྲིལ། དེ་བཟུམ་སྦེ་བརྡ་བརྒྱུད་ཀྱི་ཏེ་བཅའ་ཁྲིམས་དང་འཁྲིལཝ་ད་ལུ་གནས་སྡུད་ཟེར་ཌ་ཊ་འདི་ཚུ་ཉེན་སྲུང་འབད་དགོཔ་ཨིན་ཅི་མིན་ཅི་ཁག་ཆེ་བས། ཌ་ཊ་སི་ཀིའུ་རི་ཊི་དང་སའི་བར་སི་ཀིའུ་རི་ཊི་དགོ་པའི་གི་ཏེ་ལོ་རྒྱུས་ཐོན་ཐོནམ་ས་ཨིན་མས། ཏེ་ཨ་ནི་དགོ་པ་ཅིན་ཏེ་བཅའ་ཁྲིམས་འདི་ཡོད་པ་ཅིན་འདི་གིས་སྦེ་ཕན་རླབས་ཆེ་ནི་ཨིན་མས། གཉིས་པ་ཨ་ནི་ཨིན་ལགས། གཉིས་པ་ལུ་ང་བཅས་ར་འབྲུག་རྒྱལ་ཁབ་ནང་ལུ་དཔལ་འབྱོར་དང་མི་སྡེ་ལུ་ཕན་ཐོགས་དགོ་པ་ཅིན་དཔལ་འབྱོར་ལུ་ཕན་ཐོགས་དགོ་པ་ཅིན་གཞུང་གིས་མི་སེར་ལུ་ཞབས་ཏོག་ག་ཅི་ར་བྱིན་རུང་དུས་ཡུན་ཐུང་ཀུ་ནང་ཟད་འགྲོ་ཉུང་དྲགས་སྦེ་རབ་བྱུང་པ་ཅིན་ཟད་འགྲོ་ནངས་པ་ར་མེདཔ་སྦེ་ཕུལ་ཚུགས་པ་ཅིན་ cost of operation ཟེར་དྭངས་བཅུད་ཀྱི་ལས་སྣ་ཞབས་ཏོག་ཕུལཝ་ད་ལུ་དེ་གིས་སྦེ་ཟད་འགྲོ་ག་དེ་དྲག་དྲག་མར་ཕབ་ཚུགས་ནི་ཨིན་མས། ཨ་ནི་འབདཝ་ད་གཞི་བསྒྱུར་གྱི་དམིགས་ཡུལ་ཅིག་ཨ་ནི་ཨིན། ཌི་ཇི་ཊལ་ཊེན་སི་ཕོར་མེ་ཤཱན་གྱི་ཐོག་ལས་སྦེ་གོང་ཚད་ཉུང་ཉུང་སུ་སྦེ་ཞབས་ཏོག་འདི་དུས་ཚོད་ཁར་ཕུལ་ཚུགས་པ་ཅིན་མི་སེར་གྱི་དཔལ་འབྱོར་ལུ་ལེགས་སྦེ་ཕན་ཐོགས་ཏེ་འོང་ཟེར་ཞུ་ནི་སྦེ་ཨིན། གསུམ་པ་ཟེརཝ་ད་མི་སྡེ་ནང་ལུ་ང་བཅས་ར་ཡི་གུ་འཛིན་པ་ལུ་ཟེར་མི་ཚུ་ཏེ་ང་བཅས་ར་བའི་ཨོ་མེ་ཊིག་གི་ཏེ་འདི་ཚུ་ག་ར་དང་ཞག་ལས་ཏེ་ཕུལ་ཚར་ཅི་ལགས། འབུམ་བཞི་ལྔ་ཅིག་ཏེ་གཞུང་གིས་སྦེ་འདི་ཚུ་མཛད་ཚར་སོང་ནུག། ཏེ་དེ་གི་ལྷག་མཇུག་འདི་རྫོང་ཁག་ཚུ་ནང་ལུ་ཕར་བཏང་སྟེ་གི་སྦེ་ད་ལྟོ་མཛད་པའི་བསྒང་ཨིན་མས་ལགས། བསྡུ་ལེན་འབད་བའི་བསྒང་ཨིན་མས། ད་ཡིག་ཆ་རྫུན་པ་བཟོ་དགོ་རུང་ག་ཅི་ར་རྫུན་པ་བཟོ་སྟེ་ཡར་སོང་རུང་ར་དཔེར་ན་ང་བཅས་ར་ལག་ཁྱེར་ཅིག་ར་རྫུན་པ་བཟོ་ཡར་སོང་རུང་ར་འདི་ཕར་འཕྲུལ་ཆས་ནང་བཙུགས་ཏེ་གི་སྦེ་ལྟ་བའི་སྒང་ལས་བདེན་འཇོག་འབད་བའི་སྒང་ལས་ཏེ་ཌི་ཇི་ཊལ་ཕུཊ་པིརིནཊ་ཟེར་ཨ་ནཱ་ལུ་མེད་པ་ཅིན་རྫུན་པ་ག་གིས་བཟོ་ཡི་ག་ངོ་མ་ག་ཨིན་ན་འདི་ཚུ་དབྱེ་བ་དཔྱད་ཚུགས་པའི་སྒང་ལས་ང་བཅས་ར་ཉེན་སྲུང་དང་ཏེ་མི་སྡེ་ནང་ལུ་ཁེ་ཕན་འདི་ལེགས་ཤོམ་སྦེ་འབྱུང་མཐོང་བའི་སྒང་ལས་ཏེ་འདི་ཚུ་གི་རྩོད་རྙོགས་འདི་མར་ཕབ་འབད་ནི་གི་ཁེ་ཕན་ཡོད་པ་ལས་བརྟེན་ཏེ་སྦེ་འཕྲལ་ཕུགས་ཅན་གྱི་བཅའ་ཡིག་སྦེ་གསུང་གྲོས་གནང་ནི་གི་དོན་ལུ་ཚོགས་ཁང་ནང་ལུ་གཞུང་སྐྱོང་ལས་དོན་ཚོགས་ཆུང་གི་འཐུས་མི་དང་ཏེ་ང་བཅས་གསུང་གྲོས་ལེགས་ཤོམ་སྦེ་ར་གནང་སྟེ་གི་སྦེ་ཚོགས་ཁང་ལུ་འཕྲལ་ཕུགས་ཀྱི་བཅའ་ཡིག་གསུང་གྲོས་གནང་ནི་གི་འོས་འབབ་འདུག་ཟེར་ཏེ་སྙན་ཞུ་ཕུལ་བ་ལས་བརྟེན་ཏེ་གི་སྦེ་གསུང་གྲོས་ལེགས་ཤོམ་སྦེ་གནང་ཚུགས་ཅི་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་ལགས། ད་ལྟོ་ནཱ་ཁྲི་འཛིན་གྱི་འཕྲོ་མཐུད་དེ་གི་སྦེ་ར་ང་ཚོགས་ཆུང་གི་འཐུས་མི་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་རེས་བཅའ་ཡིག་འདི་བཟུམ་བཅའ་ཡིག་གསརཔ་ཅིག་གསུང་གྲོས་གནང་འཕྲལ་ཕུགས་བཅའ་ཡིག་སྦེ་ད་རེས་རྒྱལ་ཡོངས་ཚོགས་འདུ་ནང་ཨིནམ་བཟུམ་ཅིག་འབད་བ་ཅིན་འདི་གི་ཆ་འཇོག་ནང་ག་ཡང་གྲུབ་ཚར་ཡི་ཟེར་ལགས། ཨ་ནི་འབདཝ་ད་བཅའ་ཡིག་འདི་ལས་བརྟེན་ཏེ་གི་སྦེ་ང་བཅས་ར་གི་རྒྱལ་ཁབ་དང་མི་སྡེ་ལུ་འདི་གི་ཐད་ཀར་གྱི་ཕན་ཐོགས་ཅིག་ག་ཅི་འོང་ནི་བཟུམ་སྦེ་གཟིགས་ཅི་ག་ཅི་ཟེར་ལགས། ལགས་སོ་བཀའ་དྲིན་ཆེ་ལགས། ཏེ་ད་རེས་ནཱ་ལུ་ཨ་ནི་བཟུམ་གྱི་གོ་སྐབས་གནང་མི་འདི་ཏེ་མ་པ་ང་བཅས་ར་གི་གསུང་གྲོས་འདི་ཚུ་ག་ར་རྒྱང་མཐོང་ནང་ལུ་དངོས་མཐོང་སྦེ་ར་ཏེ་ང་ནཱ་བུ་གིས་ཕུལ་ཕུལ་ས་ར་འདུག། ཨིན་དེ་འབད་རུང་ལ་ལུ་ཕྱག་ལཱ་གིས་མ་ཁོམ་པ་ཞིནམ་ལས་ཏེ་མཇལ་ནི་གི་གོ་སྐབས་ཡང་མ་ཐོབ་འོང་། ཏེ་ད་རེས་ཀྱི་བཅའ་ཡིག་འདི་ཏེ་གནད་དོན་ཡང་གསརཔ་ཅིག་ཏེ་ང་བཅས་ར་ཏེ་སྤྱིར་བཏང་མི་སེར་གྱིས་ཧ་གོ་བ་འདི་ལཱ་ཁག་ཨིན་མས། ང་བཅས་ར་གིས་ཡང་ཡིབ་ཅིག་ཏེ་ཕོ་ཚོད་སྦེ་འབད་བ་ལུ་ལཱ་ཁག་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་རེས་ནཱ་ལུ་གྲོས་བསྡུར་ཅིག་འབད་དེ་དོགས་སེལ་རེ་ཕུལ་ནི་གི་གོ་སྐབས་ཐོབ་འབདཝ་ད་ཏེ་ང་བཅས་ར་མི་མང་གིས་ཏེ་ཤེས་མཁྱེན་ཚུགས་ནི་གི་ཡང་གོ་སྐབས་ཅིག་འདུག་ཟེར་ཞུ་ནི་ལགས། ད་ཨ་ནི་འཕྲལ་མཁོ་གི་ནང་ལུ་ཏེ་ཁ་སྐོང་ཅིག་ཞུ་བ་ཅིན་འཕྲལ་མཁོ་གི་ནང་ང་བཅས་ར་གི་རང་བཙན་འདི་ལུ་ཡང་ཏེ་ཕན་ཐོགས་ཅིག་དེ་ལས་ཁག་ཆེཝ་ཅིག་དགོ་ཟེར་ཡོད་པས་ལགས། ཏེ་ད་རེས་ཀྱི་ཐད་ཁར་ཡོདཔ་ད་རང་བཙན་བཅའ་ཡིག་འདི་གིས་རང་བཙན་ལུ་ག་དེ་སྦེ་ཕན་ཐོགས་ནི་སྨོ་ཟེར་བ་ཅིན་ཏེ་རོགས་གཞུང་གི་ཁ་ཐུག་ལས་ད་ལྟོ་ནཱ་དམིགས་ཡུལ་ནང་ལུ་བཙུགས་གནང་དོ་བཟུམ་སྦེ་ལགས། ད་ཨ་ནི་ཨང་གནས་ཅན་གྱི་ངོ་རྟགས་ཀྱི་ཏེ་ལམ་ལུགས་ཅིག་ང་བཅས་ར་འབྲུག་རྒྱལ་ཁབ་ཀྱི་འགོ་དང་པ་སྦེ་གཞི་བཙུགས་ཡར་སོང་པ་ཅིན་ཏེ་ཕྱི་རྒྱལ་ཁབ་འདི་ཚུ་ལས་ཕར་ཡང་ཚོང་སྒྱུར་གྱི་དོན་ལས་སྦེ་ཏེ་འཐབ་ནི་གི་ལམ་སྲོལ་ཡོད་ཟེར་མས་པ་ལགས། གོ་སྐབས་ཡོད་ཟེར། ཏེ་ཨ་ནི་བཟུམ་ཅིག་གི་ཏེ་གོ་སྐབས་ཡོད་དེ་གིས་སྦེ་ཕར་ལས་ཕར་ཏེ་ཚོང་འབྲེལ་འཐབ་ནི་གི་གོ་སྐབས་ཅིག་ཐོབ་ཅི་པ་ཅིན་ཏེ་འབྲུག་རྒྱལ་ཁབ་ཟེར་མི་འདི་ཉིནམ་ཅིག་ཡོད་དོ་མས། རང་དབང་རང་བཙན་གྱི་རྒྱལ་ཁབ་ཅིག་མས། ཏེ་འབྲུག་རྒྱལ་ཁབ་ཀྱི་ཨ་ནི་བཟུམ་གྱི་ཁྱད་ཆོས་སྟོན་ཏེ་གིས་སྦེ་ཏེ་ལམ་ལུགས་དང་ འཕྲུལ་རིག་བརྡ་དོན་འཕྲུལ་རིག་གི་སྐོར་ལས་ཨ་ནེ་སྦེ་བརྩམ་ནི་འདུག་ཟེར་བའི་སྒང་ལས་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མཚན་དང་ཏེ་ང་བཅས་ར་སྲུང་སྐྱོབ་ལུ་ཡང་གནམ་མེད་ས་མེད་ཕན་ཐོགས་ཅན་འགྱོ་ནི་གི་ཏེ་གོ་སྐབས་ཅིག་ཡོདཔ་ལས་ཏེ་ང་བཅས་ཀྱིས་འཕྲལ་མཁོ་གི་དཔྱད་ཡིག་ཟེར་ཏེ་ཨ་ནེ་སྦེ་ངོས་འཛིན་སྦེ་ཏེ་རྒྱབ་སྐྱོར་ཕུལ་ཕུལཝ་ཨིན་ཟེར་ཞུ་ནི་ལགས། ད་ད་རེས་ཀྱི་དཔྱད་ཡིག་གི་ད་ཁེ་ཕན་གྱི་ཐད་ཁར་ཡོདཔ་ད་ཏེ་མ་པ་ད་ཅི་ཁྲི་འཛིན་དང་ད་མི་རྗེ་ཁ་ཐུག་ལས་ཞུ་གནང་སྟེ་ཏེ་ཁག་ཆེ་བ་ར་ཏེ་ཨ་ནི་ཨང་གནས་ཅན་གྱི་ངོ་རྟགས་ཟེརཝ་ད་ཏེ་ང་ར་གིས་ཚར་ཅིག་འདི་མནོ་བསམ་ག་དེ་སྦེ་བཏང་ཡི་ཟེར་བ་ཅིན་ཏེ་ང་བཅས་ར་གི་མི་ཁུངས་ཀྱི་ཨང་ལས་ད་རུང་འཕྲུལ་ཆས་ཀྱི་ཐོག་ལས་སྦེ་གློག་རིག་གི་ཐོག་ལས་སྦེ་ཏེ་ང་བཅས་ལུ་ཡང་ཨང་ཅིག་ད་རུང་མི་ཁུངས་ཀྱི་ངོ་སྤྲོད་ཨང་བཟུམ་ཅིག་གནང་ནི་ཡོདཔ་འདྲས་ཟེར། ད་དཔེར་ན་ང་བཟུམ་ཅིག་གིས་མནོ་བསམ་ཨ་ནེམ་ཅིག་བཏང་ཡི་ཟེར་ཞུ་ནི། ལགས། ད་ཨ་ནི་སྦེ་འབདཝ་ད་ཏེ་ཨང་གནས་ཅན་གྱི་ཏེ་ངོ་རྟགས་ཟེར་མི་འདི་ཏེ་ང་བཅས་ར་མི་ཁུངས་ངོ་སྤྲོད་ལས་སོ་སོ་ཅིག་མེན་པར་ཞིན་ན་མི་ཁུངས་ངོ་སྤྲོད་ལས་གཙོས་ཏེ་གིས་སྦེ་ཏེ་རང་ལུ་མཁོ་ཆེ་བའི་གི་རང་ལུ་ཁག་ཆེ་བའི་གི་ཏེ་ཌེ་ཊ་ཟེར་སླབ་མས་སྨོ་ལགས། གནས་དུས་རང་གི་ཁག་ཆེ་བའི་གི་ཡིག་ཆ་གི་རིགས་ག་ཅི་ར་ཡོད་དེ་འབད་རུང་ར་ད་ཨ་ནི་འཕྲུལ་རིག་གི་ཐོག་ལས་སྦེ་རང་གིས་སྦེ་བདག་འཛིན་འཐབ་ནི་གི་སྦེ་ཨིན་མས་པ་ལགས། ད་ཨ་ནི་སྦེ་འབད་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ཏེ་ཤོག་ཀོ་ལག་ལེན་འཐབ་མ་དགོ། ཏེ་ནཱ་ཀམ་པིའུ་ཊར་བཟུམ་ཅིག་ལག་ལེན་འཐབ་མ་དགོ། ཏེ་རང་གི་ཏེ་སི་མཱརཊ་ཕོན་ཟེར་སླབ་མས། ཏེ་ང་བཅས་ར་གི་འགྲུལ་འཕྲིན་འདི་ཏེ་ལེགས་ཤོམ་ཅིག་ཡོད་འབད་བ་ཅིན་ས་གོ་ག་ཏེ་ལུ་འབད་དེ་འབད་རུང་ར་ཏེ་རང་གི་ཡིག་ཆ་འདི་ཏེ་ཤོག་གུ་གི་ཡིག་ཆ་འདི་བརྗེད་སོང་སྟེ་འབད་རུང་ར་ཏེ་ལག་ཁྲམ་ཅིག་རང་གིས་བརྗེད་སོང་སྟེ་འབད་དེ་འབད་རུང་ར་ཏེ་རང་གིས་ནཱ་པར་ཅིག་བཏབ་སྦེ་རང་གི་ཏེ་ཨང་གནས་ནང་ལུ་བཙུགས་ཏེ་ཡོད་པ་ཅིན་ཏེ་དེ་འཕྲོ་ལས་འདི་ནང་ལུ་ད་ས་ཆའི་ལྷན་ཚོགས་ཀྱི་བཟུམ་ཅིག་ཡང་རྒེད་འོག་གི་ཡིག་ཚང་བཟུམ་ཅིག་ནང་བྱོན་ཞིནམ་ལས་ཏེ་ངེ་གི་ལག་ཁྱེར་འདི་ནང་ལུ་ཡོད་ཟེར་བའི་སྒང་ལས་ཏེ་རོགས་ཁོང་གིས་རྒེད་འོག་བདག་སྐྱོང་གི་ཁ་ཐུག་ལས་འབད་དེ་འབད་རུང་འཇམ་ཏོང་ཏོ་སྦེ་ངོས་ལེན་མཛད་ནི་ཟེར་མས་པ་ལགས། ལགས། འདི་རྫུན་མ་མེན་པས། འདི་ད་རོགས་ས་ཆའི་ལྷན་ཚོགས་ཀྱི་ཁ་ཐུག་ལས་གནང་གནང་མི་གི་ཏེ་ལག་ཁྲམ་འདི་ར་ཨིན་མས་ཟེར་བའི་གི་ག་ར་གིས་ངོས་ལེན་ཚུགས་ཟེར་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཁེ་ཕན་འདི་ཏེ་རང་གི་ཏེ་བརྒྱུད་འཕྲིན་ནང་ལུ་ག་ར་ཏེ་དགོ་པའི་གི་ཡིག་ཆ་འདི་ཚུ་ཏེ་ང་བཅས་ར་གི་ཏེ་གནས་དུས་ཅིག་མས། ད་ཨ་ནཱ་ལུ་བཙུགས་བཞག་པ་ཅིན་ཏེ་ཡིག་ཚང་ག་ཏེ་འགྱོ་ས་ལས་ཕར་ཏེ་རང་གིས་ཏེ་གཞན་མི་གིས་ག་ནི་འབག་མ་དགོ་པར་ཏེ་བརྒྱུད་འཕྲིན་ཅིག་འབག་སྟེ་འདི་ནང་ལས་ལག་ལེན་འཐབ་ཚུགས་པའི་གི་ཁེ་ཕན་ཅིག་མས་ལགས། ད་ཨ་ནི་འབད་ནི་འདི་གིས་ཏེ་དང་པ་འདི་ཞབས་ཏོག་འཇམ་ཏོང་ཏོ་སྦེ་ཐོབ་ཚུགས་པའི་ཁེ་ཕན། གཉིས་པ་ཟེརཝ་ད་ཏེ་ཟད་འགྲོ་འབད་དེ་འབད་རུང་ར་ག་ནི་བ་ཉུང་སུ་ཙམ་ཅིག་སྦེ་ཏེ་གཞུང་གི་ཁ་ཐུག་ལས་འབད་དེ་འབད་རུང་ལས་སྡེ་མང་ཧེང་བཟོ་ཅིག་གིས་ཏེ་ཞབས་ཏོག་ཕུལ་སྡོདཔ་ད་ལུ་ཏེ་ལས་སྡེ་གཅིག་ནང་ལས་ཕར་ཏེ་ཡིག་ཚང་གཅིག་ནང་ལུ་འགྱོ་སྟེ་གིས་སྦེ་འགྱོ་མ་དགོ་པར་ཏེ་ཧེ་མ་ལས་ར་ཁོང་ར་ཆ་ཁྱབ་ཀྱིས་ཏེ་ད་གསུང་གྲོས་ཅིག་ནང་ག་ར་གིས་ངོས་ལེན་དགོ་པས་ལགས། ད་དཔེར་ན་ས་ཆའི་ལྷན་ཚོགས་དང་ཏེ་ཨང་གནས་ཅན་གྱི་ཡིག་ཚང་གི་ཁ་ཐུག་ལས་ངོས་ལེན་དགོ་པས། ཏེ་ཕྱི་གི་ཏེ་ཕྱི་འབྲེལ་གྱི་ལྷན་ཁག་གི་ལམ་ཡིག་གི་གནང་མི་གི་ཏེ་ཡིག་ཚང་གི་ཁ་ཐུག་ལས་ངོས་ལེན་དགོ་པས། ག་ར་གིས་ཁས་འཆམ་སྟེ་ངོས་ལེན་སོང་པ་ཅིན་ག་ཏེ་ཨ་ནི་བཟུམ་གྱི་ངོས་ལེན་མི་གི་ཡིག་ཚང་གི་བར་ན་ལུ་འགྱོ་མ་དགོ་པར་ཏེ་ཁེ་ཕན་འདི་ཨ་ནེམ་ཅིག་ཐོབ་ནི་གི་གོ་སྐབས་ཅིག་འདུག་ཟེར་ཞུ་ནི། ལགས་ལགས། གཅིག་འདི་ད་རེས་དཔྱད་ཡིག་འདི་ལས་བརྟེན་ཏེ་གིས་སྦེ་མི་མང་གི་ཞབས་ཏོག་ཚུ་འཇམ་ཏོག་ཏོ་ཐོབ་ཚུགས་མི་འདི་གུ་གཞི་བཟུང་སྦེ་ཞུ་ནི། ང་མི་རྗེ་བློན་པོ་ལུ་དྲི་བ་འདི་ག་ཅི་ཕུལ་ནི་སྨོ་ཟེར་བ་ཅིན་དཔྱད་ཡིག་འདི་གིས་ད་རེས་ང་བཅས་ར་དུས་རབས་21པའི་གི་ནམ་དུས་འདི་འཕྲུལ་རིག་དང་ཚན་རིག་ལས་བརྟེན་ཏེ་གིས་སྦེ་འཕོ་འགྱུར་འདྲཝ་མ་འདྲཝ་འགྱུར་བ་རྣམ་པ་སྣ་ཚོགས་སྦེ་ཐོན་འབདཝ་ད་ལུ་ད་རེས་མི་མང་གི་ཞབས་ཏོག་ཚུ་ཧེ་མ་ལས་ཡོད་པའི་གི་མི་མང་གི་ཞབས་ཏོག་ལ་ལུ་ཅིག་ལེན་ཚུགས་པར་གནམ་མེད་ས་མེད་དཀའ་ངལ་ཡོད་མི་ཚུ་ད་རེས་དཔྱད་ཡིག་འདི་ལས་བརྟེན་ཏེ་གིས་སྦེ་ད་རེས་ཁྲིམས་འདི་ལས་བརྟེན་ཏེ་གིས་སྦེ་འདི་ཚུ་ནང་ལེགས་བསྒྱུར་དང་གཞི་བསྒྱུར་ཅིག་སྦོམ་སྦེ་ར་འབག་ཚུགས་པའི་གི་ཚོར་སྣང་ཅིག་བྱུང་ཡི་ཟེར། འདི་ཅིག་ཐུགས་བཞེད་ག་དེ་སྦེ་གནང་ཡི། ལགས་ལགས། ད་མ་གཞི་ད་ཅི་ཞུ་དོ་བཟུམ་སྦེ་ར་ཨིན། དཔྱད་ཡིག་ལས་བརྟེན་ཏེ་ད་ཁྲིམས་ཅིག་ཡོད་ཞིནམ་ལས་ད་ཞབས་ཏོག་ཕུལ་དགོཔ་འདི་ངེས་བདེན་སྦེ་ར། ད་སྔོན་མ་འབད་བ་ཅིན་ད་འདི་ཚུ་གནམ་མེད་ས་མེད་ངེས་བདེན་སྦེ་ཁྲིམས་ཅིག་མེདཔ་ལས་བརྟེན་ཏེ་ད་ཕུལ་རུང་བཏུབ་མ་ཕུལ་རུང་བཏུབ་ཀྱི་ཏེ་གྲལ་ཁར་ཅིག་འདུག་ཟེར་ཞུ་ནི། ད་ད་ལྟོ་འབད་བ་ཅིན་དཔྱད་ཡིག་ཅིག་ཡོད་པ་ཅིན་ཏེ་ཨིན་ཅི་མིན་ཅི་ཕུལ་དགོ་པས། ཏེ་ཕུལ་མ་ཚུགསཔ་འདྲཝ་ཅིག་འབད་བ་ཅིན་དེ་གི་ཉེས་བྱ་ག་དེ་སྦེ་ཡོདཔ་ཨིན་ན་ཁྲིམས་ག་དེ་སྦེ་ཡོད་ན་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ཞབས་ཏོག་སྤྲོད་མི་འདི་ཚུ་གིས་ཏེ་ཨིན་ཅི་མིན་ཅི་ཕུལ་དགོ་པས། ཏེ་ཕུལ་མ་ཚུགས་པ་ཅིན་ད་ཉེས་བྱ་འབག་དགོཔ་སྦེ་ཡོད་ནི་དེ་གིས་ད་ཞབས་ཏོག་ག་ཅི་ར་ཕུལ་ཏེ་འབད་རུང་ཏེ་སྟབས་བདེ་ཏོག་ཏོ་སྦེ་ཕུལ་ཚུགསཔ་སྦེ་ཕུལ་དགོཔ་གི་ཏེ་དཔྱད་ཡིག་གི་ཐོག་ལས་སྦེ་བཟོཝ་ཨིན་ཟེར་ཞུ་ནི། ད་གཉིས་པ་ཟེརཝ་ད་ད་དེ་བཟུམ་གྱི་ཞབས་ཏོག་འདི་སྔོན་མ་དང་ད་ལྟོ་འདི་ཨ་ཙི་ཙི་མ་འདྲཝ་ཡོད་མི་འདི་ད་སྔོན་མ་འབད་བ་ཅིན་ད་གློག་རིག་གི་ཐོག་ལས་འབད་བའི་སྐབས་ལུ་ད་ཅིག་ཉེན་སྲུང་མེད་པའི་གི་སེ་ཀུ་རི་ཊི་ཟེར་སླབ་མས། ད་རོགས་ཀྱི་པཱསི་ཝརཌ་ཅིག་ལག་ལེན་འཐབ་སྟེ་གིས་སྦེ་ཕར་མི་གིས་བཙུགས་མི་འདི་ད་ཁོ་འབད་རུང་མོ་འབད་རུང་ཨིན་ཅི་མིན་ཅི་ཨིན་ན་མེན་ན་ཟེར་མི་གི་ཏེ་གནམ་མེད་ས་མེད་ཁུངས་སྐྱེལ་མ་ཚུགས་ནི་འདི་གིས་རོགས་སོ་སོ་གིས་ཏེ་ལག་ལེན་འཐབ་སྟེ་གིས་རང་གི་ཡོད་མི་གི་ཡང་མ་དངུལ་འདི་ཚུ་བཏོན་འབག་ནི་གི་ཉེན་ཁ། ལགས། ཚོང་རྐྱབ་སྟེ་འབད་རུང་ཚོང་བཙོང་མི་ཅིག་གིས་ད་འདི་ནང་བཙུགས་འདྲཝ་ཅིག་འབད་བ་ཅིན་ད་ཉོ་མི་ཅིག་གིས་ཏི་རུ་བཏང་སྦེ་འབདཝ་ད་ཏེ་ཚོང་ བཙོང་མི་འདི་ཡང་ཏེ་ངོ་མ་ཨིན་ན་མེན་ན་མ་ཤེས་ནི་འདི་གིས་ཏེ་ཚོང་འདི་ཡང་རང་གི་ལག་པར་མ་ལྷོད་ནི་གི་ཉེན་ཁ་ཨ་ནི་བཟུམ་ལེ་ཤ་ཡོད་ནི་འདི་ད་ལྟོ་བཅའ་ཡིག་འདི་གི་བཅའ་ཁྲིམས་འདི་གིས་ཏེ་འདི་ཚུ་ག་ར་སྟབས་བདེ་ཏོག་ཏོ་བཟོ་ནི་གི་ཏེ་གོ་སྐབས་ཅིག་སྦོམ་སྦེ་ར་ད་ནི་ལས་བརྟེན་ཏེ་ཡོད་ཟེར་ཞུ་ནི། ད་དུས་རབས་21པ་ནང་ཚོང་འབད་རུང་གསོ་བ་གི་ཞབས་ཏོག་འབད་རུང་ཏེ་ཤེས་ཡོན་འབད་རུང་ཤེས་རིག་གི་འབད་རུང་ག་ཅི་ར་འབད་རུང་ད་གློག་རིག་གི་ཐོག་ལས་སྤྲོད་ནི་འདི་གིས་སྟབས་བདེ་ཏོག་ཏོ་སྦེ་ཏེ་བཟོ་ནི་གི་ཏེ་སྤྲོད་མ་ཚུགས་པ་ཅིན་འདི་ལུ་ཉེས་བྱ་དང་ཁྲིམས་ག་ར་ཡོད་ནི་འདི་གིས་ཏེ་ལེགས་ཤོམ་སྦེ་སྤྲོད་ཚུགས་པའི་གི་ཏེ་གོ་སྐབས་སྦོམ་ཅིག་ཏེ་ནི་ལས་བརྟེན་ཏེ་བཟོཝ་མས། ཏེ་ཞབས་ཏོག་ལེན་མི་འདི་ཚུ་གིས་འབད་རུང་ཏེ་སྟབས་བདེ་ཏོག་ཏོ་སྦེ་ཅིག་ད་རང་ངོ་མ་སྦེ་འགྱོ་མ་དགོ་པར་སྦེ་འབད་བ་ཅིན་ད་ཕྱི་རྒྱལ་ཁབ་ནང་ལས་ཕར་བཞུགས་ནུག། ད་རང་གི་པཱསི་པོརཊ་ཟེར་སླབ་མི་འདི་ཚུ་ག་ར་ད་རི་ནིའུ་འབད་དགོ་པ་འདི་གི་གནས་ཡུན་ཚང་པ་ཅིན་ད་ངོ་མ་སྦེ་ནཱ་བྱོན་མ་དགོ་པར་ལུ་ད་ཕྱི་རྒྱལ་ཁབ་ནང་བཞུགས་ཏེ་འབད་རུང་ད་འདི་NDI གི་ཝ་ལེཊ་འདི་ལག་ལེན་འཐབ་པ་ཅིན་ད་འབྲུག་པའི་མི་ངོ་མ་ཨིན་ཕྱི་རྒྱལ་ཁབ་ནང་སྡོད་ནུག་ཟེར་མི་གི་འདི་ཨིན་ཅི་མིན་ཅི་འདི་གི་ད་ངོ་རྟགས་འབད་ཚུགས་པའི་ཁར་ལུ་ད་ཁོ་ངོ་མ་སྦེ་ནཱ་བྱོན་མ་ཚུགས་ཏེ་འབད་རུང་ད་ཞབས་ཏོག་ནི་ཚུ་ཏེ་ག་ཏེ་ར་བཞུགས་ཏེ་འབད་རུང་ཏེ་རང་ངོ་མ་སྦེ་འགྱོ་མ་དགོ་མི་གི་ཏེ་ཐོབ་ཚུགསཔ་གི་གོ་སྐབས་ཅིག་སྦོམ་སྦེ་ད་ནི་གིས་བཟོ་ཡི་ཟེར་ཞུ་ནི། ད་བཅའ་ཁྲིམས་འདི་ར་ལྷོད་ཞིནམ་ལས་ད་འདི་བཟུམ་ངོས་ལེན་འབད་ནི་གི་ལུ་ཁྲིམས་མཐུན་སྦེ་ད་ཁྲིམས་ནང་བཀལ་ཏེ་འབད་རུང་ད་འདི་ཁྲིམས་མཐུན་ཨིན་པའི་གི་ཁར་ལུ་ད་ངོས་ལེན་ག་ར་གིས་འབད་ནི་འདི་གིས་ད་ཨ་ནི་བཟུམ་གྱི་ཞབས་ཏོག་འདི་ཏེ་ལེགས་ཤོམ་སྦེ་ཕུལ་ཚུགས་པའི་གི་གོ་སྐབས་ཏེ་སྦོམ་སྦེ་ཏེ་འདི་གིས་སྦེ་བཟོཝ་མས་ཟེར་ཞུ་ནི་ལགས། ལགས་ལགས། ད་ཅི་འདི་ད་རེས་ཁྲིམས་གསརཔ་སྦེ་འབདཝ་ད་ཅི་ཁེ་ཕན་གྱི་ལོ་རྒྱུས་ར་སླབ་འབདཝ་ད་ཅི་ང་དྲི་བ་ཅིག་ནཱ་ཚོགས་ཆུང་གི་འཐུས་མི་ལུ་སྦེ་ཞུ་དགོ་ནི་མས་ལགས། ད་རེས་ལོ་རྒྱུས་ཅིག་ག་ཅི་ར་སླབ་སྟེ་གི་སྦེ་འབད་རུང་ལོ་རྒྱུས་ཀྱི་བཅུད་འདི་ང་བཅས་དཔལ་འབྱོར་གོང་འཕེལ་ལུ་ར་ལྷོདཔ་ཨིན་པས་ཟེར། ཨ་ནི་འབདཝ་ད་ད་རེས་ཨ་ནི་བཟུམ་མའི་གི་དཔྱད་ཡིག་ལས་བརྟེན་ཏེ་གི་སྦེ་ཕྱི་རྒྱལ་ཁབ་ནང་ལོག་ཤུལ་ལས་ཚོང་ལམ་ཡང་ལེགས་ཤོམ་འགྱོ་ཚུགས་པའི་གི་རེ་བ་ཡོདཔ་སྦེ་གསུངས་དེས་ཟེར་ལགས། ཨ་ནི་འབདཝ་ད་དཔྱད་ཡིག་ད་རེས་ཁྲིམས་འདི་ལས་བརྟེན་ཏེ་གི་སྦེ་ང་བཅས་མི་སྡེ་དཔལ་འབྱོར་གོང་འཕེལ་ནང་འདི་གི་ལྷན་ཐབས་ཅིག་འབྱུང་ཚུགས་པའི་གི་འོས་འབབ་ཅིག་དང་ཐབས་ལམ་ཅིག་ག་དེ་སྦེ་ར་གཟིགས་ཅི་ག་ཟེར་ལགས། ལགས་སོ། ད་གཙོ་བོ་ར་ད་རེས་དཔྱད་ཡིག་འདི་བཅའ་ཁྲིམས་ལུ་བསྒྱུར་ཞིནམ་ལས་ཏེ་མ་པ་ཏེ་ང་བཅས་ར་གི་བརྡ་དོན་འཕྲུལ་རིག་དང་ཏེ་དོན་ལས་འདི་ཧེ་མ་ལས་བཅའ་ཁྲིམས་ཡང་ཡོད། ལྷག་པར་དུ་ད་རེས་ང་བཅས་ར་ཨང་གནས་ཅན་གྱི་ངོ་རྟགས་འདི་བཟོ་བའི་སྐབས་ལུ་ཡང་ཏེ་ཨིན་ཅི་མིན་ཅི་ཁྲིམས་ཀྱི་ཐོག་ལས་ར་ཏེ་འདི་བཟོ་དགོ་ག་ཟེར་བ་ཅིན་ཏེ་མ་བཟོ་སྟེ་འབད་རུང་ར་མ་བཏུབ་འདི་མེད་ཟེར་ཞུ་ནི་ལགས། ཨིནམ་ད་ལུ་ཏེ་རོགས་ཀྱིས་རང་ལུ་ཆ་བཞག་དགོ་པ་ཅིན་ཏེ་རང་གི་ཡུལ་པ་ཤེས་ས་ཅིག་དང་རོགས་ཀྱི་ཡིད་ཆེས་འདྲོངས་ས་གི་ཏེ་ཡིག་ཆ་ཅིག་དགོ་པས་ཟེར་བའི་སྒང་ལས་ཏེ་གཞུང་གི་ཁ་ཐུག་ལས་འབད་དེ་འབད་རུང་ཨ་ནི་བཟུམ་ཅིག་གི་དཔྱད་ཡིག་ཅིག་ཨང་གནས་ཅན་གྱི་ངོ་རྟགས་ཀྱི་དཔྱད་ཡིག་ཅིག་བཙུགས་དགོ་པས་ཟེར་བའི་སྒང་ལས་ཏེ་ད་རེས་འཕྲལ་མཁོ་ཅན་གྱི་སྦེ་བཟོ་དགོ་མི་འདི་ར་འདི་ལས་བརྟེན་ཏེ་ཨིན་མས་ལགས། ཏེ་དཔྱད་ཡིག་ཅིག་ཡོད། དཔྱད་ཡིག་འདི་བཅའ་ཁྲིམས་ལུ་བསྒྱུར་འབད་བའི་སྒང་ལས་ཏེ་བཅའ་ཁྲིམས་འདི་ནང་ལུ་ཉེན་སྲུང་གི་ལོ་རྒྱུས་དང་ཏེ་དོན་ཚན་འདི་ཚུ་མ་ཚང་ཚངམ་སྦེ་འདི་ནང་ལུ་ཡོད་འབདཝ་ད་ཏེ་ད་དཔལ་འབྱོར་གྱི་ནང་ལུ་ཚོང་འབྲེལ་འཐབ་སྟེ་འབད་དེ་འབད་རུང་ར་མི་ངོམ་ག་ར་གིས་ཚོང་སྒྱུར་འཐབ་པའི་སྐབས་ལུ་ཏེ་བཅའ་ཁྲིམས་ཅིག་ཡོད་སྨ་རེ། བཅའ་ཁྲིམས་ནང་ལུ་ཐོབ་དབང་ཨ་ནི་སྦེ་ཡོད། ཏེ་རང་གི་གསང་བའི་གི་གནས་ཚུལ་དང་གནས་དུས་འདི་ཚུ་ཏེ་རང་གི་དངུལ་གྱི་ཐད་ཁར་ལྷོདཔ་ད་འབད་རུང་ར་ཏེ་དངུལ་ཁང་དང་གཅིག་ཁར་ལུ་ཏེ་རང་གི་ངོ་རྟགས་ནང་ལུ་ཏེ་བཙུགས་བཞག་མི་འདི་ཚུ་ག་ར་གསང་རྒྱ་འདི་སྒྲིང་སྒྲི་སྦེ་ར་ཡོད། ཏེ་འདི་འཐུས་མི་ཤོར། ཏེ་རང་གི་མ་དངུལ་འདི་ཕར་མི་ཤོར་ཟེར་བའི་གི་བློ་གཏད་ཡིད་ཆེས་འདི་ཁོང་གིས་འདྲོངས་ཚུགས་ནི་མས་པ་ལགས། ད་ཨ་ནི་འདྲོངས་ཚུགས་པ་ཅིན་ཏེ་ང་བཅས་ར་དཔལ་འབྱོར་གྱི་གནས་སྟངས་ནང་མི་སྡེ་ནང་ལུ་ཚོང་སྒྱུར་ག་ཅི་ར་འཐབ་སྟེ་འབད་རུང་ཏེ་དང་པ་ར་གཅིག་གིས་འཐབ་ད་འདི་ལེགས་ཤོམ་འགྱོ་བ་ཅིན་གཉིས་ཀྱིས་འདི་ནང་ལུ་ལག་ལེན་འཐབ། གསུམ་འཐབ། བཞི་འཐབ་འབད་བ་ལས་དེ་ལས་དར་ཁྱབ་འགྱོཝ་མས་པ་ལགས། ཏེ་དང་པ་ཨ་ནི་བཟུམ་ཅིག་གི་ཏེ་བཅའ་ཁྲིམས་ཅིག་མེད་འབད་བ་ཅིན་ཝའི་འདི་སྒྲིང་སྒྲི་ཅིག་ཡོད་ག་སྨོ། འདི་བློ་གཏད་ཚུགས་ག་སྨོ། ད་མ་ང་བཅས་ཀྱིས་ཏི་རུ་འདི་མ་ཧེ་བཟུམ་ཅིག་ཕར་སྤྲོད་བཞག་ཚུར་ཐོབ་ནི་མེད་འབད་བ་ཅིན་ལཱ་ཁག་བཏང་འོང་ཟེར་འོང་ལས་མི་གིས་ཏེ་ཚོང་མ་ཐོབ་མི་འདི་མ་འཐབ་མི་འདི་དེ་ལས་ཏེ་ནོར་ནི་མས་པ་ལགས། ཏེ་ད་རེས་བཅའ་ཁྲིམས་ཅིག་དཔྱད་ཡིག་འདི་བཅའ་ཁྲིམས་ལུ་བསྒྱུར་འབད་བ་ལས་ཏེ་ང་བཅས་ར་འབྲུག་པའི་གི་འདི་ཕར་བཞག་རོགས་ཕྱི་རྒྱལ་ཁབ་ཀྱི་ཏེ་མི་ངོམ་འདི་ཚུ་དང་གཞུང་འདི་ཚུ་གིས་འབད་དེ་འབད་རུང་ར་ཏེ་འབྲུག་རྒྱལ་ཁབ་ཀྱི་ཁྲིམས་འདི་སྒྲིང་སྒྲི་འདུག། ཏེ་ང་བཅས་ཀྱི་སོཕ་ཝེར་ཟེར་སླབ་མས་སྨོ་ལགས། ཏེ་ང་བཅས་ཀྱི་འཕྲུལ་རིག་འདི་ཁོང་གིས་ཉོ་ཆེ་བ་ཅིན་ཏེ་དཀའ་ངལ་མི་ཐོན་ནི་མས། ག་དེམ་ཅིག་སྦེ་ཁོང་དང་ང་བཅས་ཀྱི་བར་ན་དཀའ་ངལ་ཐོན་ཏེ་འབད་རུང་བཅའ་ཁྲིམས་ལས་བརྟེན་ཏེ་སྦེ་ཁོང་ལུ་ཏེ་ཉེན་སྲུང་འདི་འདུག་ཟེར་བའི་གི་ཡིད་ཆེས་འདྲོངས་པ་ཅིན་ཏེ་ཨ་ནི་ཚུ་ཡང་ཚོང་སྒྱུར་གྱི་དོན་ལུ་ར་ཏེ་ལག་ལེན་འཐབ་འབད་བ་ལས་གནམ་མེད་ས་མེད་ཁེ་ཕན་འོང་ནི་མས་ཟེར་ཞུ་ནི། ལགས་ལགས། འཕྲོ་མཐུད་དེ་ར་ང་ནཱ་ཚོགས་ཆུང་གི་ཁྲི་འཛིན་ལུ་ཅིག་ཞུ་དགོ་ནི་མས་ལགས། ད་རེས་ང་བཅས་ར་གི་དུས་རབས་གསར་པའི་གི་ནམ་དུས་དང་བསྟུན་འབདཝ་ད་འཕྲུལ་རིག་གོང་འཕེལ་འདི་གནམ་མེད་ས་མེད་མེད་ཐབས་མེདཔ་ཅིག་སྦེ་དཔལ་འབྱོར་གྱི་ཐད་ཁར་འབད་རུང་ག་མི་སྡེ་གི་ཐད་ཁར་འབད་རུང་འཕྲུལ་རིག་འདི་གནམ་མེད་ས་མེད་གཙོ་བོ་སྟོནམ་ཨིན་པས་ཟེར། ད་རེས་དེ་བཟུམ་མའི་འཕྲུལ་རིག་དང་འབྲེལ་བའི་གི་ཁྲིམས་འདི་བཟུམ་ཅིག་འོང་མི་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་འདི་རྒྱལ་ཁབ་རོགས་རྒྱལ་ཁབ་འཕྲུལ་རིག་ལས་བརྟེན་ཏེ་གིས་སྦེ་གནམ་ལངས་མི་གི་རྒྱལ་ཁབ་ཚུ་གི་གནས་ཚད་ཁར་ལུ་དོ་འགྲན་འབད་ཚུགས་པའི་གི་འོས་འབབ་ཅིག་ག་དེ་སྦེ་གཟིགས་ཅི་ཟེར་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། རྣོ་རྣོ་གི་དྲི་བ་ ས་སམ་གྱི་ཤིང་གུ་ལུ་བྱ་ཟེར་སླབ་དོ་བཟུམ་སྦེ་ཏེ་ཨ་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། མཁྱེན་དགོཔ་ག་ཅི་ཡོད་ཟེར་བ་ཅིན་གཉིས་ལགས། གཅིག་དཔལ་འབྱོར་གྱི་གནས་སྟངས་ནང་ལྷོདཔ་ད་ལུ་ཨ་ནི་ཨང་གནས་ཅན་གྱི་བཅའ་ཡིག་འདི་བཅའ་ཁྲིམས་ལུ་བསྒྱུར་སྒང་ལས་འདི་ཚུ་གི་དོན་ཚན་གྱི་ར་ཁུངས་དང་བློ་གཏད་ཡིད་ཆེས་ཀྱི་ཐོག་ལས་མི་རྗེ་བློན་པོ་དང་མཉམ་རོགས་འཐུས་མི་གིས་ཞུ་དོ་བཟུམ་སྦེ་ཨ་ནི་ལས་བརྟེན་ཏེ་གིས་སྦེ་ཁེ་ཕན་ངོ་མ་ཚོང་ལམ་ནང་ལྷོདཔ་ད་ལུ་དཔལ་འབྱོར་གྱི་གནས་སྟངས་ལྷོདཔ་ད་གཉིས་འདི་འོང་། གཅིག་འདི་རྒྱལ་ཁབ་ནང་འཁོད་ནང་། ནང་འཁོད་ནང་གི་ཞབས་ཏོག་འདི་གཉིས་གསུམ་ཅིག་དབྱེ་སྟེ་གིས་ཞུ་བ་ཅིན་ད་ལྟོ་ང་བཅས་ར་གཞུང་ལས་མི་སེར་ལུ་ཟེར་བའི་གི་ཇི་ཊི་སི་གི་ཏེ་ཞབས་ཏོག་འདི་ཚུ་ག་ར་ཏེ་ཨ་ནི་ཨང་གནས་ཅན་གྱི་འཕྲུལ་རིག་གི་ཐོག་ལས་སྦེ་རང་གི་བརྒྱུད་འཕྲིན་མོ་བཱའིལ་ནང་ལས་གཡག་ཚོང་སྡོད་མི་ཅིག་གིས་ང་བཅས་ར་དངུལ་ཁང་ཅིག་སྒོ་ཕྱེ་དགོ་རུང་མི་རྩིས་ཀྱི་འདྲ་བཤུས་ཅིག་དགོ་རུང་ག་ཅི་ར་འབད་རུང་མར་ཨོསི་ཊེ་ལི་ཡ་བཞུགས་མི་ཅིག་གིས་སྦེ་ང་བཅས་ར་ལམ་ཡིག་ཅིག་པཱསི་པོརཊ་ཅིག་རི་ནིའུ་འབད་དགོ་རུང་ཏེ་མར་ལས་སྦེ་གཟིགས་ཚུགས་ཟེར་ཞུ་ནི་སྦེ་ཨིན། ལགས། ཨ་ནི་བཟུམ་སྦེ་འདི་དང་འབྲེལ་བའི་གི་མི་སེར་གྲོང་གསེབ་ཤིང་ཆ་གི་ཞབས་ཏོག་འདི་ཚུ་གི་ཞབས་ཏོག་མ་འདྲཝ་ལེ་ཤ་ཡོད་ལགས། འདི་ཕར་བཞག་ད་རྒྱལ་སྤྱི་ནང་འགྱོ་སྒང་ལས་ད་ནཱ་གིས་གསུངས་དོ་བཟུམ་སྦེ་ང་བཅས་ར་གི་རྒྱལ་ཁབ་འདི་ཆུང་ཀུ་ཅིག་སྦེ་ཀོབ་ཚོ་གི་རྒྱལ་ཁབ་སྦེ་བྱང་ལྟ་བ་ཅིན་རྒྱ་མི་སྦེ་ལྷོ་ལྟ་བ་ཅིན་རྒྱ་མི་སྦེ་ནཱ་རྒྱ་གར་སྦེ་ད་ཨ་ནི་འབྲུག་དཀར་ནག་རྒྱ་དཀར་ནག་གཉིས་ཀྱི་སྦུག་ནང་ལུ་ང་བཅས་རའི་རྒྱལ་ཁབ་ཆུང་ཀུ་ཅིག་ཡོད་མི་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་དུས་ཆེན་ནང་ལས་ཕར་རྒྱལ་ཁབ་འདི་ཆུང་ཀུ་ཨིན། མི་རློབས་ཡང་ཆུང་ཀུ་ཨིན། ཆུང་ཀུ་འབདཝ་ལས་བརྟེན་ཏེ་གིས་སྦེ་ཨ་ནི་དང་བསྟུན་པའི་གི་ཁེ་ཕན་འདི་ང་བཅས་ལག་ལེན་འཐབ་དགོ་ཟེར་བཀའ་གནང་ཡི་པ་ལགས། ལགས། ཨ་ནི་འབདཝ་ད་ད་ལྟོ་ང་བཅས་ར་རྒྱལ་སྤྱི་ནང་གཟིགས་པ་ཅིན་འཕྲུལ་རིག་གི་ཏེ་གནམ་མེད་ས་མེད་ལེགས་ཤོམ་སྦེ་འགྱོ་མི་འདི་གནམ་ལོ་2022ནང་འབད་བ་ཅིན་གཅིག་ཌེན་མཱརཀ་ཨིན་མས། གཅིག་ཡུ་ཨེསི་ཨེ་ཨིན་མས། གཅིག་སུའི་ཌེན་ཨིན་མས། གཅིག་སིང་ག་པུར་ཨིན་མས། ཁོང་བཞི་ཨིན་མས་ཟེར་ཞུ་ནི་སྦེ་ཨིན། དེ་འབདཝ་ད་ཨ་ནི་ཌི་ཇི་ཊལ་གྱི་སི་ཊི་ཛེན་ཤིབ་ཡོད་མི་གི་ཏེ་པོར་ཅུ་གཱལ་ཨིན་མས། ལི་ཐུ་ནི་ཡ་ཟེར་མི་ཨིན་མས། ཏེ་ཁོང་སའུཐ་ཨ་ཕི་རི་ཀ་ཟེར་ཁོང་རྒྱལ་ཁབ་བཞི་ལྔ་ཅིག་འདུག། ཨ་ནི་ཨིན་མས་ལགས། ད་ང་བཅས་རའི་གི་ནང་ལས་ལེགས་ཤོམ་སྦེ་འབད་ཚུགསཔ་བློ་གཏད་ཡིད་ཆེས་ཡོད་པའི་གི་བཟོ་ཚུགས་པ་ཅིན་ད་ཕར་ལུ་ཕྱིར་ཚོང་འབད་ནི་གི་འོས་འབབ་ལེ་ཤ་འདུག་པ་ལགས། དཔེར་ན་ད་ལྟོ་འབྲུག་རྒྱལ་གཞུང་འཕྲུལ་རིག་ལས་སྡེ་དང་འབྲུག་རྒྱུ་ནོར་གཞི་ཚོང་གི་ཧོངས་ལས་བསྟུན་གྲོས་ག་དེ་ཟེར་ཏེ་ཟེར་བ་ཅིན་གྲོས་བསྟུན་འདི་ཚུ་འབད་དེ་ར་འདུག་པ་ལགས། སུའི་ཛར་ལེནཌ་དང་གཅིག་ཁར་འབད་དེ་འདུག། སའུཐ་ཨ་ཕི་རི་ཀ་གཅིག་ཁར་འབད་དེ་འདུག། ཀེ་ན་ཌ་དང་གཅིག་ཁར་འབད་དེ་འདུག། ང་བཅས་ར་EU་གི་མེམ་བར་སི་ཊེཊ་ཟེར་ཡུ་རོ་པི་ཡན་གྱི་ཏེ་རྒྱལ་ཁབ་སོ་སོ་གཅིག་ཁར་འབད་དེ་འདུག། ཨ་ནི་འབདཝ་ད་ཨ་ནི་ཚུ་དང་གཅིག་ཁར་ལུ་གྲོས་བསྟུན་འབད་དེ་གིས་སྦེ་ཁོང་གི་ངོས་ལེན་ཡོད་པའི་གི་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་གི་འཕྲུལ་རིག་དང་ཞབས་ཏོག་འདི་ཚུ་ང་བཅས་ར་ནཱ་ཡང་བཟོ། ཕར་ལུ་ཡང་ཏེ་ཕྱིར་ཚོང་འབད་ནི་གི་གོ་སྐབས་འདུག་ཟེར་མི། ག་ཅི་ཕྱིར་ཚོང་འབད་ནི་གི་ཞབས་ཏོག་འདུག་ཟེར་བ་ཅིན་ད་ལྟོ་དངོས་སུ་འདུག། ང་བཅས་ར་རྒྱལ་སྤྱི་ཏེ་གོ་ལོ་བཱལ་ཌི་ཇི་ཊ་ལའིཛ་འབད་སྒང་ལས་ད་སར་བིསི་ཨི་ཤུ་ཨར་ཟེར་ཝེ་རི་ཕི་ཀེ་ཤཱན་ཨི་ཤུ་ཨར་ཟེར་རི་བོ་ཀེ་ཤཱན་སར་བིསི་ཟེར་ཊརསི་ཊི་རེ་ཇིསི་ཊི་སར་ཊི་ཕི་ཀེཊ་ཟེར་ཨ་ནི་ཚུ་ག་ར་ང་བཅས་ར་འཕྲུལ་རིག་གི་ཊེཀ་ནི་ཀལ་ཊརམ་ཨིན་མས་པ་ལགས། ལགས། ད་ཨ་ནི་ཚུ་གི་ཞབས་ཏོག་འདི་ག་ཏེ་ཕྱིར་ཚོང་འབད་ནི་གི་འདི་དང་བསྟུན་པའི་གི་ཞབས་ཏོག་གཞན་ཡང་ཕྱིར་ཚོང་དང་ཏེ་ང་བཅས་ར་ནང་འཁོད་ནང་འབད་རུང་ཏེ་མི་སྡེ་ནང་ལུ་ཚོང་གི་གོ་སྐབས་བཟོ་ནི་གི་ལས་འགུལ་ལེ་ཤ་ར་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ར་ད་ལྟོ་རང་མི་ཡམ་ཆུང་ཆུང་གི་བུ་གིས་སྦེ་ཨའི་དང་ཨ་པ་གཡག་འཚོ་མི་གི་བུ་ཅིག་གིས་སྦེ་མི་ནག་མི་བུ་ཅིག་གིས་འདི་ནང་ལུ་འཕྲུལ་རིག་གི་སྐོར་ལས་ལེ་ཤ་སླབ་ད་རང་ཡང་ཉམ་ཚ་མས་པ་ལགས། ཧེ་མ་ཆུང་ཀུའི་སྒང་ལུ་མོ་བཱའིལ་དང་ཀམ་པིའུ་ཊར་ཟེར་མི་འདི་ཀི་ལཱསི་12ལྷོད་རུང་མ་མཐོང་ལགས། ད་ལྟོ་ནཱ་ཌི་ཇི་ཊལ་གྱི་རྒྱལ་ཡོངས་ཀྱི་ཨང་གནས་ཅན་གྱི་ཏེ་བཅའ་ཡིག་ཅིག་གི་ཏེ་གཞུང་སྐྱོང་ལས་སྣེ་ཚོགས་ཆུང་གི་ཁྲི་འཛིན་ཅིག་སྦེ་འབད། འདི་ནང་ལས་མར་ཏེ་གྲོས་བསྟུན་རེ་འབད་འབདཝ་ད་རང་གི་ཧོངས་ལས་ཞུཝ་ད་ཉམ་ཡང་ཚ་འོང་མས་ལགས། ལགས། ཨིན་རུང་སྐྱེ་བའི་གི་འགན་ཁུར་འདི་རང་ལུ་ཐོབ་པའི་གི་ཕོག་པའི་གི་འགན་ཁུར་འདི་རྡོ་ཨིན་རུང་སྨོ་ཟེར་སླབ་དོ་བཟུམ་སྦེ་ཤེས་ཤེསཔ་མཐོང་མཐོངམ་ཅིག་ཁྱད་ཆོས་ཚུ་དང་གྲོས་བསྟུན་འབད་དེ་གིས་སྦེ་ནཱ་ལུ་ཞུ། ཚོགས་ཁང་ཆེན་པོ་ནང་ལུ་གྲོས་བསྟུན་ལེགས་ཤོམ་སྦེ་གནང་། དང་པ་གོང་མའི་གི་སྐུ་ཚེ་དབང་ཐང་། གཉིས་པ་གཞུང་སྐྱོང་གིས་རང་ལུ་བློ་ཅིག་གཏད། གསུམ་ཟེརཝ་ད་ཚོགས་ཆུང་གི་འཐུས་མི་ཚུ་གིས་ལ་ལུ་ཁྲིམས་ཀྱི་ཁྱད་ཆོས་ལ་ལུ་འཕྲུལ་རིག་གི་ཁྱད་ཆོས་ཡོད་པ་ལས་བརྟེན་ཏེ་རྒྱབ་སྐྱོར་མ་བཏུབ་བཏུབ་གནངམ་ལས་བརྟེན་ཏེ་གིས་ཚོགས་ཁང་ནང་ལུ་ཡང་ང་བཅས་ར་གྲོས་བསྡུར་ལེགས་ཤོམ་སྦེ་གནང་། རྒྱལ་ཁབ་འཕྲལ་དང་ཕུགས་ཀྱི་དོན་ལུ་ཕན་ནི་གི་དོན་ལུ་མི་སེར་གྱི་ཞི་བདེ་གི་དོན་ལུ་ཏེ་བཅའ་ཡིག་འདི་གསུང་གྲོས་ལེགས་ཤོམ་སྦེ་གནང་སྦེ་ཏེ་ཧང་ཚ་ཚོགས་སྡེ་ལུ་བཏང་ནི་ཕུལ་ནི་ཐོབ་མི་འདི་ཏེ་རྒྱལ་རབས་དང་ལྡན་པའི་གི་བཅའ་ཡིག་འདི་ཏེ་མི་ང་ར་བཟུམ་ཅིག་སྦེ་ཁྲི་འཛིན་འབད་དེ་གིས་སྦེ་ཏེ་འདི་ལེགས་ཤོམ་འགྱོ་མི་འདི་ཏེ་གནམ་མེད་ས་མེད་ང་རའི་གི་མི་ཚེ་ནང་ཏེ་བརྗེད་པར་ཕངས་པའི་གི་ཏེ་ཚོགས་ཆུང་ལུ་དགའ་ཚོར་དང་གཞུང་ལུ་དགའ་ཚོར་ཡོད་པའི་གི་ཏེ་ལས་འགུལ་དང་ཏེ་ལས་སྣ་རྒྱལ་ཁབ་ལུ་ཕྱག་ཞུ་འོང་པ་ཅིག་ཏེ་ང་རའི་གི་བཀའ་དྲིན་ཆེ་ལགས། ཚུགས་ཅི་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ་ལགས། ད་མ་ང་འཕྲོ་ནི་ལོག་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ་ལགས། ད་ལྟོ་གི་ནང་ང་བཅས་ར་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་འདི་མི་མང་ལུ་ཞབས་ཏོག་བཅོ་ནི་དང་འདི་ལག་ལེན་འཐབ་ནི་གི་དོན་ལུ་གཞི་རྟེན་མཐུན་རྐྱེན་གྱི་གྲ་སྒྲིག་ཅིག་ག་དེ་སྦེ་ར་ཚུད་དེ་ཡོད་ག། མི་རྗེ་བློན་པོ་གིས་འདི་གི་དོགས་སེལ་ཅིག། མ་པ་ལག་ལེན་འཐབ་ནི་གི་དོན་ལུ་གྲ་སྒྲིག་ཚུད་དེ་ཡོད་ཟེར་ཞུ་ནི། ལགས། ད་འདི་ད་ཅི་ཞུ་དོ་བཟུམ་སྦེ་ཏེ་གོ་སྐབས་འདི་ཕུལ་ནི་གི་དོན་ལུ་ཏེ་གཞུང་ལས་མི་སེར་ལུ་ཏེ་ཞབས་ཏོག་15དེ་ཅིག་ད་འབད་ཆོག་ཆོག་ སྤྲོད་ཆོག་ཆོག་ཡོད་ཟེར་ཞུ་ནི། ལགས། ད་འདི་སྤྲོདཔ་ད་ལུ་ང་བཅས་ཁྲིམས་ཅིག་རྒྱབ་ཁ་ལས་ཏེ་ཁྲིམས་ཅིག་དགོ་ནི་འདི་གིས་ཏེ་བཅའ་ཡིག་འདི་ད་ལྟོ་གསུང་གྲོས་གནང་སྟེ་འདི་བཟོ་དགོ་མི་དོན་དག་འདི་འདི་ཨིན་ཟེར་ཞུ་ནི། ད་ཁྲིམས་ཅིག་ཡོད་པ་ཅིན་ཏེ་ཞབས་ཏོག་ཕུལ་ཚུགས་ཚུགས། དེ་ལས་ཏེ་ང་བཅས་ར་གི་མོ་བཱའིལ་གྱི་ཞབས་ཏོག་མས། ཏེ་ལག་ལེན་འཐབ་པའི་སྐབས་ལུ་མང་ཤོས་ཅིག་མོ་བཱའིལ་གྱི་ཐོག་ལས་ཏེ་ཞབས་ཏོག་ལེན་ནི་འདི་གིས་ཏེ་མོ་བཱའིལ་གྱི་ཞབས་ཏོག་འདི་ཡང་ལེགས་ཤོམ་སྦེ་ར་ཏེ་ང་བཅས་ཀྱི་རྫོང་ཁག་20ནང་རྒེད་འོག་205ནང་ཏེ་ལེགས་ཤོམ་སྦེ་ར་ཡོད། རོགས་བྷུ་ཊཱན་ཊེ་ལི་ཀོམ་དང་བཀྲ་ཤིས་གསལ་གྱི་ཁ་ཐུག་ལས་ཏེ་5Gགི་ཞབས་ཏོག་འདི་ཚུ་ཕུལ་མ་བཏུབ་བཏུབ་སྦེ་ཏེ་ང་བཅས་ར་གཞུང་གིས་འབད་རུང་ཏེ་ཕའི་བར་འདི་ཏེ་རྒེད་འོག་205ནང་བཀལ་ཏེ། ལགས། ཏེ་Third Internet Gateway ཟེར་ད་རུང་ཨིན་ཊར་ནེཊ་གི་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་དགེ་ལེགས་ཕུག་ལས་ཅིག་བཟོ་སྟེ་ཡོད་མི་འདི་གིས་ཏེ་ང་བཅས་རའི་ཁ་ཐུག་ལས་གྲ་སྒྲིག་ལེགས་ཤོམ་སྦེ་ར་ཡོད། ཏེ་ཞབས་ཏོག་ཕུལ་ཆོག་ཆོག་གི་ཏེ་གོ་སྐབས་འདི་ཡང་བཟོ་སྟེ་ཡོད་ཟེར་ཞུ་ནི་ལགས། ལགས་ལགས། ང་ཚོགས་ཆུང་གི་འཐུས་མི་ལུ་གོ་སྐབས་མཇུག་ཅིག་ག་ཅི་ཕུལ་ནི་སྨོ་ཟེར་བ་ཅིན་ད་རེས་ཀྱི་ནང་ང་བཅས་འཛིན་སྐྱོང་གི་འདུ་ཚོགས་ལོ་བདག་སྐྱོང་གི་འདུ་ཚོགས་ལོ་ཟེར་དབྱེ་བ་གཉིས་སྦེ་འགྱོཝ་ད་མགུ་འཐོམ་པའི་གཞི་ཅིག་འདི་འདི་ནང་འདུག་ཟེར། ཨ་ནི་འབདཝ་ད་འདི་གཉིས་ཀྱི་ཁྱད་པར་ཅིག་ཕྱེ་སྟེ་གིས་སྦེ་གོ་བརྡ་དུམ་གྲ་ཅིག་སྤེལ་ཚུགས་པ་ཅིན་སྐར་མ་གཉིས་དེ་ཅིག་གི་གོ་སྐབས་ཅིག་ཕུལ་གེ་ལགས། འཛིན་སྐྱོང་གི་འདུ་ཚོགས་ཟེར་མི་འདི་ཏེ་ང་བཅས་ར་སྲིད་བྱུས་དང་འཆར་གཞི་ཏེ་ལས་སྣ་ག་ཅི་ར་ཨིན་དེ་འབད་རུང་ཆ་འཇོག་གྲུབ་མི་གི་ཏེ་འདུ་ཚོགས་ཅིག་ལུ་གོཝ་ཨིན་མས་ལགས། ལགས། ཏེ་མ་པ་གོ་ཝར་ནིང་བོ་ཌི་ཟེར་ཨིང་སྐད་ནང་འབད་བ་ཅིན་ཨ་ནི་ཨིན་མས། ད་དཔེར་ན་ང་བཅས་ཚོང་ལས་སྡེ་ཚན་ཅིག་འབད་དེ་འབད་བ་ཅིན་ཀམ་པ་ནི་ཅིག་ཨིན་པ་ཅིན་ཏེ་ཀམ་པ་ནི་གི་རོགས་བཀོད་ཚོགས་ཟེར་ཡོད་པ་ལགས། ད་ཨ་ནི་བཀོད་ཚོགས་ཀྱིས་སྦེ་སྲིད་བྱུས་བརྩམས་ཏེ་འབད་རུང་འདྲ་ཆ་འཇོག་ག་ཅི་ར་གྲུབ་སྟེ་འབད་རུང་ཏེ་ཁོང་གིས་གྲུབ་ཨིན་ལགས། དེ་ལས་བདག་སྐྱོང་གི་འདུ་ཚོགས་ཟེར་མི་འདི་ཏེ་ཨ་ནི་ཡར་ལས་ཆ་འཇོག་གྲུབ་མི་འདི་ཚུ་ག་ར་ལག་ལེན་འཐབ་མི་འདི་བདག་སྐྱོང་གི་འདུ་ཚོགས་ཨིན་མས་ལགས། ད་ཨ་ནི་འབདཝ་ད་འདི་བདག་སྐྱོང་འཐབ་མི་ཨིན་ལགས། ཁོ་གིས་གྲོས་ཐག་མི་ཆོད། ཏེ་ཡར་གྲོས་ཐག་ཆོད་མི་འདི་ག་ར་ལག་ལེན་འདི་ཁོང་གིས་སྦེ་འཐབ་དགོ་པས་ལགས། ད་ཨ་ནི་འབདཝ་ད་ཏེ་བདག་སྐྱོང་གི་འདུ་ཚོགས་ཟེར་མ་པ་ཚིག་གི་ཁྱད་པར་འདི་ཏེ་འདུ་ཚོགས་འདུ་ཚོགས་ཟེར་ནི་ཅ་ར་ཨ་ནི་སྦེ་ཡར་སོ་མས། དེ་འབདཝ་ད་ཨིང་སྐད་ནང་འདི་རོགས་བོ་ཌི་ཟེརཝ་ད་ལུ་ཧ་ལམ་ཅིག་བཏུབ་པས་ལགས། དེ་འབདཝ་ད་ང་བཅས་རྫོང་ཁག་ནང་ལུ་འདུ་ཚོགས་ཟེརཝ་ད་མ་པ་འདུ་ཚོགས་འདི་ཏེ་ང་བཅས་ཀྱིས་ལེགས་ཤོམ་སྦེ་གཟིགས་པ་ཅིན་གནམ་མེད་ས་མེད་རྒྱ་ཆེ་སུ་སྦེ་ལག་ལེན་འཐབ་པའི་གི་ཚིག་བཟུམ་ཅིག་སྦེ་ཧ་གོཝ་མས་ལགས། ལགས། འདུ་ཚོགས་ཟེརཝ་ད། ཏེ་ད་རེས་འཛིན་སྐྱོང་དང་བདག་སྐྱོང་འདི་ཏེ་ཆུང་ཀུ་ཅིག་ལས་མིན་འདུག། ཏེ་ཨ་ནི་ལུ་ཡང་འདུ་ཚོགས་ཟེར་ལག་ལེན་འཐབ་ད་རེས་སྐབས་ཏེ་ང་བཅས་ར་ཡང་མགུ་འཐོམ་མས་ལགས། ཨིན་དེ་འབད་རུང་ར་ང་བཅས་ར་ནཱ་རྫོང་ཁག་ནང་ལུ་ཏེ་ཚིག་ལག་ལེན་འཐབ་སྲོལ་འདི་ག་ནི་བ་ཉུང་སུ་ཙམ་ཅིག་འབདཝ་ལས་བརྟེན། ལགས། ང་བཅས་འདུ་ཚོགས་སྦེ་ར་བཞག་ད་ཡི་ཟེར་ཞུ་ནི། ལགས་ལགས། བཀའ་དྲིན་ཆེ་ལགས། ད་ལྟོ་གི་ནང་ང་གོ་སྐབས་དེམ་ཅིག་ལས་བརྒལ་ཕུལ་མི་ཚུགས་པས་ཟེར་ལགས། ད་མ་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ཨིནམ་འདྲཝ་ཅིག་འབད་བ་ཅིན་ད་ལྟོ་བདག་སྐྱོང་གི་འདུ་ཚོགས་དང་ཏེ་འཛིན་སྐྱོང་གི་འདུ་ཚོགས་གཉིས་ཀྱི་ཁྱད་པར་ཕྱེ་སྟེ་གིས་སྦེ་གསུངས་གནང་སྟེ་ད་མ་བཟུམ་ཅིག་འབད་བ་ཅིན་འཐུས་མི་དང་ལཱ་འགན་གནས་ཡུན་དེ་ལས་གཞན་མི་ང་བཅས་ར་མི་གི་ང་བཅས་ར་སྒེར་དབང་སྒེར་སྡེ་གི་གསང་བ་དང་གནས་དུས་བརྡ་དོན་འདི་ཚུ་གི་ཉེན་སྲུང་དང་ལྡནམ་སྦེ་བཟོ་དགོ་པ་ཅིན་དེ་གི་ཐབས་ལམ་དེ་ལས་བརྟེན་ཏེ་གིས་སྦེ་འཐུས་ཤོར་འགན་ཤོར་རེ་བྱུང་པ་ཅིན་དེ་གི་ཁྲིམས་དང་ཉེས་བྱ་ཚུ་ཡང་ག་དེ་སྦེ་ར་ཡོད་ག་ཚུ་གྲོས་བསྡུར་འབད་དེ་གིས་སྦེ་ར་ཕུལ་འོང་། ད་མ་འཕྲོ་མཐུད་དེ་གིས་སྦེ་གཟིགས་གནང་ཟེར་ཞུ་ནི། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་ལྔ་པའི་ཚེས་10ལས་15ཚུན་སྤ་རོ་རྫོང་དྲ་ཁ་ཚེས་བཅུ་ཐང་ནང་ལུ་སྦེ་སྤ་རོ་བླམ་གནས་བརྟན་དབུ་བཞུགས་ཐོག་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་དང་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དད་པ་ཅན་གྱི་སྐྱེ་བོ་ཕོ་མོ་ཡོངས་ཞལ་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་7ལས་22ཚུན་ཉིན་གྲངས་16གི་རིང་ཐོན་དངུལ་ཀྲམ་1090000སྦེ་ལྷ་སའི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་176135དང་ཡང་ན་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་ཆགས་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་17612747487283དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank. བེ་ཊི་ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། སློབ་དཔོན་འཇམ་དཔལ་རྡོ་རྗེའམ་འཇམ་དཔལ་རྡོ་རྡོ་གི་གསུང་འབུམ་འབྲུག་རྒྱལ་ཡོངས་དཔེ་མཛོད་ཀྱིས་ཕྱོགས་སྒྲིག་མཛད་མི་འདི་སྤྱི་ཟླ་བདུན་པའི་སྤྱི་ཚེས་16ལུ་སྤ་རོ་ཤར་པ་གཡུ་ཐོག་དགོན་པའི་ལྷ་ཁང་འོག་མ་ནང་ལུ་སྦེ་སྒོ་འབྱེད་རྟེན་འབྲེལ་བརྩི་སྲུང་ཞུ་ནི་ཨིནམ་ལས་སྤྱི་ལོ་1973ལས་སྤྱི་ལོ་1985ཚུན་གྱི་རྫོང་ཁ་ལྷབ་མི་སློབ་ཕྲུག་རྒྱ་གར་རྡོ་རྗེ་གླིང་ལོ་རེ་ཊུ་ཀོན་བེན་དང་སེནཊ་ཇོ་སེཕ་ནོརཐ་པོའིནཊ་སེནཊ་པོལ་སློབ་གྲྭ་དེ་ལས་ཐིམ་ཕུག་དབྱངས་ཅན་ཕུག་སློབ་གྲྭའི་ནང་རྫོང་ཁ་ལྷབ་མི་སློབ་ཕྲུག་དད་དམ་ཅན་ག་ར་གོང་གི་སྤྱི་ཚེས་16ལུ་གསུང་འབུམ་སྒོ་འབྱེད་དང་སྤྱི་ཚེས་17ལུ་སློབ་དཔོན་མཆོག་གི་སྐུ་ཆས་དང་ཐུགས་རྟེན་མཆོད་རྟེན་མཇལ་ཁ་གནང་ནི་ཨིནམ་ལས་མཇལ་འདོད་ཡོད་མི་ཚུ་འགོ་འདྲེན་པ་དང་གཅིག་ཁར་17644535གི་ནང་ལུ་ཐོ་བཀོད་མཛད་གནང་ཟེར་བུ་སློབ་རྣམས་ཀྱིས་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏོ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། Amaron Super Power Battery. Amaron, Amaron, Amaron གི་བེ་ཊི་རི་ལག་ལེན་འཐབ་གནང་། ཨ་མ་རོན་གྱི་བེ་ཊི་རི་བཞེས་གནང་། དུས་ཚོད་དང་ཤུགས་ཚད་གཞན་དང་མི་འདྲ། ཨ་མ་རོན་ལུ་ཧམ་པ་མ་འདྲཝ་ལེ་ཤ་ཡོད། ང་བཅས་ར་རྒྱལ་ཁབ་ནང་ཨ་མ་རོན་བེ་ཊི་རི་གི་རིགས་ཨ་མ་རོན་པྲོ། ཨ་མ་རོན་ཕློ། ཨ་མ་རོན་གོ། ཨ་མ་རོན་བེལེཀ། ཨ་མ་རོན་ཧའི་ཝེ་ཚུ་ཐོབ་ཚུགསཔ་ཨིན། རྫོང་ཁག་20ག་ཏེ་ལས་ཡང་ཐོབ་ཚུགས། ས་ག་ཏེ་འགྱོ་རུང་སྟབས་མ་བདེཝ་མི་འབྱུང་། ཨ་མ་རོན་བློ་གཏད་ཚུགས་པའི་ཨ་མ་རོན། ཐིམ་ཕུག་ལུ་འབད་བ་ཅིན་ལྕང་སྦྱིས་ཀྱི་ཧེ་ལི་པེཌ་ཀྱི་གདོང་ཕྱོགས་ལུ་ཡོད་པའི་ཡུ་ནི་ཝར་སཱལ་བེ་ཊི་རིས་ནང་ལས་ཐོབ་ཚུགསཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ། Amaron Super Power Battery. འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་རྐང་འཁོར་བཏང་མི་དང་རྐང་འགྲུལ་དེ་ལས་གཞན་མི་འཁོར་ལམ་ལག་ལེན་འཐབ་མི་ཚུ་གི་དོན་ལུ་ཉེན་སྲུང་ཐབས་ལམ་སྟོན་ཐབས་ལུ་དབང་འཛིན་གྱིས་འགག་སྡེ་དང་མཉམ་འབྲེལ་འབད་དེ་ལམ་ལུགས་ཚུ་ལག་ལེན་འཐབ་ནི་ཨིན་ཟེར་མས། རྐང་འཁོར་གྱི་ལམ་ལུགས་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.bcta.gov.bt ནང་ལུ་གཟིགས་གནང་ཟེར་མས། དེ་འབདཝ་ལས་རྐང་འཁོར་བཏང་མི་ཚུ་གིས་རང་དང་གཞན་མི་ཉེན་སྲུང་གི་དོན་ལུ་ལམ་ལུགས་ཚུ་ངོས་ལེན་འབད་གནང་ཟེར་ཨིནམ་ད་འཐུས་ཤོར་བྱུང་མི་ཚུ་ལམ་ལུགས་དང་འཁྲིལ་ངོས་ལེན་འབད་འོང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་བཀྲ་ཤིས་རྫོང་གི་རྟེན་འབྲེལ་ཐང་ནང་ལུ་རྒྱལ་ཁབ་ཀྱི་སྐུ་རིམ་གནང་མི་འདི་ད་རིས་གྲོལ་གནང་ནུག། རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་དངུལ་རྩིས་བློན་པོ་ལུ་ཕྱི་དངུལ་གསོག་འཇོག་མར་ཕབ་འགྱོ་དོ་ཡོད་མི་འདི་ལུ་ཚ་གྱང་ཡོདཔ་སྦེ་ཞུ་བ་ཕུལ་ཡོདཔ་ཨིན། གྲོང་གསེབ་གཡུས་སྒོ་ཚུ་ནང་ལུ་ཁྱིམ་ཐོག་གཅིག་འབད་མི་ཚུ་རྐྱབ་དགོ་པ་ཅིན་ས་ཁྲ་ཚུ་མི་དགོ་ནི་ཨིན་རུང་ཏེ་ཐོག་གཉིས་ལས་ལྷག་སྟེ་རྐྱབ་མི་ཚུ་ལུ་གཞུང་གིས་ས་ཁྲ་ཚུ་སྟོང་པ་སྦེ་བཀྲམ་ནི་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་ཏེ་ཉིནམ་དྲུག་གི་རིང་སྐུ་རིམ་གནང་མི་འདི་ད་རིས་གྲོལ་གནང་ནུག། དེ་ཡང་ཧེ་མའི་ཉིནམ་གསུམ་གྱི་རིང་རྒྱལ་ཁབ་ནང་རང་བཞིན་གྱི་རྐྱེན་ངན་ཚུ་བཟློག་ནིའི་དོན་ལུ་སྐུ་རིམ་གནང་ཡོདཔ་མ་ཚད་ཤུལ་མའི་ཉིནམ་གསུམ་གྱི་རིང་ཏེ་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་གྱི་དོན་ལུ་མགོན་པོ་ཚེ་དཔག་མེད་དང་གཅིག་ཁར་ཏེ་ཚེ་འགུགས་གཡང་འགུགས་ཀྱི་གསུང་ཆོག་གནང་ནུག། ཏེ་སྐུ་རིམ་འདི་ཡང་གཞུང་གྲྭ་ཚང་ནང་ལས་བླམ་དང་སློབ་དཔོན་དེ་ལས་དགེ་སློང་ཚུ་གིས་གནང་ཡོདཔ་ད་ཏེ་སྐུ་རིམ་གནང་ས་ལུ་མི་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། བུམ་ཐང་ཤིང་མཁར་ལུ་ཡོད་པའི་གྲུབ་རི་རིན་ཆེན་འབྱུང་གནས་ལྷ་ཁང་གི་དོན་ལུ་ཏེ་རྡོར་སེམས་སྟོང་འཁོར་བཞེངས་ནི་གི་ལས་འགུལ་འདི་མཇུག་བསྡུ་མི་དང་བསྟུན་ཏེ་ལྷ་ཁང་ནང་གདན་འདྲེན་ཞུ་ནི་གི་དོན་ལུ་གྲ་སྒྲིག་ཚུགས་ཏེ་འདུག། ཏེ་དངུལ་ཀྲམ་ས་ཡ་བརྒྱད་གནས་པའི་ལས་འགུལ་འདི་ཡང་ན་ཧིང་སྤྱི་ཟླ་དྲུག་པའི་ནང་ལས་འགོ་བཙུགས་ནུག། ཏེ་ལས་འགུལ་འདི་ཡང་འགྲོ་བ་རིགས་དྲུག་གི་ཕན་བདེ་ལུ་དམིགས་ཏེ་བུམ་ཐང་ལུ་ཡོད་པའི་ཀློང་ཆེན་བསྟི་གནས་ཀྱིས་ཏེ་ཐིམ་ཕུག་ལུ་ཡོད་པའི་ཤིང་མཁར་བདེ་ཆེན་གླིང་ཕན་བདེ་ཚོགས་པ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཡོདཔ་ཨིན་མས། མཐོ་ཚད་ཨིན་ཆི་9་ལས་ཕིཊ་7་ཚུན་འབད་མི་རྡོ་རྗེ་སེམས་དཔའ་གི་སྐུ་འདྲ་ཚུ་ཡང་རྒྱུ་གསེར་དང་དངུལ་དེ་ལས་ཟངས་ཚུ་ལག་ལེན་འཐབ་སྟེ་བཞེངས་ཡོདཔ་ཨིན་མས། ཏེ་སྐུ་འདྲ་ཚུ་ཡང་རྒྱ་གར་ལྡི་ལི་ལུ་སྦེ་བཞེངས་ཡོདཔ་ད་ཐིག་ཚད་དང་བཟོ་བཀོད་ཀྱི་དཔེ་ཚད་ཚུ་འབྲུག་ལས་བཏང་ཡོདཔ་ཨིན་མས། ཏེ་ཀློང་ཆེན་བསྟི་གནས་ཀྱི་ཁྲི་འཛིན་དང་འཁྲིལཝ་ད་ལས་འགུལ་དེ་གིས་དབང་ཚུ་ཞུ་བའི་སྐབས་ཁས་བླངས་འབད་མི་ཚུ་སྒྲུབ་མ་ཚུགས་མི་ལུ་བརྟེན་མི་དགེ་བའི་ལཱ་དང་སྡིག་པ་བསགས་མི་ཚུ་བྱང་ནི་ནང་ཕན་ཐོགས་འབྱུང་འོང་ཟེར་བཤད་ཅི། ཀློང་ཆེན་བསྟི་གནས་དེ་ཡང་འབྲུག་གི་ཆོས་སྡེ་ལྷན་ཚོགས་དང་གཅིག་ཁར་ཐོ་བཀོད་འབད་དེ་ཡོདཔ་ཨིན་མས། དམ་ཚིག་ཆག་ཉམས་ལས་སྒྲིབ་ཉམས་སྒྲིབ་དག་བྱེད་པའི་ཟེར་སྨོ་པ་ལགས་ཚིག་ནང་། ཨ་ནི་འབདཝ་ལས་དམ་ཚིག་ཆག་ཉམས་འདི་བསྐང་ནི་གི་དོན་དག་ལས་འདི་གསོ་ནི་གི་དོན་དག་ལས་ད་ང་བཅས་ར་གཙོ་བོ་འདི་རྡོ་རྗེ་སེམས་དཔའ་གི་ཉམས་ལེན་འདི་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་ད་ང་བཅས་ར་ནཱ་ལུ་ཀློང་ཆེན་བསྟི་གནས་དང་འདི་ཚུ་གིས་འབདཝ་ད་ཏེ་ད་དབང་ལུང་ལེ་ཤ་ཅིག་ཞུ། འདི་གི་དམ་ཚིག་ཆག་ཉམས་འདི་ཏེ་ད་ལེ་ཤ་འབྱུང་མི་ག་ལས་འདི་གསོ་ཐབས་ལུ་འབད་ཞིནམ་ལས་ཏེ་རྡོ་རྗེ་སེམས་དཔའ་སྟོང་འཁོར་བཞེངས་མི་འདི་ཡང་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། སྐུ་འདྲ་ཚུ་ཡང་སྒྲོམ་ནང་བཙུགས་ཏེ་གསར་བཞེངས་འབད་དེ་ཡོད་མི་གྲུབ་རི་རིན་ཆེན་འབྱུང་གནས་ལྷ་ཁང་ནང་གདན་འདྲེན་ཞུ་ནི་ཨིནམ་ད་ལྷ་ཁང་དེ་ནང་སྐུ་འདྲ་ཚུ་ཡང་གཟའ་ཟླཝ་གི་ཚེ་ཕུལ་ནི་ཨིན་མས། ཏེ་གྲུབ་རི་རིན་ཆེན་འབྱུང་གནས་ལྷ་ཁང་དེ་ཡང་སྤྱི་ལོ་1300་གི་ལོ་གྲངས་ནང་བཞེངས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ལམ་སྲོལ་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་ཁ་ཙ་རྫོང་ཁག་ནང་སྦེ་ཏེ་ཨ་ལུའི་སྤྲོ་ལུ་གསརཔ་ཁལ་གཅིག་དྲུག་གསར་བཏོན་འབད་མི་དང་བསྟུན་ཨ་ལུ་ཚུ་གིས་རྫོང་ཁའི་ཁ་སྐད་ལྷབ་ནི་ནང་ཕན་ཐོགས་ཚུགས་པའི་རེ་བ་འདུག། ཏེ་སྤྲོ་ལུ་ཚུ་ལས་ཨ་ལུ་ཚུ་གིས་རྫོང་ཁའི་ཁ་སྐད་འདི་འཇམ་ཏོང་ཏོ་སྦེ་ལྷབ་ཚུགས་ནི་ལུ་དམིགས་གཏད་བསྐྱེད་དེ་གསར་བཏོན་འབད་ཡོདཔ་ཨིན་མས། ཏེ་ལས་ཁུངས་འདི་གིས་སྤྱི་ལོ་2021་ལུ་རྫོང་ཁག་གི་ཏེ་ཨ་ལུའི་སྤྲོ་ལུ་འགོ་དང་པ་འདི་གསར་བཏོན་འབད་མི་ལས་ཚུར་ད་ལྟོ་ཚུན་ཚོད་ཏེ་དེ་བཟུམ་གྱི་སྤྲོ་ལུ་40་ལྷགཔ་ཅིག་གསར་བཏོན་འབད་དེ་འདུག། ཏེ་ཨ་ལུའི་སྤྲོ་ལུ་དང་འགུལ་བརྙན་དེ་ལས་ཀི་དེབ་དང་ཏེ་གཞན་མི་ལྷབ་སྦྱང་གི་མཁོ་ཆས་ཚུ་ལས་ཁུངས་ཀྱི་ཡོངས་འབྲེལ་འཆར་སྒོ་དང་ཏེ་ཡུ་ཊུབ་ཚུ་ནང་ལས་ཐོབ་ཚུགས་ནི་ཨིན་མས། དཔེ་ཆ་སྟོན་པ་ཅིན་ཨ་ལུ་ཚུ་གིས་ལྟ་ར་མི་བཏུབ་ཟེར་ཞུ་ནི་སྦེ་ལགས། ཨ་ནི་བརྙན་ཐུང་གི་ཐོག་ལས་སྦེ་བཟོ་སྦེ་ཁོང་ལུ་སྟོན་བྱིན་པ་ཅིན་དེ་ག་ཡང་པ་ལགས་ཁོང་ཞབས་ཁྲ་དང་འཐེན་སྨོ་ལགས། དེ་ལས་ནང་འཁོད་ནང་གུས་ར་སི་སི་བཟོ། ཏེ་ང་བཅས་ནང་འཁོད་ནང་གི་ཨ་ནི་རྩེད་མི་འདི་ཚུ་ཡང་ག་ར་ཨ་ནི་གོང་མཐོ་རིག་རིག་ཆ་སི་སི་ཨ་ནི་བཟོ་དོ་ཡོད་ལགས། ག་ཅི་སྨོ་ཟེར་རུང་ཨ་ལུ་ཚུ་གི་མིག་ཏོ་ཁར་ར་དེ་འབབ་ནི་དེ་གིས་ད་རེས་ནངས་པ་གི་གནས་སྟངས་ནང་ག་བཟུམ་ཅིག་དགོ་ནི་ཨིན་ན། ཨ་ལུ་ཚུ་ལུ་ག་བཟུམ་ཅིག་དགོ་ནི་ཨིན་ན། ཨ་ལུ་ཚུ་ལུ་ད་རེས་ནངས་པ་སླབ་ཟེར་བ་ཅིན་ཨིང་སྐད་ནང་ལས་རྐྱངམ་ཅིག་སླབ་ཚོད་ཚོད་ཀྱི་མིང་ཅིག་ར་མི་ཤེས་པས་ལགས། དངུལ་རྩིས་བློན་པོ་དང་འཁྲིལཝ་ད་ད་རེས་རྒྱལ་ཁབ་ནང་ཕྱི་དངུལ་གསོག་འཇོག་འདི་ཡུ་ཨེསི་ཌོ་ལར་ས་ཡ་600་དེ་ཅིག་གི་རྩིས་ཡོདཔ་ཨིནམ་ད་ཏེ་ཕྱི་དངུལ་གསོག་འཇོག་འདི་གིས་ད་ལས་ཕར་ལོ་གཅིག་གི་རིང་ལུ་ཁག་ཆེ་བའི་ཅ་ནམ་གྱི་རིགས་ཚུ་ནང་འདྲེན་འཐབ་ནི་ནང་ལང་ཚུགསཔ་སྦེ་ཡོད་ཟེར་ཨིན་མས། དེ་ཡང་ད་རེས་དངུལ་རྩིས་བློན་པོ་གིས་རྒྱལ་ཡོངས་ཚོགས་སྡེ་ནང་ལུ་ཏེ་ལོ་ལྟར་འཆར་དངུལ་བཅའ་སྒོའི་དཔྱད་ཡིག་དང་ལྷན་ཐབས་འཆར་དངུལ་བཅའ་སྒོའི་དཔྱད་ཡིག་གུ་ལུ་ཚ་གྱང་ཡོད་པའི་སྐོར་ལས་ངོ་སྤྲོད་ཕུལ་བའི་སྐབས་ལུ་གསལ་ཞུ་ཕུལ་ནུག། དངུལ་རྩིས་བློན་པོ་གིས་ད་རེས་རྒྱལ་ཡོངས་ཚོགས་སྡེ་ནང་དཔྱད་ཡིག་གསལ་ཞུ་ཕུལ་བའི་སྐབས་ལུ་རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གི་ཧོངས་ལས་ལོ་ལྟར་འཆར་དངུལ་དང་ཕྱིའི་དངུལ་གསོག་འཇོག་མར་ཕབ་འགྱོ་དོ་ཡོད་མི་དེ་ལས་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་གུ་ཚ་གྱང་ཡོད་པའི་སྐོར་ལས་ཞུ་བ་ཕུལ་ནུག། རྩིས་ལོ་2022་དང་23་གྱི་ནང་ལུ་ཏེ་ཟུར་གསོག་ཏེ་ཡུ་ཨེསི་ཌོ་ལར་ཏེ་ས་ཡ་689་གུ་མར་ཕབ་སྟེ་གི་སྦེ་ཨིན་ནུག་ཨིན་པས། དེ་འབད་རུང་ར་ཏེ་ཟླ་ངོ་ 14་གི་རིང་ནང་ལུ་ཉེར་མཁོའི་གི་ནང་དོན་འདི་ཚུ་འབད་ནི་ལུ་ཏེ་གནམ་མེད་ས་མེད་འདི་ཕན་ཐོགས་ནུག་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ད་རུང་ང་བཅས་རྒྱལ་གཞུང་དངུལ་ལས་དབང་འཛིན་ཁ་ཐུག་ལས་ཏེ་དངུལ་རྩིས་དང་འཁྲིལ་ཏེ་འབདཝ་ད་ལུ་ཏེ་རྩ་ཁྲིམས་ཀྱི་དགོངས་དོན་སྒྲུབ་ཐབས་ལུ་ང་བཅས་ར་གི་ཉུང་མཐའ་ཏེ་ཡུ་ཨེསི་ཌོ་ལར་ས་ཡ་668་དེ་ཅིག་གི་ཏེ་ཆེད་དངུལ་ཟུར་གསོག་འདི་ཏེ་ཨིན་ཅི་མིན་ཅི་བཞག་དགོཔ་ཨིན་མས་ཟེར་ཞུ་ནི་ཨིན་ལགས། རྩ་ཁྲིམས་ཆེན་མོ་གི་དགོངས་དོན་ལྟར་ད་རྒྱལ་ཡོངས་དངུལ་ལས་དབང་འཛིན་གྱི་ཁ་ཐུག་ལས་འབད་བ་ཅིན་ཉུང་ཤོས་ར་ད་ས་ཡ་ཌོ་ལར་668་དེ་ཅིག་བཞག་དགོ་པའི་གི་རྩིས་ཅིག་ཨིན་པས་ཟེར་ཞུ་ནི། ཨ་ནི་འབདཝ་ད་ལུ་ད་ཅི་དངུལ་བློན་གྱིས་གསུངས་ཏེ་ད་670་ཡོད་ཟེར། ཨ་ནི་འབདཝ་ད་ལུ་རྩ་ཁྲིམས་ཆེན་མོ་གི་དགོངས་དོན་ལྟར་དུ་བཞག་དགོ་པའི་ཡང་གནམ་མེད་ས་མེད་གལ་ཆེ་དྲགས་ཅིག་འདུག། ཏེ་ཨ་ནི་འབདཝ་ད་ལུ་ལོགས་གཅིག་ཁ་ལས་ཕར་མཇལ་བ་ཅིན་ད་ང་བཅས་ར་གི་ཏེ་ཉེན་ཁ་ཆེ་བའི་གི་ཏེ་ནང་འདྲེན་ཡང་འབད་དགོ་པའི་གི་མནོ་མནོ་ཅིག་ཡོདཔ་ལས་བརྟེན་ཏེ་གིས་སྦེ་འདི་ལུ་ཐབས་ཤེས་གནས་སྐབས་ཅིག་ཏེ་དངུལ་བློན་གྱི་ཁ་ཐུག་ལས་ད་དངུལ་རྩིས་ལྷན་ཁག་གི་ཁ་ཐུག་ལས་ད་ག་དེ་སྦེ་ར་མཛད་དེ་ཡོདཔ་ཨིན་ན་གི་སྐོར་ལས་ཨིན་ཟེར་ཞུ་ནི། དེ་ལུ་དངུལ་རྩིས་བློན་པོ་གིས་ད་རེས་རྒྱལ་ཁབ་ནང་ལུ་ཕྱིའི་དངུལ་གསོག་འཇོག་དེ་ཡུ་ཨེསི་ཌོ་ལར་ས་ཡ་600་དེ་ཅིག་ཡོདཔ་སྦེ་ཞུ་ཡི། ད་རུང་བློན་པོ་གིས་ཞུ་མི་ནང་རྒྱལ་ཁབ་ནང་མང་ཤོས་ཅིག་ནང་འདྲེན་ལུ་བརྟེན་དགོ་ནི་དེ་གིས་ཕྱིའི་དངུལ་གསོག་འཇོག་དེ་མར་མར་འགྱོཝ་མས་ཟེར་ཨིན་མས། ས་ཡ་3000 5000་ང་བཅས་ར་ག་ཏེ་ཐལ་སྦོམ་སྦེ་ཡོད་དེ་ར་འབད་དེ་འབད་ས་ཅིག་རུང་ཏེ་ང་གིས་འབད་བ་ཅིན་ད་ལྟོ་གི་དཔལ་འབྱོར་གྱི་ལས་སྣ་ལཱ་འབད་ཐངས་འདི་མཇལཝ་འདྲཝ་ཅིག་སྦེ་འབད་བ་ཅིན་ནང་འདྲེན་འདི་ག་དགོཔ་ག་དེ་སྦེ་དཔལ་འབྱོར་གྱི་གཞི་རིམ་འདི་དུམ་གྲ་ཅིག་ང་བཅས་ཀྱིས་བདག་འཛིན་མ་འབད་བར་ཡར་སོང་པ་ཅིན་ཏེ་ག་དེམ་ཅིག་ཡོད་དེ་འབད་རུང་ང་བཅས་ལུ་ལོང་ཚུགསཔ་ལཱ་འདུག་ཟེར་ཞུ་ནི་ལགས། ད་རུང་དངུལ་རྩིས་བློན་པོ་གིས་གཞུང་གིས་མཛད་མི་ཕྱག་ལཱ་ཚུ་རྒྱལ་གཞུང་དངུལ་ལས་དབང་འཛིན་དང་རྩ་ཁྲིམས་ཆེན་མོ་ལས་འགལ་བ་མེད་ཟེར་ཨིན་མས། དེ་བཟུམ་སྦེ་ཕྱིའི་དངུལ་གསོག་འཇོག་དེ་ཡར་དྲག་གཏང་ནི་གི་དོན་ལས་གློག་མེའི་ལས་འགུལ་དང་ལྟ་བཤལ་ལུ་བརྟེན་པའི་འོང་འབབ་ཀྱིས་མ་དོ་བར་གཞུང་གིས་མཐའ་འཁོར་དང་མཐུན་པའི་ཐབས་ལམ་གཞི་བཙུགས་འབད་ནི་གི་འཆར་གཞི་ཡོད་ཟེར་ཞུ་ཡི། ཨ་ནི་གི་རིན་བོནཌ་ནང་ལས་ཕྱི་ཁ་གི་ཏི་རུ་བསྡུ་ལེན་འབད་མི་འདི་ནང་ལས་ཁོང་གིས་ཏི་རུ་འདི་རྒྱལ་ཁབ་ནང་བཏང་། ཨ་ནི་ག་ཅི་ནང་ལག་ལེན་འཐབ་ནི་སྨོ་ཟེར་བ་ཅིན་ད་ལྟོ་ང་བཅས་གཞུང་ཞབས་ཀྱི་ཁ་ཐུག་ལས་ཏེ་ལག་ཐོག་ལུ་ཡོད་པའི་གི་ལག་ལེན་ད་ལྟོ་བཟོ་སྐྲུན་འབད་ག་ཡོད་པའི་གི་རྐྱབ་སྦེ་ག་ཡོད་པའི་གི་གློག་མེ་འཕྲུལ་ཁང་ཆུང་བ་འདི་ཚུ་ལུ་ང་བཅས་ཀྱིས་ཨ་ནཱ་ལུ་ཏེ་མ་རྩ་གཞི་བཙུགས་སྦེ་བཙུགས་ནི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་གིས་ཁེ་ཕན་སྦོམ་སྦེ་བྱུང་ཚུགས་ཟེར། ཨི་ནོ་ཝེ་ཊིབ་ཕའི་ནན་སིང་འབདཝ་ད་ལགས་གཅིག་འདི་ཨ་ནི། ཏེ་གཅིག་འདི་ང་བཅས་ཀྱི་ཕྱི་ཁ་གི་འབྲུག་པའི་མི་ཁུངས་འདི་ཚུ་གི་ཏི་རུ་ནང་ན་བཀལ་མི་འདི་ཚུ་ཨིན་ལགས། དེ་དང་གཅིག་ཁར་གཞུང་གིས་ཕྱིའི་དངུལ་ཡར་སེང་འབད་ནི་གི་དོན་ལས་བརྩོན་ཤུགས་བསྐྱེད་དེ་ཡོདཔ་ཨིན་མས། ད་རུང་བློན་པོ་གིས་ཞུ་མི་ནང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་འབྲུག་ལུ་ཡུ་ཨེསི་ཌོ་ལར་ས་ཡ་50་དང་འབྲུག་མི་སེར་རྒྱུ་ནོར་གཞི་བཟུང་ལས་ཡུ་ཨེསི་ཌོ་ལར་ས་ཡ་50་དེ་ལས་རྒྱ་གར་གཞུང་ལས་རུ་པི་ཐེར་འབུམ་3་དེ་ཅིག་ཐོབ་ནི་སྦེ་ཡོད་ཟེར་ཨིན་མས། དེ་འབདཝ་ལས་ཕྱིའི་དངུལ་ཡར་སེང་འབད་ནི་ནང་ལྷན་ཐབས་བྱུང་ཟེར་ཞུ་ཡི། ཏེ་ད་རུང་རྒྱལ་ཡོངས་ཚོགས་སྡེ་ནང་ལུ་གཞན་མི་ཁག་ཆེ་བའི་གནད་དོན་ལྕགས་ཀྱི་ར་བ་གི་འཆར་དངུལ་ཡར་སེང་འབད་ནི་གི་འོས་འབབ་དང་གཞུང་གི་དབང་བའི་ལས་སྡེ་ཚུ་བསྐྱར་ཞིབ་འབད་ནི་གུ་གསུང་གྲོས་བྱུང་ནུག། དེ་བཟུམ་སྦེ་ལཱ་གཡོག་མེད་པའི་དཀའ་ངལ་སེལ་ནི་དང་ཁྱིམ་རྐྱབ་ནི་གི་སྐྱིན་འགྲུལ་བཀག་ཆ་འབད་དེ་ཡོད་མི་ཚུ་གུ་ལུ་ཡང་གསུང་གྲོས་གནང་ཡོདཔ་ཨིན་མས། ཏེ་དཔྱད་ཡིག་གཉིས་པ་དེ་གུ་ནངས་པ་ཡང་གསུང་གྲོས་འཕྲོ་མཐུད་དེ་ར་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པ་སངས་རྡོ་རྗེ་དང་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། གྲོང་གསེབ་གཡུས་སྒོ་ཚུ་ནང་ཁྱིམ་ཐོག་གཅིག་འབད་མི་ཚུ་རྐྱབ་དགོ་པ་ཅིན་ཏེ་ས་ཁྲ་ཚུ་མི་དགོ་ནི་ཨིན་རུང་ཐོག་གཉིས་ལས་ལྷག་སྟེ་རྐྱབ་མི་ཚུ་ལུ་གཞུང་གིས་ས་ཁྲ་ཚུ་སྟོང་པ་སྦེ་བཀྲམ་ནི་ཨིན་མས། གནད་དོན་འདི་ཡང་ད་རེས་རྒྱལ་ཡོངས་ཚོགས་འདུ་ནང་ལུ་སྤྱི་ཚོགས་ཀྱི་འཐུས་མི་ཅིག་གིས་ཏེ་གྲོས་འདུན་ཕུལ་ཡོད་མི་འདི་ཚོགས་མང་གིས་མོས་མཐུན་གྱི་སྒོ་ལས་ཆ་འཇོག་གནང་ནི་དེ་གིས་ཨིན་མས། ཏེ་དེ་སྦེ་གྲོས་ཐག་བཅད་མི་འདི་ཡང་གྲོང་གསེབ་ནང་ལས་ཕར་སྤུས་ཚད་ཡོད་པའི་སྡོད་ཁྱིམ་རྐྱབ་ནི་ནང་ལུ་དབང་ཆ་བྱིན་ནི་དང་ཏེ་གྲོང་གསེབ་ལས་ཁྲོམ་ཁར་གནས་སྤོ་འོང་མིའི་གནད་དོན་འདི་མར་ཕབ་འབད་ཐབས་ལུ་ཨིན་མས། གྲོས་འདུན་འདི་ཡང་བདེ་བ་ཐང་སྒོམ་དར་གྱི་འཐུས་མི་གིས་ཕུལ་མི་དང་བསྟུན་འཐུས་མི་དེ་གིས་ཞུ་མི་ནང་ད་རེས་གྲོང་གསེབ་ཀྱི་ས་གོ་ཚུ་ནང་དེང་སང་གི་རྒྱུ་ཆ་ཚུ་ལག་ལེན་འཐབ་སྟེ་སྡོད་ཁྱིམ་རྐྱབ་ནི་ནང་ས་ཁྲ་ཚུ་བཟོ་ནི་གི་དོན་ལས་དངུལ་ཀྲམ་སྟོང་ཕྲག་50་ལས་70་གི་བར་ན་གནསཔ་མས་ཟེར་ཨིན་མས། དེ་གིས་སྦེ་འཐུས་མི་དེ་གིས་བཟོ་རིག་པའི་ས་ཁྲ་དགོཔ་སྦེ་ཡོད་མི་དེ་ཆ་མེད་བཏང་ནི་དང་ཡང་ཅིན་གཞུང་གི་ཁ་ཐུག་ལས་ས་ཁྲ་ཚུ་རིན་མ་ཕོགཔ་སྦེ་བཀྲམ་དགོ་པའི་གྲོས་འདུན་ཕུལ། གྲོང་གསེབ་ནང་ལས་ཕར་སྡོད་མི་མིན་འདུག་ལགས། ད་རྒྱུ་དཔེ་ཤ་བཏབ་ཅིག་ཕར་གཡུས་ཁ་གི་མི་གིས་ཡང་ན་གྲོང་གསེབ་ནང་འོང་མས། ད་རུང་ལཱ་ཁག་སྦེ་ར་ཕར་ཏེ་ཐོག་གཉིས་གཉིས་གསུམ་གསུམ་རྐྱབ་མི་རེ་ཡོདཔ་འདྲཝ་ཅིག་འབད་བ་ཅིན་རྩི་ས་དང་ཏེ་སྒྲིང་ཁྱིམ་རྩི་ས་དང་ལྕགས་ལག་ལེན་འཐབ་སྟེ་གིས་རྐྱབ་མི་ཡོད་པ་ཅིན་ཏེ་ང་བཅས་གཞུང་གི་ཁ་ཐུག་ལས་ཁོ་ར་སེམས་ཤུགས་བསྐྱེད་ནི་གི་ནང་ལས་ཏེ་མཐུན་རྐྱེན་སྤྲོད་དགོཔ་གཞན་ག་ནི་ཡང་མེད་རུང་ཡང་ད་ཨ་ནི་བཟུམ་ཅིག་ཏེ་ཁོ་ར་གི་ས་ཁྲ་ཅིག་ཏེ་རིན་མེད་སྟོང་པ་སྦེ་སྤྲོད་པ་ཅིན་ཏེ་ང་བཅས་ཕར་གུང་སྟོང་འཐེན་ནི་ལོ་དེ་ལས་ཕར་གྲོང་གསེབ་ནང་ལས་ད་ཁྲོམ་ཁ་ལུ་གནས་སྤོ་སྟེ་འོང་ནི་ལོ་ཟེར་མི་འདི་ཚུ་ཡང་ཏེ་གྱངས་ཁ་འདི་མར་ཏེ་འབབ་འགྱོ་ནི་མས་ཟེར་ཞུ་ནི། ཏེ་གྲོས་འདུན་འདི་གུ་གསུང་གྲོས་གནང་བའི་སྐབས་ས་ཁྲ་དགོཔ་སྦེ་ཡོད་མི་འདི་ཆ་མེད་བཏང་ནི་ཨིན་ན་དང་མེན་ན་གི་ཐད་ཁར་འཐུས་མི་ཚུ་གིས་བསམ་འཆར་འདྲ་མིན་སྣ་ཚོགས་སྦེ་ཞུ་སྟེ་ཡོདཔ་ཨིན། དེ་ཡང་འཐུས་མི་ལེ་ཤ་ཅིག་གིས་ར་གྲོས་འདུན་འདི་ལེགས་བཅོས་འབད་དགོཔ་སྦེ་ཞུ་ཡི། ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཡང་འབྲུག་གི་སྒྲིང་ཁྱིམ་སྒྲིག་གཞི་དེ་གིས་མི་སེར་ཚུ་ལུ་སྟབས་མ་བདེཝ་བཟོ་ནི་མེན་པར་མི་སེར་ཚུ་གི་ཉེན་སྲུང་ལུ་གཙོ་རིམ་བཟུངམ་ཨིན་ཟེར་ཞུ་ཡི། ད་རུང་བློན་པོ་གིས་ཞུ་མི་ནང་བཟོ་རིག་པའི་ས་ཁྲ་ཚུ་ཡང་སྒྲིང་ཁྱིམ་ཚུ་རྐྱབ་ནི་གི་དོན་ལུ་རྐྱངམ་ཅིག་མ་གཏོགས་རང་ལུགས་ཀྱི་ཁྱིམ་ཚུ་རྐྱབ་པ་ཅིན་དགོཔ་མེད་ཟེར་ཨིན་མས། དེ་བཟུམ་སྦེ་བློན་པོ་གིས་འབད་བ་ཅིན་ལྷན་ཁག་གི་ཁ་ཐུག་ལས་འབྲུག་གི་སྒྲིང་ཁྱིམ་སྒྲིག་གཞི་2018ཅན་མ་དེ་བསྐྱར་ཞིབ་འབད་ནི་འགོ་བཙུགས་ཏེ་ཡོདཔ་ལས་ཐོག་གཉིས་ལས་ལྷག་སྟེ་སྒྲིང་ཁྱིམ་རྐྱབ་མི་ཚུ་ལུ་ས་ཁྲ་ཚུ་སྟོང་པ་སྦེ་སྤྲོད་ནི་གི་གྲོས་ཐག་དེ་ཡང་བཙུགས་ནི་ལུ་བལྟ་འོང་ཟེར་ཨིན་མས། གཤམ་སྤང་ཁ་གི་འཐུས་མི་གིས་གསུངས་དོ་བཟུམ་སྦེ་ཏེ་ད་དགའ་ཐོབ་རྐྱབ་ནི་གི་མེན་པར་འབད་ཞིནམ་ལས་རོགས་ཉུང་མཐའ་གི་ཏེ་དང་པོ་གི་ལུགས་སྲོལ་ཅིག་འདི་ཏེ་ཨིན་ཅི་མིན་ཅི་ཚང་དགོ་པས། དེ་སྦེ་ར་ང་བཅས་ད་ལྟོ་བསྐྱར་ཞིབ་འབདཝ་ནང་ཨ་ནི་སྦེ་ཚུད་དེ་ཡོད་ཞིནམ་ལས་ཨ་ནི་འབདཝ་ད་ལུ་དེ་འབདཝ་ད་ལུ་སི་ཊག་ཅར་ཌོ་ཡིང་འདི་ཚུ་འདི་མ་དགོ་པས། མ་དགོ་མི་འདི་གནད་དོན་འདི་ག་ཅི་སྨོ་ཟེར་བ་ཅིན་འདི་ལུ་གནམ་མེད་ས་མེད་ཉེན་ཁ་སྦོམ་སྦེ་ར་མིན་འདུག་ཟེར། ཐོག་གཉིས་ལས་ཡར་ད་འགྱོ་བ་ཅིན་དེ་འབདན་ཏེ་ཉེན་ཁ་གནམ་མེད་ས་མེད་སྦོམ་ཐོན་ནི་མས། ང་བཅས་ཀྱིས་དེ་སྦེ་མཁས་པ་འདི་ཚུ་གིས་དེ་སྦེ་སླབ་པ་ལས་བརྟེན་ཏེ་གིས་སྦེ་ཐོག་གཅིག་གི་འོག་འཇུག་འདི་ཏེ་ད་ཌོ་ཡིང་མི་དགོ་པས། སི་ཊག་ཅར་ཌོ་ཡིང་མི་དགོ་པས་བཞག་དགོ་མི་འདི་དོན་ཨ་ནི་ལས་ཨིན་ཞུ་ནི་ལགས། ཏེ་ཚོགས་ཁང་གི་གསུང་གྲོས་རྒྱས་ཤིང་རྒྱསཔ་སྦེ་གནང་བའི་ཤུལ་མ་ཐོག་གཅིག་འབད་མི་ཁྱིམ་ཚུ་རྐྱབ་པ་ཅིན་བཟོ་རིག་པའི་ས་ཁྲ་མ་དགོ་པས་ད་ཐོག་གཉིས་ལས་ལྷག་སྟེ་རྐྱབ་པ་ཅིན་ས་ཁྲ་ཚུ་གཞུང་གིས་སྟོང་པ་སྦེ་སྤྲོད་ནི་སྦེ་ཐག་བཅད་ནུག། ཚོགས་ཁང་གི་གྲོས་དོན་དེ་ཡང་ཕྱག་ཡར་སེང་གི་སྒོ་ལས་ཆ་འཇོག་གནང་ཡི། དེ་དང་གཅིག་ཁར་ཚོགས་ཁང་གིས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལུ་རྒྱབ་སྐྱོར་གྱི་ཞབས་ཏོག་དང་ལྟ་རྟོག་གི་གནད་དོན་ཚུ་ཡར་དྲག་གཏང་ནི་གི་དོན་ལས་ས་ཁྲ་གི་དཔེ་ཚུ་བརྩིས་ཏེ་ཞབས་ཏོག་ཚུ་ཡོངས་འབྲེལ་བརྒྱུད་དེ་སྤྲོད་དགོ་པའི་བཀའ་རྒྱ་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། གཞལམ་སྒང་དང་དགེ་ལེགས་ཕུག་གི་གཞུང་ལམ་བདའ་སྟེ་རྩི་ནག་ལེགས་ཤོམ་སྦེ་མ་བཏང་པར་ལྷོད་མི་ལུ་བརྟེན་ཏེ་ཏེ་རྒྱུན་འགྲུལ་འཐབ་མི་ཚུ་དབུགས་སྐམ་དུ་ལྷོདཔ་ཨིན་མས། དེ་ཡང་མི་ཚུ་གིས་སླབ་མི་ནང་ཏེ་ལམ་རྩི་ནག་བཏང་མི་འདི་སྤུས་ཚད་མིན་འདུག་ཟེར་ཨིན་མས། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཁག་འབག་འདི་ལཱ་མཇུག་འབག་མགྱོགས་སུ་སྦེ་འབད་མ་བཏུབ་མི་དང་ཏེ་ཁག་འབག་གི་དུས་ཡུན་འདི་ལོག་ཅི་ར་ཕར་འཕུལ་རྐྱབ་དགོ་པའི་ཞུ་བ་འབད་མི་ལུ་བརྟེན་ཏེ་དུས་ཅི་སྤྱི་ཟླ་བཞི་པའི་ནང་ལས་ཆ་མེད་བཏང་སྟེ་འདུག། རྟ་མ་ལ་དང་རྟ་མ་དགོན་པའི་གཡུས་ཚན་གཉིས་ཀྱི་བར་ན་འཁོར་ལམ་ཀི་ལོ་མི་ཊར་11ལྷགཔ་ཅིག་ཡོད་མི་དེ་ནང་རྩི་ནག་བཏང་ནི་གི་ལཱ་འདི་སྤྱི་ལོ་2021མཇུག་བསྡུ་ཁམས་ཅིག་ཁར་འགོ་བཙུགས་ནུག། ལཱ་འདི་ན་ཧིང་སྤྱི་ཟླ་10པའི་ནང་མཇུག་བསྡུ་དགོཔ་ཅིག་ཨིན་རུང་ཁག་འབག་འདི་ལུ་ལཱ་མཇུག་བསྡུ་ནི་གི་དུས་ཚོད་དུས་ཅི་སྤྱི་ཟླ་ལྔ་པ་ཚུན་ཚོད་དུས་ཚོད་ཕར་འཕུལ་རྐྱབ་ཅི་ནུག། ཨིན་རུང་ལཱ་ཚུ་དུས་ཚོད་ཕར་འཕུལ་རྐྱབ་མི་དེ་ནང་ཡང་མཇུག་བསྡུ་མ་ཚུགསཔ་ཨིན་མས། དེ་གིས་སྦེ་ད་རེས་ས་གོ་འདི་ཚུ་ནང་ལས་ཕར་ལམ་ཚུ་ཧ་ཀ་ཧོ་ཀ་སྦེ་ར་ཡོདཔ་ཨིན་མས། ཏེ་ལམ་འདི་ནང་ཨ་རྟག་ར་རྒྱུན་འགྲུལ་འཐབ་མི་ཚུ་གིས་སླབ་མི་ནང་ལམ་འདི་རྩི་ནག་བཏང་ཚརཝ་ཅིག་ར་མེདཔ་ཐལ་ནི་འགོ་བཙུགས་ཏེ་ཡོདཔ་སྦེ་བཤད་ཅི། ཏེ་ནངས་པ་འབད་བ་ཅིན་འདི་ལགས་ཕྱེད་ཀ་རྐྱབ་ཕྱེད་ཀ་མ་རྐྱབ་པར་ཨ་ནེམ་བཀོ་བཀོ་བཞག་ནི་གི་ཨ་ནི་འདི་སྲིད་དོན་ཅིག་ཡང་མིན་འདུག། ཡང་ན་PWD ཨིན་ཟེར་མིན་འདུག། ཡང་ན་གཞུང་གི་ཨིན་ཟེར་མིན་འདུག། ཡང་ན་ཀོན་ཊེག་ཊར་གྱི་ཨིན་ཟེར་མིན་འདུག། ལོག་སྟེ་རྐྱབ་ནི་ཡང་མེན་པས། ད་ཨ་ནེ་སྦེ་ར་བཀོ་བཞག་སྟེ་ཡོད། ཕར་བལྟ་སྟེ་དེ་ཙོགས་འདུག་ལགས་དྲག་ཤོས། ལོག་མར་བལྟ་སྟེ་དེ་ཙོགས་འདུག། ཨ་ནཱ་བར་ན་བཀོ་མ་ཅིག་ཨ་ནེ་བཀོ་བཞག་སྟེ་ཡོད། ཏེ་ག་དེ་སྦེ་ཨིན་ན། ད་ཨ་ནི་ང་བཅས་ཏན་ཏན་འདི་ཌ་རའི་བར་འདི་ཚུ་གི་རྩ་ལས་མ་ཤེས་དཀའ་ངལ་འདི་སྦོམ་ཅིག་འདུག་སྦེ་ཞུ་ནི་ཨིན། ཀ་ར་བཏང་མི་འདི་ཡང་མ་པ་གཅིག་གིས་མི་ཚུགས་པས། ཏེ་ཁག་གཉིས་གཉིས་གསུམ་གསུམ་ལེ་ཤ་འདུག། གཞན་གྱིས་འབོག་མ་འགྱོ་བར་ཁོ་གིས་འབོག་འགྱོ། ཏེ་ཧེ་མ་ལས་བཏང་ནི་འདི་ཡང་འགྱོ་མ་བཏུབ། ཏེ་བཏང་མི་འདི་ཡང་འབོག་འགྱོ་ཟེར་བའི་སྒང་ལས་ཏེ་མ་པ་གཞན་འདི་ང་བཅས་རང་རང་སོ་སོ་གི་ཞིང་འབད་བ་ཅིན་ཞུ་དགོཔ་ཅིག་ཡང་མིན་ནུག། ཚུ་ག་རི་བཏང་མི་འདི་ཚུ་ག་ར་འགྱོ་ས་ལམ་འདི་ཁ་ལས་འགྱོ་ཟེར་བའི་སྒང་ལས་ཏེ་དུས་ཅི་བཟོ་ནི་གི་ལཱ་འདི་སང་ཕོད་ཡང་མ་བཟོ་ཟེར་བའི་སྒང་ལས་ཏེ་ང་བཅས་ག་རི་བདའ་མི་འདི་ཚུ་ལས་ག་ར་ལུ་གནོད་ནི་བཟུམ་ཅིག་ང་ར་གིས་བསམ་འཆར་འབད་བ་ཅིན་ཨ་ནི་བཟུམ་གནོད་མས་ལགས། ཨ་ལ་ཀ་ད་འདི་ད་ཁོང་གིས་ད་ལོ་གཅིག་ལོན་ནི་སྦེ་ད་སྡོད་ས་ཅིག་ཟེར་ཅིག་མིན་ནུག། ད་ལམ་འདི་ལེགས་ཤོམ་ཅིག་འདི་ཁོང་གིས་ལེགས་ཤོམ་ར་བཟོ་མ་ཚུགས། ཏེ་ཕྱེད་ཀ་ཕྱེད་ལོ་ཅིག་གཏོང་བཞག་སྦེ་ད་ཨ་ནི་ལམ་འདི་གནས་སྟངས་འདི་ཨ་ཙི་ལེགས་ཤོམ་ཅིག་ར་མིན་ནུག་ཟེར་ཞུ་ནི་ཨིན་ལགས། ད་ཨ་ནི་འདི་ང་བཅས་ཁོང་གིས་ལམ་འདི་ཨོ་ཏོག་ཏོ་སྦེ་བཟོ་བྱིན་པ་ཅིན་ཙུམ་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། གཞུང་ལམ་འདི་གིས་ལྷོ་ཕྱོགས་དང་དབུས་ཕྱོགས་དེ་ལས་ཤར་ཕྱོགས་ལུང་ཕྱོགས་ཚུ་མཐུད་དོ་ཡོདཔ་ད་རྟ་མ་ལ་དང་རྟ་མ་དགོན་པའི་གཡུས་ཚན་གཉིས་ཀྱི་བར་ན་འཁོར་ལམ་རྩི་ནག་བཏང་ནི་གི་དོན་ལུ་དངུལ་ཀྲམ་ས་ཡ་30དེ་ཅིག་བགོ་བཀྲམ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། སྤུ་ན་ཁ་མཆོད་རྟེན་སྙིང་པོ་གཡུལ་ས་ཁ་སྤྱི་འོག་གི་མི་སེར་ཚུ་གིས་ཏེ་ཆུའི་ཡུར་བ་གསརཔ་བཏོན་ནི་ཡོད་མི་དེ་ནང་ལས་ཞིང་ཆུ་ལང་སྦེ་མིན་འདུག་ཟེར་ཨིན་མས། ཏེ་ད་རུང་མི་ཚུ་གིས་ཆུ་དོང་ནང་ལུ་ཆུ་མ་ཤོར་ཤོརཝ་སྦེ་བཏང་སྟེ་འབད་རུང་ཏེ་རྒྱ་གཞི་ནང་ལུ་ཆུ་ལང་མ་ཚུགས་པས་ཟེར་བཤད་ཅི། ཏེ་དེ་འབདཝ་ལས་ཁོང་ཆ་ཁྱབ་ཅ་ལ་རྐྱབ་ནི་གི་དུས་ཚོད་འདི་ཕྱིས་སོ་ཡི་ཟེར་ཨིན་མས། ཀ་སྦི་ས་རྒེད་འོག་ཀབ་ཇི་ཧོ་ཀ་ཚོ་ལས་ཀི་ལོ་མི་ཊར་8འབད་མི་ཞིང་ཆུ་བཏོན་ནིའི་ལས་འགུལ་གྱི་ལཱ་འདི་ཧེ་མའི་ཟླཝ་གི་ཟླ་མཇུག་ཁམས་ཅིག་ཁར་མཇུག་བསྡུ་ནུག། དེ་ལས་ཞིང་ཆུའི་ཡུར་བ་འདི་མོ་བཏབ་སྦེ་བལྟ་བའི་སྐབས་ལུ་ཆུ་དོང་དུམ་གྲ་རེ་འབད་དེ་ཡོད་རུང་ཤུལ་ལས་བཅོ་ཁ་རྐྱབ་ནི་གི་ལཱ་ཚུ་འབད་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ཞིང་ཆུ་འདི་ད་རེས་ཀྱི་ཆུའི་ཡུར་བ་གསརཔ་འདི་དང་ཕྱདཔ་ད་ཧེ་མ་ཆུའི་ཡུར་བ་རྙིངམ་འདི་དྲག་དོ་ཡོད་རུང་ཧེ་མའི་ཆུའི་ཡུར་བ་ག་ར་ད་རེས་ཀྱི་ལས་འགུལ་འདི་གིས་བསུབ་ད་ནུག་ཟེར་ཨིན་མས། ནཱ་མི་སེར་ཆ་ཁྱབ་ཀྱི་དོན་ལུ་སྔོན་མ་ལས་ར་ཁོང་རའི་ཞིང་ཆུ་བཀྲམ་སྤེལ་འབད་སའི་ཆུ་གཉིས་ཅིག་ཡོད་པའི་གུ་ལུ་ཏེ་ཞིང་ཆུ་ཚུ་ཡང་དུས་ཚོད་ཁར་ལུ་བཀྲམ་སྤེལ་འབད་ཚུགས་ཏེ་སྦེ་སྡོད་ཅི་ཟེར་ཨིན་པས། ཨིན་རུང་ཤུལ་ལས་ལས་འགུལ་འདི་འོང་མི་གི་ཤུལ་ལུ་ཆུ་དུང་པའིཔ་འདི་ཁོང་གིས་ཆུ་གཉིསཔ་ནང་ལས་ཕར་བཙུགས་ཞིནམ་ན་ཐོག་ཁ་ལས་ཕར་ག་ར་ས་གིས་བཀབ་བཞག་ཅི་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་མི་སེར་ཆ་ཁྱབ་ཀྱིས་སླབ་དོ་བཟུམ་འབད་བ་ཅིན་ཏེ་གལ་སྲིད་ལས་འགུལ་ཁོང་ར་གི་ཆུ་དུང་པའིཔ་འདི་ཏེ་ཆུ་ཡུར་བ་གི་ལྟག་ལས་ཕར་ཡང་ན་འོག་ལས་ཕར་སྦེ་སོ་སོ་སྦེ་བཏོན་ཞིནམ་ན་ཏེ་ད་ཆུ་ཡུར་བ་རྙིངམ་འདི་དེ་སྦེ་ར་བཞག་དཔ་འདྲཝ་ཅིག་འབད་བ་ཅིན་ད་རེས་ཏེ་ལས་འགུལ་འདི་ལས་བརྟེན་ཏེ་གིས་སྦེ་ཁོང་མི་སེར་ཆ་ཁྱབ་ལུ་ཕན་མ་ཐོགས་ཏེ་ར་འབད་ས་ཅི་རུང་ཁོང་ར་གི་ཐབས་ལམ་ཚུ་བཏོན་ཏེ་གིས་སྦེ་ཆུ་ཡུར་གཉིསཔ་ནང་ལས་ཕར་ཏེ་ཨ་རྟག་ག་ཨིན་པའི་ཆུ་འཐེན་ཏེ་གིས་སྦེ་ཏེ་ཁོང་ཆ་ཁྱབ་ལུ་ཕན་ཐོགས་ཐོགསཔ་འོང་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། ཏེ་ཆུའི་ཡུར་བ་གསརཔ་འདི་བཅོ་ཁ་རྐྱབ་ཚར་བའི་ཤུལ་ད་རུང་ར་ཚར་གཅིག་ཆུ་བཏང་ད་ནུག། ཨིན་རུང་ས་གནས་ཀྱི་མི་སེར་ཚུ་ལས་འགུལ་འདི་ནང་ལས་འོང་མི་ཆུ་འདི་ལུ་བལྟ་སྟེ་སེམས་དང་མ་ལྡན་ཟེར་བཤད་ཅི། ད་ཆུ་འདི་སྦོམ་སྦོམ་ཆུང་ཆུང་ཅིག་ཁ་ཙ་ལས་བརྒལ་ལྷོད་མ་ཚུགས། ཁ་ཙ་ལྷོདཔ་ད་ད་རེས་ལས་ཏེ་ག་ར་ཁེམ་མ་འཆམ་རུང་འཆམ་དོ་བཟུམ་བཟོ། ནང་འཁོད་ནང་ཁ་སླབ་སྦེ་སྦེ་ཁོང་ཙོག་གསུམ་གསུམ་སྦེ་བགོ་རྐྱབ་བཅུག་ཅི་ལགས། ཧེ་མ་འབད་བ་ཅིན་ཙོག་བདུན་བདུན་བརྒྱད་བརྒྱད་རེ་རྐྱབ་དགོ་པས་ལགས། ཕྱི་རུ་ཆུ་ཚོད་6་ལས་འགོ་མི་འདི་གིས་ནཱ་དེ་ནངས་པ་ཆུ་ཚོད་6་སོང་སོང་ཨ་ནེམ་ཅིག་རྐྱབ་དགོ་ལགས། མེན་ཞག་གཅིག་ཉིནམ་གཅིག་ལུ་ང་བཅས་གུང་པ་བདུན་རྐྱབ་ཨིན་ལགས། བགོ་བཤའ་རྐྱབ་སྟེ་ཉིནམ་གཅིག་ནང་། ཕྱི་རུ་ཀེ་ཏེ་ཕྱི་རུ་ལས་འགོ་བཞག་སྦེ་ཏེ་6་པ་ང་བཅས་ཨ་ནེ་ཅིག་ཏེ་ཅང་ལ་རྐྱབ་ཨིན། ཏེ་ཉིནམ་རེ་ཏེ་རྣོ་རྣོ་རྐྱབ་ས་ད་དུས་ཅི་འབད་ག་ལས་ཏེ་གུང་པ་གསུམ་རྐྱབ་རུང་རྐྱབ་མི་ཚུགས་པས་ཏེ་ལགས། པ་ད་དུས་ཅི་མེནམ་སང་ཕོད་རྐྱབ་མི་ཚུགས་ནི་མས་མེན་ན་ལགས། དེ་སྦེ་ར་སྡོད་པ་ཅིན་ཏེ་ཆུ་འདི་གིས་ང་བཅས་ལུ་འདི། ཏེ་རུང་ག་ར་རྐྱབ་ནི་སྦེ་མཐོང་པ་ཅིན་ཏེ་ཨ་ཙི་ར་ཨ་ཙི་འགོ་ག་ལས་ཏེ་ང་གིས་ད་རུང་མར་གཡུས་ཀྱི་མཇུག་མཇུག་འབད་ནི་འདི་གིས་ཏེ་ནམ་ནངས་ལུ་ཆུ་མར་ཨར་ཁ་མི་ལྷོད་པས། ཏེ་ཉིན་མ་ཁ་སྦེ་རྐྱབ་པ་ལགས། ད་ཨ་ནི་གི་ཚེས་15་འོ་ཇུ་རྐྱབ་སོང་པ་ཅིན་འདི་ཏེ་ཨ་ཙི་དྲག། ཏེ་ཚེས་15་བྱོན་ག་ལས་འདི་ཏེ་དེ་བ་འདི་མ་རྐྱབ་དྲག་ལགས། ད་ཏེ་ཏེ་ལགས་བར་དོ་དང་ཨམ་སྲུ་གི་བླ་སྤྲུལ་ཕོ་གི་བླ་སྤྲུལ་བར་དོ་ཨིན། ད་ཆུ་འདི་ཡར་ཀ་ཁ་ལས་འདི་ཆུ་སྦོམ་ར་འདུག་ལགས་སྨོ་ལགས། ཏེ་དྭངས་ཆ་འབད་བ་ཅིན་ཆུ་མིན་ནུག་ལགས། དེ་ལས་འདི་ཆརཔ་རྐྱབ་འདི་ནི་ཆུ་སྦོམ་ར་ཐོན་སོང་ནུག་པ་ལགས། དེ་འབདཝ་ད་དཀའ་ངལ་ཅིག་འདི་ད་ཕར་ལས་ཚུར་འདི་ཀ་ཁ་ལས་འདི་ཚུར་ཊང་ཀི་ནང་འདི་སྦོམ་སྦེ་ར་བཙུགས་བཙུགས་ནུག་པ་ལགས། ད་ཊང་ཀི་ནང་ལས་མར་ད་འདི་འོང་མི་འདི་པའིཔ་འདི་ཆུང་སུ་མེན་ན་ཟེར་དོགས་པ་ང་ལུ་ཨ་ནི་ཆགས་མས་ལགས། ཞིང་ཆུའི་ཡུར་བ་གསརཔ་འདི་ཡང་སྔོ་ལྗང་གནམ་གཤིས་མ་དངུལ་ནང་ལས་དངུལ་ཀྲམ་ས་ཡ་30་ལྷགཔ་ཅིག་རྒྱབ་སྐྱོར་འབད་དེ་རྐྱབ་ནུག། ཏེ་ལས་འགུལ་འཛིན་སྐྱོང་པ་གིས་སླབ་མི་ནང་ལྕང་ལཱ་ཕྱེ་མི་འདི་ཡང་ཞིང་ཆུའི་ལས་འགུལ་འདི་ལུ་བརྟེན་མེན་ཟེར་ཨིན་མས། འདི་ཡང་འཕྲལ་ཁམས་ཅིག་ཁར་རྒྱལ་ཁབ་ནང་འཁོད་ལུ་ཆར་ཆུ་མེད་པར་ཆུའི་རྐ་ར་སྐམ་སྟེ་ཡོད་ནི་འདི་གིས་སོ་ནམ་དང་འབྲེལ་བའི་ལཱ་ག་ར་ཕྱིས་ཏེ་ཡོདཔ་སྦེ་བཤད་ཅི། མཁས་མཆོག་གི་ཁ་ཐུག་ལས་ཨེ་ཀར་86་ཡོད་པ་ཅིན་འདི་ནང་ལུ་ཆུ་གི་པའིཔ་གི་ཚད་གཞི་འདི་ག་དེམ་ཅིག་བཏང་དགོ་ག། ད་ཨ་ནི་ག་ར་ང་བཅས་ཀྱིས་བལྟཝ་ད་ལུ་ཏེ་པའིཔ་འདི་ཅིག་ཏེ་ང་བཅས་ཀྱི་པའིཔ་གི་སྦོམ་ཤོས་འདི་ཏེ་ཌའི་མི་ཊར་200་སླབ་ཨིན། 200་ཨིན་ལགས། སྦོམ་ཤོས་འདི་ཏེ་གནམ་མེད་ས་མེད་སྦོམ་ར་ཨིན། ད་ཨ་ནི་འབདཝ་ད་ལུ་ང་བཅས་ཁ་ཐུག་ལས་ཏེ་བཟོ་བཀོད་དང་མི་སེར་གྱི་མ་གི་ཆུ་ཞིང་དང་འཁྲིལ་ཏེ་གིས་སྦེ་ཆུ་ག་དེམ་ཅིག་དགོ་ག་ཨ་ནི་ཚད་གཞི་དང་འཁྲིལ་ཏེ་གིས་ང་བཅས་ཀྱིས་ཏེ་བཟོ་སྐྲུན་འབད་འབདཝ་ཨིན་ཟེར་ཞུ་དོ་ལགས། ནཱ་ལུ་ཆུ་ཞིང་ག་དེམ་ཅིག་ཨ་ནི་འཁྲིལ་ཏེ་གིས་བཟོ་བཟོཝ་ཨིན། ཏེ་འདི་ལང་ར་ལང་ཏེ་ང་བཅས་ཁ་ཐུག་ལས་ལངམ་ར་ཨིན་ལགས། ད་རུང་ཁོ་གིས་སླབ་མི་ནང་ད་རེས་ཀྱི་ཆུ་དུང་ཚུ་མེདཔ་ཐལ་མ་བཅུག་པར་བཞག་ནི་གི་དོན་ལུ་ཧེ་མའི་ཞིང་ཆུའི་ཡུར་བ་ཚུ་ནང་བཙུགས་དགོཔ་ཐོན་ཟེར་ཨིན་མས། དེ་བཟུམ་སྦེ་ཞིང་ཆུ་བཏོན་སའི་ས་གོ་འདི་ཉེན་སྲུང་གི་ས་གོ་ནང་ཚུད་དེ་ཡོདཔ་ལས་དེ་ནང་ལས་ཉོགས་མེད་ཐོབ་མ་ཚུགས་པར་ཆུའི་ཡུར་བ་གསརཔ་བསལ་མ་ཚུགས་ཟེར་བཤད་ཅི། ཏེ་ཞིང་ཆུའི་ལས་འགུལ་གསརཔ་འདི་ཡང་སྤྱི་འོག་འདི་ནང་གི་ཁྱིམ་གུང་པ་50་ལྷགཔ་ཅིག་ལུ་ཕན་ཐོགས་ཚུགས་པའི་རེ་བ་ལུ་བརྟེན་ཡོདཔ་ཨིན་མས། མི་སེར་སོ་ནམ་པ་ཚུ་གིས་ཏེ་ཁོང་རའི་ཞིང་ཆུ་གི་ཀ་ཁ་ལུ་ཏེ་ད་ཆུ་ཡང་ཏེ་ད་མར་ལས་ལངམ་སྦེ་འགྱོ་འགྱོཝ་སྦེ་ཡོད་དེ་ར་འབད་ས་ཅི་རུང་ད་རེས་ཁོང་ར་ནཱ་ལཱ་འབད་བའི་ས་གོ་འདི་ནང་ལས་ཕར་ཆུ་ལངམ་སྦེ་མ་ལྷོད་མི་འདི་ཡང་ཏེ་ཁོ་ར་ཆུ་བཀྲམ་སྤེལ་འབད་སའི་བསག་མཛོད་ཁང་ལས་མར་ཏེ་ཆུ་འབག་འོང་མི་གི་ཆུ་དུང་པའིཔ་གི་ཚད་གཞི་འདི་ར་ཆུང་སོཔ་མེན་ན་མནོ་བའི་གི་དོགས་པ་ཡོད་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། ཨིན་རུང་ལས་འགུལ་གྱི་འགོ་དཔོན་ཚུ་གིས་སླབ་དོ་བཟུམ་འབད་བ་ཅིན་སྔོན་མ་ཞིབ་འཚོལ་འབད་དེ་གིས་སྦེ་ཏེ་ད་ཐོ་བཀོད་འབད་དེ་ཡོད་པའི་ས་གི་རྒྱ་ཚད་དང་འཁྲིལ་ཏེ་ཆུའི་ཐོབ་ལམ་ཚུ་རྩིས་རྐྱབ་སྟེ་གིས་སྦེ་བཏོན་བཏོནམ་ཨིན་མི་གི་ཏེ་ད་ཆུ་དུང་པའིཔ་འདི་ར་ཨིནམ་ལས་ད་རེས་ཁོང་མི་སེར་ཆ་ཁྱབ་ཀྱིས་དེ་སྦེ་སླབ་མི་འདི་མི་བདེནམ་འོང་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། ད་རེས་སྤྱི་འོག་འདི་ནང་ལུ་ཏེ་རྒྱ་ཞིང་མང་ཤོས་ཅིག་ར་སྟོངམ་སྦེ་ར་ལུས་ཏེ་ཡོད་ས་མཐོངམ་ལས་མི་སེར་སོ་ནམ་པ་ཚུ་གིས་སླབ་དོ་བཟུམ་འབད་བ་ཅིན་ད་དུས་ཅི་ཁོང་གི་རྒྱ་གི་ཐོན་ཤུགས་འདི་ག་དེ་སྦེ་འོང་ག་ཟེར་བའི་ཚ་གྱང་ལངས་ཏེ་ཡོད་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་བྱང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་བཀྲ་ཤིས་རྫོང་གི་རྟེན་འབྲེལ་ཐང་ནང་ལུ་ཏེ་རྒྱལ་ཁབ་ཀྱི་སྐུ་རིམ་གནང་མི་འདི་ད་རེས་གྲོལ་གནང་ནུག། རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་དངུལ་རྩིས་བློན་པོ་ལུ་ཕྱི་དངུལ་གསོག་འཇོག་མར་ཕབ་འགྱོ་དོ་ཡོད་མི་འདི་ལུ་ཚ་གྱང་ཡོད་པའི་ཞུ་བ་ཕུལ་ཡོདཔ་ཨིན། གྲོང་གསེབ་གཡུས་སྒོ་ཚུ་ནང་ལུ་ཁྱིམ་ཐོག་གཅིག་འབད་མི་ཚུ་རྐྱབ་དགོ་པ་ཅིན་ས་ཁྲ་ཚུ་མི་དགོ་ནི་ཨིན་རུང་ཏེ་ཐོག་གཉིས་ལས་ལྷག་སྟེ་རྐྱབ་མི་ཚུ་ལུ་གཞུང་གིས་ས་ཁྲ་ཚུ་སྟོང་པ་སྦེ་བཀྲམ་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཏེ་ལྷོ་ནུབ་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་སྐྱེམས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་8ཀྱི་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་ལྔ་པའི་ཚེས་10ལས་15ཚུན་སྤ་རོ་རྫོང་དྲ་ཁ་ཚེས་10ཐང་ནང་ལུ་སྦེ་སྤ་རོ་བླམ་གནས་བརྟན་དབུ་བཞུགས་ཐོག་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་དང་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དད་པ་ཅན་གྱི་སྐྱེ་བོ་ཕོ་མོ་ཡོངས་ཞལ་ཆས་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་7ལས་22ཚུན་ཉིན་གྲངས་16གི་རིང་ཐོན་དངུལ་ཀྲམ་1090000སྦེ་ལྷ་སའི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་176135དང་ཡང་ན་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་17612077487283དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། སློབ་དཔོན་འཇམ་དཔལ་རྡོ་རྗེའམ་འཇམ་དཔལ་རྡོ་རྡོ་གི་གསུང་འབུམ་འབྲུག་རྒྱལ་ཡོངས་དཔེ་མཛོད་ཀྱིས་ཕྱོགས་སྒྲིག་མཛད་མི་འདི་སྤྱི་ཟླ་བདུན་པའི་སྤྱི་ཚེས་16ལུ་སྤ་རོ་ཤར་པ་གཡུ་ཐོག་དགོན་པའི་ལྷ་ཁང་འོག་མ་ནང་ལུ་སྦེ་སྒོ་འབྱེད་རྟེན་འབྲེལ་བརྩི་སྲུང་ཞུ་ནི་ཨིནམ་ལས་སྤྱི་ལོ་1973ལས་སྤྱི་ལོ་1985ཚུན་གྱི་རྫོང་ཁ་ལྷབ་མི་སློབ་ཕྲུག་རྒྱ་གར་རྡོ་རྗེ་གླིང་ལོ་རེ་ཀྲུ་ཀོན་བན་དང་སེནཊ་ཇོ་སེཕ་ནོརཐ་པོའིནཊ་སེནཊ་པོལ་སློབ་གྲྭ་དེ་ལས་ཐིམ་ཕུག་དབྱངས་ཅན་ཕུག་སློབ་གྲྭའི་ནང་རྫོང་ཁ་ལྷབ་མི་སློབ་ཕྲུག་དད་དམ་ཅན་ག་ར་གོང་གི་སྤྱི་ཚེས་16ལུ་གསུང་འབུམ་སྒོ་འབྱེད་དང་སྤྱི་ཚེས་17ལུ་སློབ་དཔོན་མཆོག་གི་སྐུ་ཆས་དང་ཐུགས་རྟེན་མཆོད་རྟེན་མཇལ་ཁ་གནང་ནི་ཨིནམ་ལས་མཇལ་འདོད་ཡོད་མི་ཚུ་འགོ་འདྲེན་པ་དང་གཅིག་ཁར་17644535གི་ནང་ལུ་ཐོ་བཀོད་མཛད་གནང་ཟེར་བུ་སློབ་རྣམས་ཀྱིས་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏོ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། Amaron Super Power Battery. Amaron, Amaron, Amaron གི་བེ་ཊི་རི་ལག་ལེན་འཐབ་ན། ཨེ་མ་རོན་གྱི་བེ་ཊི་རི་བཞེས་ན། དུས་ཚོད་དང་ཤུགས་ཚད་གཞན་དང་མི་འདྲ། ཨེ་མ་རོན་ལུ་ཧམ་པ་མ་འདྲཝ་ལེ་ཤ་ཡོད། ང་བཅས་ར་རྒྱལ་ཁབ་ནང་ཨེ་མ་རོན་བེ་ཊི་རི་གི་རིགས་ཨེ་མ་རོན་པྲོ། ཨེ་མ་རོན་ཕློ། ཨེ་མ་རོན་གོ། ཨེ་མ་རོན་བེལེཀ། ཨེ་མ་རོན་ཧའི་ཝེ་ཚུ་ཐོབ་ཚུགསཔ་ཨིན། རྫོང་ཁག་20ག་ཏེ་ལས་ཡང་ཐོབ་ཚུགས། ས་ག་ཏེ་འགྱོ་རུང་སྟབས་མ་བདེཝ་མི་འབྱུང་། ཨེ་མ་རོན་བློ་གཏད་ཚུགས་པའི་ཨེ་མ་རོན། ཐིམ་ཕུག་ལུ་འབད་བ་ཅིན་ལྕང་སྦྱིས་ཀྱི་ཧེ་ལི་པེཌ་ཀྱི་གདོང་ཕྱོགས་ལུ་ཡོད་པའི་ཡུ་ནི་ཝར་སཱལ་བེ་ཊི་རིས་ནང་ལས་ཐོབ་ཚུགསཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ། Amaron Super Power Battery. འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་རྐང་འཁོར་བཏང་མི་དང་རྐང་འགྲུལ་དེ་ལས་གཞན་མི་འཁོར་ལམ་ལག་ལེན་འཐབ་མི་ཚུ་གི་དོན་ལུ་ཉེན་སྲུང་ཐབས་ལམ་སྟོན་ཐབས་ལུ་དབང་འཛིན་གྱིས་འགག་སྡེ་དང་མཉམ་འབྲེལ་འབད་དེ་ལམ་ལུགས་ཚུ་ལག་ལེན་འཐབ་ནི་ཨིན་ཟེར་མས། རྐང་འཁོར་གྱི་ལམ་ལུགས་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.bcta.gov.bt་ནང་ལུ་གཟིགས་གནང་ཟེར་མས། དེ་འབདཝ་ལས་རྐང་འཁོར་བཏང་མི་ཚུ་གིས་རང་དང་གཞན་མི་ཉེན་སྲུང་གི་དོན་ལུ་ལམ་ལུགས་ཚུ་ངོས་ལེན་འབད་གནང་ཟེར་ཨིནམ་ད་འཐུས་ཤོར་བྱུང་མི་ཚུ་ལམ་ལུགས་དང་འཁྲིལ་ངོས་ལེན་འབད་འོང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པ་རའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པ་རའིཛ་སྤུས་ཚད་ཅན་གྱི་ཚོང་ལས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་གནང་མི་ལུ་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ད་ཅི་མ་གཟིགས་མི་ཚུ་གིས་ཨིནམ་འདྲཝ་ཅིག་འབད་བ་ཅིན་ལས་རིམ་གྱི་དོན་ཚན་འདི་ང་བཅས་ར་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་ཀྱི་དཔྱད་ཡིག་2023ཅན་མ་གུ་གཞི་བཟུང་འབད་ཞིནམ་དྲི་བ་དྲིས་ལན་འབད་བའི་བསྒང་ར་ཡོད་ཟེར་ཞུ་ནི། སྐུ་མགྲོན་གྱི་ཐད་ཁར་ལས་འབད་རུང་ད་ཅི་ཞུ་མི་གསུམ་ར་ཡོད། འཕྲོ་མཐུད་དེ་གིས་ཞུ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ཅི་ང་བཅས་བདག་སྐྱོང་དང་འཛིན་སྐྱོང་གི་འདུ་ཚོགས་ཀྱི་འགོ་སྦེ་མཇུག་བསྡུ་ཡི་ཟེར་ལགས། དེ་གི་འཕྲོ་མཐུད་དེ་གིས་སྦེ་ད་འཛིན་སྐྱོང་གི་འདུ་ཚོགས་ནང་ཨིནམ་བཟུམ་ཅིག་འབད་བ་ཅིན་འཐུས་མི་དང་ཁོང་གི་ལཱ་འགན་ཅིག་དེ་གི་གནས་ཡུན་ཅིག་ག་དེ་སྦེ་ར་ཡོད་ག་ད་ཅི་འཐུས་མི་གིས་འགོ་བཙུགས་གནང་ཟེར། ལགས་སོ། བཀའ་དྲིན་ཆེ་ལགས། ད་འདི་ཚུ་གི་འཐུས་མི་འབད་བ་ཅིན་ཏེ་མི་གྲངས་ལྔ་འོང་དགོ་ཟེར་ང་བཅས་ར་དཔྱད་ཡིག་ནང་དེ་སྦེ་བཀོད་དེ་ཡོད་ལགས། ལགས། ཏེ་འདི་ཚུ་ཡང་ཏེ་ག་ཏེ་ལས་ཏེ་མི་གྲངས་འདི་ཚུ་ལས་སྡེ་འབད་རུང་འདྲ་ལས་འཛིན་འབད་རུང་འདྲ་གཞུང་གི་ལས་སྡེ་ཁ་ཐུག་ལས་ག་ཏེ་ལས་འོང་ནི་ཨིན་ན་དེ་ནང་ན་ལུ་བཀོད་བཀོདཔ་མེད་ཟེར་ཞུ་ནི་ལགས། ཏེ་མ་པ་རོགས་གཞུང་གི་ཁ་ཐུག་ལས་དང་དཔྱད་ཡིག་བརྩམ་མི་གི་ཁ་ཐུག་ལས་ཏེ་ཁོང་གི་གནད་དོན་འདི་འབད་བ་ཅིན་ཏེ་ཨ་ནི་གཞུང་དང་འབྲེལ་བ་མེད་པའི་གི་ཏེ་དབང་འཛིན་ཅིག་སྦེ་ལས་སྡེ་ཅིག་སྦེ་བཞག་དགོ་ནི་འདི་གིས་ཏེ་འཐུས་མི་འདི་མང་ཤོས་ཅིག་ར་ཏེ་སྒེར་སྡེ་ནང་ལས་སྦེ་འོང་དགོ་པས། ཏེ་དེ་ཡང་སྒེར་སྡེ་ཟེར་བ་ཡང་མི་བཏུབ་པས། ཏེ་ཨ་ནི་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ཁྱད་ཆོས་ཡོད་མི་གི་མི་ངོམ་འདི་ཚུ་དགོ་ཟེར་མས་པ་ལགས། ད་ཨ་ནི་འབདཝ་ད་ང་བཅས་ར་འབྲུག་གཞུང་གི་འཕྲུལ་རིག་ལས་སྡེ་གི་ཁ་ཐུག་ལས་སྦེ་མི་ངོམ་ལྔ་གི་མིང་འདི་ཏེ་བཏོན་ཞིནམ་ལས་སྦེ་ཁོང་ལུ་ཕུལ་ནི་མས་ལགས། ད་ཨ་ནི་ཕུལ་ཞིནམ་ལས་སྦེ་དེ་ལས་ཡང་འདུ་ཚོགས་ཀྱི་འཛིན་སྐྱོང་འདུ་ཚོགས་ཀྱི་འཐུས་མི་སྦེ་ཏེ་མ་པ་གནས་ཡུན་འབད་བ་ཅིན་ལོ་ངོ་ལྔ་བཞི་གི་རིང་ལུ་ཨིན་མས་ལགས། ཏེ་ད་རུང་ཚར་གཅིག་ཏེ་ཐེངས་གཅིག་ལོག་སྟེ་བསྐྱར་གསོ་འབད་སྦེ་བསྐྱལ་ནི་གོ་སྐབས་འདུག་ཟེར་ཞུ་ནི་ལགས། ད་ཁོང་གི་ཏེ་ཆ་རྐྱེན་འབད་བ་ཅིན་ཏེ་གཙོ་བོ་ར་ནི་འཛིན་སྐྱོང་གི་འདུ་ཚོགས་ཟེར་མི་འདི་ཚུ་ད་འཕྲུལ་རིག་དང་འབྲེལ་བ་ཡོད་པའི་གི་ལས་སྣ་འདི་ཚུ་ག་ཅི་ར་འབད་ནི་ད་ལྟ་མ་བདག་སྐྱོང་གི་འདུ་ཚོགས་ཟེར་ཡོད་པ་ལགས། ད་ཁོང་གིས་ལཱ་ག་ཅི་འབད་དགོཔ་ཨིན་ན་འདི་ཚུ་ག་ར་ཆ་འཇོག་འདི་ཁོང་གིས་སྒྲུབ་དགོ་པས་ལགས། ཡར་ལས་འཛིན་སྐྱོང་འདུ་ཚོགས་ཀྱིས་སྦེ་ལགས། ད་ཨ་ནི་དཔྱེ་སྦེ་ཞུ་བ་ཅིན་ད་ཨ་ནི་འཕྲུལ་རིག་འདི་ཚུ་ལག་ལེན་འཐབ་ད་ལུ་འདི་ནང་ལུ་འབྲེལ་གཏོགས་འབད་མི་མི་ལེ་ཤ་ཡོད་པས་ལགས། ལས་སྡེ་ལེ་ཤ་ཡོད་པས་ལགས། ད་ཨ་ནི་འདི་ཚུ་གི་སྐོར་ལས་བཀོད་སྒྲིག་ཅིག་བཟོ་དགོ་པས་ལགས། ང་བཅས་ཕེ་རེམ་ཝརཀ་ཟེར་སླབ་མས། ཏེ་ལཱ་ག་དེ་སྦེ་འབད་ནི་ཨིན་ན་ད་དཔེར་ན་བཅའ་ཡིག་བཟུམ་སྦེ་སྒྲིག་གཞི་བཟུམ་སྦེ་བཟོ་དགོ་པས་ལགས། ད་ཨ་ནི་དང་འཁྲིལ་སྦེ་ཟེར། ཏེ་འདི་ཚུ་ཡང་མར་བདག་སྐྱོང་གིས་སྦེ་བཟོ་བ་ཅིན་མི་བཏུབ་ལགས། ཏེ་ཁེ་ཕན་བདག་སྤྲོད་འོང་ནི་གི་ཏེ་ཉེན་ཁ་ཡོད། ཏེ་ཨ་ནི་འབདཝ་ལས་རོགས་ཡ་འཛིན་སྐྱོང་འདུ་ཚོགས་ཀྱིས་སྦེ་ར་བཟོ། འདི་དང་བཟོ་སྦེ་ཏེ་འདི་ཁོང་གིས་ཡར་ལས་བཟོ་སྟེ་གིས་ཕུལ་མི་འདི་ལག་ལེན་འཐབ་ཅི་ག་མ་འཐབ་ག། ཁྲིམས་དང་མཐུན་ཏེ་གིས་ལག་ལེན་འཐབ་ནུག་ག། ལག་ལེན་དང་ལམ་ལུགས་དང་མཐུན་ཏེ་གིས་ལག་ལེན་འཐབ་ནུག་ག་མ་འཐབ་ག། ལྟ་རྟོག་འབད་དགོ་པས། དེ་ལས་ནངས་པ་གནངས་ཚེ་ག་དེམ་ཅིག་སྦེ་ཏེ་ཁྲིམས་འགལ་གྱི་ལཱ་རེ་ཐོན་ཏེ་འཐུས་ཤོར་གང་ཤོར་རེ་ཐོན་འབད་བ་ཅིན་ཏེ་ཁོང་ར་ཁ་ཐུག་ལས་རོགས་ཨ་ནི་རྒུད་འཐུས་རེ་སྤྲོད་ནི་གི་ལམ་ལུགས་ཅིག་ཡང་བཟོ་ནི་གི། ཏེ་ཨ་ནི་བཟུམ་སྦེ་ཏེ་བཅའ་ཡིག་ཡང་བཟོ་ནི་གི་བཅའ་ཁྲིམས་ལུ་བརྟེན་ཏེ་སྦེ་གི་བཅའ་ཡིག་དང་བཟོ་ནི་གི། ཏེ་གོ་བ་གསལ་བཤད་འབད་ནི་ག་དེ་སྦེ་ཨིན་དེ་འབད་རུང་ཨ་ནི་ཐག་བཅད་ས་གི་ཏེ་འདུ་ཚོགས་འདི་འཛིན་སྐྱོང་འདུ་ཚོགས་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ཏེ་འདི་ནང་ལུ་མི་གྲངས་ལྔ་འབད་མི་འདི་མང་ཤོས་ར་ཁྱད་ཆོས་འོང་དགོ་ཟེར། ཏེ་འདི་ནང་ལས་ཏེ་འདུ་ཚོགས་ཀྱི་དྲུང་ཆེན་འབད་ཏེ་འབྲུག་གཞུང་གི་འཕྲུལ་རིག་གི་ལས་སྡེ་གི་ཏེ་མདོ་ཆེན་འབད་རུང་ཡོངས་ཁྱབ་མདོ་ཆེན་འབད་རུང་འདི་ནང་གི་ཏེ་འགོ་དཔོན་གཙོ་འཛིན་འདི་ཕར་གྱི་དྲུང་ཆེན་སྦེ་འབད་འོང་ཟེར་མས་ལགས། ད་ཨ་ནི་འབདཝ་ད་ཕར་གྱི་སྲིད་བྱུས་བརྩམ་མི་དང་ཆ་འཇོག་སྒྲུབ་མི་གི་གྲས་ལས་གཞུང་གི་ངོ་ཚབ་འདི་ཁོ་གཅིག་ལས་བརྒལ་མེད། གཞན་མི་ག་ར་རོགས་ཏེ་རང་དབང་ཅན་གྱི་ཏེ་སྒེར་སྡེ་འབད་རུང་འདྲ་ཏེ་གཞུང་མིན་གྱི་ལས་སྡེ་ནང་ལས་འབད་དེ་འབད་རུང་འདྲ་ག་ཏེ་ལས་འབད་རུང་ཁྱད་ཆོས་ཙང་ཙ་འབད་ནི་འདི་གིས་ཏེ་ང་བཅས་ར་ གསང་རྒྱ་འདི་ཚུ་འབད་རུང་ག་ཅི་ར་འབད་དེ་འབད་རུང་འདི་ཚུ་གི་འགན་འཁྲི་འབག་ཚུགས་མི་ཏེ་ང་བཅས་ར་གཞུང་དང་འབྲེལ་བ་ཡོད་པ་ཅིན་ཏེ་སྟབས་མ་བདེཝ་ཐོན་སྲིད་ནི་མས་ཟེར་བའི་གི་ཏེ་ཧེ་མ་ལས་ར་སྔོན་མ་ལས་ར་དེ་བཟུམ་ཧ་གོ་ནི་དེ་གིས་ཏེ་གཞུང་གི་ཞི་གཡོགཔ་འབད་རུང་ཏེ་ང་བཅས་ར་ཐ་ན་ང་བཅས་ར་སྤྱི་ཚོགས་ཀྱི་འཐུས་མི་ཅིག་འབད་དེ་འབད་རུང་ས་གནས་གཞུང་གི་འགོ་ཁྲིདཔ་ཅིག་འབད་དེ་འབད་རུང་དེ་ནང་བཅའ་མར་གཏོགས་མ་ཆོག་པས་ཨིན་མས་ཟེར་ཞུ་ནི། ལགས་ལགས། ཏེ་སྲིད་དོན་དང་འབྲེལ་གཏོགས་མེད་པའི་གི་འདུ་ཚོགས་ཅིག་འབད་འོང་ནི་ཨིན་པས་ཟེར་ལགས། ད་གཅིག་འདི་ད་རེས་ཀྱི་རིམ་ལུགས་འདི་བཅོས་ནི་གི་དོན་ལུ་ཨང་གནས་ཅན་གྱི་ངོ་རྟགས་འདི་གི་ཞབས་ཏོག་འདི་བཅོཝ་ད་ལུ་ང་བཅས་སྒེར་གྱི་དོན་ལུ་གསང་བ་དེ་ལས་འདི་ཚུ་གི་བརྡ་དོན་དང་གནད་དོན་འདི་ཚུ་གི་དོན་ལུ་ཉེན་སྲུང་གི་ཐབས་ལམ་ཅིག་སྒྲིང་སྒྲི་སྦེ་ག་དེ་སྦེ་ཚུད་དེ་ཡོད་ག་ཟེར་ལགས། ད་རེས་ཀྱི་དཔྱད་ཡིག་འདི་ནང་མི་རྗེ་བློན་པོ། ལགས་སོ། དང་པ་ར་མ་པ་སྒེར་གསང་གསང་བ་ཌེ་ཊ་པ་རའི་ཝེ་སི་ཟེར་སླབ་མས། ད་འདི་འཕྲུལ་རིག་བཟོ་བའི་སྐབས་ལུ་ར་འདི་གནམ་མེད་ས་མེད་ཐུགས་རྗེ་ལེགས་ཤོམ་སྦེ་གནང་སྟེ་ཏེ་སྒེར་གསང་གི་གསང་བ་འདི་ཨིན་ཅི་མིན་ཅི་ཡོདཔ་སྦེ་ར་འདི་འཕྲུལ་རིག་ནང་ར་དེ་སྦེ་བཟོ་སྟེ་ཡོད་ཟེར་ཞུ་ནི། ལགས། ད་འདི་ཞུ་དགོ་མི་གི་དོན་དག་འདི་ད་སེལཕ་སོ་ཝ་རིན་ཨའི་ཌེན་ཊི་ཊི་ཟེར་མི་འདི་འདི་ཐབས་ཤེས་གསརཔ་ཅིག་ཨིནམ་ལས་བརྟེན་ཏེ་ད་འདི་ནང་ད་གནད་དོན་འདི་ཚུ་ག་ར་ཌེ་ཊ་འདི་ཚུ་སྤུངས་འཛོམས་སྦེ་གཅིག་ཁར་མེད་ནི་འདི་གིས་ད་གནད་དོན་འདི་ཚུ་ཌེ་ཊ་འདི་ཚུ་ག་ར་རང་རང་སོ་གི་མོ་བཱའིལ་ནང་ཡོད་ནི་འདི་གིས་དང་པ་ཟེརཝ་ད་ཏེ་གསང་བ་འདི་འདི་གིས་སྦེ་བཟོཝ་མས་ཟེར་ཞུ་ནི། ད་སྤུངས་འཛོམས་སྦེ་གཅིག་ཁར་མེད་ནི་འདི་གིས་སྲུང་སྐྱོབ་ཡང་ད་འབདཝ་ད་ཏེ་སྟབས་བདེ་ཏོག་ཏོ་གཅིག་ཁར་ཡོད་པ་ཅིན་ད་རོགས་ཧེ་ཀར་ཟེར་སླབ་མས། ད་རེས་ནངས་པ་མཁས་མཆོག་ལེ་ཤ་ཡོད་མི་འདི་ཚུ་གིས་ད་སྤུངས་འཛོམས་སྦེ་ཡོད་མི་གི་གནད་དོན་འདི་ཚུ་ག་ར་གཅིག་ནང་འཛོམས་ཏེ་ཡོད་པ་ཅིན་ཏེ་འབག་ནི་གི་ཉེན་ཁ་ཅིག་སྦོམ་ཅིག་ཨ་ནཱ་ལས་ཡོདཔ་ལས་བརྟེན་ཏེ་ད་ང་བཅས་ཀྱིས་འབག་ན་སེན་ཊ་ལའིཛ་མེན་བཞིན་དུ་ད་ཌི་སེན་ཊ་ལའིཛ་ཟེར་སླབ་མས། ད་གནད་དོན་འདི་ཌེ་ཊ་འདི་ག་ར་རང་རང་སོ་གི་མོ་བཱའིལ་ནང་ཡོད་ནི་འདི་གིས་ཏེ་སྲུང་སྐྱོབ་ཅིག་སྦོམ་ཅིག་ད་འཕྲུལ་རིག་བཟོ་བའི་སྐབས་ལུ་ར་ཨ་ནེ་སྦེ་བཟོ་ནི་འདི་གིས་ད་འདི་གིས་སྦེ་ཏེ་གནམ་མེད་ས་མེད་ལེགས་ཤོམ་སྦེ་གོ་སྐབས་ཅིག་ཨ་ནཱ་ལས་བཟོ་གི་ཨིན་ཟེར་ཞུ་ནི། ད་ཁྱད་ཆོས་ཅིག་གིས་ད་གནད་དོན་འདི་འབག་དགོ་པ་ཅིན་ཌེ་ཊ་འདི་འབག་དགོ་པ་ཅིན་ད་དང་པ་ཟེརཝ་ད་ད་ང་བཅས་ར་འབྲུག་རྒྱལ་ཁབ་ནང་འབད་བ་ཅིན་ཏེ་མི་རློབས་ལས་བྱས་པ་ཅིན་འབུམ་བདུན་འདུག། ཏེ་རང་རང་སོ་གི་མོ་བཱའིལ་ནང་རང་རང་སོ་གི་ཌེ་ཊ་འདི་འདི་ནང་ཡོད་ནི་འདི་གིས་ད་མི་རེ་རེ་ལས་འབག་དགོ་པས། ད་ཨ་ནེ་འབདཝ་ད་ད་རུང་ཧེང་སྐལ་ཏེ་ད་རུང་སྲུང་སྐྱོབ་སི་ཀིའུར་ཏེ་འདི་གིས་སྦེ་ཏེ་བཟོ་ཡི་ཟེར་ཞུ་ནི། ད་གཅིག་ཁར་ཡོད་པ་ཅིན་ཏེ་ཚར་གཅིག་གུ་འབག་ནི་གི་ཉེན་ཁ་ཏེ་རང་རང་སོ་འབུམ་བདུན་གྱི་མོ་བཱའིལ་ནང་ཡོད་པ་ཅིན་ཏེ་ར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 ེ་སྦེ་འབག་དགོཔ་ད་འདི་ཏེ་འཇམ་ཏོང་ཏོ་སྦེ་འབག་མ་ཚུགས་པའི་གི་ཏེ་སྲུང་སྐྱོབ་འདི་གིས་སྦེ་ཏེ་བཟོ་དོ་ཟེར་ཞུ་ནི། ད་ང་བཅས་བཅའ་ཡིག་གི་ཐོག་ལས་འབད་དེ་འབད་རུང་ད་འདི་བཟུམ་གྱི་གནད་དོན་ཌེ་ཊ་འདི་ཚུ་ཏེ་འཐུས་ཤོར་གཞན་གྱིས་འབག་སྟེ་ལག་ལེན་འཐབ་མི་འདི་ཚུ་གིས་འཐུས་ཤོར་བ་ཅིན་འདི་གི་ཉེས་བྱ་འདི་ཚུ་ཡང་ག་ར་གསལ་རི་རི་སྦེ་བཀལ་ནི་འདི་གིས་ད་ལག་ལེན་འཐབ་མི་འདི་ཚུ་གིས་ཏེ་ཐུགས་གནམ་མེད་ས་མེད་དྲནམ་བཏོན་ཏེ་གིས་སྦེ་ཏེ་ཕྱག་ལཱ་གནངམ་ད་ཡང་ཏེ་འཐུས་མ་ཤོར་སྦེ་ཏེ་བཅའ་ཁྲིམས་ནང་འཁོད་ནང་ཡང་ཁྲིམས་ཡང་ཏེ་སྒྲིང་སྒྲིང་སྦེ་ཨ་ནེ་སྦེ་བཟོ་སྟེ་ཡོད། འདི་གིས་ཡང་ཏེ་སྲུང་སྐྱོབ་ལུ་ཏེ་སྦོམ་སྦེ་ཏེ་ཕན་ཐོགས་ཟེར་ཞུ་ནི། ད་རུང་འདི་ནང་ད་རུང་སོ་སོ་ད་ཊེཀ་ནོ་ལོ་ཇི་ཟེར་སླབ་མས། འཕྲུལ་རིག་བཟོ་བའི་སྐབས་ལུ་ཏེ་ད་རེས་ནངས་པ་ཡོད་པའི་གི་ད་བོ་ལོག་ཅེན་ཊེཀ་ནོ་ལོ་ཇི་ཟེར་སླབ་མས། ཨ་ནི་འདི་གནམ་མེད་ས་མེད་ཉེན་སྲུང་ཡོད་པའི་གི་ཊེཀ་ནོ་ལོ་ཇི། ད་མི་གཅིག་དང་གཉིས་ཀྱི་ལག་པར་མེན་ཞིནམ་ལས་འདི་ག་ར་ད་ཨང་གནས་ཅན་ཌི་ཇི་ཊལ་ཝོརལཌ་ནང་ཟེར་སླབ་མས། ཨ་ནཱ་ཕར་བཀྲམ་སྟེ་ཡོད་ནི་འདི་གིས་ཏེ་ག་ར་འབག་ནི་གི་གོ་སྐབས་འདི་ཏེ་མ་པ་ལས་མེད། ཏེ་བོ་ལོག་ཅེན་ཊེཀ་ནོ་ལོ་ཇི་སེལཕ་སོ་ཝ་རིན་ཨའི་ཌེན་ཊི་ཊི་ཊེཀ་ནོ་ལོ་ཇི་གིས་སྦེ་ཏེ་གནམ་མེད་ས་མེད་ཉེན་སྲུང་ཡོདཔ་སྦེ་ཏེ་སྒེར་གསང་གི་གསང་བ་འདི་ཚུ་ཡང་གནམ་མེད་ས་མེད་འདི་གིས་སྦེ་ལེགས་ཤོམ་སྦེ་བདག་འཛིན་འཐབ་ཚུགས་པའི་གི་ཏེ་འཕྲུལ་རིག་གི་ཐོག་ལས་འབད་རུང་ཏེ་དེ་སྦེ་བཟོ་སྟེ་ཡོད། ཏེ་བཅའ་ཁྲིམས་ཀྱི་ཐོག་ལས་འབད་རུང་ཏེ་ཉེས་བྱ་འགན་ཁུར་གསལ་རི་རི་སྦེ་ཡོད་ནི་འདི་གིས་ཏེ་ཧེང་སྐལ་ཏེ་ཐེབས་སྦེ་ཏེ་སྲུང་སྐྱོབ་འབད་ནི་གི་གོ་སྐབས་དེ་སྦེ་བཟོ་སྟེ་ཡོད་ཟེར་ཞུ་ནི། ལགས་ལགས། ཉེན་སྲུང་དང་ལྡན་པའི་གི་དཔྱད་ཡིག་ཅིག་སྦེ་ཉེན་སྲུང་དང་ལྡན་པའི་རིམ་ལུགས་ཅིག་སྦེ་འོང་ནི་ཨིན་པས་ཟེར་ལགས། ད་ནཱ་ཚོགས་ཆུང་གི་ཁྲི་འཛིན་ལུ་ང་ག་ཅི་ཞུ་ནི་སྨོ་ཟེར་བ་ཅིན་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་ཀྱི་ཞབས་ཏོག་འདི་སྤྱོདཔ་ད་ལུ་དེ་གི་ལག་ལེན་དང་སྤྱོད་ཐངས་ཀྱི་རིམ་པ་ཅིག་ག་དེ་སྦེ་ར་ཡོད་ག་ཅིག་གསུང་གནང་ཟེར། ལགས་སོ་ལགས། ད་ཨ་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་སྤྱོད་ཐངས་ཀྱི་ལམ་ལུགས་འདི་ཏེ་ང་བཅས་ར་ད་ལྟོ་འཕྲུལ་ཆས་འདི་ཚུ་འགོ་དང་པ་སྦེ་འབདཝ་ད་མི་མང་ལུ་ཏེ་གོ་བ་བརྡ་སྤྲོད་བཟུམ་ཅིག་སྦེ་ཞུ་བ་ཅིན་ཏེ་དང་པ་ར་ང་བཅས་ར་གི་བཅའ་ཁྲིམས་བཅའ་ཡིག་འདི་གི་ལེའུ་དྲུག་པའི་གི་དོན་ཚན་ལྟར་དུ་ཨང་གནས་ཅན་གྱི་མཛོད་དང་ཨང་གནས་ཅན་གྱི་ལས་ཚབ་ཟེར་ཡོད་པ་ལགས། Digital Wallets and the Digital Agents ཟེར་ཡོད་པ་ལགས། ད་ཨ་ནི་གི་གཞི་བཞག་སྟེ་གི་སྦེ་ད་ང་བཅས་ར་འབྲུག་གི་NDI མོ་བཱའིལ་གྱི་ཝེ་ལེཊ་གི་ཨེཔ་ཅིག་འདི་འོང་ལགས། ད་ལྟོ་ང་བཅས་ར་BOB ཨིན་བོབ་གི་འདི་ཚུ་ལག་ལེན་འཐབ་ནི་གི་ཨེཔ་བཟུམ་ཅིག་ར་འདི་འོང་ལགས། ད་ཨ་ནི་འདི་ང་བཅས་ར་གི་ཏེ་བརྒྱུད་འཕྲིན་མོ་བཱའིལ་ནང་ལུ་ཏེ་ཨིན་སི་ཊོལ་འབད་དགོ་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཨིན་སི་ཊོལ་འབདཝ་ད་ལུ་འབད་ཚར་ཞིནམ་ལས་ཏེ་དང་པ་ར་ང་བཅས་ར་ཕའུན་ཌེ་ཤ་ནཱལ་ID ཟེར་མི་འདི་ཏེ་ཨ་ནི་ངེས་པར་དུ་དགོ་པའི་གི་ཏེ་ ཨང་གི་རྟགས་འདི་ཐོབ་དགོ་པས་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་ཐོབ་དགོ་པ་ཅིན་ད་ལྟོ་ང་བཅས་ར་བའི་ཡོ་མེ་ཊིག་ཕུལ་མི་ཚུ་གིས་ཏེ་གནས་སྡུད་ཕར་ཕུལ་མི་ཚུ་ད་ཨ་ནི་ང་བཅས་ར་ནགས་ཚལ་དང་ནགས་ཚལ་ལྷན་ཁག་གི་ཏེ་ཞི་བའི་ཐོ་བཀོད་དང་མི་རྩིས་ཀྱི་ཏེ་ལས་ཁུངས་ནང་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་མིང་སྐྱེ་བའི་གི་ཚེས་དེ་ལས་ངོ་སྤྲོད་ལག་ཁྱེར་ཨང་འདི་ཚུ་ག་ར་ཕར་ཨ་ནཱ་བཙུགས་པའི་སྒང་ལས་ཏེ་ཕར་ལས་ཚུར་མི་ངོམ་འདི་བཙུགས་མི་འདི་རང་ཨིན་ན་མེན་ན་གི་ཏེ་དབྱེ་ཞིབ་འབད་འོང་ལགས། བདེན་སྦྱོར་འབད་འོང་ལགས། བདེན་སྦྱོར་ག་དེ་སྦེ་འབད་འོང་ཟེར་བ་ཅིན་འགོ་དང་པ་ཨ་ནི་ཨིན་སི་ཊོལ་འབདཝ་ད་ལུ་ང་བཅས་ར་ཕིང་གར་པི་རིནཊ་ཟེར་ཐམ་པི་རིནཊ་ཟེར་ཡོད་པའི་གི་ཁར་ལུ་ཕེ་ཤལ་ལའིཕ་ཌི་ཊེག་ཤཱན་ཟེར་ང་བཅས་ར་མི་འདི་ངོ་མ་ཨིན་ན་དངོས་སུ་ཨིན་ན་ད་ཨ་ནི་3D་ནང་ཏེ་ཕེ་ཤལ་ཨའི་ཌི་འདི་ཌི་ཊེཀཊ་འབད་འོང་ཟེར་ཞུ་ནི་ལགས། འདི་ངེས་ཏིག་སྦེ་ཨིནམ་སྦེ་ཐོན་སོང་པ་ཅིན་དེ་ལས་འབདན་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱིས་སྦེ་ཕའུན་ཌེ་ཤ་ནཱལ་ཨའི་ཌི་འདི་ཏེ་གནང་འོང་ཟེར་ཞུ་ནི་ཨིན་ལགས། ད་ཨ་ནི་གནང་ཞིནམ་ལས་ད་ང་བཅས་ར་ནང་འཁོད་ནང་དང་ཕྱི་ཁ་གི་ཞབས་ཏོག་སྤྱོད་ནི་འདི་ཏེ་ག་ར་ཌི་ཇི་ཊལ་ཝེ་ལེཊ་ཟེར་ཨང་གནས་ཅན་གྱི་མཛོད་ནང་ལས་སྦེ་སྤྱོད་དགོ་ཟེར་ཞུ་ནི་ཨིན་ལགས། ང་བཅས་ར་ཞབས་ཏོག་གི་ཏེ་སྐད་ཅིག་ཟེར་ཞུཝ་མས་པ་སྨོ་ལགས། ལགས། ང་བཅས་ར་གཡུས་ཁ་གི་ཁ་སྐད་ནང་ལུ་ཞུ་བ་ཅིན་ད་ཨང་གནས་ཅན་གྱི་མཛོད་ནང་ཏེ་སྐད་ཅིག་མ་འདྲཝ་མ་འདྲཝ་མ་འདྲཝ་སྦེ་སྡོད་འོང་ལགས་ཝེ་ལེཊ། ལགས། ད་དཔེ་འབད་བ་ཅིན་དཔེ་ཅིག་བཞག་སྟེ་གི་སྦེ་དཔེ་དང་དོན་མ་འདྲ་བ་ཅིན་ང་བཅས་ར་ཁ་གོ་ལཱ་ཁག་ཡོད་པ་ལགས། ལགས་ལགས། དངུལ་ཁང་ནང་ལུ་ང་བཅས་ར་རྩིས་ཅིག་སྒོ་ཕྱེ་དགོ་པ་ཅིན་ལགས། བེངཀ་ཨེ་ཀའུནཊ་ཅིག་སྒོ་ཕྱེ་དགོ་པ་ཅིན་ག་དེ་སྦེ་ཕྱེ་ནི་ཨིན་ན། ད་བྷུ་ཊཱན་གྱི་NDI་མོ་བཱའིལ་ཨེཔ་འདི་ཌའུན་ལོཌ་འབད་ད་ཡི། ད་འདི་ནང་ལུ་བེངཀ་ཨེ་ཀའུནཊ་སྒོ་ཕྱེ་ནི་གི་དོན་ལུ་ཞབས་ཏོག་ག་དེ་སྦེ་སྤྱོད་དགོཔ་སྨོ་ཟེར་བ་ཅིན་བེངཀ་གི་དངུལ་ཁང་གི་སྦོ་ལོགས་ཁར་ཡང་མི་དགོ། རྫོང་ཁ་ནང་ཡང་མི་རུང་བཏུབ། ག་ཏེ་སྡོད་དེ་འབད་དེ་འབད་ཟེར་ཅི་རུང་ང་བཅས་ར་དངུལ་ཁང་གི་ཨོན་ལའིན་ཞབས་ཏོག་ཕུལ་ས་གི་ལྟག་ལུ་ཏེ་QR་ཀོཌ་ཅིག་སྡོད་འོང་ལགས། ལགས། ད་ཨ་ནི་ནི་ཌི་ཇི་ཊལ་གྱི་ཝེ་ལེཊ་ནང་ལས་སི་ཀེན་འབདཝ་ཅིག་ཏེ་ང་བཅས་ར་གི་ད་ཅི་ཞུ་དོ་བཟུམ་སྦེ་ཕའུན་ཌེ་ཤ་ནཱལ་ཨའི་ཌི་འདི་ཏེ་ཤེར་འབད་ཟེར་ཐོན་འོང་ལགས། ལགས། ཨ་ནི་འདི་རང་གི་གནས་སྡུད་འདི་ཕར་ལུ་བརྗེ་སོར་འབད་ན་མ་འབད་ན་ད་ཨ་ནི་འདི་རང་ལུ་རང་དབང་ཡོད་ལགས། ལགས། ད་གནས་སྡུད་འདི་ཕར་ཤེར་འབདཝ་ཅིག་ཏེ་ཕར་ལས་ཏེ་ང་བཅས་ར་བེངཀ་གིས་སྦེ་ཏེ་བེངཀ་གི་ཏེ་སྒེར་སྲུང་གི་ཏེ་ལྡེ་མིག་དང་ཏེ་མི་མང་གི་ལྡེ་མིག་ཟེར་གཉིས་འོང་ལགས། ལགས། ད་ཨ་ནི་གཉིས་ལག་ལེན་འཐབ་སྟེ་གི་སྦེ་རང་གི་ཕའུན་ཌེ་ཤ་ནཱལ་ཨའི་ཌི་འདི་ཕར་ཕུལ་ཚརཝ་ཅིག་ཏེ་ཕར་གྱི་ཏེ་བེངཀ་གི་ཧོང་ཏོ་ལས་ཝེ་རི་ཕི་ཀེ་ཤཱན་འདི་འགོ་བཙུགས་འོང་ལགས། ལགས། བདེན་སྦྱོར་འབད་དགོ་པས་ལགས། དངུལ་ཁང་སྒོ་ཕྱེ་མི་གི་མི་འདི་ངོ་སྤྲོད་ལག་ཁྱེར་ཆགས་མི་གི་མི་འདི་ངེས་ཏིག་ཨིན་ན་མེན་ན། ཁོ་གི་གནས་སྡུད་འོང་པ་ཨིན་ན་མེན་ན་ཡོད་ཚད་ཅིག་ཏེ་བདེན་སྦྱོར་འབད་འོང་ལགས། བདེན་སྦྱོར་འབད་ཞིནམ་ལས་སྦེ་ཏེ་རང་ལུ་ཏེ་རྩིས་ཀྱི་ཏེ་ཨང་འདི་བཏང་འོང་ལགས། ལགས། ཨེ་ཀའུནཊ་གི་ནམ་བར་འདི་བཏང་འོང་ལགས། ད་ཨ་ནི་བཏངམ་ད་ལུ་ཁོང་གིས་ཨིན་ཀིརིཔ་དང་ཌི་ཀིརིཔ་ཟེར་ཏེ་ལག་ལེན་ནང་ན་ཐོན་མི་ལགས། པབ་ལིཀ་ཀི་དང་པ་རའི་ཝེཊ་ཀི་ཟེར་མི་འདི། བེངཀ་གི་པ་རའི་ཝེཊ་ཀི་འདི་དང་མི་ངོམ་རང་དངུལ་ཁང་གི་རྩིས་ཆས་སྒོ་ཕྱེ་ནི་འབད་མི་འདི་གི་ཏེ་པབ་ལིཀ་ཀི་འདི་ལག་ལེན་འཐབ་ཞིནམ་ལས་སྦེ་ཨིན་ཀིརིཔ་འབད་ཞིནམ་ལས་སྦེ་གསང་བ་སྦེ་ག་གིས་ཡང་མ་ཤེསཔ་སྦེ་བེངཀ་གི་ཨེ་ཀའུནཊ་འདི་རང་ལུ་བཏང་འོང་ལགས། ལགས། བཏངམ་ད་ལུ་རང་གི་སྒེར་གྱི་ལྡེ་མིག་འདི་དང་བེངཀ་གི་ཏེ་དམངས་ཀྱི་ལྡེ་མིག་འདི་གཉིས་ལག་ལེན་འཐབ་ཞིནམ་ལས་སྦེ་འདི་གསང་བའི་གི་ཡིག་ཆ་དང་ཏེ་བེངཀ་ཨེ་ཀའུནཊ་འདི་སྒོ་ལགས་སོ། ཕྱེ་ཚུགསཔ་ཨིན་ཟེར་ཞུ་ནི་སྦེ་ཨིན། ལགས། ཨ་ནི་འབདཝ་ད་གསང་བ་གི་ཐོག་ལས་མི་རྗེ་བློན་པོ་གིས་ཞུ་དོ་བཟུམ་སྦེ་ག་གིས་ཡང་མི་ཤེས། ལགས། ཏེ་རང་གིས་རྐྱངམ་ཅིག་ཤེས་འོང་། འདི་ངོས་ལེན་འབད་ན་མེན་ན་དེ་རུང་ནང་ལུ་ཨེག་སེཔཊ་འབད་ན་རི་ཇེཀཊ་འབད་ན་གི་དེ་རུང་ཏེ་ཨེཔ་ནང་ལུ་འདི་སོ་སོ་སྦེ་ར་སྡོད་འོང་། ལགས། ད་ངོས་ལེན་གནང་པ་ཅིན་ཨེག་སེཔཊ་ནང་ལུ་རྟགས་བཀོད་པའི་སྒང་ལས་ཏེ་རང་ལུ་ཨེ་ཀའུནཊ་གི་ནམ་བར་འདི་ཐོབ་ཟེར་ཞུ་ནི་སྦེ་ཨིན། ལགས། ད་ཞབས་ཏོག་ཆུང་ཀུ་ཏེ་དཔེ་འབད་བ་ཅིན་ཏེ་ང་བཅས་ར་དངུལ་ཁང་ནང་ལུ་བེངཀ་ཨེ་ཀའུནཊ་སྒོ་ཕྱེ་ནི་འདི་ཨིན་མས་ཟེར་ཞུ་ནི་སྦེ་ཨིན། ལགས། ཁ་ཡང་ཕྱེ་ཏེ་ལགས། དོན་ཡང་གོ་ཚུགས་པས། ཏེ་མི་སེར་ལུ་ཏེ་གོ་བ་བརྡ་སྤྲོད་བཟུམ་ཅིག་སྦེ་བཏུབ་པས། ད་ཨ་ནི་འབདཝ་ད་འདི་ནང་དོན་ཉིད་ལས་གལ་སྲིད་ཀྱིས་སྦེ་ད་ད་ཅི་ཞུ་དོ་བཟུམ་སྦེ་བདེན་སྦྱོར་འབད་མི་དང་ཞབས་ཏོག་ཕུལ་མི་གི་ཧོངས་ལས་ལགས། དབང་ཚད་ལོག་སྤྱོད་འབད་ད་པ་ཅིན་ཏེ་དེ་ཡང་ཏེ་ཁྲིམས་ལེ་ཤ་ཡོད་ལགས། ལགས་ལགས། དང་རྩ་ཁྲིམས་ཆེན་པོ་གི་དགོངས་དོན། ལགས། གཉིས་པ་ང་བཅས་ར་ཨ་ནི་བཅའ་ཡིག་འདི་ནང་ར་ལེའུ་12་པ་གཟིགས་པ་ཅིན་ཨ་ནི་ནང་ལུ་ཏེ་ཉེས་ཆད་འདི་ཚུ་ ཁྲིམས་ཀྱི་ང་ལྟ་མ་ལོག་འཕྲོ་མཐུད་དེ་གི་སྦེ་གོ་སྐབས་ཕུལ་གེ། ལགས་ལགས། ད་ལྟོ་གི་དཔེ་དང་དོན་སྦྲགས་ཏེ་གི་སྦེ་གསུང་གནང་ཡི། བཀའ་དྲིན་ཆེ་ཡི་ཟེར་ཧ་གོ་ཡི། མི་རྗེ་བློན་པོ་ལུ་ང་ཨ་ནི་ཅིག་ཞུ་དགོ་ནི་མས་ལགས། ང་བཅས་ར་གི་རྒྱལ་ཁབ་ནང་ལུ་དབང་པོ་ལུ་ཐོ་ཕོག་མི་འདི་ཚུ་གི་ད་རེས་རིམ་ལུགས་འདི་ སྤྱོད་ནི་གི་དོན་ལུ་གོ་སྐབས་ཅིག་དང་ཐབས་ལམ་ཅིག་ག་ཅི་སྟོན་ཏེ་ཡོད་ག་ཟེར། ཡང་ཅིན་ཁོང་གིས་སྤྱོད་ཚུགསཔ་དང་མ་ཚུགསཔ་གི་གནས་སྟངས་ཅིག་ག་དེ་སྦེ་ཡོད་ག་ཅིག་གསལ་གནང་ཟེར། ལགས་ལགས། ད་མ་གཞི་ཐབས་ལམ་ལེ་ཤ་ཅིག་ར་སྟོན་ཏེ་ཡོད་ཟེར་ཞུ་ནི་ལགས། ད་འཕྲུལ་རིག་འདི་ནང་ར་ག་དེ་སྦེ་ཡོད་ཟེར་བ་ཅིན་དང་པ་ཟེརཝ་ད་ད་རང་གི་གདོང་བསྟན་ཏེ་གིས་ལགས། ཏེ་ག་ནི་བཙུགས་མ་དགོ་པར་ལུ་རང་གི་གདོང་ཅིག་བསྟན་པ་ཅིན་ཏེ་ཌི་ཇི་ཊལ་ཝ་ལེཊ་ནང་ཁོ་ན་འཛུལ་ཏེ་ཏེ་ཞབས་ཏོག་ཞུ་ནི་གི་གོ་སྐབས་ཅིག། གཉིས་པ་ཟེརཝ་ད་རང་གི་ལག་པ་གི་ལག་མཐིལ་གྱི་པར་གྱི་མས་ཕིང་གར་པིརིནཊ་ཟེར་སླབ་མས། ཨ་ནི་བཙུགས་ཏེ་གིས་ཏེ་ཞབས་ཏོག་ཞུ་ནི་གི་གོ་སྐབས་ཅིག། ད་ཨ་ནི་འཕྲུལ་རིག་འཕྲུལ་ཆས་འདི་ཚུ་ཡང་ཅིན་མོ་བཱའིལ་འདི་ཚུ་ཏེ་ལག་ལེན་འཐབ་མ་ཤེས་པ་ཅིན་ད་རུང་འདི་རང་གི་གསུང་སྐད་རང་གི་སྐད་ཀྱིས་སྦེ་བོའིསི་རི་ཀོག་ནི་ཤཱན་ཟེར་སླབ་མས། ལགས། ད་ཨ་ནི་སྐད་ཀྱིས་སྦེ་ཏེ་རང་ཨིནམ་ཏེ་ངོ་རྟགས་འདི་ཏན་ཏན་སྦེ་ཨ་ནི་འབད་ཚུགས་ནི་འདི་གིས་ཏེ་ཞབས་ཏོག་ཞུ་ནི་གི་གོ་སྐབས་ཅིག་འདི་ལས་ཕུལ་ཡོད་ཟེར་ཞུ་ནི། ད་འདི་མ་ཚད་ད་མོ་བཱའིལ་འདི་ཚུ་ལག་ལེན་མ་པ་ལས་འཐབ་མ་ཤེས་མི་འབད་བ་ཅིན་ད་རུང་མ་འདྲཝ་ཅིག་སྦེ་ང་བཅས་ཀྱིས་ཀཱཌ་བཟུམ་ཅིག་ཀིའུ་ཨར་ཀོཌ་བཟུམ་ཅིག་ལགས། ད་ཁོང་ར་ཨ་ནི་འབག་ཞིནམ་ལས་ཏེ་འདི་གཞན་ཁ་ལས་ཕར་ཞབས་ཏོག་ཞུ་བར་འགྱོཝ་ད་འདི་ནང་ལག་ལེན་འཐབ་སྟེ་གིས་ཀིའུ་ཨར་ཀོཌ་འདི་རོགས་ཀྱིས་ཞབས་ཏོག་སྤྲོད་མི་གིས་སི་ཀེན་འབདཝ་ཅིག་ཨ་ནི་མི་ངོམ་འདི་ཨིན་མས་ཟེར་མི་གི་ཏེ་འཕྲུལ་རིག་གི་ཐོག་ལས་ཏེ་ཨ་ནི་ངོས་འཛིན་འབད་ཚུགས། དེ་འབདཝ་ལས་བརྟེན་ཏེ་ཏེ་ཞབས་ཏོག་དེ་སྦེ་ཐོབ་ནི་གི་གོ་སྐབས། ད་རུང་འདི་མ་ཚད་པར་ང་བཅས་ར་བཅའ་ཁྲིམས་བཅའ་ཡིག་ནང་ཁོ་ན་ག་དེ་སྦེ་ཡོད་ཟེར་བ་ཅིན་རང་གིས་ལག་ལེན་འཐབ་མ་ཚུགས་པ་ཅིན་ཏེ་ལག་ལེན་འཐབ་ཚུགས་མི་གི་ཏེ་ཀསི་ཊོ་ཌི་ཡལ་ཟེར་གར་ཌི་ཡན་ཤིཔ་ཟེར་ཏེ་ལག་ལེན་འཐབ་ཚུགས་མི་ཅིག་ལུ་ཏེ་དབང་ཚད་ཅིག་བྱིན་སྦེ་ཏེ་འདི་གིས་སྦེ་ཏེ་རང་ལུ་ཆ་རོགས་འབད་དེ་ཏེ་ལག་ལེན་འཐབ་ཚུགས་མི་ཞབས་ཏོག་འདི་ཚུ་ལེན་ཚུགས་མི་གི་གོ་སྐབས་འདི་ཡང་ཏེ་བཅའ་ཁྲིམས་ནང་ལས་ར་ཕུལ་ཏེ་ཡོད་ཟེར་ཞུ་ནི། ད་འདི་གི་གོ་སྐབས་ཏེ་ལེ་ཤ་ཅིག་ར་ཏེ་དེ་སྦེ་ཕུལ་ཏེ་ཡོད། དེ་མ་ཚད་པར་ཏེ་ད་ལྟོ་གི་གནས་སྟངས་ནང་ཏེ་གནམ་མེད་ས་མེད་ཅིག་མེད་དེ་འབད་རུང་ཤུལ་ལས་ད་འཕྲུལ་རིག་གི་ཨིན་མས། ཏེ་ཡར་རྒྱས་གོང་འཕེལ་འགྱོ་བའི་སྐབས་ལུ་ཐབས་ཤེས་གནས་སྐབས་ལེ་ཤ་ཐོན་མི་འདི་ཚུ་ཡང་དེ་ནང་བཙུགས་ཏེ་གིས་ཕུལ་ནི་གི་གོ་སྐབས་འདི་ཡང་ཏེ་བཅའ་ཁྲིམས་ནང་ལས་གནང་དོ། ཏེ་ཊེཀ་ནོ་ལོ་ཇི་གསརཔ་འདི་ཚུ་ཐོན་པ་ཅིན་འདི་གིས་ཡང་ཏེ་གོ་སྐབས་ཏེ་ད་ལྟོ་རོགས་སྤྱོད་མ་ཚུགས་མི་འདི་ཚུ་ལུ་གནོད་སྐྱོན་ཕོག་མི་འདི་ཚུ་ལུ་ཏེ་འདི་ལུ་གོ་སྐབས་བཟོ་ནི་གི་དོན་ལུ་ཐབས་ཤེས་གནས་སྐབས་གསརཔ་ཡོད་རུང་ཏེ་ཤུལ་ལས་འདི་ནང་བཙུགས་སྦེ་ཏེ་བཟོ་ནི་གི་གོ་སྐབས་ཡང་སྦོམ་སྦེ་ཏེ་བཅའ་ཁྲིམས་ཀྱིས་ར་སྦེ་གནང་དོ་ཟེར་ཞུ་ནི་ལགས། ལགས་ལགས། ཚོགས་ཆུང་གི་འཐུས་མི་ལུ་ཨ་ནི་ཅིག་ཞུ་དགོ་ནི་མས་ལགས། ང་བཅས་ར་གིས་རིམ་ལུགས་ཅིག་བཟོ་སྦེ་འདི་སྤྱོད་ནི་གི་དོན་ལུ་མི་སྡེ་ནང་ལུ་མི་ཡོན་ཏན་ཡོདཔ་དང་མེདཔ་ཚུ་ག་དེ་སྦེ་ཐོན་འོང་ཟེར་ལགས། ཨ་ནི་འབདཝ་ད་ཡོན་ཏན་མེད་མི་ཚུ་གི་དོན་ལུ་རྒྱབ་མི་འབད་རུང་ངོ་ཚབ་འབད་རུང་ཁོང་ར་གིས་སྤྱོད་མ་ཚུགསཔ་འདྲཝ་ཅིག་འབད་བ་ཅིན་གཞན་མི་སྤྱོད་ནི་གི་དོན་ལུ་ཡང་འདི་གི་གོ་སྐབས་ཅིག་དང་སྤྱོད་ཚུགས་པའི་གི་ཐབས་ལམ་ཅིག་ཡང་ག་དེ་སྦེ་འདུག་ག་ཅིག་འདི་ཅིག་གསན་གནང་ཟེར། ལགས་སོ། ཏེ་ད་ཅི་མ་པ་མི་རྗེ་གིས་ཏེ་མ་པ་དབང་པོ་སྐྱོན་ཅན་གྱི་སྦེ་ཏེ་ནཱ་ལས་ཞུ་གནང་སྟེ་ཏེ་ཧ་ལམ་གཅིག་མཚུངས་ཙམ་ཅིག་ར་ཨིན་མས་ལགས། གསུངས་ཏེ། ད་ག་དེམ་ཅིག་སྦེ་ཏེ་གཡུས་ཁ་ལས་ཕར་བཞུགས་མི་ཕམ་རྒན་ཤོས་འདི་ཚུ་གིས་ཏེ་ང་བཅས་ར་གི་རྫོང་ཁ་འབད་དེ་འབད་རུང་འདྲ་ཨིང་སྐད་འབད་དེ་འབད་རུང་འདྲ་ཏེ་འབྲི་ལྷག་མ་ཤེས་པའི་གི་མི་ངོམ་ཅིག་སྦེ་འབད་བ་ཅིན་ཏེ་རང་གི་བློ་གཏད་ཚུགས་པའི་གི་མི་ངོམ་ཅིག་ཡང་རང་གི་བུ་གཞི་འོང་ཡང་རང་གི་སྤུན་ཆ་འོང་། ཏེ་དེ་མེད་དེ་འབད་རུང་ར་ཁྱིམ་ཚང་ཅིག་འོང་། ཏེ་ད་ཨ་ནི་ཤེས་མི་འདི་ཚུ་ལུ་ཏེ་ཁོང་གིས་སྦེ་ལག་ལེན་སྤྱོད་ནི་གི་ཏེ་ཆ་རོགས་ལེན་དགོ་ཟེར་ནཱ་དཔྱད་ཡིག་ནང་དེ་སྦེ་ཚུད་དེ་ཡོད་ཟེར་ཞུ་ནི་ལགས། ད་ཨ་ནི་ཚུ་ཡང་ཏེ་མ་པ་གསང་རྒྱ་ཤོར་ནི་གི་ཉེན་ཁ་ཅིག་འདུག་པ། ཏེ་རང་མ་ཤེསཔ་ལས་བརྟེན་རོགས་ཤེས་མི་གིས་མགུ་སྐོར་རྐྱབ་ནི་ཉེན་ཁ་ཡང་འདུག་ལགས། ཨིནམ་ད་ལུ་ད་ཅི་ནཱ་ལས་ཏེ་ཐབས་ལམ་དང་ཏེ་ཁྲིམས་ཀྱི་གནད་དོན་དོན་ཚན་ལེ་ཤ་ཡོད་མི་གི་ནང་ལས་ཏེ་དང་པ་ཏེ་གཞན་མི་ཅིག་གིས་རང་ལུ་ཆ་རོགས་འབད་དེ་འབད་རུང་རང་གི་ལག་པའི་གི་མཛུབ་མོ་གི་པར་ཅིག་འབད་རུང་གདོང་གི་པར་ཅིག་འབད་དེ་འབད་རུང་ཏེ་ཁོ་ར་གིས་ར་ཏེ་དེ་ནང་བཅའ་མར་གཏོགས་ཏེ་གིས་ར་འབད་དགོ་པས། ཏེ་དེ་འབདཝ་ད་མི་ངོམ་ཁོ་ར་གིས་ཏེ་དེ་སྦེ་འབད་མི་ཤེས་པས། ཏེ་ཡི་གུ་མ་ཤེས་ནི་འདི། དེ་འབདཝ་ད་ཨ་ནི་ཆ་རོགས་འབད་མི་འདི་ཚུ་གིས་ཏེ་གཅིག་འདི་གར་ཌི་ཡན་ཟེར་སླབ་མས། ཏེ་ཨ་ལུ་ལོ་ན་མ་སྨིན་འབད་བ་ཅིན་རོགས་ཏེ་ཕམ་གྱིས་འབད་རུང་འདྲ་ལོ་ན་སྨིན་མི་ཅིག་གིས་སྦེ་ཏེ་རྒྱབ་ལས་ཀྱི་འདི་ངོས་ལེན་ཏེ་གིས་སྦེ་ཏེ་འདི་ཚུ་ལུ་ཡང་ཁྲིམས་དང་འཁྲིལ་ཏེ་སྦེ་འགན་ཁུར་ཡོད་ཟེར་འགན་འཁྲི་ཡོད་ཟེར་ཞུ་ནི་ལགས། ཁོང་གིས་ལོག་སྤྱོད་འབད་ད་པ་ཅིན་ཁྲིམས་ཕོག་ནི་གི་ཉེན་ཁ་ཡོད་ལགས། ཏེ་ཨ་ནི་འབད་ནི་འདི་གིས་རང་གི་བློ་གཏད་ཚུགས་པའི་གི་མི་ངོམ་ཅིག་ལུ་ཏེ་རྒྱབ་སྐྱོར་འཚོལ་ཏེ་གིས་སྦེ་ལག་ལེན་འཐབ་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། ལགས་ལགས། མི་རྗེ་བློན་པོ་ལུ་ང་བཅས་ར་ད་རེས་དཔྱད་ཡིག་འདི་ནང་ལུ་རིམ་ལུགས་འདི་སྤྱོད་ནི་གི་དོན་ལུ་ཁྱད་ཚད་ཅིག་བཟོ་སྟེ་ཡོད་ག་ཟེར་ལགས། ལ་ལུ་ཅིག་གིས་མི་ཐོབ་དང་ལ་ལུ་ཅིག་གིས་ཐོབ་དང་མ་ཐོབ་ཀྱི་རིམ་པ་ཅིག་ག་དེ་སྦེ་སྒྲིག་སྟེ་ཡོད་ག་ཟེར། མ་པ་དམིགས་པ་འདི་ག་ར་ལུ་སྤྲོད་ནི་གི་ཨིན་ཟེར་ཞུ་ནི། ད་ཁྱད་ཚད་ཟེར་གཞན་ག་ནི་ཡང་མེད་ལགས། ད་ང་བཅས་ར་གི་དང་པ་ཟེརཝ་ད་ཕའུན་ཌེ་ཤཱན་ཨའི་ཌི་ཟེར་སླབ་མས། ད་འདི་མི་ངོམ་ཨིན་མི་གི་ངོ་རྟགས་ངོ་མ་ཅིག་ང་བཅས་ར་གི་སེན་སཱས་ནང་ལས་གྲུབ་པའི་མི་ཨིན་ཟེར་མི་གི་ཏེ་འདི་ནང་ལས་ཐོ་འདི་འདི་ནང་ལས་སྦེ་ལག་ལེན་འཐབ་དགོ་པས་གཅིག། གཉིས་པ་ཟེརཝ་ད་ང་བཅས་ཀྱི་ཨི་མི་གི་རེ་ཤཱན་ཟེར་སླབ་མས། ཕྱི་མི་གི་ལས་ཁུངས་ཁ་ཐུག་ལས་ཏེ་ཨི་མི་གི་རེ་ཤཱན་གྱི་གནས་ཡུན་འདི་ཚུ་ཌེ་ཊ་འདི་ཚུ་ནང་ལས་རོགས་ཕྱི་མི་འབྲུག་རྒྱལ་ཁབ་ནང་འོང་སྦེ་ཏེ་ལཱ་འབད་མི་འདི་ཚུ་ལུ་ཡང་ཏེ་གོ་སྐབས་ཕུལ་ནི་གི་གོ་སྐབས་འདི་ཏེ་འདི་གིས་སྦེ་བཟོ་དོ་ཟེར་ཞུ་ནི། ད་ཕྱི་མི་ཐོ་བཀོད་འབད་མི་ཝརཀ་པར་མིཊ་ལཱ་འབད་མི་གི་ལག་ཁྱེར་ཡོད་པ་ཅིན་ཡང་ཅིན་རོགས་ཨིན་ཊར་ནེ་ཤ་ནཱལ་ཨོར་ག་ནའི་ཟེ་ཤཱན་འདི་ཚུ་གི་འདུག། རྒྱལ་སྤྱི་གི་ཨ་ནི་ཡིག་ཚང་ནང་ཡོད་མི་འདི་ཚུ་ཏེ་ལཱ་འབད་མི་འདི་ཚུ་ཡང་ ཏེ་ཐོ་བཀོད་ཨི་མི་གེ་རེ་ཤཱན་ནང་ཡོད་ནི་འདི་གིས་ཁོང་འདི་ཚུ་གིས་ཏེ་ཞབས་ཏོག་ཐོབ་ནི་གི་དོན་ལུ་སྤྱོད་ནི་གི་དོན་ལུ་ད་ཨ་ནི་གཉིས་འདི་ཕའུན་ཌེ་ཤཱན་ཨའི་ཌི་འདི་སེན་སཱས་ཀྱི་ཌེ་ཊ་དེ་ལས་ཨི་མི་གེ་རེ་ཤཱན་གྱི་འདི་ནཱ་ཨེན་ཌི་ཨའི་སིས་ཊམ་གྱི་སྦེ་ལག་ལེན་འཐབ་སྟེ་གིས་ཏེ་གོ་སྐབས་འདི་ག་ར་ལུ་ཕུལ་ནི་གི་ཏེ་ཨིན་ཟེར་ཞུ་ནི། ད་སྤྱོད་མ་ཚུགས་མི་ད་རང་གིས་སྤྱོད་མ་ཚུགས་མ་ཤེས་ད་མ་གཞི་ཨ་ནི་གོ་སྐབས་ལེན་ནི་ཟེར་བ་ཅིན་འདི་གོ་སྐབས་འདི་ཕུལ་དོ། དེ་འབདཝ་ད་ཨིན་ཅི་མིན་ཅི་གོ་སྐབས་ཨ་ནི་ནང་ལས་སྦེ་ཏེ་ཞབས་ཏོག་འདི་ཚུ་ག་ར་ནི་ནང་ལས་རྐྱངམ་ཅིག་ཨིན་ཟེར་མི་འདི་མེན་ཟེར་ཞུ་ནི། ད་འདི་ལག་ལེན་མི་འཐབ། ང་ར་སྔོན་མ་བཟུམ་སྦེ་ར་འབད་ནི་ཟེར་རུང་འདི་གོ་སྐབས་འདི་ཏེ་གནང་དགོ་ཟེར་མི་གི་འདི་ནང་བཅའ་ཁྲིམས་ནང་ར་ཏེ་བཅའ་ཡིག་ནང་ར་ཏེ་གསལ་རི་རི་སྦེ་ཡོད་ཟེར་ཞུ་ནི། ད་རང་གིས་ལེན་དགོ་པ་ཅིན་ཏེ་གོ་སྐབས་ལེན་ནི་འདི་ག་ར་ལུ་ཏེ་ཕུལ་ནི་སྦེ་ཨིན་ཟེར་ཞུ་ནི། ལགས་ལགས། བཀའ་དྲིན་ཆེ། དེ་ནང་ལུ་ཁྱད་བསད་ཟེར་རུང་ཡང་གོ་སྐབས་འདི་དམིགས་པ་འདི་ར་གོ་སྐབས་སྤྱིར་བཏང་ལུ་ཕུལ་ནི་ཨིནམ་ལས་བརྟེན་ཏེ་གིས་སྦེ་ཁྱད་བསད་ཀྱི་རིམ་པ་འདི་དང་འདི་ཚུ་དབྱེ་བ་ཕྱེ་ནི་མེད་ཟེར། ད་ནཱ་ཚོགས་ཆུང་གི་ཁྲི་འཛིན་ལུ་ང་ག་ཅི་ཞུ་ནི་སྨོ་ཟེར་བ་ཅིན་ད་རེས་དམངས་གཙོའི་རིང་ལུགས་ནང་ཁག་ཆེ་ཏོག་ཏོ་ཅིག་ང་བཅས་ཚོགས་རྒྱན་བཙུགས་ནི་འདི་ཨིན་པས་ཟེར་ལགས། ད་རེས་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་ཀྱི་རིམ་པ་འདི་ལས་རིམ་ལུགས་འདི་ལས་བརྟེན་ཏེ་གིས་སྦེ་འཕྲུལ་རིག་གི་ཐོག་ལས་མི་ངོ་མ་སྦེ་མེད་དེ་གིས་སྦེ་འབད་རུང་ཚོགས་རྒྱན་བཙུགས་ནི་གི་ཐབས་ལམ་ཅིག་སྒྲིག་ཚུགས་པའི་གི་གོ་སྐབས་ཅིག་མཐོང་དོ་བཟུམ་སྦེ་ང་ར་གིས་དེ་སྦེ་ཚོར་ཡི། དེ་ཚུ་ཅིག་ག་དེ་སྦེ་ཡོད་ག། བཀའ་དྲིན་ཆེ་ལགས། ད་དུས་དང་འཁྲིལ་ཏེ་གིས་སྦེ་ཏེ་འཕྲུལ་རིག་འདི་ལག་ལེན་འཐབ་དགོཔ་ཁག་འདི་ཆེ། ཏེ་ས་ཐོབ་ཀྱི་རིང་ལུགས་ནང་ལུ་ཏེ་ང་བཅས་ར་གིས་ག་དེམ་ཅིག་མཁྱེན་གནང་བ་གིས་ད་ས་ཐོབ་ཀྱི་རིང་ལུགས་ནང་ལྷོད་པའི་སྒང་ལས་ང་བཅས་ར་ང་བཅས་བ་དཔལ་འབྱོར་དྲག་པའི་གི་རྒྱལ་ཁབ་ཡར་རྒྱས་འགྱོ་ས་ས་བའི་གི་རྒྱལ་ཁབ་འདི་ཚུ་ནང་ལ་ལུ་ཅིག་ད་ལྟོ་ང་བཅས་ར་ནཱ་འཕྲུལ་ཆས་ཨི་ཝི་ཨེམ་འདི་ཚུ་ལག་ལེན་འཐབ་དོ་པ་སྨོ་ཤིག་ལགས། དེ་ལག་ལེན་མ་འཐབ་པར་སྦེ་ཤོག་ཀུ་སྦེ་བཙུགས་མི་ཡོད་ལགས། ལགས། འདི་དྭངས་གསལ་མི་ཆེ་གེ་ཟེར་མནོ་མི་གེ་འདུག། ལ་ལུ་ཅིག་ད་ལྟོ་ང་བཅས་ར་འབྲུག་ནང་འཁོད་ནང་ལུ་འཕྲུལ་ཆས་ལག་ལེན་འཐབ་མི་འདི་ར་འཐབ་མི་རྒྱལ་ཁབ་མང་རབས་ཅིག་འདུག། ཏེ་ཨ་ནི་ཅིག་འབྲུག་རྒྱལ་ཁབ་ལུ་དྲག་པས་ཟེར་མནོ་སྟེ་གིས་སྦེ་ཏེ་བཙག་འཐུ་ལྷན་ཚོགས་ཀྱིས་ར་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཞུ་གཏུགས་གནང་ནུག། ཏེ་དེ་ལེགས་ཤོམ་འདུག། ཏེ་མིན་ནུག་ཟེར་སླབ་མི་ད་ལྟོ་ག་ཡང་མ་ཐོན་མས། ལགས། ཏེ་ཨིན་ད་ར་འབད་དེ་འབད་ཟེར་ཞུ་རུང་བཙག་འཐུ་དང་འབྲེལ་བ་གི་ཡོད་མི་འདི་ཚུ་འཕྲུལ་ཆས་ཀྱི་ཐོག་ལས་ལག་ལེན་འཐབ་ནི་ན་ག་དེ་སྦེ་གཟིགས་ནི་ན་འདི་བཙག་འཐུ་གི་བཅའ་ཁྲིམས་དང་ཏེ་འདི་དང་བཅའ་ཁྲིམས་དང་འཁྲིལ་འཁྲིལ་བའི་གི་ཏེ་རོགས་སྒྲིག་གཞི་འདི་ཚུ་དང་འཁྲིལ་ཏེ་གིས་སྦེ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ར་བཅའ་ཡིག་འདི་གི་ནང་འཁོད་ནང་ལུ་མི་སེར་ལུ་ཞབས་ཏོག་ཕུལ་ནི་གི་མ་གཏོགས་ཏེ་འདི་ནང་བཙག་འཐུ་གི་ཏེ་དོན་ཚན་ཐད་ཀར་དུ་སྦེ་ཚུད་དེ་མེད་པ་ལགས། ལགས། ལགས་སོ་ལགས་སོ། ངེ་གི་དྲི་བ་འདི་ཨ་ནི་ལགས། ཨ་ནི་ཨང་གནས་ཅན་གྱི་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་འདི་སྤྱོད་པའི་ཞོར་ཚོགས་རྒྱན་བཙུགས་ནི་གི་ཐོབ་དབང་སྤྱོད་ཚུགས་ག་ཟེར་མི་འདི། འདི་ཅིག་མི་རྗེ་བློན་པོ་གིས་གསུང་ད་རུང་བཏུབ་པས་ལགས། ལགས། མ་གཞི་ང་བཅས་བཙག་འཐུ་གི་སྐབས་ལུ་ཏེ་ཚོགས་རྒྱན་བཙུགས་ད་ཏེ་ད་ལྟོ་ཏེ་གློག་རིག་གི་ཐོག་ལས་བཙུགས་མ་ཚུགས་མི་དོན་དག་ངོ་མ་འདི་ར་ད་མི་ངོམ་འདི་ཨིན་ཅི་མིན་ཅི་ཨ་ནི་མི་ངོམ་འདི་ཨིན་ན་མེན་ན་ཟེར་མི་གི་བརྟག་དཔྱད་འབད་མ་ཚུགས་ནི་འདི་གིས་ད་ང་གིས་འབད་བ་ཅིན་ཨ་ནི་གིས་ཨིན་ཟེར་ཞུ་ནི། ལགས། ད་ང་བཅས་ར་བཅའ་ཡིག་ཅིག་ཡོད། བཅའ་ཁྲིམས་ཅིག་ཡོད། འདི་ནང་ལས་ཏེ་གློག་རིག་འཕྲུལ་རིག་འདི་ཚུ་ག་ར་གཏན་འཁེལ་འགྱོ། ཏེ་ད་ཅི་ཞུ་དོ་བཟུམ་སྦེ་སྒེར་གསང་གི་གསང་བ་སྲུང་སྐྱོབ་ག་ར་འདི་ནང་ཡོད་ཞིནམ་ལས་ད་མི་ངོམ་འདི་ཁོ་ར་ཨིན་མོ་ར་ཨིན་ཟེར་མི་འདི་གཏན་འཁེལ་འགྱོ་བ་ཅིན་ཏེ་བཙག་འཐུ་གི་ཚོགས་རྒྱན་བཙུགས་ནི་གི་གོ་སྐབས་ཡོད་ཟེར། ལགས། ད་དེ་སྦེ་མ་པ་བཅའ་ཁྲིམས་ནང་རོགས་བཙག་འཐུ་གི་བཅའ་ཁྲིམས་ནང་བསྒྱུར་བཅོས་འབད་དགོ་འོང་། དེ་འབདཝ་ད་གོ་སྐབས་འདི་འདི་གིས་སྦེ་བཟོ་འོང་ཟེར་མི་འདི་ཏེ་ཨ་ནི་བཟོ་ཐབས་འདྲཝ་ཅིག་འབད་བ་ཅིན་ང་བཅས་ར་ས་གོ་ནང་འགྱོ་སྦེ་ཚོགས་རྒྱན་བཙུགས་མ་དགོ་པར་ལུ་འབྲུག་རྒྱལ་ཁབ་ནང་མ་བཞུགས་ཏེ་འབད་རུང་གཞན་ཁ་རྒྱལ་ཁབ་ནང་ལས་ཕར་བཞུགས་མི་འདི་ཚུ་འབྲུག་མི་འདི་ཚུ་ག་ར་ཏེ་ཚོགས་རྒྱན་བཙུགས་ནི་གི་གོ་སྐབས་འདི་སྦོམ་སྦེ་འདི་གིས་སྦེ་བཟོ་ནི་བཟུམ་ཅིག་ང་གིས་འདི་ཅིག་མཇལཝ་མས་ཟེར་ཞུ་ནི་ལགས། ལགས་ལགས། ནཱ་ཚོགས་ཆུང་གི་འཐུས་མི་ལུ་ང་འཕྲོ་མཐུད་དེ་ར་གོ་སྐབས་ཅིག་ཨ་ནི་ཕུལ་གེ་ལགས། ང་བཅས་ར་ད་རེས་ཅིག་གསུང་ནི་ཡོདཔ་ཨིན་ན་ལགས། ཨ་ནི་བཙག་འཐུ་གི་འབྲེལ་བ་གི་ནང་ལུ་ཏེ་ང་ར་གིས་མནོ་བསམ་བཏང་སྟེ་འབད་དེ་འབད་རུང་ར་ཏེ་དོན་གཅོད་ར་ང་བཅས་ཀྱིས་བཅའ་ཁྲིམས་ཅིག་བཟོ་སྨོ་ལགས། ལགས། ཏེ་ང་བཅས་ར་གིས་ནམ་ཡང་ནཱ་འབྲུག་རྒྱལ་ཁབ་ནང་ལུ་ལག་ལེན་འཐབ་མ་མྱོང་མི་གི་འཕྲུལ་རིག་གསརཔ་ཅིག་གཞི་བཙུགས་སྦེ་ཏེ་དེ་ནང་འདི་ནང་ལས་རོགས་གོང་འཕེལ་འགྱོ་བའི་གི་རྒྱལ་ཁབ་འདི་ཚུ་གིས་ཡང་ང་བཅས་ལུ་ཡིད་ཆེས་འདྲོངས། ང་བཅས་ཀྱི་རིམ་ལུགས་འདི་ཚུ་ཡང་ཁོང་གིས་ཚོང་སྒྱུར་གྱི་ཐོག་ལས་སྦེ་ཉོ་ནི་གི་ཁས་ལེན་ཡང་འབད་འདུག་ཟེར་ཞུ་ནི་ལགས། ལགས། ད་ཨ་ནི་བཟུམ་གྱི་གནས་ཚད་ནང་ཡོད་ཚར་བའི་སྒང་ལས་ཏེ་བཙག་འཐུ་ལྷན་ཚོགས་ཀྱིས་འབད་དེ་འབད་རུང་ར་ཏེ་ངོ་མ་འདི་ར་བཙག་འཐུ་གི་སྒང་ལུ་འདི་ང་བཅས་ཟད་འགྲོ་འདི་མེད་པ། གཞུང་ལུ་ཟད་འགྲོ། ལགས། ཅིག་ཤོས་འདི་ར་ཟད་འགྲོ་ཡང་མེད་པ་ལགས། ད་ཨ་ནི་བཟུམ་གྱི་རིམ་ལུགས་ཏེ་ད་ཅི་ནཱ་མཛོད་ཟེར་ཝ་ལེཊ་ཟེར་སླབ་མས་སྨོ་ལགས། ལགས། ཏེ་ཝ་ལེཊ་ཀྱི་ནང་ན་ལུ་ཏེ་རང་གི་མི་ཁུངས་ངོ་སྤྲོད་ལག་ཁྱེར་དང་ཏེ་བི་པི་ཀཱཌ་ཟེར་སླབ་མས། ཏེ་མ་པ་འདི་ད་རེས་མི་ཁུངས་ངོ་སྤྲོད་ཀྱི་ཨང་འདི་ར་ཨིན་ལགས། ལགས། ཏེ་ཨ་ནི་འདི་ར་འདི་ནང་ཡོད་འབད་བ་ཅིན་ད་མི་རྗེ་བློན་པོ་གིས་ནཱ་ལུ་གསུང་དོ་བཟུམ་སྦེ་ཏེ་ང་ར་ཁ་ཐུག་ལས་འབད་དེ་འབད་རུང་ཏེ་ང་བཅས་ཀྱིས་ཞུ་མ་དགོ་པར་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འབད་དེ་འབད་རུང་ཏེ་རང་གིས་སྦེ་ཏེ་ད་རེས་ནངས་པ་གི་འཕྲུལ་གྱི་འགྱུར་བ་དང་འཁྲིལ་ཏེ་གིས་སྦེ་ཨ་ནི་བཟུམ་གྱི་ལམ་ལུགས་ཅིག་ཏེ་གཞི་བཙུགས་འབད་དེ་གིས་སྦེ་ཐབས་ལམ་འདི་སྒྲིང་སྒྲི་སྦེ་ ཏེ་བཟོ་ད་པ་ཅིན་ཏེ་འཇམ་ཏོང་ཏོ་སྦེ་བཟོ་ད་པ་ཅིན་ཏེ་ཚོགས་རྒྱན་བཙུགས་མི་ཡང་བརྒྱ་ཆ་ལས་100་ཏེ་ཐོན་ཚུགས་ནི་མས་ཟེར་ཞུ་ནི་ལགས། ཏེ་བཅའ་ཁྲིམས་ནང་ལུ་ར་མེད་ཟེར་ཏེ་རྡོབ་སྒྲིག་སྡོད་པ་ཅིན་ཏེ་ལོ་50་གི་རྒྱབ་ལས་འདི་ཏེ་ང་བཅས་ཀྱིས་ནཱ་བཅའ་ཁྲིམས་འདི་ཆ་འཇོག་གྲུབ་པའི་ཏེ་ལག་ལེན་འཐབ་མི་ཚུགས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་ང་རའི་ཁ་ཐུག་ལས་འབད་རུང་ཏེ་འདི་ད་རང་རང་སོ་སོ་གི་དབང་ཚད་རང་སོ་སོ་གི་ལས་སྡེ་དང་དབང་འཛིན་ལུ་འདུག། ཏེ་ཁོང་རའི་ཁ་ཐུག་ལས་འབད་རུང་ར་ཞིབ་འཚོལ་ཅིག་གནང་། ཏེ་ཕྱག་འདི་ཚུ་གཡོག་བཀོལ་བཏུབ་པ་འབད་བ་ཅིན་སྨོ་ལགས། གཡོག་བཀོལ་ཚུགས་པ་ཅིན་ཕན་རླབས་ཡོད་པ་ཅིན་ཏེ་ལག་ལེན་འཐབ་དགོཔ་འོང་ཟེར་ཞུ་ནི་ལགས། ལགས་སོ་ལགས། འཕྲོ་མཐུད་དེ་ར་ང་འཐུས་མི་ལས་མཇུག་བསྡུ་གེ་ལགས། ད་རེས་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་འདི་ལས་བརྟེན་ཏེ་གིས་ངོ་རྟགས་འདི་གི་རིམ་ལུགས་འདི་བཅོཝ་ད་ལུ་ཞབས་ཏོག་ལེན་མི་ཚུ་གིས་ལོག་སྤྱོད་རེ་འབད་དེ་སྤྱོད་ཐངས་འདི་རིམ་པ་དང་འཁྲིལ་ཏེ་གིས་སྦེ་འགྱོ་མ་ཚུགསཔ་འགྱོ་ཅི་འབད་བ་ཅིན་བཅུད་བསྡུ་སྟེ་གིས་སྦེ་བཟུང་གནང་ཟེར་ལགས། ཕྱི་གསལ་ནང་གསལ་རྐྱབ་དགོཔ་མིན་འདུག་ལགས། ཁྲིམས་དང་ཉེས་ཆད་ཅིག་ག་ཅི་ར་ཡོད་ག་ཟེར། ལགས་སོ། ཏེ་མ་པ་ང་བཅས་ར་བཅའ་ཁྲིམས་རེ་རེ་ཏེ་ཆ་འཇོག་གྲུབ་ད་ལུ་ཏེ་བཅའ་ཁྲིམས་དང་འབྲེལ་བ་ཡོད་པའི་གི་ཏེ་ཉེས་ཁྲིམས་དང་ཉེས་བྱ་དུམ་གྲ་རེ་བཙུགས་དགོཔ་ཁག་ཆེ། ཏེ་དེ་མེད་པ་ཅིན་འཚེར་སྣང་མེད། ཏེ་བཅའ་ཁྲིམས་འདི་གི་ཏེ་ཤུགས་འདི་ཏེ་ག་ནི་ཡང་མི་འོང་ནི་མས་པ་ལགས། ད་ཨ་ནི་འབད་ནི་འདི་གིས་ཏེ་འདི་ནང་ལུ་ཡང་དོན་ཚན་དག་པ་ཅིག་ཉེས་ཁྲིམས་ཡོད་ཟེར་ཞུ་ནི་ལགས། ད་དཔེར་ན་དབྱེ་རིམ་བཞི་པ་དང་གསུམ་པ་མཐོ་ཤོས་ར་དབྱེ་རིམ་གསུམ་པ་ཨིན་མས། གསུམ་པ་འདི་ག་བཟུམ་ཅིག་ལུ་ཕོག་ནི་སྨོ་ཟེར་བ་ཅིན་ད་རུང་ད་ཏེ་གཞུང་གི་ཁ་ཐུག་ལས་གཞི་བཙུགས་གནང་མི་གི་རིམ་ལུགས་དང་འཕྲུལ་ཆས་ཀྱི་རིགས་འདི་ལུ་གནོདཔ་བཀལ་བ་ཅིན་མེདཔ་བཏང་པ་ཅིན་ཏེ་དབྱེ་རིམ་གསུམ་ཕོག་ཟེར་ཡོད་ལགས། ཏེ་གལ་སྲིད་ཀྱི་མི་ངོམ་ཅིག་གིས་ད་ངེ་གི་གནས་སྡུད་འདི་གཞན་མི་ཅིག་གིས་ཨརཝ་རྐུ་སྟེ་གིས་སྦེ་ང་གིས་ཁོ་ལུ་ལོག་སྟེར་ཏེ་གིས་སྦེ་ངེ་གི་རྒྱབ་ལས་ཏེ་ལག་ལེན་ཅིག་འཐབ་གནང་ཟེར། ཡང་དངུལ་ཁང་ཨིན་པ་ཅིན་དངུལ་ཁང་གིས་ང་གིས་ཏེ་ལོག་སྟེར་ཏེ་གིས་སྦེ་དངུལ་ཁང་དང་གཅིག་ཁར་འབྲེལ་བ་འཐབ་པའི་གི་ཤུལ་ལུ་དངུལ་ཁང་གིས་ནི་ལོག་སྤྱོད་འབད་ད་པ་ཅིན་ཏེ་དབྱེ་རིམ་བཞི་པ་ཟེར་ལོ་ངོ་གསུམ་ལས་ལྔ་གི་བར་ན་ལུ་ཁྲིམས་ཕོག་ཟེར། ཏེ་ཉེས་མེད་པའི་གི་རིགས་འདི་ཚུ་ཏེ་ང་བཅས་ལུ་ཉེས་ཕྲ་ཟེར་སླབ་མས། ལོ་ངོ་གསུམ་གྱི་འོག་འཇུག། ད་ཨ་ནི་བཟུམ་གྱི་ཏེ་ཉེས་བྱ་འབད་དེ་འབད་རུང་ར་རྒུད་འཐུས་སྤྲོད་དགོཔ་སྦེ་ཡོད་པས་ལགས། ཏེ་ག་དེམ་ཅིག་སྦེ་ང་བཅས་ར་གི་གནས་སྡུད་འདི་ལོག་སྤྱོད་འབདཝ་ལས་བརྟེན་ཏེ་གིས་རང་གི་ཚོང་ལུ་གནོད་པ་ཕོག། ཡང་ན་འོང་འབབ་ལུ་གནོད་པ་ཕོག་སྟེ་འབད་བ་ཅིན་ག་དེམ་ཅིག་གི་འོང་འབབ་གནོད་པ་ཕོག་ཅི་ག་དེ་ག་ར་རོགས་ཁྲིམས་ཀྱི་ཁ་ཐུག་ལས་སྦེ་དབྱེ་ཞིབ་མཛད་ཞིནམ་ལས་ཏེ་འབུམ་ལས་བཅད་དེ་འབད་རུང་འདྲ་ས་ཡ་ལས་བཅད་དེ་འབད་རུང་འདྲ་རྒུད་འཐུས་སྤྲོད་དགོ་པའི་གི་ཏེ་ཁྲིམས་ཀྱི་དོན་ཚན་འདི་ཚུ་ཡོད་ཟེར་ཞུ་ནི་ལགས། ལགས་ལགས། མི་རྗེ་བློན་པོ་གིས་མཇུག་ཅིག་ད་རེས་ཀྱི་དོན་ཚན་འདི་ཚུ་རིམ་པ་བཞིན་དུ་སྦེ་ང་ར་གིས་གོ་རིམ་སྒྲིག་སྟེ་ཕུལ་མི་ཚུགས་པས། དོན་ཚན་མང་ནི་དེ་གིས་མི་སྡེ་གིས་མཁྱེན་དགོཔ་ངེས་ཏིག་ཡོད་མི་ཅིག་བཅུད་བསྡུ་སྟེ་གིས་སྦེ་སྐར་མ་1་ནང་གསུང་གནང་ཟེར། ལགས་ལགས། མ་གཞི་མ་པ་ང་བཅས་དཔའ་ཡམ་བསྐྱེད་དགོ་པས་ཟེར་ཞུ་ནི། ད་ཨ་ནི་བཟུམ་གྱི་འཕྲུལ་རིག་འདི་འབྲུག་རྒྱལ་ཁབ་ནང་ཏེ་འགོ་དང་པ་འཛམ་གླིང་ནང་འགོ་དང་པ་ཅིག་ཨིན། ཏེ་བཅའ་ཁྲིམས་ཅིག་ཡོད། ཁྲིམས་ཀྱིས་འདི་ལུ་རྒྱབ་སྐྱོར་ཡང་འབད་བ་ཅིན་ཏེ་ང་བཅས་རྒྱལ་ཁབ་ནང་རྐྱངམ་ཅིག་མེན་པར་གཞན་རྒྱལ་ཁབ་ནང་ལས་རྒྱལ་སྤྱི་ནང་ལས་ར་ལག་ལེན་འཐབ་ནི་གི་གོ་སྐབས་སྦོམ་སྦེ་འབྲུག་རྒྱལ་ཁབ་ཀྱི་དཔེ་ལེགས་ཤོམ་སྦེ་སྟོན་ནི་གི་གཞན་གྱིས་དཔེ་ལྟ་ནི་གི་ཏེ་གོ་སྐབས་སྦོམ་སྦེ་ར་འགྱོཝ་མས། དེ་འབདཝ་ལས་བརྟེན་ཏེ་ང་རའི་ཁ་ཐུག་ལས་འདི་སྨོན་ལམ་འདི་ཡང་ཏེ་འདི་ལེགས་ཤོམ་སྦེ་འགྱོ་བཅུག་ཟེར་ཏེ་མི་སེར་གྱི་ཁ་ཐུག་ལས་འབད་དེ་རུང་དེའི་ཤུལ་ལས་ཏེ་གནམ་མེད་ས་མེད་ཕན་ཐོགས་ནི་མས་ཟེར་མི་གི་ཏེ་ཁོང་རའི་ཁ་ཐུག་ལས་འབད་རུང་ཏེ་སྨོན་ལམ་ཅིག་བཏབ་སྦེ་ཏེ་ལེགས་ཤོམ་སྦེ་འགྱོ་བཅུག་ནི་གི་ཏེ་ཐབས་ཤེས་སྨོན་ལམ་ཅིག་ཏེ་བཏབ་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། མཇུག་ར་ང་ནཱ་ཚོགས་ཆུང་གི་ཁྲི་འཛིན་ལས་སྦེ་མཇུག་བསྡུ་གེ་ཟེར་ལགས། ང་ར་གི་ཁ་ཐུག་ལས་དྲི་བ་ལོགས་སུ་སྦེ་མི་ཞུ། ད་ཅི་ལས་ལོག་ཅི་ལོག་ཅི་ར་གོ་སྐབས་ལེན་ཏེ་ལགས། མཇུག་ཅིག་སྐར་མ་1་ནང་བཅུད་བསྡུ་གནང་ཟེར། ལགས། ད་རྒྱལ་ཡོངས་ཨང་གནས་ཅན་འདི་ང་བཅས་ར་འབྲུག་རྒྱལ་ཁབ་ནང་འཛམ་གླིང་ནང་ལུ་ར་ཏེ་འདི་བཅའ་ཡིག་འདི་འགོ་དང་པ་ཨིན་མས་ལགས། ལགས། འདི་ནང་དོན་ཉིད་ལས་རྒྱལ་རབས་ཅན་གྱི་ཏེ་བཅའ་ཡིག་ཅིག་ཨིན་མས། འདི་གིས་མི་སེར་དམངས་ལུ་འཕྲལ་ཕུགས་གཉིས་ལུ་ཕན་ཐོགས་ར་ཐོགས་ཟེར་ཞུ་ནི་སྦེ་ཨིན་ལགས། ལགས། ད་འདི་ནང་དོན་ཉིད་ལས་ཏེ་ད་ཅི་ནཱ་གིས་གསུངས་མི་གི་ཝེ་ལེཊ་འདི་གི་ནང་འཁོད་ནང་ལས་ཚོགས་རྒྱན་བཙུགས་ཆོག་ག་ཟེར་བ་ཅིན་འདི་ཏེ་རྩ་ཚིག་གི་བཅའ་ཁྲིམས་དང་འཁྲིལ་འོང་ཟེར་མི་ཞུ་མི་ཨ་ནི། ལགས། ཝེ་ལེཊ་འདི་ལག་ལེན་འཐབ་སྟེ་གི་སྦེ་ཌི་ཇི་ཊལ་ཨའི་ཌེན་ཊི་ཨང་གནས་ཅན་གྱི་ངོ་རྟགས་འདི་ལག་ལེན་འཐབ་སྟེ་གི་སྦེ་ད་ལྟོ་ངོས་འཛིན་འདྲ་པར་དང་ངོ་སྤྲོད་ལག་ཁྱེར་འབག་དོ་བཟུམ་སྦེ་ང་བཅས་ར་ཨང་གནས་ཅན་གྱི་ངོ་རྟགས་ཌི་ཇི་ཊལ་ཨའི་ཌེན་ཊི་འདི་འབག་པ་ཅིན་ཏེ་དེ་གཉིས་ཅོག་ར་འཐད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་ཧིང་སངས་ས་སྦེ་བཟོ་དགོ་པས། འཕྲུལ་ཆས་འདི་ནང་འཁོད་ནང་སྦེ་ཚོགས་རྒྱན་བཙུགས་ནི་ཡོད་ག་ཟེར་བ་ཅིན་ཏེ་འདི་བཅའ་ཁྲིམས་དང་འཁྲིལ་དགོ་འོང་ཟེར་མི་ཞུ་མི་འདི་ཨ་ནི། ལགས་སོ་ལགས། ཏེ་ལགས་སོ། ང་བཅས་ཀྱིས་ཞུ་མ་ཤེས་རུང་ནཱ་བུ་གིས་གསན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ང་ར་གི་ཁ་ཐུག་ལས་འཐུས་མི་ལུ་ལོགས་སུ་སྦེ་གོ་སྐབས་ཕུལ་ཐབས་མ་བྱུང་ཟེར་ལགས། དུས་ཚོད་ཀྱི་ཁེ་ཕན་བལྟ་སྟེ་གི་སྦེ། མ་གཞི་ད་རེས་ཀྱི་རིམ་ལུགས་འདི་ང་བཅས་ར་རྒྱལ་ཁབ་ནང་སྤྱོད་ཆོག་ཆོག་སྦེ་ཡར་སོང་ཟེར་ཞབས་ཏོག་ལས་སྤྱོད་ཚུགས་པ་ཅིན་ཡོདཔ་ཏེ་ཞབས་ཏོག་གི་རིམ་པ་15་དེ་ཅིག་གྲ་སྒྲིག་ཡོད་པའི་གི་ལོ་རྒྱུས་སྦེ་གསུངས་གནང་སྟེ་ད་རེས་ཀྱི་ལོ་སྤྱི་ལོ་2023་དང་24་གི་འཆར་དངུལ་19་ནང་ཨིནམ་བཟུམ་ཅིག་འབད་རུང་ས་ཡ་160་དེ་ཅིག་རིམ་ལུགས་འདི་སྤྱོད་ནི་གི་དོན་ལུ་སྦེ་བཞག་སྟེ་གི་སྦེ་འདུག་ཟེར། ད་ང་བཅས་ཀྱིས་ད་རེས་ཀྱི་ལས་རིམ་འདི་གོ་བརྡ་གི་ལས་རིམ་ཅིག་སྦེ་ཕུལ། ཨིན་ཏེ་གི་སྦེ་འབད་རུང་འཕྲུལ་རིག་དང་འབྲེལ་བའི་གི་མིང་ཚིག་དང་གོ་བརྡ་སྤེལ་དགོཔ་ལེ་ཤ་འབདཝ་ད་ གོ་བ་གོ་ཚུགས་པར་ལཱ་ཁག་བཏང་བཏང་འོང་ཟེར་ཞུ་ནི་ལགས། ཨིན་རུང་ཡང་གོ་བརྡ་སྤེལ་ནི་གི་འཆར་གཞི་འདི་ཚུ་ཡང་ནཱ་ལས་ཕར་སྒྲིག་སྟེ་ཡོདཔ་སྦེ་རོགས་མི་རྗེ་བློན་པོ་གིས་ཐུགས་འཆར་སྦེ་གསུངས་གནང་སྟེ་དེ་སྦེ་ར་འགྱོ་ཚུགས་པའི་གི་རེ་བ་དང་གཅིག་ཁར་ད་རེས་ཀྱི་རིམ་ལུགས་འདི་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་ནང་འཕྲུལ་རིག་གི་གོང་འཕེལ་འདི་སྔར་བ་ལྷག་སྦེ་ཐོན་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་དང་གཅིག་ཁར་ནཱ་བུ་གིས་ནཱ་བྱོན་གནང་སྟེ་གིས་སྦེ་མ་བཏུབ་བཏུབ་སྦེ་གསུངས་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་གནང་མི་ཚུ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། གྲངས་གཅོད་ལྟ་ཞིབ་རིམ་ལུགས། གྲངས་གཅོད་ལྟ་ཞིབ་རིམ་ལུགས་ཟེར་མི་འདི་ག་ཅི་སྨོ། གྲངས་གཅོད་བརྟག་ཞིབ་རིམ་ལུགས་ཟེར་མི་འདི་མི་ངོམ་གང་རུང་ཅིག་གི་སྐོར་ལས་གྲངས་གཅོད་བརྟག་ཞིབ་འབད་ནི་དང་མི་ངོམ་དེའི་ཐད་ཁར་གྲངས་གཅོད་བརྟག་ཞིབ་སྙན་ཞུ་བཏོན་ནི་ནང་ལག་ལེན་འཐབ་ནི་གི་དོན་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་བདག་གཉེར་ལུ་ཡོད་པའི་བརྡ་དོན་དང་ཡིག་ཐོག་གི་གནད་དོན་གཞི་བཙུགས་ཅིག་སྦེ་གཞི་བཙུགས་འབད་ཡོད་པའི་བདེན་ཁུངས་ཅན་གྱི་ཡོངས་འབྲེལ་ཐོག་གི་རིམ་ལུགས་ཅིག་ཨིན། གྲངས་གཅོད་ལྟ་ཞིབ་སྙན་ཞུ་འདི་ག་ཅི་སྦེ་ལེན་དགོཔ་སྨོ། གྲངས་གཅོད་ལྟ་ཞིབ་ཀྱི་སྙན་ཞུ་འདི་གིས་ལས་སྡེ་ཚུ་གིས་གཤམ་འཁོད་གནད་དོན་ཚུ་གིས་མ་དོ་བར་གནད་དོན་གཞན་གྱི་དོན་ལུ་གྲངས་གཅོད་ཀྱི་གནས་ཚད་མཐོ་ཤོས་ཡོད་པའི་མི་ངོམ་ཚུ་ཆ་འཇོག་འབད་ནི་ནང་ཕན་ཐབས་འབདཝ་ཨིན། དེ་ཡང་མི་མང་ལས་སྡེ་དང་སྒེར་སྡེ་ཡིག་ཚང་ཚུ་ནང་གོ་གནས་ཀྱི་གནས་རིམ་ཁ་འཛིན་དང་པ་ལས་ཡན་ཆད་དང་འདྲ་མཉམ་གདམ་འཐུ་རྐྱབ་ནི། གསར་བཙུགས་འབད་ནི། གོ་གནས་ཡར་སེང་འབད་ནི། གདམ་ངོ་བཏོན་ནི་དང་བསྐོ་བཞག་འབད་ནི། སྤྱི་ཚོགས་ཀྱི་ཚོགས་ཁང་གོང་འོག་གཉིས་དང་ས་གནས་གཞུང་གི་བཙག་འཐུ་ནང་བཅའ་མར་གཏོགས་ནི། ཁག་འབག་གི་དངུལ་འབོར་དེ་མཁོ་སྒྲུབ་བཅའ་ཡིག་དང་སྒྲིག་གཞིའི་དགོངས་དོན་བཞིན་མི་མང་རིན་བསྡུར་གྱི་ཐད་ཁར་ཆེད་དུ་བཀོད་ཡོད་པའི་ཉུང་མཐའི་དངུལ་འབྲེལ་ཚད་གཞི་ལས་མ་ཉུང་བའི་མི་མང་ཁག་འབག་གི་ལཱ་སྤྲོད་ནི་ཡང་ན་འགན་འཛིན་ཐོག་ལས་གྲོས་ཆོད་འཐབ་ནི་ནང་ལྷན་ཐབས་འབདཝ་ཨིན། གྲངས་གཅོད་བརྟག་ཞིབ་ཀྱི་སྙན་ཞུ་འདི་བཙག་འཐུའི་དོན་ལས་མེན་པར་གནད་དོན་གཞན་གྱི་དོན་ལུ་འབད་བ་ཅིན་དབྱེ་བ་བཞི་ཡོདཔ་ཨིན། དེ་ཡང་ཐོ་མེད་པའི་གྲངས་གཅོད་ལྟ་ཞིབ་སྙན་ཞུ་འདི་གྲངས་གཅོད་ལྟ་ཞིབ་རིམ་ལུགས་ནང་ཐོ་བཀོད་དེ་མེད་པའི་སྐབས་སྤྲོད་ནི་ཨིནམ་ད་དེ་བཟུམ་གྱི་སྙན་ཞུ་འདི་བརྡ་དོན་གྱི་དོན་ལུ་སྤྲོད་ནི་ཨིན། གནས་སྐབས་ཀྱི་ཐོ་ཡོད་པའི་གྲངས་གཅོད་ལྟ་ཞིབ་ཀྱི་སྙན་ཞུ་འདི་མི་ངོ་གཅིག་གི་སྟེང་ཁར་ཉོགས་བཤད་བཀོད་ཡོད་པའི་སྐབས་ལུ་དང་མི་ངོ་འདི་ཞིབ་དཔྱད་འབད་བཞིན་ཡོད་པའི་སྐབས་བདག་སྐྱོང་དང་འབྲེལ་བའི་ལག་ལེན་འབད་བཞིན་ཡོད་པའི་སྐབས་དེ་ལས་རྩོད་བཤེར་འབད་བཞིན་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་གྲོས་དོན་གྱི་དོན་ལུ་བྱིནམ་ཨིནམ་ད་མི་ངོམ་དེའི་སྟེང་ཁར་བཀོད་ཡོད་པའི་རྩོད་རྙོག་འདི་ལུགས་མཐུན་ཡང་ན་ཁྲིམས་མཐུན་གྱི་སྒོ་ལས་མཐའ་རྟོགས་མ་འབད་ཚུན་ཚོད་གནད་དོན་འདི་ཆ་འཇོག་འབད་ནི་ལས་འཛེམ་ནི་ཡང་ན་ཕར་འགྱངས་འབད་དེ་བཞག་ཆོག། ཐོ་ཡོད་པའི་གྲངས་གཅོད་ལྟ་ཞིབ་སྙན་ཞུ་འདི་ཉེས་པ་ཡང་ཕྲ་དང་དེ་ལས་དམའ་བའི་ཉེས་ཁྲིམས་སྨིན་ཡོད་མི་དང་གཞི་གནས་གསལ་སྟོན་བཅའ་ཡིག་ལས་འགལ་ཡོད་མི་དེ་ལས་ལས་སྡེ་གིས་སྒྲིག་ཁྲིམས་དང་འབྲེལ་བའི་དང་ལེན་འབད་ཡོད་མི་ཐོ་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་ལམ་སྟོན་གྱི་དོན་ལུ་བྱིནམ་ཨིནམ་ད་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ནང་སྙན་ཞུ་འདི་བརྩི་འཇོག་འབད་དགོ། ཉེས་ཐོ་ཡོད་པའི་གྲངས་གཅོད་ལྟ་ཞིབ་སྙན་ཞུ་འདི་ཉེས་ཕྲ་དང་དེ་ལས་མཐོ་བའི་ཉེས་ཁྲིམས་སྨིན་ཡོད་མི་གི་ཐོ་ཡོད་པའི་སྐབས་བྱིནམ་ཨིན། དེ་བཟུམ་མའི་སྙན་ཞུ་འདི་ངེས་པར་དུ་ལག་ལེན་འཐབ་ནི་གི་དོན་ལུ་བྱིནམ་ཨིནམ་ད་སྙན་ཞུ་ལེན་མི་ལས་སྡེ་གིས་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ལས་བཀག་སྡོམ་འབདཝ་ཨིན། ངན་ལྷད་ལུ་བརྟེན་ཁྲིམས་གཅོད་གྲུབ་ཡོད་ན་མ་གཏོགས་དེ་མེན་ལྷན་ཚོགས་ཀྱིས་ཆ་འཇོག་འབད་ཡོད་མི་བསྐྱར་གསོའི་དྲང་ཁྲིམས་ཀྱི་སྲིད་བྱུས་དང་བསྟུན་ལེགས་ལྡན་གྱི་སྤྱོད་ལམ་སྟོན་ཡོད་མི་ཡང་ན་ཚུལ་མིན་གྱི་བྱ་སྤྱོད་ལོག་ཅི་ར་འཐབ་ཡོད་པའི་གནད་དོན་ཚུ་གུ་གཞི་བཞག་ཐོག་གྲངས་གཅོད་ལྟ་ཞིབ་ཀྱི་སྙན་ཞུ་འདི་དབྱེ་བ་ག་བཟུམ་ཅིག་བྱིན་ནི་ཨིན་ན་བསྐྱར་ཞིབ་འབད་དེ་འགྱུར་སོ་འབད་ནི་ཨིན། ལས་སྡེ་ཚུ་གིས་དམིགས་གཏད་ཅན་གྱི་གནད་དོན་འདིའི་ཐད་གྲོས་ཐག་མ་བཅད་པའི་ཧེ་མ་གྲངས་གཅོད་ལྟ་ཞིབ་སྙན་ཞུ་ལེན་དགོཔ་དང་སྙན་ཞུ་འདི་དམིགས་གཏད་ཅན་གྱི་གནད་དོན་འདིའི་དོན་ལུ་རྐྱངམ་ཅིག་ལག་ལེན་འཐབ་དགོ། གྲངས་གཅོད་ལྟ་ཞིབ་སྙན་ཞུ་འདི་ག་དེ་སྦེ་ཐོབ་ཚུགས། ལས་སྡེ་ནང་ཡོད་པའི་དབང་ནུས་ལྡན་པའི་དབང་འཛིན་གྱི་འགོ་འཛིན་གྱིས་གཞུང་འབྲེལ་བཀའ་རྒྱའི་ཐོག་ལས་ལས་སྡེའི་ངོ་ཚབ་ལུ་དམིགས་གཏད་ཅན་གྱི་གནད་དོན་འདིའི་ཐད་ཁར་ལྷན་ཚོགས་ལས་གྲངས་གཅོད་ལྟ་ཞིབ་སྙན་ཞུ་ལེན་དགོ་པའི་བཀོད་རྒྱ་བྱིན་དགོ། ལྷན་ཚོགས་ཀྱིས་བདེན་དཔྱད་འབད་དེ་ལས་སྡེའི་ངོ་ཚབ་ལུ་གློག་རིག་གསང་ཡིག་སྤྲོད་ནི་ཨིནམ་ད་དེ་ཡང་ལས་སྡེའི་ངོ་ཚབ་ཀྱིས་གྲངས་གཅོད་ལྟ་ཞིབ་སྙན་ཞུའི་དོན་ལུ་ཞུ་བ་ཕུལ་ནི་དང་གྲངས་གཅོད་ལྟ་ཞིབ་སྙན་ཞུ་ཐོབ་སྤྱོད་འབད་ཚུགས་ནིའི་དོན་ལུ་ཨིན། སྙན་ཞུ་འདི་ལྷན་ཚོགས་ཀྱིས་གྲངས་གཅོད་བརྟག་ཞིབ་སྙན་ཞུ་སྤྲོད་པའི་ཉིནམ་ལས་འགོ་བཟུང་སྟེ་བདུན་ཕྲག་གཅིག་གི་རིང་ལུ་རྐྱངམ་ཅིག་ཐོབ་སྤྱོད་འབད་ཚུགས། གྲངས་གཅོད་ལྟ་ཞིབ་སྙན་ཞུ་དང་དེ་ནང་འཁོད་ཡོད་པའི་བརྡ་དོན་ཚུ་གསང་བ་དང་ཁྱད་དབང་ཅན་གྱི་བརྡ་དོན་སྦེ་བརྩི་འཇོག་འབད་དགོ། སྤ་རོ་བྲག་དཀར་པོ་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་སྤྱིར་འཛམ་གླིང་ཞི་བདེ་དང་སྒོས་སུ་རང་རིགས་སྨན་གྱི་ལྗོངས་འདིར་མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་སྐུ་འཁོར་ལྷན་རྒྱས་རྣམས་དེ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་5པའི་ཚེས་6ལས་ཚེས་8ཚུན་བཛྲ་གུ་རུ་དུང་སྒྲུབ་ཚོགས་ནི་དང་ཚེས་8ལུ་གུ་རུའི་མཐོང་གྲོལ་མཇལ་ཁ་དང་གུ་རུ་དྲག་དམར་གྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་ཚེས་5གི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་མས། ཁ་གསལ་གྱི་དོན་ལུ་77227878ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་5པའི་ཚེས་6ལས་13 སྤྱི་ཟླ་6པའི་སྤྱི་ཚེས་24ལས་28ཚུན་ཐིམ་ཕུག་ཧོངས་མཚོ་དགོན་པ་ལུ་ཡོན་ཏན་སློབ་དཔོན་སྐུ་བགྲེས་སློབ་དཔོན་རྟ་མགྲིན་ཚེ་དབང་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བཙུགས་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་1763*52ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo, welcome to BBS News. I'm Sonam Pem. Our top stories. Six-day Kurim, presided over by His Holiness the Je Khenpo, concludes. Country's foreign currency reserve stands at around 600 million US dollars. And government to provide house construction drawings in rural settings for free. And now the details. The six-day Kurim presided over by His Holiness the Je Khenpo at the Tendetha in Thimphu concluded today. In the first three days, His Holiness performed rituals to avert natural disasters. This was followed by Gempo Tsepame and Tsekuyangku rituals for the prosperity of the country. Lams and monks from the central monastic body performed the rituals. Thousands of devotees attended the Kurim. The Dorsem Tongku, or 1000 Dorji Sempa Statues project, has been completed and is ready for installation. The project, worth 8 million ngultrum, commenced in June last year. It was initiated by the Longchenpa Center in Bumthang and in collaboration with Shingkhar Dechen Ling Phende Tshogpa in Thimphu for the well-being of all sentient beings. The statues of the Dorji Sempa or the Vajrasattva, ranging from 9 inches to 7 feet, have been crafted using gold, silver and copper materials. While the statues were made in Delhi, samples crafted by Bhutanese artists were sent from the country. According to the chairperson of the Longchenpa Center, the project serves the purpose of purifying accumulated sins of sentient beings resulting from failing to uphold commitments made during empowerments. The Longchenpa Center is registered with the Commission of Religious Organizations in the country. The best way to cleanse off the breaking of the samaya is to engage ourselves in that practice, and especially because of our dualistic mind. And what we're doing here is trying to, you know, play safe for all the faults that we have made from the numerous empowerments that we have taken by building the Bodhisattva statues, the 1000 Bodhisattva statues. So we hope that, you know, we'll be able to at least help ourselves and people who, you know, are connected with us to sort of lessen the bad karma, so to speak. The statues will be boxed and sent for installation in the reconstructed Dubri Rinchen June Lhaga at Shingkhar in Bumthang. The statues will be installed this Sunday. The Dubri Rinchen June Lhaga originally dates back to the 1300s. Kinzang Lhaden, BBS News. And now a bit of good news for parents seeking help with teaching their children Dzongkha. The Department of Culture and Dzongkha Development launched 26 new Dzongkha nursery rhymes yesterday, which are aimed at making learning the Dzongkha language easier for children. Since releasing the first Dzongkha nursery rhyme in 2021, the department has so far produced more than 40 such rhymes. And these rhymes, animations, books, and various other learning tools are all available on their website and YouTube channel. དཔེ་ཆ་སྟོན་པ་ཅིན་ཨ་ལུ་ཚུ་གིས་ལྟ་ར་མི་བཏུབ་ཟེར་ཞུ་ནི་ཨིན་ལགས། This will benefit a lot to the children as they are not interested in learning if it is through plain diction. However, if we add some tunes and music to it, they are keener towards learning. While producing the rhymes, we looked at what the children need in present times. If we ask the children to say something, they will only say it in English, and they even do not know the names of vegetables in Dzongkha. To further promote and develop the cottage and small industries in the country, a group of startups has formed an association known as the Bhutan CSI Association. This is the first time an association has been formed in the country for the benefit of the CSI sector. The association will formally register with the Civil Society Organizations Authority next week. With the formation of the association, Bhutanese CSI entrepreneurs now have a dedicated platform to interact with the government. Discussions among business enterprises on the need for a formal body to address their challenges culminated in the formation of the association. It initially functioned as an informal group which started last year. The association aims to interact with the government for the growth of entrepreneurs and CSIs in the country. It will also address the issues to create a synergetic and motivating environment for the startups and entrepreneurs. We felt that the government agencies basically make policies based on their assumptions on what our challenges are, not really the actual challenges that we face. So we thought that if we have such a body, then we would be able to appraise the government on our actual needs and what are the policy interventions that they can initiate to help us in building a very dynamic and vibrant CSI ecosystem. Records maintained with the National Statistical Bureau show that there are more than 26,000 CSIs in the country. This is more than 90% of the total industries in the country. Entrepreneurs feel the formation of the association will help address some of their issues. I'm feeling excited. At the same time, I feel totally, you know, kind of motivated. I believe that this platform can work as one of the promotional platform for every young entrepreneur, every small entrepreneur. They can take their product to the next level. Organization for CSI to come in is a very important for aspects. ང་བཅས་ organization ཅིག་དགོ་པས། Who can raise our voice and our needs. We don't have such an organization that can look after our problem. Very excited. In fact, we are looking forward to work with them also. Despite making steady progress, the CSI sector in the country has been largely struggling, having to compete with relatively cheaper and imported products in the market. High production costs, limited human capacity, and lack of a bigger market are some of the challenges startups and entrepreneurs are facing today. For Tashi Dekar, Tashi Yangden, BBS News. The country's foreign currency reserve stands at around 600 million US dollars as of now. This, the finance minister says, will be sufficient for essential imports for the next 12 months as mandated by the constitution. The minister shared this while addressing concerns during the introduction of the annual budget appropriation bill and the supplementary budget bill at the National Council today. Presenting the two bills at the National Council today, the finance minister faced several questions and concerns from council members regarding the annual budget, the decreasing foreign currency reserve, and the overall state of the economy. One of the key issues discussed was the country's declining foreign currency reserve. རྩིས་ལོ་2022དང་23གྱི་ནང་ལུ་ཏེ་ཟུར་གསོག་ཏེ་ཡུ་ཨེསི་ཌོ་ལར་ཏེ་ས་ཡ་689གུ་མར་ཕབ་སྟེ་གི་སྦེ། Between 2022 and 2023, the foreign currency reserve decreased to 689 million. Nevertheless, in 14 months, it helped in importing essential items. But as per RMA, in order to fulfill the mandate of the Constitution, we need a minimum of 668 million US dollars. ཉུང་མཐའ་ཏེ་ཡུ་ཨེསི་ཌོ་ལར་ས་ཡ་668དེ་ཅིག་གི་ཏེ་ཕྱི་དངུལ་ཟུར་གསོག་དེ་ཏེ་ཨིན་ཅི་མིན་ཅི་བཞག་དགོཔ་ཨིན་མས་ཟེར་ཞུ་ནི་ཨིན་ལགས། རྩ་ཁྲིམས་ཆེན་མོ་གི་དགོངས་དོན་ལྟར་ད་རྒྱལ་ཡོངས་དངུལ་ལས་དབང་འཛིན་གྱི་ཁ་ཐུག་ལས་འབད་བ་ཅིན་ཉུང་ཤོས་ར། According to the Constitution and RMA, the government needs to keep a minimum of 668 million USD as foreign reserve. But earlier, it was mentioned that we have 600 million USD. It is not going against the provisions of the constitutions and the RMA. We would also like to know what are some of the measures taken by the government to improve our reserve. དེ་ལུ་ཐབས་ཤེས་གནས་སྐབས་ཅིག་ཏེ་དངུལ་ལས་ཀྱི་ཁ་ཐུག་ལས་དང་དངུལ་རྩིས་ལྷན་ཁག་གི་ཁ་ཐུག་ལས་ཏེ་ག་དེ་སྦེ་ར་མཛད་དེ་ཡོདཔ་ཨིན་ན་གི་སྐོར་ལས་ཨིན་ཟེར་ཞུ་ནི། Responding to the queries, the finance minister revealed that the country for now only has about 600 million US dollar as foreign currency reserve. He said that due to the country's heavy reliance on imports, the foreign currency reserve is getting depleted. ས་ཡ་ 3000 5000ང་བཅས་ར་ག་ཏེ་ཐལ་སྦོམ་སྦེ་ཡོད་དེ་ར་འབད་དེ་འབད་ས་ཅིག་རུང་ཏེ་ང་གིས་འབད་བ་ཅིན་ད་ལྟོ་གི་དཔལ་འབྱོར་གྱི་ལས་སྣ་ལཱ་འབད་ཐངས་འདི་མཇལཝ་འདྲཝ་ཅིག་འབད་བ་ཅིན་ནང་འདྲེན་འདི་ག་དགོཔ་ག་དེ་སྦེ་དཔལ་འབྱོར་གྱི་གཞི་རིམ་འདི་དུམ་གྲ་ཅིག་ང་བཅས་ཀྱིས་བདག་འཛིན་མ་འབད་བར་ཡར་སོང་པ་ཅིན་ཏེ་ག་དེམ་ཅིག་ཡོད་དེ་འབད་རུང་ང་བཅས་ལུ་ལོང་ཚུགསཔ་ལཱ་ཁག་འདུག་ཟེར་ཞུ་ནི་ལགས། The finance minister further clarified that the government's action were not in violation of the RMA or the constitution. He said the critical level of the foreign currency reserve has not been breached yet. Highlighting the measures to improve the foreign currency reserve, the minister said besides the revenue generated from the export of electricity and earnings from the tourism sector, the government is also planning to introduce a green bond. According to the minister, the initiative would allow Bhutanese residing in foreign countries to invest their money in ongoing projects within the country. ཨ་ནི་གིརིན་བོནཌ་ནང་ལས་ཕྱི་ཁ་གི་ཏི་རུ་བསྡུ་ལེན་འབད་མི་འདི་ནང་ལས་ཁོང་གིས་ཏི་རུ་འདི་རྒྱལ་ཁབ་ནང་བཏང་། ཨ་ནི་ག་ཅི་ནང་ལག་ལེན་འཐབ་ནི་སྨོ་ཟེར་བ་ཅིན་ད་ལྟོ་ང་བཅས་གཞུང་ཞབས་ཀྱི་ཁ་ཐུག་ལས་ཏེ་ལག་ཐོག་ལུ་ཡོད་པའི་གི་ལག་ལེན་ད་ལྟོ་བཟོ་སྐྲུན་འབད་ག་ཡོད་པའི་གི་རྐྱབ་སྦེ་ག་ཡོད་པའི་གི་གློག་མེ་འཕྲུལ་ཁང་ཆུང་བ་འདི་ཚུ་ལུ་ང་བཅས་ཀྱིས་ཨ་ནཱ་ལུ་ཏེ་མ་རྩ་གཞི་བཙུགས་སྦེ་བཙུགས་ནི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་གིས་ཁེ་ཕན་སྦོམ་སྦེ་བྱུང་ཚུགས་ཟེར། ཨི་ནོ་ཝེ་ཊིབ་ཕའི་ནེན་སིང་འབདཝ་ད་ལགས་གཅིག་འདི་ཨ་ནི། ཏེ་གཅིག་འདི་ང་བཅས་ཀྱི་ཕྱི་ཁ་གི་འབྲུག་པའི་མི་ཁུངས་འདི་ཚུ་གི་ཏི་རུ་ནང་ན་བཀལ་མི་འདི་ཚུ་ཨིན་ལགས། Moreover, the minister assured the House that efforts are underway to strengthen the reserve. He highlighted that Bhutan will soon receive 50 million US dollars from Japan International Cooperation Agency, another 50 million US dollars from Druk Holding and Investments, and about 3 billion rupees from the Government of India, all of which will contribute to improving the foreign currency reserve. The session also addressed several other important topics, including the replacement of the Royal Bhutan helicopter, the potential increase in the budget for barbed wire fencing, and the review of state-owned enterprises' efficiency. The House also discussed on prioritizing various projects amidst the struggling economy, addressing the rising unemployment rate and suspension of housing loans. The House will continue its deliberation on the two bills tomorrow as well. For Pasang Dorji in Samtse, this is Deki Lhazom for BBS News. The construction of one-storied houses in rural settings will not require construction drawings, while the government will provide free drawings for rural construction of two-storied and above buildings. This comes after the National Assembly unanimously agreed to this motion made by one of the members of parliament today. The decision is aimed at empowering rural communities to build high-quality houses and reduce rural-urban migration. Putting forth the motion, Dewathang Gomda's MP Ugyen Dorji shared that preparing structural drawings for rural constructions using modern materials currently cost around 50 to 70,000 ngultrum. The MP proposed to either annul the requirement of structural drawings for rural house construction or for the government to provide free drawings. གྲོང་གསེབ་ནང་ལས་ཕར་སྡོད་མི་མིན་འདུག་ལགས། ད་རྒྱུ་དཔེ་ཤ་སྟག་ཅིག་ཕར་གཡུས་ཁ་གི་མི་གིས་ཡང་ན་གྲོང་གསེབ་ནང་འོང་མས། The rural population is greatly decreasing. After studying, people migrate to urban areas. For those few individuals who are still willing to construct two to three-storied houses in the rural areas, the least the government can do to motivate them is to provide free structural drawings. If so, rural-urban migration and emptying rural houses can be decreased. གྲོང་གསེབ་ནང་ལས་ད་ཁྲོམ་ཁ་ལུ་གནས་སྤོ་སྟེ་འོང་ནི་ལུ་ཟེར་མི་འདི་ཚུ་ཡང་ཏེ་གྱངས་ཁ་འདི་མར་ཏེ་འབབ་འགྱོ་ནི་མས་ཟེར་ཞུ་ནི། During the deliberations, members were divided in their support to annul the requirement. Many members expressed a need for modification of the motion. The Minister for Infrastructure and Transport submitted that the Bhutan Building Regulation prioritizes the safety of the people and wasn't intended to cause challenges. He further submitted that the structural drawings are required only for building modern style buildings and not the traditional style buildings. The minister also shared that the ministry is already reviewing the Bhutan Building Regulation 2018 and includes the decision to provide free structural drawings for two and more storied house constructions. ཤོམ་སྤང་ཁ་གི་འཐུས་མི་གིས་གསུངས་དོ་བཟུམ་སྦེ་ཏེ་ད་དགའ་ཐོབ་རྐྱབ་ནི་གི་མེན་པར་འབད་ཞིནམ་ལས་རོགས་ཉུང་མཐའ་གི As one of the Thumis said, houses are not to be constructed according to one's whims. The structure must fulfill minimum traditional house standards. According to experts, there is not much risk involved while constructing one-storied houses. But houses that are two-storied and more will have higher risks. Therefore, structural drawings for house constructions that will be one-storied and less can be annulled. ཐོག་གཅིག་གི་འོག་འཇུག་འདི་ཏེ་ད་ཌོ་རིང་མི་དགོ་པས་སི་ཊག་ཅར་ཌོ་རིང་མི་དགོ་པས་བཞག་དགོ་མི་འདི་དོན་ཨ་ནི་ལས་ཨིན་ཞུ་ནི་ལགས། After a lengthy deliberation, the motion was modified as the construction of one-storied building will not require the structural drawings, and for two-storied and above buildings, the government shall provide model drawings to the people free of cost. The House endorsed the motion with majority show of hands. The House also directed the Ministry of Infrastructure and Transport to provide these services online, including the sample drawings with necessary details, and to enhance the services support and monitoring efforts. Tashi Yangden, BBS News. Commuters along the Zhemgang-Gelephu highway are frustrated with the poor blacktopping works on the road. The contractor responsible for the project has been accused of compromising the quality, resulting in a road that still looks dilapidated. The Department of Surface Transport terminated the contract in April this year due to slow progress and repeated contract time extensions. The blacktopping work along the 11.3-kilometer stretch from Tamala Pass to Tama Gyempai village began in late 2021. It was initially supposed to complete in October last year. However, the contractor was given a contract extension till May this year, but he failed to finish the job. As a result, half of the stretch is still bumpy and rough. Motorists who regularly use the highway expressed their disappointment and said the road started deteriorating shortly after being blacktopped. Potholes have emerged and the seal coats have been damaged. These days, we can see that only half of the road has been blacktopped, while the other half remains undone. No one is taking the responsibility and it's unclear who should be held accountable, the government or the contractor. The work has been left unattended, leaving us frustrated. While the contractor did a good job on certain portions, some sections have been left undone, and we don't know the reasons behind it. མ་གཞི་དཀའ་ངལ་འདི་སྦོམ་ཅིག་འདུག་སྦེ་ཞུ་ནི་ཨིན། There were about three contractors assigned for the blacktopping works. Unfortunately, most left the job half done, resulting in poor workmanship. The delays and the poor quality of work have caused inconveniences to motorists. This blacktopping works began about a year ago, and the condition of the road remains the same as before. It would be highly appreciated if the concerned agencies could expedite the work process. ད་ཨ་ནི་འདི་ང་བཅས་ཁོང་གིས་ལམ་འདི་ཨོ་ཏོག་ཏོ་སྦེ་བཟོ་བྱིན་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། The primary national highway connects the south, central, and the eastern regions through Tingtibi. About 30 million ngultrum was allocated for the blacktopping of Tama La Pass to Tama Gyenphai village stretch. For Pema Samdrup in Zhemgang, Sonam Pem for BBS News. People of Cheten Nyibu Isukha Chiwog in Punakha say that the new irrigation water project for their chiwog is not supplying the required amount of water. This is despite the irrigation pipes delivering water to their full capacity to the paddy fields. Farmers say paddy transplantation works have been delayed due to shortage of irrigation water. The 8-kilometer-long Hokaso irrigation water supply project in Kabisa Gewog was completed towards the end of last month. During a trial, it worked fine initially before a section of the pipe burst. The water supply had to be then stopped for rectification. Farmers say their old water canal would have served better if it was not covered by soil when the new pipes were laid. Old canals near the fields were covered with mud and laid with pipes on top of them. After the rectification, another trial was carried out. Farmers were again not happy with the quantity of water delivered. ད་ ད་ཆུ་འདི་སྦོམ་སྦོམ་ཆུང་ཆུང་ཅིག་ཁ་ཐུག་ལས་གི་ཧེ་མ། Somehow we have received some irrigation water a few days ago. We have mutually discussed and managed to share the water among three households, each at a time per night. Earlier, our irrigation water used to be sufficient for around seven to eight households at a time, and they actually used to get their water shares from 6 p.m. to 6 a.m. next morning. ཆུ་ཚོད་དྲུག་ལས་འགོར་མི་འདི་གིས་ནཱ་ཏེ་ནངས་པ་ཆུ་ཚོད་དྲུག་སོང་སོང་ཨ་ནེམ་ཅིག་རྐྱབ་དགོ་ལགས། Earlier, we used to get our water shares in the evening and do the plantation the next day. We used to complete almost all works in one day, but today the water is not sufficient for even three households. Forget about this year. I think we cannot work even next year also if the situation remains the same. ཏེ་རུང་ག་ར་རྐྱབ་ནི་སྦེ་མཐོང་པ་ཅིན་ This water will never sufficient if all farmers come forward to do the work together at a time. Moreover, my land is far away from here, where water does not reach even the next morning. How can we work in such a situation? It's better to leave the plantation works if we cannot start the plantation before the 15th day of the lunar calendar. It will just be a wastage of our resources. There's huge water from the source due to rainfall these days. Last time there was no water. There's also enough water supplied to the water tank from the source. So I am suspecting the water pipe carrying the water from the tank may be too small. The new irrigation water supply was constructed with more than 30 million ngultrum from the Green Climate Fund. The project manager said that the delay of paddy transplantation works was not because of faults in the new irrigation project. He says there has recently been a nationwide drought delaying agricultural works. He added that this has resulted in the shrinking of the water source. མཁས་མཆོག་གི་ཁ་ཐུག་ལས་ཨེ་ཀར་86ཡོད་པ་ཅིན། Experts studied how much water is required for an 86-acre wetland. Accordingly, we have used the water pipes of 200 millimeter diameter. These pipes are quite huge, so we have used the recommended size of water pipes. The facility has been designed to provide sufficient water for the people, and from our side, there is enough water. ཏེ་འདི་ལགས་རང་ལགས་ཏེ་ང་བཅས་ཁ་ཐུག་ལས་ལངམ་ར་ཨིན་ལགས། He added that the old water canal near the paddy fields had to be covered so as to protect the pipe from damages. He also said that new canals could not be dug to bury the pipe, as he could not acquire forestry clearance because the area falls under a protected area. The new irrigation water supply was built to benefit more than 50 households in the Gewog. For Shange Dorji in Punakha, Karma Samten Wangda, BBS News. And Bhutan is trailing the Maldives by one goal in the SAFF Championship match, which is ongoing at the moment at Bengaluru in India. Bhutan went behind early on after conceding a penalty in the 6th minute. Bhutan created a lot of chances but failed to convert them. The second half is underway. And now a reminder of the headlines. Six-day Kurim presided over by His Holiness the Je Khenpo concludes. Country's foreign currency reserve stands at around 600 million US dollars. And government to provide house construction drawings in rural settings for free. In weather forecast from the NCHM, the next three days will be partly to mostly cloudy across the country, with light to isolated moderate rain over southwestern parts of the country. Thunderstorms with lightning are likely over isolated places. And that's all from the newsroom. Stay informed with the news updates on our website bbs.bt, Facebook, Instagram, Twitter, and YouTube. Thank you for tuning into our news broadcast. And now we would like to inform our viewers that we will not have the 10 p.m. news because we'll be broadcasting the final of the Five Nation Championship between the Bhutan national basketball team and the Bangladesh team from 9:30 p.m. The Druk PNB Bank Limited notifies that they will be issuing right shares in the ratio of 1:1 at Ngultrum 17 per share, Ngultrum 10 face value and Ngultrum 7 as premium per share, as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.ricbl.org.bt, www.drukpnbbank.bt. The Sungbum of Liwe Jampel Dorji, also known as Liwe Jampel Dodo, published by the National Library of Bhutan, will be inaugurated on 16th of July 2023 at Yuthok Khyambo in Paro. Therefore, students who studied Dzongkha subjects from 1973 to 1985 in Dorjiling, Loreto Convent, Saint Joseph, North Point, Saint Paul, and those students who studied at Yangchifo School under him are cordially invited for the inauguration ceremony. On 17th, Liwe's Thukten Chote will be displayed for veneration. In this regard, interested individuals are requested to contact the coordinator at 17644535 and register for the event. The Bhutan Broadcasting Service would like to inform that the viva voce for the post of cameraman will be held on 29th of June 2023, Thursday. Shortlisted candidates are requested to report to BBS office at 9 a.m. along with all the documents in original. List of the shortlisted candidates are available on our website, www.bbs.bt. For more details, please contact the HR section at 322600 during office hours. The Bhutan Construction and Transport Authority, Ministry of Infrastructure and Transport, and Traffic Police will be enforcing regulations on bicycle with immediate effect to promote and ensure safety of cycling enthusiasts, pedestrians, and other road users. For detailed executive order on the provision of bicycle regulations, please log on to www.bcta.gov.bt. All cycling enthusiasts are requested to abide by the provisions of the regulations for your own safety and safety of other road users and pedestrians. It may be noted that the defaulters shall be penalized as per the provisions of the regulations. The Bhutan Broadcasting Service would like to inform that the spoken language proficiency test for the post of TV producer Dzongkha will be held on 27th of June 2023. Shortlisted candidates are requested to report to BBS office at 9 a.m. The list of the shortlisted candidates are available on our website, www.bbs.bt. For more details, please contact the HR section at 322600 during office hours. Homemade toys, make and play. Jigsaw puzzle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Let's make a jigsaw puzzle. Materials required to make this toy: a piece of paper, marker pens or colors to draw, sellotape, cardboard. Start by drawing an image on the paper. Make sure to color it and make it attractive for your child. If you choose not to draw an image, you can use newspaper or magazine cutouts and paste it on the cardboard too. Make sure that the image focuses on one object. If there is too much going on in the image, it will confuse your child. Glue the picture on the cardboard. Cut the image into pieces. If your child is younger than 3 years of age, make only two to three pieces. To make the toy waterproof and safe, please use sellotape and smooth out the edges. Jigsaw puzzles encourage your child to pick up, pinch and hold pieces, move them around, and manipulate them into the correct slots. Through grasping pieces and matching jigsaw pieces together, children also improve their spatial awareness and hand-eye coordination. Children are able to comprehend the items they touch and see. This ability benefits your child in many situations, including sports. This toy also gives your child the opportunity to solve problems. Your child will enjoy this toy even more if you associate the toy with a story during playtime. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Here are a few tips to help you take care of your mental health. Number one, talk to someone you trust. སྐུ་གཟུགས་བཟང་པོ། Welcome to all the viewers in and outside of Bhutan. Welcome to the finals of the Five Nations Championship between Bhutan and Bangladesh, hosted by the Maldives Basketball Federation. What a story it has been for the Bhutan basketball team so far. Before we start, a big appreciation must go to the Maldivian Basketball Federation for waiving off the patent fees and BBS for making this live coverage possible. First, in the studio, I have with me Mr. Garab Dorji, who is a member of the Executive Committee of the Bhutan Basketball Federation, and I am Sonam Phuntsho. Before we start, let's talk about the buzzer beater versus Nepal. Good evening, everyone. Thanks, Sonam. I think the buzzer beater was a breathtaking shot. I think it brought the whole country together, and it was a very big confident booster for the team, I think, coming into the finals on a shot like that. And we're hoping to see some of the same energy tonight, I think. Yes, I agree, la. Especially the euphoria it has created among the young basketball players and the Bhutanese population alike. As we begin, we can see Mr. Rinchen. Yes, we have tip off, Phup Gyaltsen jumping at center, taking. Okay, Bhutan, we've won the tip, and Tender's bringing the ball up. A good start for Bhutan. We have the possession. Rinchen for three. Okay, Rinchen hits the first shot of the game, and it's a three-pointer. It's nice to see the offense getting off to a good start. We've struggled a little bit in the previous games, but I think where we make our mark is the defense. If you notice, we're playing a 3-2 zone defense with a lot of pressure, and this requires a very cohesive unit and a lot of effort. And I think this is what has kept Bhutan in the game throughout the tournament, is our defense. And I think Coach Kim Ki-yong has done a great job on the defensive end, especially with the conditioning of the boys as well. So we see a mid-range shot missed by Phup. I think the main aim today is to control number 5 from Bangladesh, known as Bapi. He's a veteran player, and in the league round, he got us on the back foot. That's the last game we played against Bangladesh, Bhutan versus Bangladesh. It was a close game until the end. Let's see how Bhutan fares today. Okay, there we have, Bhutan gets possession back. Turnover by the Bangladeshi team. So we have Jimmy Yonten bringing the ball up, playing point guard at the moment. Rinche at the high post, drop down to Phup. Oh, turnover, Bhutan. I think that's one thing we really have to control is the turnovers. Because that leads to transition of offense, opportunities for Bangladesh, and which will catch us in a back foot again. We don't want to be running backwards trying to get a stop. Rebound Bangladesh, that's Bapi. You can see a very, very good cohesive defense right now. Yes, I think that's been one of the Good steal. Positive things about Bhutan so far. We've been very solid defensively. Inbounds to Bangladesh. Almost another turnover. Jump ball. Jump ball, possession arrow is Bangladesh's way, so Bangladesh will take possession again. We have about 5 seconds left on the shot clock. We just need another stop here. Okay, shot clock violation. That was a very good defensive possession for us. And that's what we need, is every 24 seconds we need to be very attentive on defense and also get the defensive rebounds to stop them from getting second chance points. Tender setting up the offense. Nice drive in. Good drive in. Foul. And I think we need to see Tender do more of that. I think we saw him do that well in the semi-finals against Nepal. And he needs to continue to do that, which is attack the middle and not always look to pass, but sometimes take the shot himself. What about the player to watch in Bangladesh team, number 5, Bappi? Yes, I think he is one of the veteran players for Bangladesh, and he's got a very good outside shot. So you will see, I think a lot of our defense will be focusing on taking away the three-point threat for Bangladesh. Another steal. And foul on Bangladesh. See, active hands, again, we can talk about the defense and the job coach has done to get these boys to play very aggressive defense. It's been our calling card the entire tournament. The offense has been a bit stagnant at times. But like I said, having won against Nepal, I think we're going to be a little more confident in our offense and get things moving. Okay, the first basket by Bangladesh. Like you were saying, I think the key today for Bhutan will be on the offensive side. Defensively, they've been solid in almost all the games. Three-pointer by Dorji. That's a miss. The defense, everyone's back on D. Oh, miscommunication. Beautiful block. Again, a very good defensive show by Bhutan there. Tender with the ball. Phup with the mid-range, and it's a little short. Rebound Bangladesh. Decision making on offense at times has been a little sloppy, but we can hope to see better. Another open shot for Bangladesh, and they score. ބޭސްލައިނުން އެމީހުންގެ މެއިން އެޓޭކް ގިނަ ފަހަރު ކޮށްފަ ހުންނަނީ ބަންގްލަދޭޝް އާންމުކޮށް ޓްރެއިލް ކުރާ ގަޑީގަ ނޫނީ ޕްރެޝަރަށް ދާ ގަޑި ސްކޯ ނުކުރެވި އުޅެންޏާ އެމީހުން ހަމަ ބަލާ އެ ކޯނާއިން ކުޅުވަން. Blocking foul on Phup Gyaltsen. So Bangladesh will take the ball out on the side. Miscommunication on defense led to that cut from the top. 6-5 Bhutan. Okay, Bhutan has slowed down a bit offensively. Now Rinchen with the try, good pass. Another miss. The ball goes to Bhutan. Okay, we got 14 seconds on the shot clock reset. I think Our offense, we need to get into the sets a little faster. A little more decisive, but we're doing a good job so far. Tapped out by Bangladesh. We have 12 seconds on the shot clock. Bhutan substitution, we've seen number 87, Ugyen Kelzang, who plays for Jachung, a very electrifying young player. Close out by Rinchen. Good defense. You can see the zone breaking down a little bit over there. The penetration from Bangladesh. That was a good pass by the Bangladesh number 12. There we go. Bhutan needs to get a few buckets now. I think there's a foul inside. Yes. It's a reach-in foul on Bangladesh. Will be under the basket for the throw-in. Rinchen with a nice move. Yes, you can notice the Bangladeshi players have a significant height advantage against us, but that's being negated by the zone defense again here, as you can see. Nice steal by, almost a steal, taken back by Bangladesh. Mid-range jumper short, out of bounds, Bangladesh. In Bangladesh also, if we get our zone defense set, Bangladesh is having trouble trying to get off a good shot. So, Rinchen, 23, veteran player, team captain. Always a solid presence. That's Ugyen Kelzang and Khenrab with the ball to Kelzang. Drive in. Drive in. And a foul. Good drive by Kelzang. Kelzang is known to be quite aggressive while driving in. He actually has a very nice little floater that he's quite consistent with if he can get into the lane. So two shots for Bhutan. Substitutions going on for Bangladesh. There we have Kelzang at the free throw line. Missed the first one. There was substitution. Sonam Drukpa is in for Phub Gyaltshen. There we have. And the second free throw is good. You can see ball pressure. Little miscommunication again. Good miss. Kelzang down the middle. Another foul. I think it's good to have aggression. We were lacking this in the past games. So it's nice to see them attacking the rim when they have given the opportunity. I think we have said enough about the good defense Bhutan has been playing, but offensively, Yes, how do you think we could do a better job? I think offensively it's a bit difficult because the opponents are much larger than us. So we are trying to create off the dribble, penetration, dishing out. But I think a lot of the time we have been waiting too late into the shot clock to initiate the offense. So that needs to be done a little earlier. So again, good defense. See that trapping zone leads to another turnover. So what we have to do is take advantage of these turnovers, and we have to try and get points off them. A lot of the time we force a turnover, but we turn it over right back. A lot of the games that has happened. Yeah. So offense is more fluid today, as you can see. I think the boys are more confident, more settled. They played very well the first two games. I think the second two games where they lost to Bangladesh and Pakistan was more to do with fatigue, especially against Pakistan. Those were all back-to-back games and playing in that humid environment that we're not used to. Good hustle by the Bhutan team. Offensive foul. Beautiful. Well drawn by Kelzang there. Had his feet set on the drive. Again today, the defensive display impressive as always. Timeout. Yeah, this will be about another 2 minutes. I see Coach Nima Gelson, assistant coach. Coach Kim, I think Coach Kim, who has been with us for about 7 years now with the federation, he's done a good job. And we're finally seeing results, given, you know, the opportunities playing outside. I think we have competed in SABA. We have competed in a few other friendly games, but this is the most important tournament for us right now, especially having now qualified for the finals, or playing in the finals rather. It's very exciting for all of us. Yes, definitely. This team has done the whole country proud, especially given our previous results. We were not expected to go as far as we did. Yeah, I think As well as the team has done in this tournament, sometimes we don't talk about Coach Kim enough. I mean, what effect has the, or how has he improved the team now? I think Coach Kim has made the team quite dedicated. Oh, long three-pointer by Khenrab. Beautiful shot. And Khenrab is one of the, again, young and upcoming players to watch. Seeing him play in the A-League, he's a very, yeah, another, that foul on Khenrab, just as we are talking about him. But yes, he's another player to watch, up and coming. Plays very well, very athletic. So going back to Coach Kim, I think he has instilled a lot of discipline in the players, and especially like defense, getting people to commit 110% to defense, to play defense as a unit, to play for each other. I think that's a very big achievement. And I think the boys all, these past few months, having spent that time together, now on, you can see the effort is there, 110% on defense. And like I said, that is what's getting us, you know, the opportunities to win this. Sonam Drukpa with the turnover. Good transition defense by Jimmy Yonten, but unfortunately we concede another. So like I said, we have to watch turnovers. If we control our turnovers, we control their transition opportunities. Anytime we get them in a set defense, we are much stronger and our chances are much better. Another drive, another rebound by Rinche, fade away with the basket. That was a good Bhutan up 13-11. That was a good rebound and good basket by Rinchen, the ever reliable captain of Bhutan basketball team. Oh, miscommunication there. I think that's one thing that the team has to watch out for, the cut-ins and the drive-ins. Bangladesh has scored a few points there. Yes. Rinche back at the high post to Khenrab with the drive-in. A few issues with the Little technical difficulties here, but we are back. Another shot by Kelzang. Like I said, we have to take quality shots. I think we shouldn't be forcing anything. But it's nice to see the offense getting off to a more aggressive and faster start than waiting too late into the shot clock. A backdoor cut again. Like you said, Sonam, we really have to watch the cuts. We have done a good job of keeping them off the three-point line, but I think that's compromising a bit in the post. Khenrab with the ball, another three-point attempt, and it's off. Good rebound, good stop on the defense. Jimmy Yonten pushing the pace. Okay, we've come to the end of the first quarter. Bhutan trails 13 to 15. First quarter, Bangladesh leading by 15 to 13. Bhutan hasn't quite settled on offense yet, and defensively, they have let almost 8 points in from the cut-ins, and maybe they have to tighten the back door a bit. And surely that's what Coach Kim must be telling his players. Yeah, I'm sure in the huddle right now they're discussing ways to counter that, because I think right now they've been focusing on keeping the players off the three-point line. But like I said, the offense is more fluid. It's just a matter of taking good shots. On the replay, we have, as you can see, the cut-ins that Bangladesh is doing on the back door. Okay, start of second quarter coming up. Starters are all back on the floor for Bhutan, except for Rinche, being replaced by Rabke in the back. I think it's been quite an interesting first half. Almost level on points. A good show by both the teams. Bhutan just needs to have a few more baskets to go in. Nice pass by Tendar. Oh, turnover. And a foul to stop the transition basket, transition opportunity for Bangladesh. There was a rushed offensive possession. We should settle in. Bhutan has to be careful with the fouls. We are committing a bit too many fouls. Oh, nice steal by Doji. Down to Jimmy Yonten. No foul. Rabge with the rebound and the putback. One of the rare offensive rebounds. But it was a good attack by Jimmy, initial attack by Jimmy Yonten. Trying to draw the foul as well. Good, another good show of energy by Jimmy. Tendar with the ball. Pull up. And it's off. Misses. Offensive rebound by Kaka. Nice pass to Rabge. Back inside. Yeah, turnover. The effort is there. Pull up. Off. Good job by Rabge to get back and get that defensive rebound. Jimmy setting up the play. You can see good movement. Phup with the pull up. And it's off. Usually quite consistent with that mid-range jumper. So we're at par. Deflection by Jimmy. Active hands. Very important on defense. That's the veteran player of Bangladesh, Bappi, number 5. You can see all his teammates are looking for him. I think he's the danger man from the three-point line. Mid-range jumper by Bangladesh. Defensive coverage was good. We go on offense. I'd like to see a little more. Air ball. Bangladesh pushing the pace. Here we go. Oh. Reach-in foul. I think we got a timeout on the floor. So I think this goes back to something we highlighted earlier, which is talking about quality offensive possessions and not allowing Bangladesh to run out, get out in transition. I think on offense, we have possessions where sometimes we're rushing the shots. You can see slightly worrying signs for Team Bhutan as Bangladesh, they are more settled in their offensive play, making a few pull-up shots. I think now what Bhutan needs to do is the same thing. I think offensively, sometimes you see the players, maybe they panic a bit. Yes, yes, I agree with that. But we're still just into the second quarter. So I think it's just a matter of nerves. We'll get into it, get into the flow of things. All the starters back on the court. You can see them setting up the defense, communicating, Rinchen making sure everyone's there. Turnover, Bangladesh. And quick hands on defense. I think for Bhutan, their play looks like defense is the best offense. They've been pretty impressive with the defense. Another nice shot by Jigme. Jigme has been impressive so far against Nepal, against Pakistan. Yes, he's very active on defense as well, and he manages to run out and get a few good offensive layups. Here we go. Good hands by Jimmy again. Oh, layup left shot by Dorji. Jigme has been impressive so far with his quick hands. Here we go, doing a better job of cutting off those baseline cuts. Good nice pass there. Inside. Nice play. Yes, that's what Bhutan needs right now. It's good decisive possession. Good decision making. You can see they're so active. They always, their hands are up. They're moving their feet, trying to get deflections, trying to get them to. Bangladesh with the easy basket there. Yeah, we have to limit the offensive rebounds for Bangladesh, but that's another issue. But that's to do with, of course, the height difference that we have. Dorji with the ball. Jigme with the pass. Another turnover for Bhutan. Okay. Miscommunication. Good job. And they're trying to drive in. That's a very scary pass. Could have been intercepted. Penetration. That's it. Aggressive, decisive move, and he gets the foul. I think a lot of time we get caught up on the drive-in and trying to dish the ball, which leads to turnovers. But that was a nice move by Tendar, strong to the basket. Halfway into the second quarter, the game is tied at 19. Waiting for the substitutions before the free throws. I think a lot of people have been talking about the score differences and who's won what and who has the advantage. And I think this has been a tournament where every team has at some point blown out another team. So it's hard to say actually who has the advantage and who doesn't. Bangladesh setting up their offense. Good defense. We have Bappi with his first shot. Well defended. Dorji with the ball and Jimmy Yonte again. Beautiful pass by Dorji. And that's what it has to be. Good decision making, quick decision making. And we need to be precise with our passes. It's always good to get up a shot rather than turn the ball over. Little aggressive on D there on the closeout by, I think, that's Phup Gyalson, number 14. Fouled out in the semi-finals. We played the fourth quarter without him. Very crucial part. He's one of the top rebounders for the team. Very athletic. Phup with the closeout. Good defense. Tendar pushing the ball up. That was a good defensive rebound. I get nervous every time they jump and pass the ball out like that. Okay, ball tapped out of Rinchen's hand. Was hoping for a foul there. Rinchen has been a regular fixture in the national team. How important is he to the team? I think Rinchen provides a very good veteran presence. He's a very experienced player. He leads one of the top teams in the A-League. I think he does a good job of keeping them in line. Nice basket there again by Phup. A good run by Bhutan. Score now 19 to 24. Bhutan needs to keep the momentum going. A reach-in foul on Jimmy Yonten. But you can see the defense, the amount of effort that it takes on defense. Bappi's shot is well short. So I think we're doing a good job of keeping him in check at the moment. But as you all know, basketball is a game of runs. It's about which team can make their run last longer and which team can put that to a stop, and about countering runs. So right now we're on a good run and we're hoping it continues. Another mid-range by Phup, off. Foul on Dorji on the rebound from behind the back. That's one of the things Bhutan team has to watch out for. They've been giving away too many fouls, and you don't want one of your starting fives to be fouled out. Long three-point shot by Bangladesh. Dorji with the drive in. That was, I think, a little rushed. Decision making could be a better. So Sonam Jattu, the buzzer beater, the hero of Bhutan in the semi-finals, has just checked in for Dorji. You can see him there, number 11. We hope he can give us some more of his heroic showings from the semi-finals. He's very long and athletic. He also plays in the A-League. Here we go, Tender with the drive, with the pull-up. It's a bit short. Rinche with a nice rebound and a put-back. That's What a play by Rinche. Good rebound and a basket for Bhutan to extend the lead now to 7 points. Of course, for Rinche to be playing against these players this height is something new for him, because he's usually used to being one of the bigger players on the court in the A-League. As you can see, Bangladesh with a nice drop-off pass in the mid-post. Three-point shot by... What a three by Bhutan. Yeah. And by none other than our hero from game, the semi-final game. So let's hope he's still on, still has the hot hand. So Bhutan's up 26-21, timeout. I think Bhutan is now slowly trying to control the offense, the pace, trying to control the game. I think in the front, Tender and Jigme, they have been very good for Team Bhutan so far. We have there the assistant coach, Mrs. Tandin, Tshering Lhaden, I'm sorry, trying to cool the players down. Yeah, I think one of the biggest struggles has been the heat and the humidity down in Maldives throughout the game, throughout the tournament, we've seen players trying to cool each other down using the towels. Good defense by Tender. And what a play by Jigme again. Gets an and one. That is Jigme's strength, bringing the ball down and going, pushing the pace, getting transition baskets, taking the contact and finishing there. Very strong move. I think what Bhutan lacks in terms of height, we more than make it up by our pace, the speed. Most definitely, most definitely. Especially the game against Nepal, Jigme had a very impressive showing. Yeah, I think, like we discussed, the confidence from that win is carrying over into the offense in this game. We are just a lot more decisive and on point on offense. Three-pointer by Bangladesh. Rebound. We're pushing. Tender with the ball. Rinche back to Tender. Rinche with the ball again. Tender with the three. We're short. Phup with the rebound. Good offensive rebound. I would have liked to see him reset that since we got the rebound and the reset on the shot clock. Tender with the foul, of course, frustrated with himself there. I think we're in a team foul situation. Yes, I think that's one of the things the Bhutan team really needs to control, because that's exactly what I was worried about, having team fouls and Bangladesh getting a lot of free throws. But Bhutan doing well so far. Bangladesh missing both. Defensive rebound. Tender bringing the ball up. Communicating on offense. Rinche with the ball in the low post, backing in, fade away. It's a bit short. Rebound by Tendar. Beautiful. What a pass by Tendar. That was a no-look pass to Rinche. And Rinche with an easy basket there. We are really crashing the offensive boards. I'm quite surprised at the number of offensive rebounds we've managed to get. And there we have the end of the second quarter, going into half time. Bhutan leads 29-21. So we have a 15-minute break between the halves. ބަނގްލަދޭޝްގެ ގޭމް އެއްކޮށް ހަމަ ބަދަލުކޮށް ކުރަން މަޖުބޫރުވެ، އެ ގޭމް ހަމަ އެއްގޮތަކަށް ވެސް ނުކުޅެވިގެން އުޅޭތަން މި ފެންނަނީ. އާދެ، އަޅުގަނޑަށް ހީވަނީ އަނެއް ކޯޗްގެ ޕްލޭން ވަރަށް ބޮޑަށް ވޯކް ކޮށްފިޔޭ ބޫޓާން ކޯޗުގެ. ފުރަތަމަ ކުއާޓާގަ ބައްޕި އެއްކޮށް ގޭމުން ބޭރުކުރަން މަސައްކަތް ކުރި ކުރު. އޭތި ވެސް ވޯކް ކޮށްފި. އިރުކޮޅަކަށް ބައްޕިއަށް ގޭމު ތެރޭގަ ސެކަންޑް ކުއާޓާގަ އުޅެވުނީ. ދެން ވެސް ހަމަ އެ ދެވޭ ގޮތަކަށް ގޭމުގެ ތެރެއަށް ވަދެވޭ ގޮތެއް ނުވި. ދެތިން ބޯޅައެއް ނުރައްކާ ކޮށްލާ އަނެއްކާ ސައިލެންޓް ވީތަން ފެނުނީ. ދެން މިތުން ފައުލް، މިތުން ކާރިން ތަންކޮޅެއް ގިނައިން ޑްރައިވް ކުރަން މަސައްކަތް ކުރި ކުއާޓާ ވަންގަ. ހަމަ އެގޮތު މަތިން މިތުން މީދީ މިހާރު ހަތަރު ފައުލަށް ގޮއްސަ. އެހެންމަ ކޯޗުގެ ޕްލޭން އަޅުގަނޑަށް ހީވަނީ ބޫޓާންގެ ގޭމް ޕްލޭން ވަރަށް ރަނގަޅަށް އެބަ ވޯކް ކުރޭހެން. މި މެޗުގަ ހަމަ ގައިމުވެސް ބަނގްލަދޭޝަށްވުރެ ބޮޑަށް. ފުރަތަމަ ދެ ކުއާޓާގެ ކުޅުން ނިމުނުއިރު ކުރިން ފާހަގަކުރި ގޮތަށް 31-21 ސްކޯއަކީ. ތިންވަނަ ކުއާޓާ ކުޅުން ކުޑަ ވަގުތުކޮޅެއްގެ ތެރޭގަ ފަށާނެ. މިވަގުތަށް ވަކިވެލާން. Welcome back to the half time of the Five Nations Championship. Bhutan leading currently by 10 points. The first half, Bhutan's offense and, I mean, defensively, like we've been saying, Bhutan has been impressive in the defensive half. In terms of offense, how are they doing today comparing to the last game versus Bangladesh? I think today, apart from the few cuts that Bangladesh made in the back, the defense was solid, and I think we countered that after the timeout, and we've sort of limited all the cuts that they were doing. On offense, I think today we're playing really well. The first few possessions were a bit, I think the boys, the nerves got the better of them. But as you could see, winding down in the second quarter, we were more crisp, we were attacking well, we were grabbing offensive rebounds, and that was just, and when I was talking about how it's going to be difficult for us to get offensive rebounds, and we actually, I think we got about three offensive rebounds in a row, and all converted back into put points, second chance points. So I think our offense is doing well today. And I think if we can keep that up, the combination of our very strong defense and a very decisive offense, and if we can limit our turnovers, we're in good shape. We're already making a run towards the end of the half. And it's been a good showing so far, and I can't wait for the second half to start. Now, for the viewers who've been watching and watching all the games of this Five Nation Championship, they might be a little confused because I remember Nepal thrashed Bangladesh, and Bangladesh won versus Bhutan in the group stages. Now, I mean, just to clarify for the viewers, I mean, can you clarify a bit on that? I mean, the factors that makes a game. Like I say, every team has their own style of play. Like Bhutan, we are making our mark on defense, and defense is leading to everything else. Whereas I think with Nepal, I think they just had a amazing game that day to put up 90 points and beat Bangladesh. And but everyone's saying, "How come we beat Nepal?" Like I said, we may be able to counter Nepal better than Bangladesh did. And I think in the first game, I thought we actually had Bangladesh on the ropes, but it was in the last couple of minutes that they got a few three-pointers off and managed to close the game out against us. So that's why today I was quite confident heading in to today's game, and especially with the boys knowing that the previous game with Bangladesh was a very close game. I think they know that. So they know that if things go well, we will be in contention throughout the game. And one thing we should also talk about is the significance of these finals. What this group of boys they have done, reaching the first finals ever for Bhutan national basketball team. Yeah, I think it's a very big achievement, and I think I remember the night of the semi-finals when Jattu threw that ball up with 1 second left and it banked in. I remember screaming, and I remember this feeling so elated. It was, and we just recently watched the NBA Finals. Yes. But this game was so much more than the NBA Finals for us, you know. And I think it's brought everyone together. Like, we are talking among people. I have aunts and uncles who have never watched the game of basketball, but thanks to social media, watching these clips, and a lot of them are watching tonight. They were all excited, you know, asking us, "Oh, what time is the finals today?" So I think everybody is excited, and it's great for the team, and I think these boys have done a phenomenal job. And I think BIL, Bhutan Insurance, has pledged to give the boys some monetary incentive, and I think that's great for the boys and for the future of the team. It'll attract the younger talent. I think in this country, the main problem with any federation, sport federation, is the funding, and I think BIL has done a exemplary, set an exemplary example, so that other companies can also support, you know, our teams. I think before the game, assistant coach Nima said, is, you know, it's just give them the opportunity. All they needed was the opportunity to show that they can perform. And I think it's a big step for us because as basketball fans, we've always said, "Ah, national team, what's the point?" You know? And I think it's if you give the time, if you give the commitment, we can come up with positive results, you know? Yes, yes. And I think we can be very competitive in the region, you know. Yeah, I think one thing that has really impressed me, this team that has really impressed me is the commitment, the hard work they've been showing every game. I think it's gonna inspire a lot of young players at home here. Now we are waiting for the second half of the game to begin, and hopefully Bhutan can maintain the lead. And if should Bhutan win, what a big win it will be for our country, especially competing against bigger nations like Bangladesh. Like, Bangladesh has, what, about 160 million people, and we are a small country with just about 700,000. So I think it will be a big achievement. So I hope the Bhutan team will maintain their lead. Yeah, I think the first half, if the first half is any indication, I think we have it in hand. We have the game in control at the moment. As long as we remain diligent and on defense and on offense, we control our turnovers, we should be in a good spot. But like I said, basketball is a game of runs. It means making your own runs as well as sustaining the runs of the other team. And I think we saw that in the semi-finals when we had the lead and Nepal made a run. But instead of panicking, we managed to keep our composure and we came right back and took the lead. So I think the boys are playing really well right now. So we have 1 minute before the start of the second quarter. You can see there's Bangladesh getting the final instructions from their coach. We have managed to keep their number 5 star Bapi, three-point shooter, under control at the moment. And I think once we started to get their backdoor cuts under control, we have managed to keep control of the game. So here we go. Start of the second half coming up. Hoping for the best here. We have the second half in play now. Bapi with a three and a miss. Good rebound by Yonten. So you can see Jimmy Yonten comes all the way back down to get the defensive rebound, and that's all because of the drop zone coverage, the 3-2 drop zone. Three-pointer by Dorji, and we're good. We're up. Got a little bit of a lag in the stream. Beautiful shot by Dorji. Good to see Dorji back in the game. He's been missing a lot. Bangladesh answers right back. With a three of their own. Bhutan still with a 10-point lead. Jigme and Tender handling the ball. Rinche with the pass to Tender. Tender with the shot. And we need to see Tender take those with confidence, because He got them going against Nepal, and he's doing it again, and we need to see him. Another good defensive play. Work. His active hands, active feet. Beautiful play down the middle with Tendra with the assist to Phup. See, that's what transition opportunities for Bhutan thanks to our defense. Blocking foul on Jimmy Yonten. But it did look like Bapi extended his forearm, so it could have gone the other way again as an offensive foul. Up 14. Kaka with the pressure. We can see Bangladesh trying to get in from the back door again. Three-point shot by Bangladesh. It's important that we don't let them get on a run. It's okay to trade baskets at this point because we have the lead, but we have to control their runs as much as possible. Turnover by Bhutan. You can see a lot of Bangladeshi supporters there. Hopefully we have a few of our own in the basketball court. Bhutan really needs to control their turnovers. I think coming into the second half, third quarter, fourth quarter, another issue that comes into play would be fatigue. Nice drive-in. Defense was on point there as well. Sometimes you just have to live with the shot. Dorji setting up. Pull up. It's off. Phup got a hand on it. Foul. I think there was a foul on Dorji. Got two free throws coming up. It was on the attempt. So number 0, Tsultrim Gyalsey, has also checked in. He also plays in the A-League. Free throw missed by Bangladesh. One more coming up, second one. It's good. Jimmy Yonten bringing the ball up. You can see Bangladesh pressuring the ball a little earlier on defense, not sitting back too often. We have nice pass, nice drive. Couldn't draw the foul. Getting quite physical in there, but it is a game of contact. I think what Bhutan now needs to avoid is for Bangladesh to get into their momentum. Good pass by Dorji. And a nice basket by Jimmy again. Jimmy has Way to stop the run. Jimmy has kept the team going. Back up by 10. Another foul on Bhutan. I think we've picked up quick team fouls here in the third quarter. Something we have to watch out for because we don't want them to be shooting free throws for the majority of the third quarter. Substitutions by Bangladesh. Backcourt violation by Bangladesh. Good defensive pressure on the inbounds pass by Rinche. Here you go. Initiating the offense here by Jigme. Good pass there. Nice pass, nice cut. Yes, you see the offense is becoming a little more, it's more precise. The decision making is very good today. Good defense again. Jimmy out on transition. Another fast break layup. And this is what Jigme does. We have seen him do time and time again in the A-League. Now he's doing it here in the finals of the Five Nations Championship. Good double team by Bhutan. Oh, little too aggressive there. Blocking foul. As good as they've been playing so far, I think one thing they really have to watch out is now for the fouls, because they've been committing a bit too many fouls. Yeah, and I think that comes with playing such an aggressive level of defense because of the amount of movement we have on defense. Another turnover by Bangladesh. Dorji down the middle. Foul. Dorji had a teammate on the left-hand side that he could have passed off to, but he chose to go himself and managed to draw a foul. So now we have two free throws. Kept it a bit short there. Usually a good free throw shooter. It's probably the nerves getting the better of him, because Dorji usually is a very reliable shooter. There we go, makes the second. There you see the pressure zone defense, 3-2 zone. Doing a good job trapping, preventing the drive-ins, preventing the three-point shots. And the big guys are doing a good job at keeping penetration off. Another foul for Bhutan and another free throw for Bangladesh. I think we may be in a free throw situation now with, I mean, a team foul situation. The way the game has been going, I think the last thing the Bhutan team needs right now is for Bangladesh to get into their momentum. I think we should stop them from getting there. He makes one free throw. The lead now down to 14 points. We're still up. Like I said, we just need to take care of the ball. 3 point by Dorji, and that's Nice rebound by Tsultrim. Pass to Rinche. Nice finish. So far, Rinche has been the recipient of a couple of beautiful passes after grabbing the offensive rebound. So we're doing a good job. Bangladesh, they know Bhutan is on foul trouble, trying to. Okay, good pressure defense there, forces the turnover. Out of bounds on the end there. Some substitutions taking place for Bangladesh. The boys are looking confident. If we can take a big lead into the fourth quarter, nothing like it. Rabgye in the high post to Rinche. Nice pass. Blocked by Bangladesh. Tsultrim's first shot of the game. Bappi with the ball. Beautiful defense again. That pressure defense is really getting to the Bangladeshi players. You can see the last couple of possessions, their passes have really been forced. And I think they're looking for their three-point shooters. Do you think it's a little bit of fatigue as well? Because Bangladesh players look a bit disorientated or tired. I think third quarter, maybe everybody's feeling a little fatigued. Rinche with a nice turnaround there. Rinche really putting up good shots today at a high percentage. I think he's feeling it today. Bangladesh now resorting to taking long range bombs. Another drive in by, I think, Jimmy. Rebounded by Rabgye. Dorji with another three, and it's short. I think in that situation, you got to reset and work the clock again. Traveling. Beautiful defense there. Good trap. Kept their feet set. Kept their body in the cylindrical position, forcing that turnover there. It looks like Bangladesh, their strategy is now to draw fouls. They're trying to drive in whenever they get the chance. Yeah, that's because I think Bhutan is in the team foul situation. What a nice drive in by Tsultrim there, known as Bokto. He also plays in the A-League. Strong move there. I think he's one of the few players I've seen this tournament come in and make shots on a consistent level as he comes off the bench. Pressure there. The defense is doing really well. There's a shot clock violation there. You can see, I think the Bangladesh players are a little slightly discombobulated at the moment. There you see a Bhutan flag in the crowd, so it does look like we have some supporters down there. It's good to see some support there. We'll keep the boys going. The boys need to hold on for a little less than 2.5 minutes now to keep the lead as we go into the crucial fourth quarter. Rinche with a move. And what a move by Rinche. What a move. Beautiful move. Posting up with the pump fake, getting the defender off his feet. Bangladesh scores a three there. Little breakdown on defense. But we are still up. And like I said, as long as we trade baskets, we're in a good position. As long as there's no turnovers and we don't allow them to go on a run. Beautiful passing there. The offense starting from the second quarter has been really good. It's been flowing for Bhutan and they've been playing really well. We have limited our turnovers and we are converting our mid-range shots. Close out. Beautiful defense. The defense is really pressuring the Bangladeshi team. Tenders back in, setting up the game to Rinche. Rinche getting to work. Nice pull up. It's just off. That was a good try by Tender. Immediately running back to defense, showing good commitment. Bangladesh managed to draw a foul there on the drive-in. Very impressed with the Bhutan team. The first finals and managing to keep their nerves. The game, the semi-final win has really, I think, boosted the confidence of the boys, and they're playing very well today. Two free throws converted there. Just coming down to 1 minute remaining in the third quarter. Bangladesh trying to get back in the game. Rabke with the ball to Tender. Tender back to Jigme. Jigme with his run. That was a bad pass. Good defense by Good defense by Tender. Right back. I think in terms of defense, if you have watched all the games, you could see Bhutan is by far, I think, the best team defensively so far. I think it's active hands, active feet, and we're using our speed to our advantage. I think that's the biggest advantage we have is our speed. We're not overly big like other teams, but boys are putting on a good show right now. See Rinchen trying to set. Setting the ball, telling the boys to calm down. Trying to keep them composed. Good pass to Rinche. Good rebound. And the shot clock expires. Okay, so 3 seconds and Bangladesh have a chance to take it up. Still 3 seconds, deflected out of bounds by Thunder. We just need to man up here and play man to man. Make sure no easy shots. And that's an air ball. Good defense. Good defense again by Bhutan. And a comfortable lead to the fourth quarter, the crucial fourth quarter. Yes, we're up double digits and we're quite big. It's just a matter of maintaining this lead, maintaining our composure. And the boys are looking confident, where Bangladesh seems to be a little out of sorts at the moment. But we still have 10 minutes, so we can't, we just need to keep our fingers crossed. And there we have our basketball fans watching live from Changlimithang, watching in the big screen, thanks to Bhutan Basketball Federation. I think something happened there in the third quarter. The way they came back in the third quarter, I think third quarter has been the best quarter so far for Bhutan. Yes, they played very well today. Like I said, this is the first game we were watching where they have played a consistent offensive game. You don't see a lot of forced shots, you don't see a lot of turnovers. You see the boys being very precise in their decision making. I think throughout the course of the tournament, the past every single game, their confidence has grown. And even the games we lost, like I said, it was, you know, we had fatigue and also foul trouble. We had a couple of players foul out in those games. Okay, here we go now. Fourth quarter in the finals of the Five Nation Championship. Turnover. Starting with the turnover. That's not what we need right now. Good defense. And that was a lucky basket by Bangladesh. You can see them. It's quite aggressive. Oh, Euro stepping into the lane. Block shot by Bangladesh. You can see that Bangladesh is very, they're very committed to getting back into the game. Yes, they're starting the fourth quarter off very aggressively. Already drew a foul there. Heading to the free throw line. Timeout for Bhutan. Yes, timeout, and I think now coach is going to just tell the boys to settle in. It's the start of the quarter. We have the lead. There's no need to panic. It's just a matter of playing our own game, sticking to the game plan, playing solid defense, and making the right decisions on offense, and we should be in a good place. Bhutanese fans there in the Maldives. In terms of composure, how much does it affect the game, especially, you know, in a crucial stage right now, fourth quarter, the finals? I think you have to keep your wits about you. Anything can happen in basketball. It's such a fast-paced game. Before you know it, the other team could make a run. So you have to be calm and composed at all times. If you make bad decisions, turnovers, bad shots, that leads to, you know, points off turnovers for the opponents. It can really cost you the game. Okay, Bangladesh now slowly coming back into the game. The lead down to 13 points. Rinchi with the ball. You can see them trying to trap. Trying to double team him. Tender with the ball. Nice fake there. And a missed pass by Tender. Pass. Good defensive hustle by Jimmy Yontan there, getting back, getting a hand on the ball to make sure that Bangladesh doesn't get an easy basket. That's a good hustle, amazing hustle. It's on defense, it's all about effort. If you don't give your effort, you're not going to be able to make the stops that you need to make. Quick substitution here for Thunder and Jimmy Yontan. Substitute Kelzang and Khenrab in. There you see, good, trying to trap. Oh, we lost the rebound. Miscommunication between our two players there. Bhutan needs to be careful now. We don't want Bangladesh coming into the game. A quick basket there by Kelzang. No, that was not a basket. That was, I don't know what happened there. Rebound by Phub. Nice move by Khenrab there. Oh, turnover by Bangladesh. You can see Bangladesh is also, they're in a hurry to. They're also under pressure. They're still down double digits. They're under pressure trying to push the ball up. Made a little mistake there. So this pressure can go both ways. Oh, we're lucky not to turn over the ball there. Good pass. Three-point attempt. Shot clock violation there. Looks like it's gonna be a nervy fourth quarter for both the teams. Both the teams. You can see the pressure getting to the Bangladesh coach as well. Yes, they're committing a few turnovers, something the coaches don't like. Bangladesh trying to shoot their way. Foul there right at the end on Khenrab, I think, on the closeout. Maybe it's time for another timeout for Team Bhutan. They need to regroup. Bangladesh now cutting the deficit to 10 points. Bhutan at one point leading by as much as 16. And the lead is down to single digits now. We're up 9. Bhutan really needs a few baskets to calm the nerves a bit. You can see Bangladesh pressure defense. Khenrab, ball rolls out. What a close one. Bangladesh pushing the pace. You can see they're really attacking. They're really playing aggressive, trying to draw the fouls, trying to get in there. Okay, Bangladesh puts up another mid-range shot. The lead has dwindled down a little bit. I think another turnover here while the highlight was going on. 7 minutes on the clock. Bappi. You can see they're looking for a free to shoot their way in. That's the worst. That's a foul and one. That's an and one for Bangladesh. That means they're just down by. They're down now by 5 points. They have cut the lead to 5 points. Bangladesh playing very aggressive in the first 3 minutes of the fourth quarter. The boys getting some plays formulated by coach here. I think it's important for them to settle down, get their nerves about them. So this is what we were talking about that time. Basketball is a game of runs. Anything can happen. And Bangladesh just went off on a big scoring run right now. We're still up. They just were sticking to the game plan. I think the defense has been a bit sloppy as well, and that's thanks to a couple of bad turnovers and bad offensive possessions. And you can see Bangladesh is really in attack mode, though. They're playing very aggressively and going down, attacking every chance they get, and trying to get their three-point shooters going as well, because they're driving in and dishing out to the three-point line. Do you think the significance of the moment is getting to the players, knowing that this is a very big moment for Bhutan basketball? I think that's in the back of their minds, but in any game, once your lead starts dwindling down, panic does set in. It's just a matter of handling that at that point. Going back to what works. Nice dish there. Fade away. Beautiful, beautiful play. I thought Dorji was going to force the shot there, but he instead made a nice dish to Phup, who makes the mid-range fadeaway. A much needed basket there for Bhutan. Yes, we needed to stop the bleeding. Good rebound by Dorji, and he loses the ball. It's lucky he gets the ball back. And he loses the ball again. Running back for defense. They really need to stop the bleeding. 6 points as of now. We just need to string together a couple of defensive stops, get this game back on track. Free shot there for Bangladesh. They miss it. The important thing is not to panic. We're still up. Every possession matters. So 24 seconds on offense, 24 seconds on defense. Every possession matters. And another turnover and a foul now. Foul committed by the team captain Rinchen. Bhutan needs to now hold on for a little less than 6 minutes to be crowned the champions. Looks like we'll be in for a nervy finish. Do we have a timeout? I think there's a timeout on the floor. I couldn't see what the referee was signaling. Yes, it looks like a timeout. I think at this point both teams are under pressure. Bangladesh knows they're playing from behind and they need to do everything they can to push the pace and try and get the lead. And Bhutan, we have to maintain our composure, play good defense. The offensive decision making has sort of fallen apart in the fourth quarter. We've had a lot of turnovers. Turnovers lead to transition opportunities for Bangladesh, and in that, when you're in transition, there's a lot of pressure to foul, or because of the motion, you know, Bangladesh has been able to draw fouls. A good quarter for Bangladesh so far. The shooters have come alive in the fourth quarter. Something Bhutan needs to stop. Here we go. Another shot. It's air ball. You can see there's pressure on everyone. To settle in, Jimmy bringing the ball up. Yeah, Bhutan needs, I think we have to be careful here to We have to be very wary. Pakistan, another, that was a missed pass by Dorji. Missed pass. Bappi trying for a quick three. So that's when we talk about good offensive positions, it means making smart passes as well. That pass led to a turnover where I think he had a mid-range and the lead now down to 4 points. Foul on Bangladesh. They're getting very aggressive with their trapping defense. You can see them come up and double team our players every chance they get. the Bangladesh team also, they're getting their defense going, aren't they? I mean, they haven't been committing a lot of fouls. Yeah, they're playing good defense right now. Good save by Jimmy to Rinche with the mid-range. It's off to the left. You have to pressure the ball as long as we get back on defense. We continue to do what we've been doing the entire game and pressure them. Good defense so far. Trying to run out the clock. That's Bappi. That was very close to a shot clock violation. It could have been a shot clock violation, but the ball went out of bounds anyways. Bhutan a little bit lucky there that Bappi missed a free shot. Bappi usually a very reliable three-point shooter. They've held him in check mostly today. You can see Bangladesh really pressuring, coming out to pressure, pushing our players out. Tender looking for Rinche there. Another turn, looks like another turnover for Bhutan. Jump ball, jump ball. And the possession arrow is Bangladesh's way. Still up 4 points. 4 minutes to go. Bangladesh bringing the ball up. You can see our defense active. Bhutan needs to close down their shooters. Good defense there. Offensive rebound by Bangladesh. Rinche looking for a travel there, but there's a foul. It was a good defensive possession. We just unfortunately couldn't grab the defensive rebound. We managed to force them to take a bad shot. So two more free throws for Bangladesh coming up here. Leaves it short. Maybe the pressure is getting to him now. Makes the second one. The lead now down to 3 points. Substitution. Bhutan. Bangladesh already doing a full court press. Tender with the ball. Needs something to go in. Dorji with the ball. Good pass by Dorji. And a block by Bangladesh. Bangladesh going for a quick attack. Three-pointer. We have a 1-point game now. Bangladesh has cut the lead now from 16 to 1. With a little less than 3 minutes left. Rinchen drawing a foul from Bangladesh. Tender with the three, and it's off. Offensive rebound by Phup. Foul call. Foul called on Bangladesh. He was celebrating because he thought the foul was on Phup. So here we are. We have a throw in. It's been a while now that Bhutan has scored a basket. Yes, the fourth quarter, we've been relatively quiet on the offensive end. They need to get that third quarter momentum going back again. Jigme checking back in the game. Almost a turnover. Rinche with the ball. Traveling call on Khenrab. I thought that was a foul. You can see the Bangladesh players have become more confident now. Three-pointer, and it's off. Shooting confidently. And They're crashing the boards. Throw in for Bangladesh. You can see the Bhutanese players looking a bit worn. Bangladesh seems rejuvenated. A lot of energy running through their veins. There we go. Good defense. Good pass by Dorji. Good pass. And a much needed basket for Bhutan. Much needed. We really needed that.